ཙན་དན་བཀོད་པའི་རྒྱལ་ཁབ་ནང་། བོད་ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་ཕྱི་རུ་གི་རྒྱང་མཐོང་གི་ལས་རིམ་ཚུ་ཞུ་ནི་འགོ་བཙུགསཔ་དང་གཅིག་ཁར་ལུ་ལས་རིམ་གཟིགས་མི་དང་ཉན་གཟིགས་མི་ཡོངས་ལུ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ཐུགས་རྗེ་གིས་སྐུ་གཟུགས་བཟང་པོ་ཟེར་ཞུ་གེ། ད་ལྟོ་གི་ལས་རིམ་འདི་ནང་ལུ་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་དང་མི་མང་གི་གསལ་བསྒྲགས་ཚུ་ཕུལ་ཞིནམ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། དེ་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། བསམ་རྩེ་ལུ་ནོར་བུ་སྒང་བཟོ་གྲྭ་ས་སྒོ་རྐྱབ་ནི་སྦེ་ཡོད་མི་དང་འབྲེལ་ཏེ་ད་རེས་བསམ་རྩེ་ལས་ནོར་བུ་སྒང་རྒེད་འོག་གི་ས་གནས་དགྲ་ཡ་ན་ཚུན་ཚོད་ལུ་ལམ་ལེགས་ཤོམ་བཟོ་དོ་ཡོདཔ་ལས་དེ་གིས་མི་ཚུ་ལུ་ཕན་སྦོམ་སྦེ་ར་ཐོགས་དོ་ཡོདཔ་ཨིན་མས། ཏེ་ལམ་འདི་ད་རེས་རྒྱ་སྐྱེད་འབད་དེ་སྦེ་རྩི་ནག་བཏང་དོ་ཡོདཔ་ལས་རྒྱུན་འགྲུལ་འཐབ་མི་ཚུ་ཡང་སེམས་དགའ་སྟེ་འདུག། ཏེ་སྣུམ་འཁོར་གྱི་ལམ་འདི་བཅོ་ཁ་མ་རྐྱབ་པར་གནས་སྟངས་སྐྱོ་དྲགས་སྦེ་ཧ་ལམ་ཅིག་ར་ལུས་སོཔ་ཨིན་མས། བསམ་རྩེ་དང་དགྲ་ཡ་ན་གི་བར་ན་ལམ་འདི་ད་རེས་རྒྱ་སྐྱེད་འབད་དེ་རྩི་ནག་བཏང་དོ་ཡོདཔ་ལས་ས་གནས་དེ་ཁར་སྡོད་མི་ཚུ་ཡང་ལཱ་ཆོད་ལུ་བལྟ་སེམས་དགའ་སྟེ་འདུག། ལམ་གྱི་ས་བཅད་ནི་ལཱ་ཚུ་འབད་ཚར་ཏེ་ཡོདཔ་ད་ད་རེས་ས་རུད་རྡོ་རུད་ཞིབ་ནི་དང་ཡུར་བ་བསལ་ནི་ཟམ་རྐྱབ་ནི་ལཱ་ཚུ་འབད་བའི་བསྒང་ར་ཨིན་མས། ཏེ་ལོ་དག་པ་ཅིག་གི་རིང་ལམ་འདི་གནས་སྟངས་སྐྱོ་དྲགས་ཐལ་ཡོདཔ་མ་ཚད་བྱ་ཡང་ཆུངམ་ལས་འགྲུལ་པ་ཚུ་ལུ་ཉེན་སྲུང་ཡང་མེདཔ་སྦེ་བཤད་ཅི། ནི་ལམ་འདི་ཧེ་མ་རྒྱ་སྐྱེད་མ་འབད་བའི་ཧེ་མ་ཡང་སྟབས་མ་བདེཝ་ཡོད་ས། ད་ལྟོ་རྒྱ་སྐྱེད་འབད་བའི་གི་ནམ་དུས་ལུ་འདི་ཏེ་གནམ་མེད་ས་མེད་ད་དམ་པ་གི་ཏེ་ལམ་རྒྱ་ཁ་ཇོ་ཁོ་བཟོ་སྦེ་ཏེ་ང་བཅས་སྣུམ་འཁོར་བཏང་ནི་ལུ་གནམ་མེད་ས་མེད་ཐོ་ཕོག་དོ་ཟེར་ཞུ་ནི་ལགས། ཏེ་མཇུག་བསྡུ་ཞིནམ་ལས་ཏེ་ལེགས་ཤོམ་འགྱོ་དོ་འོང་ཟེར་མནོཝ་མས། ད་ལྟོ་འདི་དགྲ་ཡ་ན་ཚུན་ཚོད་ཨིན་པས་ལགས། ཏེ་ཡར་བསྟན་འབྲུག་བར་ཚུན་ཚོད་ར་ལམ་གནས་སྟངས་འདི་གནམ་མེད་ས་མེད་སྐྱོ་དྲགས་སྦེ་ར་ཡོད་ཟེར་ཞུ་དོ། ཏེ་ཡར་སྲིབ་སུ་དང་བསྟན་འབྲུག་གི་བར་ན་གི་ལམ་འདི་རྒྱ་སྐྱེད་གནམ་མེད་ས་མེད་རྒྱ་ཆུང་ཀུ་འབད་ནི་འདི་གིས་དེ་ནང་ལུ་གནམ་མེད་ས་མེད་སྟབས་མ་བདེཝ་འདི་སྦོམ་སྦེ་ར་ཡོད་ཟེར་ཞུ་དོ་ལགས། མ་པ་མ་གཞི་ཨ་ནི་སྦེ་གནས་སྟངས་བལྟཝ་ད་འདི་ང་བཅས་སེམས་དགའ་ཡི་ཟེར་ཞུ་ནི་ལགས། དང་པ་ཅིག་ད་ལུ་ལམ་གྱི་རྒྱ་ཚད་སྦོམ་སྦེ་ཏེ་ད་འདི་ཚུ་ལས་ར་ཁོང་གིས་རྩི་ནག་བཏང་ནི་ཟེར་ད་ཨ་ནི་སྦེ་སླབ་ཐོནམ་ད་ལུ་ཏེ་ང་བཅས་སྣུམ་འཁོར་བཏང་མི་འདི་ཚུ་ཡང་སེམས་དགའ་སྟེ་ཟེར་ཞུ་ནི་ལགས། ལམ་འདི་ད་ལྟོ་རྒྱ་ཚད་འདི་ནཱ་བསམ་རྩེ་ལས་དགྲ་ཡ་ན་ཚུན་ཚོད་ཨིན་ཟེར་གོ་ཡི་ལགས། ཏེ་ཁོང་གིས་ཕཱསཊ་ཀ་ཊིང་ཟེར་སླབ་མི་སྨོ་ལགས། ཨ་ནི་འདི་ཡང་ད་ལྟོ་རྐྱབ་པའི་བསྒང་འདུག་ཟེར་ཞུ་ནི། མ་གཞི་ལམ་ཉམས་བཅོས་ཀྱི་ལཱ་འབད་དོ་ཡོདཔ་ལས་མི་སེར་དག་པ་ཅིག་སེམས་དགའ་སྟེ་ཡོད་རུང་ད་རེས་གནམ་ས་སྐམ་རྡོ་སྐམ་འབད་བའི་དུས་ལུ་ལམ་བདའ་ཐལཝ་སློང་དོ་ཡོདཔ་མ་ཚད་ཚེ་ཁག་ཁ་ཡང་བཟོ་དོ་ཡོདཔ་སྦེ་བཤད་ཅི། དེ་འབདཝ་ལས་མི་སེར་ཚུ་གིས་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལུ་ཉམས་བཅོས་ཀྱི་ལཱ་ལུ་བརྟེན་མི་སྡེ་ལུ་སྟབས་མ་བདེཝ་ཐོན་མི་ཚུ་མར་ཕབ་འབད་ནིའི་དོན་ལུ་ལཱ་འདི་ག་དེ་མགྱོགས་མགྱོགས་འབད་དགོཔ་སྦེ་ཞུ་བ་འབད་ནུག། ཨིན་རུང་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་ཉམས་བཅོས་ཀྱི་ལས་འགུལ་འདི་མཇུག་བསྡུ་བར་ལོ་གཉིས་དེ་ཅིག་འགོར་ནི་ཨིནམ་ལས་ཞིབ་དཔྱད་སྤྱི་ཟླ་དྲུག་པའི་ནང་མཇུག་བསྡུ་བའི་རྩིས་ཨིན་ཟེར་བཤད་ཅི། ད་རུང་ལྕང་མ་རི་བརྒལ་ཏེ་ལམ་གྱི་གནས་སྟངས་སྐྱོ་དྲགས་སྦེ་ཡོད་མི་གི་ཐད་ཁར་ལས་ཁུངས་ཀྱིས་སླབ་མིའི་ནང་ཉམས་བཅོས་ཀྱི་ལཱ་འདི་ལོ་ལྔའི་འཆར་གཞི་13པའི་ནང་ཚུད་དེ་ཡོད་ཟེར་ཨིནམ་ད་ད་ལྟོ་འབྲེལ་བ་ཡོད་པའི་ལྷན་ཁག་ཚུ་ལུ་ཁ་སླབ་པའི་བསྒང་ར་ཡོད་ཟེར་བཤད་ཅི། ཏེ་ཀི་ལོ་མི་ཊར་10ལྷགཔ་ཅིག་འབད་མི་ལམ་རྒྱ་སྐྱེད་དང་རྩི་ནག་བཏང་ནིའི་ལཱ་འདི་ཡང་གོ་རིམ་གཉིས་སྦེ་འབདཝ་ཨིན་མས། ཟད་འགྲོ་དངུལ་ཀྲམ་ས་ཡ་30ལྷགཔ་ཅིག་གནས་ནི་ཨིན་མི་ལམ་ཉམས་བཅོས་ཀྱི་ལཱ་འདི་མཇུག་བསྡུ་བའི་སྒང་ལས་ལུང་ཕྱོགས་འདི་ནང་གཞི་རྟེན་མཁོ་ཆས་དང་དཔལ་འབྱོར་གྱི་གོ་སྐབས་ཡར་རྒྱས་གཏང་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་མངར་ཆུ་ནང་འདྲེན་མར་ཕབ་འབད་ནི་དང་ནང་འཁོད་ལས་ཐོན་པའི་གི་མངར་ཆུ་གི་གདམ་ཁ་བྱིན་ནིའི་དོན་ལུ་རྩི་རང་ལས་ཚོང་ལཱ་འབད་མི་ཅིག་གིས་ཝེ་ཇུས་ཟེར་དར་ཆུ་ནང་ལུ་བྲོཝ་མ་འདྲཝ་ཡོད་པའི་རྫས་སྦྱོར་ཚུ་བླུགས་ཏེ་སྦེ་མངར་ཆུ་བཟོ་དོ་ཡོདཔ་ཨིན་མས། ཏེ་མངར་ཆུ་འདི་དར་ཆུ་ལས་སྦེ་བཟོ་དོ་ཡོདཔ་ལས་དེ་གིས་སྒོ་ནོར་གྱི་ལཱ་འབད་མི་ཚུ་ལུ་ཡང་ཕན་ཐོགས་པའི་རེ་བ་འདུག། མངར་ཆུ་བཟོ་སའི་འཕྲུལ་ཁང་འདི་ཡང་ཧེ་མའི་བདུན་ཕྲག་ནང་སྒོ་ཕྱེ་ཡོདཔ་ད་འདིའི་བཟོ་གནས་གནས་སྐབས་འདི་ཡང་གོ་ས་གླིང་ལས་སྐྱེས་ལོ་40ལང་མི་རྣམ་རྒྱལ་གྱིས་སྤྱི་ལོ་2019ལུ་ཁོ་ར་བཞོ་བཟོ་ནིའི་སྐོར་ལས་སླབ་པའི་སྐབས་ཐོབ་ནུག། ཏེ་ཁོ་གིས་ཧེ་མ་མོ་བཏབ་སྦེ་མངར་ཆུ་དག་པ་ཅིག་བཟོ་ཡི་རུང་དེ་ཅིག་གི་བར་ན་ནད་ཡམས་ཐོན་ཡོདཔ་ལས་ལཱ་འཕྲོ་སྦེ་ལུས་སོངམ་ཨིན་མས། འཕྲུལ་ཁང་འདི་ནང་ལས་ད་རེས་ཚ་ལུ་དང་རྒྱ་ནག་ཀོང་ཙེ་གི་བྲོཝ་ཡོད་མི་རྫས་སྦྱོར་ག་ནི་ཡང་མ་བླུགས་མི་ཅིག་བརྩིས་ཏེ་མངར་ཆུ་ལྷམ་པ་གསུམ་བཟོཝ་ཨིན་མས། རྫས་སྦྱོར་ཚུ་ཡང་འཕྲུལ་ཁང་འདི་ནང་ར་བཟོཝ་ཨིན་མས། རྒྱལ་ཁབ་གཅིག་གཉིས་དེ་ཅིག་ནང་ལུ་ཏེ་ཨ་ནི་སྦེ་ཁོང་གི་གཟུགས་ལུ་ཕན་མི་གི་ཨ་ནི་སྦེ་འདུག། ཏེ་ཨ་ནཱ་ལས་ཨའི་ཌི་ཡ་ཅིག་ལེན། ཏེ་ང་བཅས་ར་རྒྱལ་ཁབ་ནང་འབད་ཚུགསཔ་འོང་ཟེར་མནོ་སྟེ་ཏེ་ང་ར་ཨེག་རི་ཀལ་ཅར་ནང་ཨིན་ཊ་རེསཊ་ཨིན་སྨོ་ལགས། ཨེག་རི་ཀལ་ཅར་ལའིབ་སི་ཊོག་དེ་ཚུ་ནང་ཨིན་ཊ་རེསཊ་ཨིན་འབད་ནི་དེ་གིས་ཏེ་ད་ཨ་ནི་བཟུམ་ཅིག་འབད་ད་པ་ཅིན་ང་བཅས་ར་རྒྱལ་ཁབ་ཀྱི་ང་ར་ནཱ་རྒྱལ་ཁབ་ལུ་རྐྱངམ་ཅིག་མ་གཏོགས་ང་བཅས་ར་ནཱ་མི་སེར་ལུ་ཡང་ཏེ་ང་བཅས་ར་ནཱ་ང་ར་ཡང་ད་ལྟོ་ནཱ་ཨོམ་ལེན་མི་གི་ཏེ་ཕུན་ཏེན་ཆུ་གསེར་གྱི་ཐང་ཕུན་ཏེན་ཆུ་སེམས་ལྗོངས་ཏེ་རྩི་རང་ཏེ་ནཱ་ལས་ལེན་དོ་ལགས། ད་རུང་ཁོ་གིས་མཐུན་རྐྱེན་འདི་ལས་བརྟེན་མངར་ཆུ་ནང་འདྲེན་མར་ཕབ་འབད་ནི་གི་རྩིས་རྐྱབ་ཨིན་ཟེར་བཤད་ཅི། མ་གཞི་ཚན་རིག་གི་ཁ་ཐུག་ལས་དོན་ཁུངས་བཀོད་བཀོདཔ་ཅིག་མེད་རུང་དར་ཆུ་འདི་བཅུད་ཅན་སྦེ་བརྩིཝ་ལས་གཟུགས་ལུ་ཕན་ཟེར་ཨིན་མས། ཀེ་མི་ཀལ་གྱི་ཨ་ནི་བཟུམ་མའི་ཇུས་སོ་སོ་འདི་ཚུ་གནམ་མེད་ས་མེད་ཐོན་མས་ལགས། ད་ང་བཅས་ཀྱི་པི་ཡོར་སྦེ་པ་ཆུ་རའིསི་སྦེ་གནམ་མེད་ས་མེད་ལེགས་ཤོམ་སྨོ་ལགས། ཏེ་ད་ལྟོ་འགོ་བཙུགས་ད་ག་དེ་སྦེ་འགྱོ་འོང་མ་ཤེས། ལེགས་ཤོམ་སྦེ་ར་འགྱོ་འོང་ཟེར་མནོཝ་མས་ལགས། ད་ང་བཅས་ཀྱི་ཝེ་ཇུས་ནང་ལུ་འདི་ལགས། ཝེ་ཇུས་ནང་ལུ་ཨ་ཙི་ཙི་ང་བཅས་ཀྱིས་ད་ཡར་དང་མར་འབདཝ་ད་ལུ་ང་བཅས་ཀྱིས་ཤུ་གར་ཨ་ཙི་ཙི་ཨེཌ་འབད་དེ་ལགས། ད་དཔེར་ན་འབད་བ་ཅིན་1000ལི་ཊར་ནང་ལུ་ལགས། ང་བཅས་ཀྱིས་at least་0.003དེ་ཅིག་ཨ་ཙི་ཡུཛ་འབད་འོང་ལགས། ད་རེས་ཁོ་གིས་རྒེད་འོག་བཞི་གི་སོ་ནམ་གྱི་ལཱ་འབད་མི་ཚུ་ལས་ཨོམ་ཉོ་དོ་ཡོདཔ་ལས་སྒོ་ནོར་གྱི་ལཱ་འབད་མི་40དེ་ཅིག་ལུ་འོང་འབབ་བཟོ་ནི་གི་གོ་སྐབས་ལེགས་ཤོམ་ཐོབ་སྟེ་འདུག། पहिला जति अहिले चाहिँ नाफा छैन रहेछ, पहिला चाहिँ चल्दै थियो। ཧེ་མ་དང་ཕྱདཔ་ད་སྒོ་ནོར་གྱི་ཐོན་སྐྱེད་ཚུ་བཙོང་ནི་འདི་ལཱ་ཁག་འདུག། ཏེ་མངར་ཆུ་གི་འཕྲུལ་ཁང་འདི་ལས་བརྟེན་ང་བཅས་ཀྱིས་ཨོམ་ཚུ་འཇམ་ཏོང་ཏོ་སྦེ་བཙོང་ཚུགསཔ་ལས་འོང་འབབ་བཟོ་ནི་ལུ་ཕན་ཐོགས་ཅི། ཨོམ་ལས་མར་དང་དར་ཚིལ་བཏོན་ཏེ་བཙོངམ་ལས་འདི་ཨོམ་སྦེ་ར་བཙོངམ་དྲག་པས། ཏེ་ང་བཅས་ཀྱིས་ཨོམ་ལི་ཊར་གང་ལུ་ཏི་རུ་50རེ་ཐོབ་པས། 1 लिटर दुधले यहाँ आइपुग्दा 50 रुपियाँ जस्तो पाउँदैछ। འཕྲུལ་ཁང་འདི་གིས་མགྱོགས་པ་ར་མངར་ཆུ་འདི་ཁྲོམ་ཁ་ལས་ཕར་བཙོང་ནི་གི་འཆར་གཞི་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་རྩི་རང་ལས་པདྨ་ཚེ་དབང་གི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་ལེན་འབདཝ་ཨིན། རྒྱལ་འཛིན་ལཱ་ཁག་གི་དུས་སྟོན་ནང་ལུ་རྒྱལ་སྤྱིའི་ལྟ་བཤལཔ་འོང་མི་གི་གྱངས་ཁ་འདི་ལོ་ལྟར་བཞིན་དུ་ཡར་སེང་འགྱོ་དོ་ཡོདཔ་ཨིན་མས། ཏེ་དུས་ཅི་གི་དུས་སྟོན་ནང་ལུ་ལྟ་བཤལཔ་290དེ་ཅིག་འོང་ཡོདཔ་ད་ཁོང་གི་གྲས་ལས་མང་ཤོས་ཅིག་ར་ཡུ་ནའི་ཊེཌ་ཀིང་ཌམ་ལས་འོང་ནུག། ཏེ་ལྟ་བཤལཔ་ཚུ་ཡང་དུས་སྟོན་དེ་ཁར་ལུ་གཞན་དང་མ་འདྲ་བའི་ལམ་སྲོལ་ཚུ་བལྟ་ནི་དང་མཛེས་ཆ་དང་ལྡན་པའི་མཐའ་འཁོར་དང་རང་བཞིན་གནས་སྟངས་ཚུ་བལྟ་བར་འོང་དོ་ཡོད་རུང་ལ་ལུ་ཅིག་ཁོང་རའི་གཉེན་གྱི་དགའ་སྟོན་བརྩི་བའི་ཤུལ་ལུ་ཤེའུ་དང་འབྲེལ་བཞག་སྦེ་འོངམ་ཨིན་མས། ལྟ་བཤལཔ་ལ་ལུ་ཅིག་ལ་ཡ་ལུ་ལ་ཤལ་དང་མཐའ་འཁོར་བལྟ་བར་འོང་དོ་ཡོད་རུང་ལ་ལུ་ཅིག་ཁོང་ར་གཉེན་རྐྱབ་ཚར་བའི་ཤུལ་ལུ་དུས་སྟོན་དང་འབྲེལ་བཤལ་བར་འོངམ་ཨིན་མས། It was a coincidence. So we ང་བཅས་ནཱ་ལུ་འོང་མི་དང་དུས་སྟོན་འདི་ཁ་ཐུག་རྐྱབ་ནུག། ང་བཅས་གཉིས་གཉེན་རྐྱབ་པའི་ཤུལ་སྤྱི་ཟླ་10པའི་ནང་ཤེའུ་དང་འབྲེལ་བཞག་སྦེ་འབྲུག་ལུ་འོང་ནི་སྦེ་འདུག། དེ་སྒང་ལྟ་བཤལ་ལས་སྡེ་འདི་གིས་ལ་ཡ་ལུ་དུས་སྟོན་ཅིག་ཡོད། ལ་ཡ་ལུ་འབྱོན་གནང་ཟེར་དྲིས་ཏེ། ང་བཅས་ཀྱིས་ཡང་བཏུབ་ཟེར་སླབ་སྦེ་ནཱ་ལུ་ལྷོད་པའི་སྒང་ལས་གངས་རི་ཚུ་བལྟ་མི་ཚུ་དང་ཕྱད་སྦེ་གནམ་མེད་ས་མེད་སེམས་དགའ་ཡི། ག་ར་ལེགས་ཤོམ་སོང་ཡི། Everything has been incredible. It's so special. ནཱ་ལུ་འོང་བའི་ཁར་ལ་ཡབ་ཚུ་དང་ཕྱད་ཁོང་གི་རྒྱན་ཆས་ཚུ་དང་འབྲུག་པའི་ལམ་སྲོལ་དང་རང་བཞིན་དེ་ལས་སྐྱེ་ལྡན་གནས་སྟངས་ཚུ་བལྟ་ནི་གོ་སྐབས་ཐོབ་ལས་གནམ་མེད་ས་མེད་སེམས་དགའ་ཡི། ད་རེས་ནཱ་ལུ་མི་ཚུ་དུས་སྟོན་གྱི་དོན་ལུ་བཅའ་སྒྲིག་རྐྱབ་ས་བལྟཝ་ད་སྤྲོ་བ་བྱུང་ཡི། དེ་བཟུམ་མའི་གོ་སྐབས་ཐོབ་མི་དག་པ་ཅིག་ར་ཨིན་སྨོ། དེ་འབདཝ་ལས་ང་བཅས་ནཱ་ལུ་འོང་ཚུགསཔ་ལས་སྐལ་བ་བཟང་ནུག། Very lucky to be here. དུས་སྟོན་འདི་ཁར་ལྟ་བཤལཔ་ཚུ་གིས་རྫོང་ཁག་10ལས་ལ་གོང་གསུམ་གྱི་མི་སེར་ཚུ་དང་གཅིག་ཁར་ས་ཁར་མཐོ་སའི་བཞེས་སྒོ་ཚུ་བྲོཝ་བལྟ་ནི་དང་མཐུན་རྐྱེན་ཚུ་བལྟ་ཚུགསཔ་ཨིན་མས། ང་བཅས་གཉིས་ཡང་གཉེན་རྐྱབ་པའི་ཤུལ་ཤེའུ་དང་འབྲེལ་བཞག་སྦེ་འོང་ཡི། འབྲུག་རྒྱལ་ཁབ་འདི་དགའ་སྐྱིད་ལྡན་པའི་རྒྱལ་ཁབ་ཅིག་འབདཝ་ལས་ནཱ་ལུ་འོང་ནི་སྦེ་གདམ་ཁ་རྐྱབ་ཅི། ནཱ་ལུ་ས་ཆ་ཚུ་མཛེས་ཏོག་ཏོ་ཡོད་པའི་ཁར་རང་བཞིན་གནས་སྟངས་ཡང་ཡིད་ངེས་ཐིང་ངེ་སྦེ་འདུག། ཨིན་རུང་ལམ་འགྱོ་དགོ་པའི་ཁར་ས་ཁ་མཐོ་ས་འབདཝ་ལས་ཨ་ཙི་འུ་སྡུག་ཅི། དེ་ར་འབད་རུང་གནམ་མེད་ས་མེད་དགའ་བས། Amazing. We heard about the festival. ང་བཅས་རྒྱལ་ཁབ་སོ་སོ་ཚུ་ནང་གི་རང་ལུགས་ཀྱི་འཚོ་བའི་གནས་སྟངས་ཚུ་ལུ་དག་སྣང་བསྐྱེདཔ་ལས་དུས་སྟོན་འདི་གི་སྐོར་ལས་ཧ་གོ་ཡི། དེ་འབདཝ་ལས་ནཱ་ལུ་འོང་སྟེ་མི་མ་འདྲཝ་ཚུ་དང་ཕྱད་ནི་གི་མནོ་བསམ་བཏང་ཡི། དེ་བཟུམ་མའི་དུས་སྟོན་ནང་གྲལ་ཁར་གཏོགས་ནིའི་གོ་སྐབས་ཐོབ་སྟེ་སྐལ་བ་བཟང་ཡི། That kind of event. དུས་སྟོན་གྱི་སྐབས་ལ་ཡབ་ཚུ་གིས་མགྱོན་ཁྱིམ་དང་སྐྱེལ་འདྲེན་གྱི་དོན་ལུ་རྟ་གི་ཞབས་ཏོག་ཚུ་ལས་བརྟེན་འོང་འབབ་ཡང་ཨོ་ཏོག་ཏོ་བཟོ་ཚུགས་ནུག། ཏེ་རྫོང་ཁག་བདག་སྐྱོང་གི་ཤུལ་ལས་ལྟ་བཤལཔ་ལེ་ཤ་སྦེ་འོང་བཅུག་ནི་གི་དོན་ལུ་ལས་རིམ་མ་འདྲཝ་ཚུ་བཙུགས་ནིའི་ལཱ་འགོ་སྒྲིག་མི་དང་བསྟུན་ད་ལས་ཕར་དུས་སྟོན་འདི་ཧེང་སྐལ་ར་སྤྲོ་བ་ཆེ་ཏོག་ཏོ་འོང་ནི་བཟུམ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་མགར་ས་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། ཊར་ཀིཤ་མཉམ་འབྲེལ་ལས་སྡེ་གིས་ད་རེས་ཐིམ་ཕུག་ལུ་སྦེ་འབྲུག་ལྕོགས་གྲུབ་སྤྱི་ཚོགས་ཀྱི་འོག་ལུ་ཡོད་པའི་སེལ་ཝ་ཟེར་མི་ལས་སྡེ་ལུ་ཡུ་ཨེསི་ཌོ་ལར་40000་དེ་ཅིག་གནས་པའི་རྫམ་རྫ་ཆས་དང་ཕོརཔ་ཐ་ལི་བཟོ་ནིའི་ཅ་ཆས་ཚུ་བྱིན་ཡོདཔ་ཨིན་མས། ཏེ་སེལ་ཝ་ཟེར་མི་ལས་སྡེ་དེ་ཡང་སྤྱི་ལོ་2019་ལུ་མི་དབང་རྒྱལ་བཙུན་མཆོག་གིས་སྐྱབས་འཛིན་མཛད་དེ་དབང་པོ་སྐྱོན་ཅན་འབད་མི་ཚུ་ལུ་རྒྱབ་སྐྱོར་འབད་ནིའི་དོན་ལས་གཞི་བཙུགས་འབད་ནུག། ཏེ་རྫ་ཆས་བཟོ་ནི་གི་ལཱ་དེ་གིས་དབང་པོ་སྐྱོན་ཅན་འབད་མི་ཚུ་གི་རིག་རྩལ་གོང་འཕེལ་བཏང་ནི་དང་གནས་སྐབས་གསརཔ་བཏོན་ནི་དེ་ལས་ཁོང་གི་མནོ་མི་ཚུ་ཕར་ལོགས་མི་མི་ཚུ་ལུ་བརྡ་དོན་སྤྲོད་ནི་ལུ་ཆ་རོགས་འབད་ཚུགས་དོ་ཡོདཔ་ཨིན་མས། ད་རུང་ལཱ་དེ་གིས་དམིགས་བསལ་གྱིས་ཨ་ལུ་གཟུགས་ཀྱིས་མ་ལྕོགས་མི་ཚུ་ལུ་འོང་འབབ་བཟོ་ནི་གི་ཁེ་ཕན་ཡོདཔ་མ་ཚད་མཐའ་འཁོར་གནས་སྟངས་ལུ་ཡང་ཕན་ཐོགསཔ་ཨིན་མས། ཏེ་དེ་དང་གཅིག་ཁར་དམིགས་བསལ་ཤེས་ཡོན་གྱི་སློབ་གྲྭ་ཁག་གི་སློབ་དཔོན་ཚུ་ལུ་རྫ་ཆས་བཟོ་ནི་གི་སྦྱོང་བརྡར་ཡང་བྱིན་ནི་ཨིནམ་མ་ཚད་དེ་གི་ཅ་ལ་ཚུ་ཡང་མགྱོགས་པ་ར་སློབ་གྲྭ་ཁག་ཚུ་ནང་ལུ་བཀྲམ་ནི་ཨིན་མས། ད་གནས་ཚུལ་ཚུ་ཞུ་ཚར་ཏེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ས་སྨུག་སྤུབས་ཏེ་བྱང་ཤར་གྱི་ས་གནས་དག་པ་ཅིག་ནང་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གནངས་ཚེ་དང་གཞེས་ཚེ་རྒྱལ་ཁབ་ནང་ས་སྨུག་སྤུབས་ཏེ་སྡོད་ནི་བཟུམ་ཅིག་འདུག་ཟེར་ཨིན་མས། དེ་དང་གཅིག་ཁར་ཉིནམ་གསུམ་གྱི་རིང་རྒྱལ་ཁབ་ཀྱི་བྱང་ཁ་ཐུག་གི་ས་གནས་ལ་ལུ་ཅིག་ནང་རླུང་འཚུབ་ཡང་འཕུ་ནི་བཟུམ་ཅིག་ཡོད་པའི་སྔོན་བརྡ་འབད་ནུག། འཕྲོ་མཐུད་དེ་སྦེ་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་9་པའི་ཚེས་5་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ཚུ་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་དགའ་སྟོན་རྟེན་འབྲེལ་བརྩི་ནི་དང་རྩེད་རིགས་དང་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་གཉེན་གྱི་རྟེན་འབྲེལ་བརྩི་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་དེ་ལས་ཕྱི་རུའི་ཆུ་ཚོད་5་དང་སྐར་མ་37་ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་9་པའི་ཚེས་6་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་དགའ་སྟོན་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ལས་བྱེད་བསྟུན་གྲོས་འབད་ནི་ཚུ་བཟང་མས། ཨིན་རུང་ཁྱིམ་གསརཔ་ནང་འཛུལ་ནི་དང་ཁྱིམ་ཐོག་བཀབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་དེ་ལས་ཕྱི་རུའི་ཆུ་ཚོད་5་དང་སྐར་མ་13་ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་། བཀའ་དྲིན་ཆེ། སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ང་བཅས་རྫོང་ཁག་གོང་འཕེལ་སྡེ་ཚན་གྱི་ཁ་ཐུག་ལས་ཏེ་ཡིག་དེབ་དང་བརྡ་སྦྱོར་ལ་སོགས་པ་འཕྲི་སྣོན་འབད་མི་ཚུ་ཏེ་སྤྱན་འབུལ་ཞུ་བའི་བསྒང་ཨིན་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་ར་ད་རེས་ང་གིས་འབད་བ་ཅིན་བྱ་ཚིག་གི་ཡིག་དེབ་ཐོབ་ཐང་གི་སྐོར་ལས་ཏེ་གསལ་ཞུ་ཕུལ་ནི་ཨིན་ཟེར་ཞུ་ནི་ཨིན་ལགས། ད་ང་བཅས་ཧེ་མའི་བརྡ་གཞུང་ཚུ་ནང་བཟུམ་ཅིག་འབད་བ་ཅིན་ཏེ་ཚིག་གྲོགས་ནི་འོང་གེ་ལ་སོགས་པ་བཟུམ་ལུ་ཏེ་བྱ་ཚིག་གི་ཡིག་དེབ་ཐོབ་ཐང་གི་སྐོར་ལས་མདོར་བསྡུས་ཅིག་བཀོད་དེ་འདུག་ཟེར་ཞུ་ནི་ཨིན་ལགས། ཨིན་རུང་ཡང་ཏེ་ང་བཅས་ད་རེས་རྫོང་ཁ་ལག་ལེན་འཐབ་པའི་སྐབས་ལུ་ཚིག་གྲོགས་ལེ་ཤ་ཅིག་ར་འདུག་པ་ལགས། ཨ་ནི་ཚིག་གྲོགས་འདི་ཚུ་དང་གཅིག་ཁར་ལུ་བྱ་ཚིག་འོངམ་ད་ལུ་ཏེ་ཨ་ནི་གི་དེ་འདི་ཚུ་ག་ཅི་བཏང་ནི་ཨིན་ན་ཏེ་ཏན་ཏན་མེད་པར་འདུག་ཟེར་ཞུ་ནི། དེ་འབདཝ་ལས་བརྟེན་ང་བཅས་རྫོང་ཁ་གོང་འཕེལ་སྡེ་ཚན་གྱི་ཁ་ཐུག་ལས་འབྲེལ་ལས་སྡེ་ཚུ་དང་གཅིག་ཁར་ལུ་ཏེ་གྲོས་བསྟུན་འབད་དེ་གིས་སྦེ་ཏེ་ཚིག་གྲོགས་ཚུ་དང་གཅིག་ཁར་ལུ་འདི་བཟུམ་ནང་ལས་འདི་བཟུམ་གྱི་ཡིག་དེབ་ག་ཅི་བཏང་དགོཔ་ཨིན་ན་ཏེ་གཏན་འབེབས་འབད་འབདཝ་ཅིག་ཟེར་ཞུ་ནི་ལགས། ཨ་ནི་འདི་ཏེ་ཁ་གསལ་སྦེ་འོག་ལས་མར་ང་གིས་གསལ་ཞུ་ཕུལ་གེ་ཟེར་ཞུ་ནི། དང་པ་ར་བྱ་ཚིག་གི་ཡིག་དེབ་མ་འོངས་པར་འབྲི་དགོ་པའི་རིགས་ཅིག་ཟེར་ཞུ་ནི་ལགས། དེ་ཡང་བྱ་ཚིག་གི་ཚིག་གྲོགས་དགོ་ཆོག་ཚུགས་བཅུག་བཏུབ་ནུམ་སྲིད་ནི་འོང་གེ་རུང་རྒྱུ་བསགས་ས་སར་ཟེར་མི་ཚུ་གི་ཧེ་མའི་བྱ་ཚིག་འདི་འདི་མ་འོངས་པའི་ནང་འབྲི་དགོཔ་ཨིན་ཟེར་ཞུ་ནི་ལགས། དེ་ཡང་དཔེ་འབད་བ་ཅིན་གྲུབ་ཚུགས་བཏང་ནུམ་བཏང་བཅུག་འོང་སྲིད་འགྲུབ་ནི་ཟེར་མི་ཚུ་བཟུམ་སྦེ་ཨིན་ཟེར་ཞུ་ནི་ལགས། དེ་བཟུམ་སྦེ་ར་བྱ་ཚིག་གཉིས་ཀྱི་བར་ན་མི་འཇུགཔ་ད་ཡང་ཏེ་མ་འོངས་པའི་ཡིག་དེབ་འབྲི་དགོཔ་ཨིན་ཟེར་ཞུ་ནི། དཔེ་འབད་བ་ཅིན་བཏང་མི་བཏང་འབྱུང་མི་འབྱུང་བཟུམ་སྦེ་བྱ་ཚིག་གཉིས་ཀྱི་བར་ན་ལུ་མི་འདི་འོངམ་ད་ལུ་ཡང་ཏེ་བྱ་ཚིག་གི་ཡིག་དེབ་འདི་འདི་མ་འོངས་པ་འབྲི་དགོཔ་སྦེ་གཏན་འབེབས་འབད་དེ་ཡོད་ཟེར་ཞུ་ནི། དེ་ལས་གཉིས་པ་འདི་བྱ་ཚིག་གི་ཡིག་དེབ་ད་ལྟ་བ་འབྲི་དགོ་པའི་རིགས་ཅིག་ཟེར་ཞུ་ནི་ལགས། དེ་ཡང་ཚིག་གྲོགས་དོ་དེ་ཚུལ་ཐང་ཐབས་ལུགས་སྲོལ་ ཁེན་མི་ནམ་དུས་ཞིང་སྐབས་ཚེས་ཚུ་གི་ཧེ་མའི་བྱ་ཚིག་ཚུ་ཏེ་འདི་ད་ལྟོ་ནཱ་འབྲི་དགོཔ་ཨིན་ཟེར་ཞུ་ནི་ལགས། དཔེ་འབད་བ་ཅིན་བྱུང་ཚུལ་བཏང་དོ་འབྲི་འདོད་སྒྲུབ་ཐབས་བཏང་ལུགས་འབྲི་སྲོལ་ཟེར་དོ་བཟུམ་སྦེ་ཚིག་གྲོགས་འདི་ཚུ་དང་གཅིག་ཁར་ལུ་བྱ་ཚིག་འོངམ་ད་ལུ་ཏེ་བྱ་ཚིག་གི་ཡིག་སྡེབ་འདི་འདི་ད་ལྟོ་ནཱ་འབྲི་དགོཔ་ཨིན་པས་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་ར་བྱ་ཚིག་ཚུ་མིང་མཐའ་བ་མ་པ་ཚུ་དང་གཅིག་ཁར་འཇུགཔ་ད་ཡང་ཏེ་འདི་ད་ལྟོའི་ཡིག་སྡེབ་འདི་འབྲི་དགོ་ཟེར་ཞུ་ནི་ལགས། དཔེ་འབད་བ་ཅིན་ལྟཝ་ད་གསུངམ་ཨིན་འགྲིགཔ་ཨིན་ཟེར་དོ་བཟུམ་སྦེ་ཏེ་ཨ་ནི་མིང་མཐའ་དང་གཅིག་ཁར་ལུ་བྱ་ཚིག་འོངམ་ད་ལུ་ཏེ་འདི་ད་ལྟོ་ནཱ་འབྲི་དགོཔ་ཨིན་ཟེར་ཞུ་ནི། ད་གསུམ་པ་བྱ་ཚིག་གི་ཡིག་སྡེབ་འདས་པ་འབྲི་དགོ་པའི་རིགས་ཅིག་ཡོད་ཟེར་ཞུ་ནི་ལགས། དེ་ཡང་ཚིག་གྲོགས་ཅི་ཡི་ནུ་ཆི་ད་སོ་ཡོད་དེ་ཚར་ཏ་ཀོ་ལི་ཡ་བ་བཞག་རུང་གནང་བཏང་བྱིན་ནས་མ་ཐག་ཚུ་གི་ཧེ་མའི་བྱ་ཚིག་ཚུ་ཡང་ཏེ་འདི་འདས་པའི་ནང་འབྲི་དགོཔ་ཨིན་ཟེར་ཞུ་ནི་ལགས། དེ་ཡང་དཔེ་འབད་བ་ཅིན་སྒྲུབ་ཅི་བཏང་ཡི་འབྲི་ནུག་སྒྲུབ་ཅི་ནུག་སྒྲུབ་སོ་ནུག་སྒྲུབ་ད་ནུག་ལོང་སྟེ་སྒུག་གནང་ཟེར་དོ་བཟུམ་སྦེ་ཚིག་གྲོགས་ཨ་ནི་ཚུ་དང་གཅིག་ཁར་འོངམ་ད་ལུ་ཏེ་ཡིག་སྡེབ་བྱ་ཚིག་གི་ཡིག་སྡེབ་འདི་འདི་འདས་པའི་ནང་འབྲི་དགོཔ་སྦེ་གཏན་འབེབས་འབད་དེ་ཡོད་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་ར་ལྷག་བཅས་ཀྱི་ཕྲད་ཏེ་ཏེ་དེ་སྦེ་ཚུ་གི་ཧེ་མའི་བྱ་ཚིག་ཚུ་ཡང་ཏེ་འདི་འདས་པ་ནང་འབྲི་དགོཔ་སྦེ་ཐག་བཅད་དེ་ཡོད་ཟེར་ཞུ་ནི་ཨིན་ལགས། དེ་ཡང་དཔེ་འབད་བ་ཅིན་བྱུང་སྟེ་གྲུབ་སྟེ་བཏང་སྦེ་ལ་སོགས་པ་བཟུམ་སྦེ་ལྷག་བཅས་དང་གཅིག་ཁར་ལུ་བྱ་ཚིག་འོངམ་ད་ལུ་ཏེ་ལྷག་བཅས་ཀྱི་ཧེ་མའི་གི་བྱ་ཚིག་འདི་འདི་འདས་པ་ནང་འབྲི་དགོཔ་སྦེ་གཏན་འབེབས་འབད་དེ་ཡོད་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་ར་དགག་སྒྲ་མ་གི་ཤུལ་མའི་བྱ་ཚིག་ཚུ་ཡང་ཏེ་འདི་འདས་པ་ནང་འབྲི་དགོཔ་སྦེ་གཏན་འབེབས་འབད་དེ་ཡོད་ཟེར་ཞུ་ནི་ལགས། དཔེ་འབད་བ་ཅིན་མ་ཐོབ་མ་བྱུང་མ་འོང་ཟེར་དོ་བཟུམ་སྦེ་ཏེ་མ་གི་ཤུལ་མ་གི་བྱ་ཚིག་འདི་ཚུ་ཏེ་འདི་འདས་པ་ནང་འབྲི་དགོཔ་སྦེ་གཏན་འབེབས་འབད་དེ་ཡོད་ཟེར་ཞུ་ནི། དེ་ལས་གཅིག་འདི་བྱ་ཚིག་གཉིས་བརྩེགས་སྦེ་འོངམ་ད་དཔེ་འབད་བ་ཅིན་བཏང་བཏངམ་གྲུབ་གྲུབ་བྱུང་བྱུངམ་ཟེར་དོ་བཟུམ་སྦེ་བྱ་ཚིག་གཉིས་བརྩེགས་སྦེ་ལག་ལེན་འཐབ་ད་ལུ་ཡང་ང་བཅས་ཀྱིས་ཏེ་ཡིག་སྡེབ་འདི་འདས་པ་ནང་འབྲི་དགོཔ་སྦེ་གཏན་འབེབས་འབད་དེ་ཡོད་ཟེར་ཞུ་ནི་ཨིན་ལགས། ད་དོན་ཚན་བཞི་པ་བྱ་ཚིག་གི་ཡིག་སྡེབ་ཁག་གཉིས་སྦེ་འབྲི་དགོཔ་སྦེ་ཡོད་མི་རིགས་ཅིག་ཡོད་ཟེར་ཞུ་ནི་ལགས། ཨ་ནི་གི་སྐོར་ལས་མདོར་བསྡུས་ཅིག་ཞུ་གེ་ལགས། ད་དཔེ་འབད་བ་ཅིན་ཚིག་གྲོགས་ས་བཟུམ་ཅིག་འབད་བ་ཅིན་སྐུལ་ཚིག་གི་དོན་བསྟན་པའི་སྐབས་ལུ་ཏེ་སྐུལ་ཚིག་གི་ཡིག་སྡེབ་འབྲི་དགོ་ཟེར་ཞུ་ནི་ལགས། དཔེ་འབད་བ་ཅིན་བཏང་ས་ཁྱོད་སྒྲུབ་ས་ཟེར་དོ་བཟུམ་སྦེ་ཏེ་སྐུལ་ཚིག་གི་དོན་བསྟན་པ་ཅིན་ཕར་རོགས་ལུ་སྐུལ་མ་འབད་བའི་དོན་བསྟན་པ་ཅིན་ཨ་ནི་འདི་ཏེ་སྐུལ་ཚིག་གི་ཡིག་སྡེབ་འབྲི་དགོ་ཟེར་ཞུ་ནི། དེ་བཟུམ་སྦེ་ར་ཡུལ་བསྟན་པའི་དོན་ལུ་འཇུག་པའི་སྐབས་འབད་བ་ཅིན་ཏེ་མ་འོངས་པའི་ཡིག་སྡེབ་འབྲི་དགོཔ་སྦེ་གཏན་འབེབས་འབད་དེ་ཡོད་ཟེར་ཞུ་ནི་ལགས། དེ་ཡང་དཔེ་འབད་བ་ཅིན་ཡི་གུ་འབྲི་ས་བྱུང་ས་ཟེར་དོ་བཟུམ་སྦེ་ལཱ་འབད་སའི་གི་ཡུལ་བསྟནམ་ད་ལུ་ཏེ་ཨ་ནི་བྱ་ཚིག་གི་ཡིག་སྡེབ་འདི་ཏེ་མ་འོངས་པའི་ནང་འབྲི་དགོཔ་ཨིན་ཟེར་ཞུ་ནི་ལགས། དེ་ལས་དེ་བཟུམ་སྦེ་ར་ཚིག་གྲོགས་ནི་ལགས། ཚིག་གྲོགས་ནི་འདི་ཡང་མ་འོངས་པའི་ཚིག་གྲོགས་སྦེ་འཇུགཔ་ད་ལུ་ཏེ་མ་འོངས་པའི་ཡིག་སྡེབ་འབྲི་དགོ་ཟེར་ཞུ་ནི་ལགས། དཔེ་འབད་བ་ཅིན་བཏང་ནི་སྒྲུབ་ནི་འོང་ནི་ཟེར་དོ་བཟུམ་སྦེ་ཏེ་མ་འོངས་པའི་ཚིག་གྲོགས་སྦེ་འཇུགཔ་ད་ལུ་ཏེ་བྱ་ཚིག་གི་ཡིག་སྡེབ་འདི་ཏེ་མ་འོངས་པའི་ནང་འབྲི་དགོ་ཟེར་ཞུ་ནི། དེ་ལས་ནི་རེ་འཇུག་པའི་སྐབས་ལུ་འབད་བ་ཅིན་དཔེ་འབད་བ་ཅིན་བཏང་ནི་དེ་གིས་བྱུང་ནི་དེ་གིས་ཟེར་བའི་སྐབས་ལུ་ཏེ་འདས་པའི་ཡིག་སྡེབ་ནང་འབྲི་དགོ་ཟེར་ཨ་ནི་སྦེ་གཏན་འབེབས་འབད་དེ་ཡོད་ཟེར་ཞུ་ནི། དེ་བཟུམ་སྦེ་ར་ཚིག་གྲོགས་མི་ལགས། ཚིག་གྲོགས་མི་འདི་ཡང་བྱེད་པ་པོའི་དོན་བསྟན་པ་ཅིན་ད་ལྟ་བའི་ཡིག་སྡེབ་ནང་འབྲི་དགོཔ་སྦེ་ཡོད་ཟེར་ཞུ་ནི། དཔེ་འབད་བ་ཅིན་འབྲི་མི་གསུང་མི་ཟེར་དོ་བཟུམ་སྦེ་ལཱ་འབད་མི་ག་ཨིན་ན་བྱེད་པ་པོའི་དོན་བསྟནམ་ད་ལུ་ཏེ་ང་བཅས་ཀྱིས་ད་ལྟ་བའི་ཡིག་སྡེབ་འབྲི་དགོཔ་སྦེ་ཨིན་ཟེར་ཞུ་ནི། དེ་ལས་ལཱ་ཅིག་འབད་ཚར་མི་གི་དོན་བསྟན་པ་ཅིན་ཏེ་འདས་པའི་ཡིག་སྡེབ་འབྲི་དགོ་ཟེར་ཞུ་ནི། དཔེ་འབད་བ་ཅིན་ང་གིས་འབྲི་མི་དཔེ་དེབ་ཟེར་བའི་སྐབས་ལུ་ཕར་གྱི་འབྲི་མི་འདི་མི་མེན་པར་བྱེད་པ་པོ་མེན་པར་ཏེ་ཁོ་གིས་འབྲི་མི་ལཱ་འདི་ལུ་གོ་ནི་འདི་གིས་ཨ་ནི་བཟུམ་གྱི་རིགས་ནང་ལུ་ཏེ་འདས་པའི་ཡིག་སྡེབ་འབྲི་དགོ་ཟེར་ཞུ་ནི་ལགས། དེ་བཟུམ་སྦེ་ར་ཚིག་གྲོགས་རུང་ལུ་ཡང་བཏང་རུང་འབྲི་རུང་ལ་སོགས་པ་འབད་ཆོག་པའི་གི་དོན་བསྟནམ་ད་ལུ་ཏེ་བྱ་ཚིག་མ་འོངས་པའི་ཡིག་སྡེབ་སྦེ་འབྲི་དགོཔ་དང་དེ་ལས་བཏང་རུང་མ་ཧེ་འབྲི་རུང་མ་བཟོ་ལ་སོགས་པ་ཕྲད་ཀྱིས་འཇུག་པའི་སྐབས་ལུ་འབད་བ་ཅིན་ཏེ་བྱ་ཚིག་གི་ཡིག་སྡེབ་འདས་པ་ནང་འབྲི་དགོཔ་སྦེ་གཏན་འབེབས་འབད་དེ་ཡོད་ཟེར་ཞུ་ནི་ལགས། ད་མཇུག་ར་ད་རིས་ང་གིས་ནཱ་ལུ་སྤྱན་འབུལ་ཕུལ་མི་ཚིག་གྲོགས་དང་འཁྲིལ་ཏེ་བྱ་ཚིག་གི་ཡིག་སྡེབ་ཐོབ་ཐང་འདི་ཚུ་ཏེ་ང་བཅས་ཀྱི་རྫོང་ཁག་གོང་འཕེལ་སྡེ་ཚན་གྱི་ཁ་ཐུག་ལས་ཏེ་འབྲེལ་ལས་སྡེ་ཚུ་དང་གཅིག་ཁར་ལུ་གྲོས་བསྟུན་འབད་དེ་གིས་སྦེ་གཏན་འབེབས་འབད་ཡོདཔ་ལས་བརྟེན་རྫོང་ཁག་འདི་གཅིག་མཚུངས་སྦེ་ལག་ལེན་འཐབ་ནི་གི་དོན་ལུ་ག་ར་གིས་ང་གིས་གོང་ལུ་ཞུ་མི་དང་འཁྲིལ་ཏེ་གིས་ལག་ལེན་མཛད་གནང་ཟེར་ཞུ་ནི། བཀའ་དྲིན་ཆེ། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་ཟླ་མཇུག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་སངས་རྒྱས་སྐུ་མྱ་ངན་ལས་འདས་ས་ཚུ་དང་དེ་བཟུམ་སྦེ་ར་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་དེ་ལས་ཀཏ་མན་ཌུ་གི་ཉེ་འདབས་ཀྱི་གནས་ཚུ་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བསམ་གྲུབ་ལྗོངས་མཁར་ཨོ་རོང་གསང་སྔགས་ཆོས་གླིང་དགོན་པ་ལུ་སྤྱིར་འཛམ་གླིང་ཞི་བདེ་དང་དཔལ་ལྡན་འབྲུག་པའི་ཆོས་སྲིད་མི་ཉམས་གོང་དུ་འཕེལ་ཏེ་ཡུན་དུ་གནས་ཐབས་ལུ་དམིགས་ཏེ་ལོ་ལྟར་ཚེས་10་འདི་རང་ཟླ་9་པའི་ཚེས་8་ལས་10་སྤྱི་ཟླ་11་པའི་སྤྱི་ཚེས་9་ལས་11་ཚུན་ཉིན་གྲངས་གསུམ་གྱི་རིང་ཆོ་འཕྲུལ་འགྱུར་མེད་ཡེ་ཤེས་རྡོ་རྗེ་དང་ཚངས་པ་རིན་པོ་ཆེ་བླ་མ་དངོས་གྲུབ་རྡོ་རྗེ་དེ་ལས་ཨོ་རོང་བླ་མ་རིག་འཛིན་རྣམས་དབུ་བཞུགས་ཐོག་པད་གླིང་གཏེར་ཆོས་བླ་མ་ནོར་འཇམ་གནང་ནི་དང་རང་ལུགས་སྐུ་འཆམ་དང་ཞབས་ཁྲའི་རིགས་དེ་ལས་བྱིན་ཅན་གྱི་མཐོང་གྲོལ་ཚུ་ཡང་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ཅན་གྱི་མི་སེར་ཕོ་མོ་ག་ར་ཚེས་10་མཇལ་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་འཆར་གཞི་ཐོན་སྐྱེད་ལས་ཁུངས་གཙུག་ལག་གཙོ་འཛིན་འོགམ་ཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་དང་ལྡན་མི་ཚུ་གིས་མི་སྟོབས་གཙོ་འཛིན་འགོ་དཔོན་ལུ་རང་སོའི་ཞུ་ཡིག་ཚུ་སྤྱི་ཟླ་11་པའི་སྤྱི་ཚེས་18་ཀྱི་ཕྱི་རུ་ཆུ་ཚོད་5་གི་ནང་འཁོད་manigyaltsen.ovc@rub.edu.bt གི་ནང་ལུ་བཏང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2336525 གི་ནང་ལུ་འབྲེལ་བ་འཐབ་ནི་དང་ཡང་ན་ www.rub.edu.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་བོདྷ་ག་ཡ་ལུ་ཉིན་གྲངས་16་གི་རིང་སྤྱི་ཟླ་དང་པའི་སྤྱི་ཚེས་5་ལས་གནམ་གྲུའི་ནང་དང་སྤྱི་ཚེས་3་ལུ་བཱསི་གི་ཐོག་ལས་གནས་སྐོར་འཁྱིད་ནི་དང་སྤྱི་ཟླ་དང་པའི་སྤྱི་ཚེས་5་ལས་ཉིན་གྲངས་11་གི་རིང་བཱསི་གི་ཐོག་ལས་དང་སྤྱི་ཟླ་དང་པའི་སྤྱི་ཚེས་7་ལས་གནམ་གྲུའི་ནང་ལུ་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་དེ་ལས་འགྲོ་འགྲུལ་ཉེན་བཅོལ་གྱི་ཞབས་ཏོག་ཚུ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་མགོན་པོ་དང་གཅིག་ཁར་1760135དང་ཕུན་ཚོགས་དབངམོ་དང་གཅིག་ཁར་7747779 དེ་ལས་པདྨ་ཆོས་སྐྱིད་དང་གཅིག་ཁར་77298234 ཡང་ན་drukcitytour@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གནམ་གྱི་གནས་སྐོར་གྱིས་སྤྱི་ཟླ་12་པའི་སྤྱི་ཚེས་21་ལས་ཉིན་གྲངས་17་གྱི་རིང་བཱསི་གི་ཐོག་ལས་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོ་རི་དེ་ལས་གཞན་མི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་17772052དང་77463503་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། Explore Amazing Himalaya ལྟ་བཤལ་ལས་སྡེ་གིས་ཏི་རུ་དངུལ་ཀྲམ་50000་སྦེ་གནམ་གྲུའི་ནང་ལུ་སྦེ་སྤྱི་ཟླ་12་པའི་སྤྱི་ཚེས་22་ལས་སྤྱི་ཟླ་དང་པའི་སྤྱི་ཚེས་2་ཚུན་ཉིན་གྲངས་12་ཀྱི་རིང་རྡོ་རྗེ་གདན་སངས་རྒྱས་ཀྱི་གནས་ཆེན་བརྒྱད་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་ལུམ་བི་ནི་དང་རྡོ་རྗེ་གདན་ཝཱ་ར་ཎ་སི་དང་མཉན་ཡོད་ཡངས་པ་ཅན་རྩྭ་མཆོག་གྲོང་བྱ་རྒོད་ཕུང་པོ་རི་མཆོད་རྟེན་རྣམ་དག་སྒྲུང་དང་ལྷ་བབས་ཀྱི་གནས་ཆེན་ཚུ་མཇལ་ཚུགས་ཟེར་ཨིན་མས། དེ་བཟུམ་སྦེ་སྤྱི་ཟླ་12་པའི་སྤྱི་ཚེས་6་ལས་ཉིན་གྲངས་11་གི་རིང་ཏི་རུ་དངུལ་ཀྲམ་50000་སྦེ་ནེ་པཱལ་ལུ་གནས་སྐོར་འཁྱིད་ནིའི་ལས་རིམ་ཡང་ཡོད་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་17749861དང་77354359་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ན་བུ་གྲ་སྒྲིག་ཡོད་ག། ན་བུ་གྲ་སྒྲིག་ཡོད་ག། གཅིག་གློ་བལ་རིཆ་འགྲོ་དོན་གྱི་ཧོངས་ལས་ལས་རིམ་Australian Education Day ཟེར་སྤྱི་ཟླ་11་པའི་ཚེས་16་ལུ་ཉིན་མ་ཆུ་ཚོད་12་ལས་འགོ་བཙུགས་ཕྱི་རུ་ཆུ་ཚོད་5་ཚུན་འགོ་འདྲེན་འཐབ་ནི་ཨིནམ་ལས་ག་ར་གིས་ཐོ་བཀོད་འབད་དེ་བཀའ་དྲིན་བསྐྱང་གནང་། ཨེ་ཝི་ཊེ་རེ་ཝལ་གྱིས་སྤྱི་ཟླ་12་པའི་སྤྱི་ཚེས་24་ལུ་བཱསི་གི་ཐོག་ལས་དང་སྤྱི་ཟླ་12་པའི་སྤྱི་ཚེས་25་ལུ་གནམ་གྲུའི་ཐོག་ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། དེ་བཟུམ་སྦེ་བཱསི་གི་ཐོག་ལས་ཏི་རུ་དངུལ་ཀྲམ་25000་སྦེ་སྤྱི་ཟླ་12་པའི་སྤྱི་ཚེས་25་ལུ་དང་གནམ་གྲུའི་ཐོག་ལས་ཏི་རུ་དངུལ་ཀྲམ་47000་སྦེ་སྤྱི་ཟླ་12་པའི་སྤྱི་ཚེས་27་ལུ་ཉིན་གྲངས་10་གྱི་རིང་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ལམ་སྟོན་པ་དེ་ལས་འགྲོ་འགྲུལ་ཉེན་བཅོལ་ཚུ་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱ་འབྲེལ་ཕུན་སུམ་ལྟ་བཤལ་ལས་སྡེ་གིས་སྤྱི་ཟླ་12་པའི་སྤྱི་ཚེས་18་ལས་ཉིན་གྲངས་24་གི་རིང་ལུ་ལྷོ་ཕྱོགས་དཔལ་གྱི་རི་དང་དཔལ་ལྡན་འབྲས་སྤུངས་དེ་ལས་མུམ་བཱི་ལུ་གྲུབ་ཐོབ་བརྒྱད་ཅུའི་སྒྲུབ་ཁང་108་དེ་ལས་ཨ་ཇན་ཊ་དང་ཨེ་ལོ་ར་བཅས་གནས་ཡོངས་བསྡོམས་203་ནང་ལུ་གནས་སྐོར་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་17791936་དང་17927588་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འོག་མིན་ཆོས་ཀྱི་དབྱིངས་ཀྱི་ཕོ་བྲང་སྟོན་པ་རྡོར་གདན་མའི་སྐུ་མདུན་ལུ་བྱད་ཕུར་རྦོད་གཏོང་ནད་མུག་མཚོན་འཁྲུག་འབྱུང་བཞིའི་འཇིགས་པ་ཞི་ཐབས་ལུ་སེང་གདོང་དང་དུས་མིན་འཆི་བཅོམ་ཕྱིར་མཁའ་འགྲོའི་སྐུ་ལུས་ཚེ་བསོད་དཔལ་འབྱོར་ཕྱྭ་གཡང་ལོངས་སྤྱོད་ཉམས་པ་གསོ་ཕྱིར་ཨོ་རྒྱན་མཁའ་འགྲོ་ནོར་ལྷའི་གཡང་འགུགས་སྒྲུབ་པའི་གཏེར་བུམ་མཆོད་རྟེན་ལ་བརྟེན་ནས་ལོ་ཟླ་ཞག་དུས་ལ་འཁོར་བའི་སྲི་ངན་13་ཞི་བཟློག་ལོ་ཟླ་ཞག་དུས་སྤར་སྨེ་ཐུན་གསུམ་བདུན་གསུམ་མི་ཁ་གཏམ་ངན་ལོ་འཁོར་12་ནང་འཁོད་རྣམས་ཀྱི་རྐྱེན་རྣམས་ཞི་བཟློག་ཕྱིར་གཏོར་ནག་སྒོ་གསུམ་ལོ་འཁོར་12་ཀྱི་སྐུ་གླུད་བཅས་ཕྱི་སྣོད་འབྲུག་རྒྱལ་ཁབ་དང་ནང་བཅུད་ རྒྱལ་བཙུན་བློན་འབངས་ཆོས་སྲིད་གཉིས་ལྡན་ཆོས་ཀྱི་དབུ་ཁྲིད་དམ་པ་སྐྱབས་མཆོག་རྗེ་མཁན་དགེ་འདུན་འདུས་པ་རྒྱ་མཚོ་དང་གཞན་ཡང་བླ་སློབ་མཁན་སྤྲུལ་དད་སྦྱིན་ཕོ་མོ་ཆོས་སྡེ་ཡོངས་ཀྱི་སྐུ་ཚེ་ཞབས་པད་བསྐལ་བརྒྱར་བརྟན་པའི་དོན་དུ་དམིགས་ཏེ་བླ་མ་ཉི་མ་གིས་འགོ་འདྲེན་ཐོག་བླ་མ་རྡོ་སྟོན་ནོར་བུའི་དབུ་བཞུགས་མཛད་དེ་ཞལ་གྲངས་30གིས་རང་ཟླ་9པའི་ཚེས་5ལས་ཚེས་15གི་བར་ན་རྒྱལ་ཁབ་ཀྱི་སྐུ་རིམ་གནང་ནི་ཟེར་ཨིན་མས། དེ་འབདཝ་ལས་དད་ལྡན་སྦྱིན་བདག་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིནམ་ད་ཁ་གསལ་གྱི་དོན་ལུ་17735627ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། པདྨ་དགའ་ཚལ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ལོ་ལྟར་ཚེས་10འདི་རང་ཟླ་9པའི་ཚེས་9ལས་11སྤྱི་ཟླ་11པའི་སྤྱི་ཚེས་10ལས་12ཚུན་འབྲུག་མི་འགྱུར་བདེ་ཆེན་རྫོང་ནང་ལུ་གནང་ནི་ཨིནམ་ལས་ས་གནས་གཞུང་དང་འབྲེལ་ཡོད་ཡིག་ཚང་ཡོངས་ཀྱིས་དེ་བཞིན་དང་ལེན་མཛད་གནང་ཟེར་ཞུ་བ་འབདཝ་ཨིན་མས། བསམ་རྩེ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་12པ་འདི་རང་ཟླ་9པའི་ཚེས་6ལས་10སྤྱི་ཟླ་11པའི་སྤྱི་ཚེས་7ལས་11ཚུན་ཉིན་གྲངས་ལྔའི་རིང་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་མཆོག་གི་དབུ་བཞུགས་ཐོག་བསམ་རྩེ་རབ་སྡེའི་བླམ་གནས་བརྟན་གྱིས་གཙོས་བླ་སློབ་ཞལ་གྲངས་100ལྷགཔ་ཅིག་གིས་གནང་ནི་ཨིནམ་ད་ཉིནམ་མཇུག་ལུ་མི་དབང་འབྲུག་རྒྱལ་བཞི་པའི་འཁྲུངས་སྐར་དང་འབྲེལ་ཚེ་དཔག་མེད་ཀྱི་དབང་གནང་སྟེ་གྲོལ་གནང་ནི་ཟེར་ཨིན་པས། དེ་འབདཝ་ལས་སྨོན་ལམ་ཆེན་མོའི་ནང་བྱོན་འདོད་ཡོད་མི་དད་ཅན་ཡོངས་ཀྱིས་རང་སོའི་གཟིམ་ཆ་དང་ཞལ་ཆ་དེ་ལས་ཞལ་རས་ཚུ་བསྣམས་ཏེ་སྤྱི་ཚེས་6གི་ཕྱི་རུ་ལྷོདཔ་སྦེ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་རེས་ང་བཅས་ཁྲིམས་དང་འབྲེལ་བའི་གི་ལས་རིམ་ཅིག་འགོ་འདྲེན་འཐབ་སྟེ་གི་སྦེ་ཕུལ་དོ་ཟེར་ཞུ་ནི། ད་ལས་རིམ་ནང་ལུ་ད་རེས་འབྲེལ་གཏོགས་གནང་མི་འདི་འབད་བ་ཅིན་འབྲུག་གི་རྒྱབ་མི་ཚོགས་སྡེ་ནང་ལས་ད་དང་པ་ར་ནཱ་གཙོ་འཛིན་ནོ་རིག་འཛིན་དཔལ་འབྱོར་ཡོད་ཟེར་ཞུ་ནི་ལགས། དེ་བཟུམ་སྦེ་རྒྱབ་མི་ཚོགས་སྡེ་གི་འཐུས་མི་བསོད་ནམས་དབྱངས་སྒྲོན་ནཱ་བྱོན་ཏེ་གི་སྦེ་ཡོད། དེ་བཟུམ་སྦེ་གཙོ་འཛིན་འགོ་དཔོན་འཆི་མེད་རྡོ་རྗེ་ནཱ་བཞུགས་ཏེ་གི་སྦེ་ཡོད་ཟེར། ནཱ་གསུམ་གྱིས་ད་རེས་དུས་ཚོད་བཏོན་ང་བཅས་ཀྱི་ལས་རིམ་ནང་ལུ་བཅའ་མར་གཏོགས་གནང་མི་ལུ་བྱོན་པ་ལེགས་སོ་ཡོད། བཀའ་དྲིན་ཆེ་ཟེར། དང་པ་ར་ནཱ་ད་ངེའི་ཁ་ཐུག་ལས་གནམ་མེད་ས་མེད་རྒྱས་ཤིང་རྒྱས་སྦེ་ངོ་སྤྲོད་ལོགས་སུ་སྦེ་མི་ཞུ་ཟེར། སྤྱིར་བཏང་ད་རེས་ཀྱི་གནད་དོན་འདི་ངོ་མ་ར་རྒྱབ་མི་ཚོགས་སྡེ་གི་འགན་ཁུར་རྒྱབ་མི་འདི་ཚུ་གི་འབད་ཐངས་བྱ་ཐངས་དེ་ལས་རྒྱབ་མི་འདི་ཚུ་གི་རང་གི་འགན་ཁུར་དང་ཀུན་སྤྱོད་དེ་ལས་སྒྲིག་ཁྲིམས་དང་ཨ་ནི་ཚུ་གུ་གཞི་བཟུང་སྟེ་གི་སྦེ་ལས་རིམ་ཅིག་ཕུལ་ནི་སྦེ་ཨིན་ཟེར་ཞུ་ནི་ལགས། དང་པ་ར་ནཱ་གཙོ་འཛིན་འོགམ་ལས་སྦེ་འགོ་བཙུགས་དགོ་ནི་མས་ཟེར། འདི་ཅིག་འདི་ང་བཅས་ར་ཡིག་ཚང་ག་ཏེ་ར་འབད་རུང་རང་གི་འགན་ཁུར་འདི་ཚུལ་དང་མཐུན་ཏོག་ཏོ་སྦེ་འབག་དགོ་པ་ཅིན་ཁྲིམས་དང་འཁྲིལ་འཁྲིལ་གྱི་འགན་ཁུར་འདི་རང་གིས་འབག་ཚུགསཔ་སྦེ་འོང་དགོ་པས་ཟེར། ཨ་ནི་འབདཝ་ད་ཁྲིམས་གུ་གཞི་བཟུང་སྟེ་གི་སྦེ་དང་པ་ར་འགན་ཁུར་ཅིག། ད་འབྲུག་གི་རྒྱབ་མི་ཚོགས་སྡེ་ཟེརཝ་ད་ལུ་རྒྱབ་མི་འདི་ཚུ་གི་ཁྱད་རིག་དང་ཀུན་སྤྱོད་དེ་བཟུམ་སྦེ་ལྷག་བསམ་དང་འགན་ཁུར་འདི་ཚུ་ཡར་དྲག་བཏང་ནི་གི་དོན་ལུ་འབྲུག་གི་རྒྱབ་མི་ཚོགས་སྡེ་གི་ཁ་ཐུག་ལས་ག་ཅི་ར་མཛད་དོ་ག་ཟེར་མི་ཅིག་དང་པ་ར་ཨ་ནི་ལས། ལགས་སོ། ད་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་དང་པ་ར་ད་དེ་གི་འགན་ཁུར་དང་འགན་འཁྲི་ང་བཅས་རྒྱབ་མི་ཚོགས་སྡེ་གི་དེ་མ་ཞུ་གི་ཏེ་གོང་ལས་ང་གིས་ད་ད་རེས་ནཱ་ད་རྒྱང་མཐོང་གཟིགས་མངོན་མཐོ་གི་རྒྱང་མཐོང་གི་དྲི་བ་དྲིས་ལན་གྱི་ཏེ་དེ་ནང་གཟིགས་བཞུགས་མི་ང་བཅས་ཀྱི་འབྲུག་པའི་འབྲུག་མི་ཏེ་ཆེ་འབྲིང་ཆུང་གསུམ་ལུ་དང་པ་ར་ངེའི་ཁ་ཐུག་ལས་ཏེ་བྱོན་པ་ལེགས་སོ་དང་གཟིགས་པ་བདེ་ལེགས་ཡོད་ཟེར་དེ་སྦེ་ཞུ་ནི་ལགས། ཏེ་དེ་ལས་ད་གཉིས་པའི་ཐད་ལུ་ལྷོདཔ་ད་ལུ་ཏེ་ང་བཅས་ར་གི་ད་རྒྱལ་ཁབ་འབྲུག་རྒྱལ་ཁབ་རྐྱངམ་ཅིག་མེན་པར་ཏེ་རྒྱལ་ཁབ་གཞན་དང་གཞན་ཡང་ཏེ་ད་རྒྱལ་སྤྱི་ནང་ལུ་ཏེ་ང་བཅས་ལུ་མི་ལུ་ག་ཅི་དགོཔ་སྨོ་ཟེར་བ་ཅིན་ཏེ་ཞི་བདེ་འདི་དགོ་པས་ཟེར་ཞུ་ནི་ལགས། ཏེ་ཨ་ནི་ཞི་བདེ་འདི་དགོཔ་ད་ལུ་ཞི་བདེ་གི་རྩ་བ་འདི་ཁྲིམས་འདི་ཏེ་སྒྲིང་སྒྲིང་སྦེ་དགོ་པས། ཏེ་ཁྲིམས་འདི་སྒྲིང་སྒྲིང་སྦེ་དགོ་ཟེརཝ་ད་ཁྲིམས་འདི་སྒྲིང་ཡོདཔ་རྐྱངམ་ཅིག་གིས་མི་བཏུབ་པས། ཏེ་འདི་ནང་ལུ་ཁྲིམས་ཀྱི་ཏེ་གཏད་སོ་དང་ཞབས་ཏོག་ཕུལ་མི་ཚུ་ཏེ་གནམ་མེད་ས་མེད་ག་ར་ཏེ་རྩ་འགེངས་ཏེ་གི་སྦེ་ཏེ་རང་གི་དྲང་བདེན་ཐོག་ལས་སྦེ་ཀུན་སྤྱོད་རྣམ་དག་ལས་མ་འགལ་བར་སྦེ་ཏེ་གི་སྦེ་ཏེ་ཕྱག་ཞུ་ཞུ་དགོཔ་འདི་ཁག་ཆེ་ཏོག་ཏོ་ཨིན་པས་ཟེར་ཞུ་ནི། ད་དཔེར་ན་ལུ་ནཱ་འབྲུག་རྒྱལ་ཁབ་ནང་ལུ་ཏེ་ད་རེས་ནཱ་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ད་རེས་རྒྱབ་མི་ཚོགས་སྡེ་གིས་ཏེ་ང་བཅས་ཀྱི་ད་ལཱ་འགན་ཁུར་དང་འགན་འཁྲི་ད་ཧ་ལམ་མ་འདྲཝ་ལེ་ཤ་ཅིག་ར་ང་བཅས་ཀྱིས་ཏེ་འབདཝ་ད་འབད་བཞིན་དུ་ཡོད། དེ་ནང་དོན་ནི་འདི་ལས་ད་གནམ་མེད་ས་མེད་ག་ར་ང་གིས་ནཱ་ཞུ་དགོཔ་མིན་འདུག། ད་གནད་དོན་ཁག་གསུམ་དེ་ཅིག་ལུ་གནས་ཏེ་གི་སྦེ་ང་གིས་ཞུ་བ་ཅིན་དང་པ་ར་ང་བཅས་ཀྱི་ད་རྒྱབ་མི་གི་ཆོས་བརྒྱུད་ཀྱི་བཙག་འཐུ་འདི་ཏེ་འདི་ང་བཅས་ཀྱིས་སྦེ་ལེནམ་ཨིན་ཟེར་ཞུ་ནི་ལགས། ད་འདི་གི་སྐོར་ལས་ཏེ་དོ་རུང་ང་གིས་ཏེ་མདོར་བསྡུས་ཅིག་སྦེ་ཞུ་བ་ཅིན་ཏེ་སྙིང་ལོ་2023ཚུན་ཚོད་ཀྱི་ནང་འཁོད་ནང་ལུ་སྔོན་མ་ཏེ་ང་བཅས་ར་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་ཏེ་རྒྱབ་མི་གི་ཏེ་ཤེས་ཚད་ཤེས་ཡོན་མཐར་སྐྱེལ་སྦེ་ཏེ་གི་སྦེ་འོང་མི་ཚུ་ཏེ་སྔོན་མ་འབད་བ་ཅིན་ཆོས་རྒྱུགས་མ་ཡང་རྐྱབ་ཨིན་ཟེར་ཞུ་ནི་ལགས། ཏེ་དེ་ལས་ང་བཅས་རྒྱབ་མི་གི་བཅའ་ཁྲིམས་2003འདི་དང་ ཏེ་དེ་ལས་འདི་གི་འཕྲི་སྣོན་འདི་2016ལུ་མཛད་མི་དང་འཁྲིལ་ཏེ་གིས་སྦེ་ཏེ་ང་བཅས་ཡར་འདི་རྒྱབ་མི་འདི་ལག་ཁྱེར་སྤྲོད་ནི་གི་དོན་ལུ་བཙག་འཐུ་འབད་དེ་གིས་སྦེ་ཏེ་ང་བཅས་ཡར་གྱི་ཆོས་རྒྱུགས་འདི་ང་བཅས་ཀྱིས་ལེན་ནི་འགོ་བཙུགསཔ་ཨིན་ཟེར་ཞུ་ཡི་ལགས། ད་2023ལས་ཏེ་ང་བཅས་ད་མཉམ་འབྲེལ་གྱི་ཐོག་ལས་འབད་དེ་གིས་སྦེ་ཏེ་ད་མར་རྒྱལ་གཞུང་ཤེས་ཡོན་ལྷན་ཚོགས་ཀྱི་ཁ་ཐུག་ལས་ཏེ་ཆོས་རྒྱུགས་འདི་ང་བཅས་ཡར་རྩིས་སྤྲོད་དེ་གིས་སྦེ་ཏེ་ད་མར་འདི་ལེན་ནི་མེད། ཏེ་རྒྱབ་མི་གི་ཆོས་རྒྱུགས་འདི་ང་བཅས་ཀྱིས་བཙག་འཐུ་འདི་ཡང་ང་བཅས་ཀྱིས་ཏེ་རྒྱབ་མི་ཚོགས་སྡེ་གིས་སྦེ་ལེནམ་ཨིན་ཟེར་ཞུ་ནི་ལགས། ད་ཨ་ནི་རྒྱབ་མི་གི་བཙག་འཐུ་གི་ཏེ་ཆོས་རྒྱུགས་འདི་ཟེརཝ་ད་ལུ་ཏེ་འདི་ང་བཅས་ཀྱིས་ག་ཅི་སྨོ་ཟེར་བ་ཅིན་འདི་ག་ཅི་སྦེ་ལེནམ་ཨིན་ན་ཟེར་བ་ཅིན་ཏེ་འདི་ད་རུང་ང་བཅས་ཀྱི་ད་བཅའ་ཁྲིམས་ནང་དེ་སྦེ་ར་ཚུད་དེ་གིས་སྦེ་ཡོད། ཏེ་དང་པ་ར་རྒྱབ་མི་འདི་ཏེ་ད་སྤུས་ཚད་དང་ལྡན་ཏོག་ཏོ་ཅིག་ང་བཅས་ཀྱིས་ལགས། ཏེ་དེ་ལས་ཁོ་གི་ཀུན་སྤྱོད་རྣམ་ཐར་ལས་མ་འགལ་མི་ཅིག་ལགས། ཏེ་ག་ཏེ་ར་འབད་ས་ཅི་རུང་རྒྱལ་ཁབ་ནང་ལུ་ཁོ་གིས་ཏེ་ག་ཏེ་ད་ལྟོ་ཏེ་ལས་ཁུངས་ཟེར་མིན་འདུག་ལྷན་ཁག་ཟེར་མིན་འདུག་ག་ར་དེ་ནང་ལུ་ཁོང་ཁྱབ་སྟེ་གིས་སྦེ་འདུག། ཨ་ནི་འབདཝ་ད་ལུ་ཏེ་རྒྱབ་མི་འདི་ཁྱད་རིག་དང་ལྡན་པའི་གི་ཏེ་སྤུས་ཚད་དང་ལྡན་ཏོག་ཏོ་ཅིག་ཏེ་གནམ་མེད་ས་མེད་ཏེ་ང་བཅས་ཀྱི་དྲང་ཁྲིམས་ལུ་ལེགས་ཤོམ་སྦེ་ཕྱག་ཞུ་ཚུགས་མི་ཅིག་ཏེ་དེ་སྦེ་ཏེ་མི་འདི་མི་ངོམ་འདི་ཏེ་ཨ་ནི་ཅིག་འབད་དགོཔ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱི་རྒྱབ་མི་བཙག་འཐུ་འདི་གི་ཆོས་རྒྱུགས་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན། ཏེ་འདི་ཅིག་དང་པ་འདི་ཅིག་ང་བཅས་ཀྱི་འགན་ཁུར་འདི་ཨིན་ཟེར་ཞུ་དོ་ལགས། ད་གཉིས་པ་ཟེརཝ་ད་ལུ་དེ་ལས་ད་ཁོང་ཕར་ལས་རྒྱབ་མི་གི་ཆོས་རྒྱུགས་དཔེ་ཆ་འདི་བལྟ་འབད་དེ་གིས་སྦེ་ཏེ་ནཱ་ཏེ་ཆོས་རྒྱུགས་འདི་ཏེ་མཇུག་བསྡུ་སྟེ་གིས་སྦེ་ཁོང་གི་འགན་ཁུར་དང་འགན་འཁྲི་འདི་འགྱོཝ་ཨིན་ན་ཟེར་བ་ཅིན་འདི་རྩ་ལས་ར་ཏེ་མེད། དོ་རུང་ང་བཅས་དང་ཁོང་འབྲེལ་བ་གཅིག་ཁར་འབད་དགོ། ཏེ་འབདཝ་ད་ལུ་ད་ཁོང་ཕར་ལས་ཀྱི་སྔོན་མ་ཐོ་རངས་ཀྱི་ཏེ་གཙུག་ལག་ཁང་ནང་ལས་ཁྲིམས་ཀྱི་ཤེས་ཡོན་འདི་ཚུ་ཏེ་ལྷབ་སྟེ་ར་འོང་སྟེ་འབད་ས་ཅི་རུང་ཏེ་འདི་ཚུ་ལུ་ཀུན་ཚང་སྦེ་ཏེ་ཧ་མ་ཚོར་དོ་ཅིག་འབད་བ་ཅིན་ཏེ་དོ་རུང་རྒྱབ་མི་གི་ལྕོགས་གྲུབ་ཅན་འདི་ཏེ་ལུ་ཏེ་འགྱོ་མི་ཚུགས་ནི་ཨིན་པས། དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་ཁོང་ལུ་ཏེ་ཁོང་ལྕོགས་གྲུབ་དང་ཁོང་གི་ཤེས་ཡོན་ཏེ་འཕྲོ་མཐུད་དེ་ར་བྱིན་ནི་གི་དོན་ལས་ང་བཅས་ཀྱིས་ཏེ་ང་བཅས་ཀྱིས་གནམ་མེད་ས་མེད་རྩ་འགེངས་ཏེ་གིས་སྦེ་ཏེ་ལག་ལེན་འཐབ་པའི་སྒང་ར་ཡོད། ཏེ་ད་དུས་ཅི་ལས་འགོ་བཙུགས་ཏེ་གིས་སྦེ་ང་བཅས་ཀྱིས་ད་ཕར་ཕྱི་རྒྱལ་ཁབ་གཞན་ནང་ལུ་ཡང་ང་བཅས་ཀྱིས་ད་མཉམ་འབྲེལ་ཐོག་ལས་འབད་དེ་གིས་སྦེ་ཏེ་ད་ཁོང་ཏེ་ད་གཙུག་ལག་གོང་མའི་གི་ཤེས་ཡོན་ནང་ད་ང་བཅས་རེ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 ་ལོ་རེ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 ་ཏེ་ད་བཏང་ནི་གི་ཏེ་ང་བཅས་ཀྱིས་གོ་རིམ་ཅིག་དེ་སྦེ་འབད་དེ་གིས་ཁྲིད་དེ་གིས་སྦེ་ཏེ་དེ་གི་ཏེ་ནང་ལས་ང་བཅས་ཀྱིས་ད་ལྟོ་རྩ་འགེངས་ཏེ་གིས་སྦེ་ར་ལཱ་འབད་དགོ་ཡོད་ཟེར་ཞུ་ནི་ལགས། ཏེ་དེ་ལས་ད་གཙོ་བོ་ར་ཁག་ཆེ་ཤོས་ཅིག་ཏེ་ད་ཀུན་སྤྱོད་རྣམ་དག་འདི་ར་ཏེ་གཙོ་བོ་སྟོན་དགོ་པས། ཏེ་ག་ཅི་སྨོ་ཟེར་བ་ཅིན་དེ་མེདཔ་འགྱོ་ཅི་འབད་བ་ཅིན་ཏེ་ཁྲིམས་ཀྱི་ཞབས་ཏོག་ལུ་ག་དེ་སྦེ་ཞུ་ཚུགས་ག་ང་བཅས་ཀྱིས་གནམ་མེད་ས་མེད་ཅིག་ཏེ་ང་བཅས་ཀྱིས་ཧ་གོ་མི་ཚུགས་ནི་སྦེ་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་ང་བཅས་ཀྱིས་ཏེ་དུས་དང་དུས་བཞིན་དུ་ཁོང་ལུ་ཏེ་ཀུན་སྤྱོད་རྣམ་དག་གི་ཏེ་སྦྱོང་བརྡར་གྱི་བྱིན་ནི་གི་ཏེ་ང་བཅས་ཀྱིས་ཡང་རྒྱབ་མི་ཚོགས་སྡེ་གི་ཁ་ཐུག་ལས་ཏེ་ང་བཅས་ཀྱིས་རྩ་འགེངས་ཏེ་ར་ཕྱག་ཞུ་དགོ་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། འགན་ཁུར་བཅུད་བསྡུ་སྟེ་གིས་སྦེ་ཁྱད་རིག་གོང་འཕེལ་གྱི་དོན་ལུ་ཤེས་ཡོན་འཕྲོ་མཐུད་ཚུ་ཡང་ནཱ་ལས་ཕར་རིམ་པ་སྒྲིག་སྟེ་ཡོད་པའི་གི་ལོ་རྒྱུས་སྦེ་གསུངས་གནང་སྟེ་བཀའ་དྲིན་ཆེ་ཟེར། ནཱ་གཅིག་འདི་རྒྱབ་མི་འབད་རུང་ཡང་བཏུབ་པས་ལགས། རྒྱབ་མི་ཚུ་གིས་སྒེར་གྱི་ཞབས་ཏོག་ཕུལ་མི་གི་ངོ་ཚབ་འབད་རུང་ཡང་བཏུབ་པས། དེ་ལས་དེ་ནང་དུ་ནི་ལས་ད་རིས་ག་ནི་བ་ཁག་ཆེཝ་ཅིག་འདི་རྒྱབ་མི་ཚོགས་སྡེ་གི་འཐུས་མི་ཅིག་ཨིན་པས་ཟེར། ནཱ་བསོད་ནམས་དབྱངས་སྒྲོན་ལུ་ག་ཅི་ཞུ་ནི་སྨོ་ཟེར་བ་ཅིན་ད་མི་ཚུ་གིས་ཁྲིམས་ཀྱི་སྟབས་མ་བདེཝ་ཅིག་ཐོན་རྩོད་རྙོག་ཅིག་ཐོན་སྦེ་རྒྱབ་མི་ཚུ་འབད་ས་ལུ་རྩོད་གཞི་ཨ་ནི་བཟུམ་སྟབས་མ་བདེཝ་ཨ་ནི་བཟུམ་ཅིག་དེ་གིས་རྒྱབ་སྐྱོར་ཅིག་དགོ་པས་ཟེརཝ་ད་ལུ་གཏམ་བདེན་རྫུན་གྱི་དབྱེ་བ་འདི་ཆེམ་ཅིག་མ་ཕྱེ་བ་ཅིན་དུར་ཁྲོད་ལས་བཏུབ་བཏུབ་ཟེརཝ་ཅིག་ར་ཁྲིམས་ཁང་ནང་བཏངམ་མས་ཟེར། ཁྱོད་ལུ་བདེན་པ་འདུག་ཁྱོད་ལུ་བདེན་པ་འདུག་ཁྱོད་རྩོད་གཞི་རྒྱལ་ནི་མས་ཟེར་བའི་གི་གོ་བརྡ་ཁ་གསལ་ཅིག་ག་ནི་སྦེ་མི་ཐོབ་པས་ཟེར་བའི་གི་ཉམས་མྱོང་བརྡུངམ་ཨིན་པས་ཟེར། གཅིག་འདི་ག་ཅི་གསུངམ་སྨོ་ཟེར་བ་ཅིན་ཁྱོད་ཀྱི་འདི་བདེན་པ་མིན་འདུག་ཁྱོད་ཕམ་ནི་མས་ཟེར་མི་བཞག་པས་ཟེར། རྒྱལ་རུང་ཕམ་རུང་བདེན་རུང་མ་རྫུན་རུང་ཡང་ཨིན་ཅི་མིན་ཅི་ཁྲིམས་ཁང་ནང་བཏང་དགོཔ་བཟུམ་སྦེ་རྒྱབ་མི་ཚུ་གིས་རང་གི་མཐའ་དོན་ལུ་བལྟ་སྟེ་གིས་སྦེ་ཨ་ནི་སྦེ་འབདཝ་མས་ཟེར་མི་སྡེ་ནང་ཨ་ནི་བཟུམ་མའི་གི་ལོ་རྒྱུས་ཡང་དར་ཁྱབ་འགྱོ་དེས་ལགས། ཨ་ནི་ལུ་དོགས་སེལ་ཅིག་བཀའ་དྲིན་བསྐྱང་གནང་ཟེར། ལགས་ལགས། ཏེ་དང་པ་ར་ད་རིས་དོགས་སེལ་དང་དེ་ལས་ང་བཅས་ཀྱིས་ཏེ་ཧིང་སངས་ས་སྦེ་ཞུ་ནི་གི་གོ་སྐབས་གནང་མི་འདི་ལུ་འབྲུག་རྒྱང་བསྒྲགས་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ཐད་ཀར་དུ་ཏེ་ནཱ་གི་དོགས་སེལ་གྱི་སྐོར་ལས་ཞུ་འདྲཝ་ཅིག་འབད་བ་ཅིན་ལགས། ད་དང་པ་ར་ད་ཅི་ང་ར་གིས་ནཱ་གཙོ་འཛིན་འོགམ་གིས་ཏེ་ཞུ་དོ་བཟུམ་སྦེ་ང་བཅས་རྒྱབ་མི་ཟེར་བའི་སྒང་ལས་རང་གི་ཀུན་སྤྱོད་རྣམ་གཞག་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ཏེ་ཕར་ལུ་རོགས་རྩོད་གཞི་རྩ་བོ་འདི་ཏེ་རང་འབད་ས་ལུ་འོང་པའི་གི་ནམ་དུས་ནང་ལུ་ཨིན་ནི་འདི་ད་ང་བཅས་ཏེ་སྒེར་གྱི་ལཱ་འབད་མི་ཅིག་འབད་བ་ལས་བརྟེན་ཏེ་གིས་སྦེ་གཞན་མི་ཚོང་ལཱ་དང་དབྱེ་བ་ག་ནི་ཡང་མེད་ཟེར་ཞུ་ནི་ལགས། ང་བཅས་འདི་ནང་ལས་བརྟེན་ཏེ་ར་ཏེ་མི་སེར་འདི་འདི་ནང་ལས་བརྟེན་ཏེ་ར་སྐྱོང་སྡོད་དགོ་ཟེར་ཞུ་ནི། ཨིན་ཏེ་ར་འབད་རུང་གཞན་མི་ཚོང་དང་མ་འདྲ་བའི་གི་འགན་ཁུར་ཅིག་ང་བཅས་ལུ་འགན་ཁུར་ཐེབས་ཅིག་ཡོད་ཟེར་ཞུ་ནི་ལགས། ང་བཅས་ཀྱི་འགན་ཁུར་འདི་མི་ལུ་དྲང་ཁྲིམས་འདི་ག་དེ་སྦེ་ཐོབ་ནི་ཨིན་ན། ཨ་ནི་གི་འགན་ཁུར་འདི་བལྟ་ནི་གི་ཏེ་ཨ་ནི་འབད་བ་ཨ་ནི་གི་བལྟ་ནི་ཨ་ནི་གི་ཏེ་ཞབས་ཏོག་འདི་ཕུལ་བའི་གི་ནམ་དུས་ནང་ལུ་གཞན་མི་གི་ཚོང་དང་ཏེ་ང་བཅས་ཀྱི་ཚོང་འདི་མི་འདྲ་ཟེར་ཞུ་ནི་ལགས། ང་བཅས་ཀྱིས་ཕུལ་མི་འདི་ཏེ་མཁས་མཆོག་གི་ཞབས་ཏོག་ཨིན་ཟེར་ཞུ་ནི་ལགས། ཁྲིམས་དང་འབྲེལ་བའི་གི་མི་ངོམ་ཕར་ཧོན་ཏོ་གི་མི་གི་ཏེ་ཁོང་གི་དྲང་ཁྲིམས་ལུ་གནོད་ངན་ག་དེ་སྦེ་བྱུང་སྟེ་ཡོདཔ་ཨིན་ན་འདི་ནང་ལུ་རྒྱབ་སྐྱོར་འབད་ནི་གི་འགན་ཁུར་ཨིན་ཟེར་ཞུ་ནི་ལགས། ཨ་ནི་གི་འབད་བའི་གི་སྐབས་སུ་ལུ་ཏེ་ལ་ལུ་གིས་ད་ལྟོ་ནཱ་གིས་གསུང་དོ་བཟུམ་སྦེ་ཏེ་མར་ལུ་མི་མང་གི་དོགས་གཞི་ འབྱུང་ནི་གི་ཉེན་ཁ་ཡོད་ཟེར་ཞུ་ནི་ལགས། ལ་ལུ་གིས་ཨ་ཙི་རེ་ད་འབད་དོ་འོང་། ཨིན་ཏེ་ར་འབད་རུང་ཏེ་ཕར་ལུ་ང་བཅས་ར་གི་ཨིང་སྐད་ནང་འབད་བ་ཅིན་པོརོ་ཕེ་ཤ་ནཱལ་པར་སཱན་པོརོ་ཕེ་ཤ་ནཱལ་ཨེ་ཐིཀསི་ང་བཅས་ཀྱི་ཏེ་ཀུན་སློང་དང་ཀུན་སྤྱོད་ལེགས་ཤོམ་ཡོད་མི་གི་ཏེ་རྒྱབ་མི་ཅིག་འབད་བ་ཅིན་དེ་སྦེ་རྩ་དང་སྤུ་ལས་ར་མི་འབད་ཟེར་ཞུ་ནི་ལགས། དང་པ་ཅིག་ལུ་མི་ཕར་རྩོད་གཞི་རྩ་བོ་འདི་ང་བཅས་འབད་སར་འོང་པའི་གི་ནམ་དུས་ནང་ལུ་ཨ་ནི་མི་རྩོད་གཞི་རྩ་བོ་ནང་ལུ་དཀའ་ངལ་འདི་ག་ཅི་ཨིན་མས་ག་ཧིང་སངས་ས་སྦེ་ར་དྲི་བས་ཟེར་ཞུ་ནི་ལགས། ཨ་ནི་དཀའ་ངལ་འདི་ང་བཅས་ཀྱི་ཁྲིམས་དང་འབྲེལ་བའི་གི་དཀའ་ངལ་འབད་ཞིནམ་ལས་འདི་ང་བཅས་ཀྱིས་སྦེ་མགྱོགས་པ་གིས་སེལ་ཚུགས་པའི་གི་དཀའ་ངལ་ཨིན་པས་ག། ཡང་ཅིན་འབདན་འདི་ད་ང་བཅས་ཀྱི་རྩོད་གཞི་བཟུམ་ཅིག་འབད་བ་ཅིན་གནམ་མེད་ས་མེད་ཏེ་གལ་མ་ཆེ་བའི་གི་རྩོད་གཞི་ཁོང་ར་གིས་འགྱོ་རུང་འགྱོ་ཚུགས་པའི་གི་རྩོད་གཞི་ཡོདཔ་འདྲཝ་ཅིག་འབད་བ་ཅིན་ཏེ་འདི་ཁྱེད་ར་གིས་མགྱོགས་པ་འབད་དེ་ར་མ་བཏུབ་མིན་འདུག། ངེའི་ནང་ལུ་རྩོད་གཞི་འདི་བཞག་སྦེ་འབད་བ་ཅིན་ཏེ་འཐུས་ཆམ་ཆིམ་ཅིག་སྤྲོད་ར་སྤྲོད་དགོ། ཏེ་ཨ་ནི་འབདཝ་ད་ལུ་ཏེ་ཁྱེད་ལུ་འདི་གི་ཐོག་ཁ་ལུ་ལྷོདཔ་ད་ལུ་ད་དངུལ་གྱི་ཏེ་གྱོང་གུད་ཡང་ཕོག་ནི་མས། ཁྱེད་ར་གིས་འགྱོ་རུང་འགྱོ་ཚུགས་ནི་མས་ཟེར་མི་གི་ཏེ་ཕར་ལུ་གོ་བརྡ་སྤྲོད་ནི་འདི་ང་བཅས་ར་གི་འགན་ཁུར་ཨིན་ཟེར་ཞུ་ནི་ལགས། འདི་དང་འདྲཝ་སྦེ་གལ་སྲིད་ག་དེམ་ཅིག་སྦེ་རྩོད་གཞི་འདི་ཕམ་ནི་ཐད་ཀར་དུ་ད་ང་བཅས་ཀྱིས་ཏེ་འདི་ནང་ལུ་ཏེ་ཤེས་ཡོན་དང་ཏེ་ཉམས་མྱོང་ཡོད་ནི་འདི་གིས་ཏེ་རྩོད་གཞི་འདི་ཉན་པའི་སྐབས་སུ་ལུ་འདི་ནང་ལུ་ད་ཧ་ལམ་ཅིག་འདི་ང་བཅས་ཀྱིས་འདི་ནང་ལུ་ཕོ་ཚོད་ཁ་ལུ་སླབ་ཚུགས་པས་པ་ལགས། འདི་ཕམ་ནི་ཨིན་པས་ག་རྒྱལ་ནི་ཨིན་པས་ག། ད་མཐའ་མཇུག་ནང་ལུ་ལྷོདཔ་ད་ལུ་ཏེ་རང་གི་སྒྲུབ་བྱེད་དང་འདི་ཚུ་ལུ་རག་ལས་ཏེ་འགྱོ་ནི་མས། ཨིན་ཏེ་ར་འབད་རུང་ད་ང་བཅས་ཀྱིས་ད་འདི་ཡང་ང་བཅས་ཀྱིས་ད་ཨིང་སྐད་ནང་ཞུཝ་འདྲཝ་ཅིག་པྲ་ཡི་མ་ཕེ་ཤི་ཀེསི་ཟེར་ལགས། ད་ཐད་ཀར་དུ་བལྟ་བའི་སྐབས་སུ་ལུ་ཨ་ནི་རྩོད་གཞི་འདི་ག་ཅི་བཟུམ་ཅིག་འགྱོ་ནི་མས་ག་ཏེ་ང་བཅས་ཀྱིས་ཕོ་ཚོད་གུ་ལུ་དཔག་སྟེ་གིས་སླབ་ཚུགས་ལགས། ད་ཨ་ནི་སྐབས་སུ་ལུ་ད་རྩོད་གཞི་འདི་ཐད་ཀར་དུ་ཕམ་ནི་གི་རྩོད་གཞི་སྦེ་མཇལཝ་འདྲཝ་ཅིག་འབད་བ་ཅིན་འདི་ཡང་མ་གསང་པར་ར་ཏེ་ཕར་ལུ་རྩ་བོ་ལུ་ཏེ་སླབ་དགོ་ཟེར་ཞུ་ནི་ལགས། ཏེ་ང་ར་གི་ཧོངས་ལས་འབད་དེ་ར་འབད་རུང་ད་ལྟོ་ཚུན་ཚོད་ཀྱི་ཞབས་ཏོག་འདི་ཕུལ་བའི་གི་ནམ་དུས་ནང་ལུ་ག་ཅི་ཡང་གསང་ནི་མེད་ཟེར་ཞུ་ནི་ལགས། གཅིག་ང་བཅས་ཀྱི་ཡར་ལུ་ཀུན་སྤྱོད་རྣམ་གཞག་དང་འབྲེལ་བའི་གི་ཁྲིམས་ཀྱི་ཡར་ལུ་ང་བཅས་ཀྱི་རྒྱབ་མི་གི་བཅའ་ཁྲིམས་ནང་ལུ་འབད་དེ་ར་འབད་རུང་ཏེ་ཨ་ནི་འདི་ཧིང་སངས་ས་སྦེ་ཏེ་ཕར་ལུ་རྩོད་གཞི་གི་རྩ་བོ་འདི་གིས་ང་བཅས་ཀྱི་པི་རི་ཝི་ལེཇ་ཀོན་ཝར་སེ་ཤཱན་ཟེར་ང་བཅས་གཉིས་ཀྱི་བར་ན་ལུ་བློ་སླབ་མི་འདི་ཡང་ཕྱི་ཁ་ལས་ཕར་ཡང་སླབ་མ་ཆོགཔ། རྩོད་གཞི་གི་སྐོར་ལས་ད་ཨ་ནི་རྩ་བོ་འདི་གིས་ང་ལུ་ཨ་ནི་སྦེ་སླབ་སྟེ་ཨ་ནི་འདི་ཨ་ནི་ཨིན་པས་ཟེར་མི་གི་ལོ་རྒྱུས་འདི་ཚུ་ཕྱི་ཁ་ལས་སླབ་མ་ཆོགཔ་གི་ང་བཅས་ཀྱི་ཁྲིམས་ཡིག་ནང་ལུ་ཡང་ཧིང་སངས་ས་སྦེ་ར་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ང་བཅས་མི་མང་གིས་ཏེ་རྒྱབ་མི་འདི་ག་བཟུམ་དགོ་འདི་གི་དགོ་ནི་ཨིན་ན་རང་རང་སོ་གི་གདམ་ཁ་ཨིན་པས་ཟེར་ཞུ་ནི་ལགས། ཏེ་ཨ་ནི་བཟུམ་གྱི་ཏེ་ཐད་ཀར་དུ་རང་གི་རྩོད་གཞི་འདི་ཏེ་མགུ་མཇུག་ག་ནི་ཡང་མ་སླབ་པར་ཕྲང་ཕྲང་ས་ར་ཁྲིམས་ཁང་ནང་ལུ་འགྱོ་བ་ཅིན་བཏུབ། འཐུས་ཏེ་ཨ་ནེམ་ཅིག་ཨིན་ཟེར་བ་ཅིན་ཁྲོམ་ཁ་ལུ་རྒྱབ་མི་ཇག་ཙི་ཡོད་ལགས། ཏེ་གཅིག་ནང་ལུ་བཟུང་མ་བདེ་བར་འབད་ཞིནམ་ལས་ཏེ་འདི་ཡོད་པ་ཅིན་ད་རྒྱབ་མི་འདི་འབད་ཚུགས་པ་ཅིན་ལྔ་དྲུག་དེ་ཅིག་གི་ཡིག་ཚང་ནང་ལུ་འགྱོ་སྦེ་འདི་ནང་ལུ་ཁྱད་པར་ཆེ་ད་ལགས། ཏེ་འདི་བ་ལུ་ལྕོགས་གྲུབ་དང་ལྕོགས་གྲུབ་ཡོད་མི་ཏེ་ཇག་ཙི་ཡོད་ཟེར་ཞུ་ནི་ལགས། ཨ་ནི་བཟུམ་ནང་ལུ་ཐད་ཀར་དུ་བྱོན་མ་སོང་། ཨ་ནི་དང་གཅིག་ཁར་ལུ་ཏེ་རྒྱབ་མི་གི་གདམ་ཁ་འདི་རང་གིས་ལེགས་ཤོམ་སྦེ་མཛད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི། གཙོ་མེད་སོ་འདི་རང་སོ་ཟེར། ལགས་སོ། ད་གཙོ་ད་ལྟོ་མ་པ་དོན་ཚན་སོ་སོ་སྦེ་འགྱོ་ནི་མས་ལགས། ནཱ་གསུམ་གྱི་འགན་ཁུར་རྣམ་ཐང་སོ་སོ་སྦེ་འབདཝ་ད་ད་ལྟོ་འགོ་བཙུགསཔ་ད་ལུ་སྤྱིར་བཏང་དྲི་བ་རེ་རེ་གིས་འགོ་བཙུགས་དགོ་ནི་མས་ཟེར། དང་པ་ར་གཅིག་ནཱ་རྩོད་འཛིན་འགོ་དཔོན་ལུ་ཨ་ནི་ཅིག་ཞུ་དགོ་ནི་མས་ཟེར། རྒྱབ་མི་གི་བཅའ་ཁྲིམས་2003་འདུག་ལགས། 2003་ཅན་མ་འདི་གི་འཕྲི་སྣོན་བཅའ་ཁྲིམས་2016་ཅན་མ་འདུག་ཟེར། འཕྲི་སྣོན་བཅའ་ཁྲིམས་ཀྱི་དོན་ཚན་བརྒྱད་པའི་གི་ཁྱབ་པའི་ནང་ལུ་ཨིན་པ་ཅིན་ཏེ་ཨིན་ཅི་མིན་ཅི་རྒྱབ་མི་ཚོགས་སྡེ་གི་ཁ་ཐུག་ལས་རྒྱབ་མི་རེ་རེ་གིས་ལོ་ལྟར་བཞིན་དུ་ཏེ་རིན་མེད་སྟོང་པ་སྦེ་རྩིས་གཞི་རེ་རེ་རིན་མེད་སྟོང་པ་སྦེ་ཕྱག་ཞུ་དགོ་ཟེར། ཁྲིམས་འབྲེལ་གྱི་ཞབས་ཏོག་རིན་མེད་སྟོང་པ་སྦེ་སྤྲོད་དགོ་ཟེར་གྱི་དོན་ཚན་ཅིག་འདུག་ཟེར། ཨ་ནི་འབདཝ་ད་ལུ་ད་ལྟོ་མི་གིས་ག་ཅི་མགུ་འཐོམ་སྨོ་ཟེར་བ་ཅིན་འབྲུག་རྒྱལ་ཡོངས་ཁྲིམས་དོན་གཙུག་སྡེ་ནང་ཡང་ཁྲིམས་ཀྱི་སྟེགས་སུ་ལྟེ་བ་ཅིག་གཞི་བཙུགས་འབད་དེ་གི་སྦེ་འདུག་ཟེར། རྒྱབ་མི་ཚོགས་སྡེ་གི་ཁ་ཐུག་ལས་རྒྱབ་མི་རེ་རེ་བཞིན་དུ་གིས་ཨ་ནི་བཟུམ་མའི་གི་རིན་མེད་སྟོང་པ་གི་ཞབས་ཏོག་ཅིག་སྤྲོད་ནི་འདུག་ཟེརཝ་ད་ཨ་ནི་གཉིས་ཀྱི་བར་ན་ལུ་དུམ་གྲ་ཅིག་གོ་བ་ལེན་ནི་ནང་ལུ་མགུ་འཐོམ་དོ་བཟུམ་སྦེ་དེ་སྦེ་འདུག་ཟེར། ཨ་ནི་འབདཝ་ད་ཨ་ནི་གཉིས་ཀྱི་ཁྱད་པར་ཅིག་ཁྲིམས་ཀྱི་སྟེགས་སུ་དང་རིན་མེད་སྟོང་པ་སྦེ་སྤྲོད་ནི་གཉིས་ཀྱི་ཁྱད་པར་ཅིག་ག་ཅི་ཡོད་ག་ཟེར། ལགས། ད་མི་དབང་རྒྱལ་པོའི་སྲསམོ་ཨ་ཞེ་བསོད་ནམས་བདེ་ཆེན་དབང་ཕྱུག་མཆོག་གི་ཡིག་ཚང་རྒྱབ་མི་ཚོགས་སྡེ་གི་ཏེ་ད་ཕྱག་ལཱ་དང་འགན་ཁུར་མང་རབས་ཅིག་ཡོད་པའི་ནང་ལས་ཏེ་ད་ཏེ་ང་བཅས་ཁག་ཆེ་ཤོས་མི་སེར་ཉམ་ཆུང་ཚུ་ལུ་ཕན་ཐོགས་པའི་ཕྱག་ལཱ་ད་ལྟོ་ཅིག་ག་ཅི་མཛད་དོ་གོ་ཟེར་བ་ཅིན་ང་བཅས་ཀྱིས་ཁྲིམས་ཀྱི་སྟེགས་སུ་ཅིག་དེ་སྦེ་ཕུལ་ཏེ་ཡོད་ཞུ་ནི་ཨིན་ལགས། ད་འདི་གི་གཞི་བཙུགས་ག་དེ་སྦེ་བྱུང་ཡི་ག་འདི་གི་རྒྱབ་ཁུངས་དོན་མདོར་བསྡུས་ཅིག་ཞུ་བ་ཅིན་ལགས། ད་ཁྲིམས་ཀྱི་སྟེགས་སུ་ལྟེ་བ་ད་ཅི་གོང་ལས་ནཱ་གིས་གསུངས་དོ་བཟུམ་སྦེ་ཁྲིམས་ཀྱི་སྟེགས་སུ་ལྟེ་བ་དང་ཏེ་ང་བཅས་རྒྱབ་མི་ཚོགས་སྡེ་གི་འདི་ནང་ལུ་ང་བཅས་ཀྱི་ཁྱད་པར་ཟེར་ད་མ་པ་ཨིང་སྐད་ནང་འབད་བ་ཅིན་ལི་གཱལ་ཨེཌ་ཟེར་ཨིན་པས་ལགས། ལི་གཱལ་ཨེཌ་པྲོ་བོ་ནོ་ཟེར་ལགས། ཏེ་ཁྲིམས་ཀྱི་སྟེགས་སུ་ཟེར་ད་གོ་བ་འདི་གཅིག་སྦེ་འགྱོཝ་མས་པ་ལགས། ད་འདི་ནང་ལུ་ཁྱད་པར་ཁག་སོ་སོ་སྦེ་ཡོད་ལགས། ད་ཁྲིམས་ཀྱི་སྟེགས་སུ་ལྟེ་བ་གི་ཧོངས་མ་ལས་ལི་གཱལ་ཨེཌ་སྦེ་ཡར་ལས་སྦེ་ཕུལ་ཏེ་ཡོད་མི་འདི་རུང་འདི་ནང་ལུ་འཐུས་གཞུང་གི་ཁ་ཐུག་ལས་འཐུས་ཆུང་ཀུ་ཅིག་ཡོད་ལགས། གནམ་མེད་ས་མེད་མེད་ལགས། ཏེ་ང་བཅས་རྒྱབ་མི་ཚོགས་སྡེ་གི་ཁ་ཐུག་ལས་ད་པྲོ་བོ་ནོ་འདི་ལགས། དེ་ཡང་ཁྲིམས་ཀྱི་སྟེགས་སོ་ར་ཨིན་ལགས། དེ་ཡང་དེ་ནང་ལུ་རིན་མེད་སྟོང་པ་སྦེ་དེ་སྦེ་གནང་དོ་ཟེར་ཞུ་ནི་ཨིན་ལགས། མ་པ་ཨིན་རྒྱུ་འདི་ད་དེ་ཁྱད་པར་གཉིས་ཡོད་དེ་འབད་རུང་ཡང་ལགས། ང་བཅས་ཀྱིས་མཇུག་མཐའ་མཇུག་ལུ་ཁྲིམས་ཀྱི་སྟེགས་སོ་ལྟེ་བ་ལས་ཡར་ལས་སྦེ་ཡི་གུ་ང་བཅས་མར་རྒྱབ་མི་ཚོགས་སྡེ་ནང་ལུ་གནངམ་ད་ལུ་ལགས། ང་བཅས་ཀྱི་རྒྱབ་མི་ཚོགས་སྡེ་ནང་ལས་ཐོ་བཀོད་གྲུབ་སྟེ་ཡོད་མི་རྒྱབ་མི་ཚུ་ལུ་གདམ་ཁ་དེ་ནང་ལས་དེ་སྦེ་གནང་སྟེ་ཡོད་ཟེར་ཞུ་ནི་ཨིན་ལགས། ད་ཁྱད་པར་ཟེར་དེ་སྦེ་གནམ་མེད་ས་མེད་ཨ་ནི་མེད་ལགས། ཧ་གོ་སྟེ་འཇམ་ལགས་མ་པ་འཇམ་ཨིན་ཏེ། གཞུང་ལས་སྦེ་རྒྱབ་སྐྱོར་གནང་མི་འདི་ཁྲིམས་ཀྱི་སྟེགས་སོ། ལགས། དེ་ཁྲིམས་ཀྱི་སྟེགས་སོ་དེ་རིན་མེད་སྟོང་པ་སྦེ་སྤྲོད་དགོ་པ་ཅིན་རྒྱབ་མི་ཚོགས་སྡེ་གིས་གནང་མི་འདི་ཨིན་ཟེར། བཏུབ་ལགས། ཁ་གསལ་རྐྱབ་སྟེ་སྦེ་གསུངས་གནང་དེས་ཟེར། ད་ཅི་འདི་ནཱ་བསོད་ནམས་དབྱངས་སྒྲོན་ལུ་ཞུ་དགོ་ནི་མས་ལགས། ནཱ་འབྲུག་གི་རྒྱབ་མི་ཚོགས་སྡེ་གི་འཐུས་མི་ཅིག་སྦེ་ད་རང་ཡང་རྒྱབ་མི་ཅིག་སྦེ་ཕྱག་ཞུ་མི་ཅིག་སྦེ་འབདཝ་ད་ལུ་ཨ་ནི་ཅིག་ད་རྩིས་ཞིབ་ཟེར་བའི་སྒང་ལས་ཏེ་མི་འདི་ཚུ་ནང་ལྟོ་ས་ཚུད་མི་གི་གནས་སྟངས་ཅིག་ཨིན་པས་ཟེར། ནང་ལྟོ་ས་ཚུད་པའི་སྒང་ལས་ནཱ་གིས་གསུངམ་ཨིན་པས། ཁྱད་རིག་གི་ཞབས་ཏོག་ཕུལ་མི་ཅིག་ཨིན་ཟེར། རྒྱབ་མི་འདི་ཚུ་ཁྱད་རིག་གི་ཞབས་ཏོག་འདི་ཕུལ་ཏེ་གིས་སྦེ་མི་ལུ་དྲང་ཁྲིམས་འདི་ཐོབ་དགོ་པ་ཅིན་རྩིས་ཞིབ་ཀྱི་ཞིབ་འཚོལ་འདི་མ་བཏུབ་བཏུབ་སྦེ་འབད་དགོ་པས་ཟེར། ཡང་ཅིག་གིས་ལོ་རྒྱུས་གོ་རེ་རེ་གཉིས་འདི་ཏེ་ང་བཅས་ཀྱི་མིག་མཐོང་ལག་བཟུང་ལུ་ཡང་མཐོང་ཡི་ལགས། རྒྱབ་མི་འདི་ཚུ་གིས་ཏེ་རྩིས་ཞིབ་གསརཝ་ཚུ་གིས་ག་སླབ་མི་འདི་ག་ཅི་ག་དེ་སྦེ་སླབ་ནི་སྨོ། ཁྱོད་ར་ག་ཅི་མནོཝ་མས་ཟེར། རང་ག་མནོ་མི་ཅིག་རང་གིས་ག་ཅི་སླབ་མི་ཅིག་ཕར་ཟིན་བྲིས་བཏབ་སྦེ་སྦེ་འདི་འབག་སྟེ་གིས་སྦེ་ཁྲིམས་ཁང་ནང་བཏངམ་མས་ཟེར། ཕར་རྒྱབ་མི་གི་ཁ་ཐུག་ལས་ར་ཁྲིམས་ཀྱི་ཁྱད་རིག་བར་ན་བཙུགས་ཏེ་གིས་སྦེ་ཞིབ་འཚོལ་ཆེམ་ཅིག་གནང་ནི་མེདཔ་འདྲས་ཟེར། ཏེ་དྲང་ཁྲིམས་ཀྱི་ཁ་ཐུག་ལས་ང་བཅས་ལུ་ལོ་རྒྱུས་སླབ་མི་རེ་རེ་གཉིས་གཉིས་ཐོན་དེས་ལགས། ག་ཅི་ཐོནམ་སྨོ་ཟེར་བ་ཅིན་རྒྱབ་མི་འདི་ཚུ་གིས་སྦེ་བརྡབ་གསིག་རྐྱབ་དོ་བཟུམ་སྦེ་ང་བཅས་ལུ་ཚོར་སྣང་ཨ་ནི་སྦེ་བྱུང་དོ་ཟེརཝ་ད་ལུ་འདི་ཚ་གྱང་ལང་དགོ་པའི་གཞི་ཅིག་མཐོང་ཡི། གཞི་ཅིག་སྦེ་མཇལཝ་ཨིན་པས་ཟེར། ཨ་ནི་འབདཝ་ད་རྩིས་ཞིབ་ཀྱི་ཞིབ་འཚོལ་འབད་ནི་གི་རིམ་པ་ཅིག་རྒྱབ་མི་ཚུ་གིས་ག་དེ་སྦེ་ར་མཛད་དོ་ག་ཟེར་མི་ཅིག། ལགས་སོ་ལགས། ད་འདི་བདེན་ཟེར་ཞུ་ནི་ལགས། ཏེ་ང་བཅས་ར་ལུ་ཡང་ད་ལྟོ་ཚུན་ཚོད་ཏེ་ང་བཅས་ཀྱི་མཐུན་སྒྲིལ་གྱི་ང་བཅས་ཞལ་འཛོམས་རེ་འབད་ཏེ་ཨ་ནི་སྦེ་འབད་བའི་གི་ནམ་དུས་ནང་ལུ་ཏེ་དྲང་ཁྲིམས་ལྷན་སྡེ་ལས་འབད་དེ་ར་འབད་རུང་ཏེ་བཙུགས་ཏེ་བཞེས་མི་འདི་ཚུ་གིས་དང་གཅིག་ཁར་ལུ་འབད་དེ་ར་འབད་རུང་ཏེ་ང་བཅས་ཀྱི་རྒྱབ་མི་གི་ཞབས་ཏོག་འདི་ཏེ་ག་ཏེ་ལས་འཐུས་ཤོར་མས་ཟེར་བ་ཅིན་ཨ་ནཱ་ཞིབ་འཚོལ་ནང་ལས་ར་འཐུས་ཤོར་མས་ཟེར་ལགས་ཅིག། ཏེ་ཨ་ནཱ་ག་ཏེ་རུང་ང་བཅས་ར་གི་ཨ་ནི་འགན་ཁུར་འདི་ང་ད་ཅི་གོང་ལས་ཞུ་དོ་བཟུམ་སྦེ་འགན་ཁུར་འདི་མི་ངོམ་གཅིག་གིས་རོགས་ཀྱི་དྲང་ཁྲིམས་འདི་ཏེ་དམིགས་པ་བསྐྱེད་དེ་གིས་སྦེ་འདི་གིས་འབག་སྟེ་འགྱོ་བས་ཟེར་ཞུ་ནི་ལགས། ད་ཨ་ནཱ་འགྱོཝ་ད་ལུ་དོན་གཅོད་ར་ཕར་རྩ་ཕན་འདི་རྩ་བོ་འདི་ཏེ་ཁོང་ར་ནང་ལུ་ཡོད་པའི་གི་དཀའ་ངལ་འདི་ག་དེ་སྦེ་སེལ་ན་མ་ཤེས་པར་ཏེ་ང་བཅས་འབད་ས་འོང་མས་ཟེར་ཞུ་ནི་ལགས། ཨ་ནི་འདི་ཁྲིམས་དང་འབྲེལ་བའི་གི་ག་དེ་སྦེ་སེལ་ན་ཏེ་ཕར་འདི་ནང་ལུ་རྩ་བོ་གི་ག་སླབ་ས་བཟོ་སྟེ་གིས་སྦེ་འགྱོ་འབད་བ་ཅིན་འདི་ཏེ་ཁྱད་ཆོས་ཀྱི་ཁྱད་རིག་དང་ལྡན་པའི་གི་ཞབས་ཏོག་མེན་ཟེར་ཞུ་ནི་ལགས། ང་ར་ཁ་ཐུག་ལས་འབད་བ་ཅིན་ང་བཅས་ཀྱི་ད་རྩིས་གཞི་འདི་ཆུང་ཀུ་ཅིག་ཨིན་ཏེ་ར་འབད་རུང་འདི་ནང་ལུ་རྩིས་གཞི་ནང་ལུ་ད་དཔེ་འབད་བ་ཅིན་ང་བཅས་ཀྱི་ད་ཌི་ཕེནསི་ལོ་ཡར་བཟུམ་ཅིག་འབད་བ་ཅིན་ང་བཅས་ཀྱི་ཉེས་རྩིས་ཀྱི་རྩོད་གཞི་བཟུམ་ཅིག་འབད་བ་ཅིན་ད་ཨ་ནི་ཉེས་རྩིས་ཀྱི་རྩོད་གཞི་ཟེར་བའི་སྒང་ལས་ང་བཅས་ཀྱི་ཁྲིམས་རྩོདཔ་འདི་ཨ་ཕར་ལུ་ཏེ་ཉེས་འཛུགས་ཅན་གྱི་རྒྱབ་ཁ་ལས་ཏེ་རོགས་གཞན་མི་ཅིག་གིས་ཉེས་འཛུགས་བཀལ་བཀལཝ་གི་མི་གི་རྒྱབ་ཁ་ལས་འགྱོ་དགོཔ་ཨིན་ཟེར་ཞུ་ནི་ལགས། ད་ཨ་ནཱ་འགྱོཝ་ད་ལུ་ཕར་ཁྲིམས་ཀྱི་འདུན་ས་ལུ་འགྱོཝ་ད་ལུ་ངེའི་རྩ་བོ་འདི་གིས་མི་བསད་བསདཔ་མེན་ཟེར་སླབ་ནི་འདི་ཏེ་འདི་ནང་ལུ་འོས་འབབ་མེད་ཟེར་ཞུ་ནི་ལགས། ཏེ་འོས་འབབ་མེད་པ་ཅིན་ང་འདི་ནང་ལུ་ག་ཅི་སྦེ་འགྱོཝ་སྨོ་ལགས། ང་འདི་ནང་ལུ་འགྱོ་དགོ་མི་འདི་ངེའི་རྩ་བོ་གིས་འབད་མི་གི་ལཱ་འདི་ཁྱེད་ཀྱིས་བཀལ་མི་ཉེས་འཛུགས་ཀྱི་ཁྲིམས་ཀྱི་འོག་ལུ་ཚུདཔ་ག་ཟེར། ཨ་ནི་སླབ་པར་འགྱོ་ཡི་ལགས། ཨ་ནི་སླབ་ནི་གི་དོན་ལས་འདི་ཞིབ་འཚོལ་འབད་དགོ་ཟེར་ཞུ་ནི་ལགས། འདི་ནང་ལུ་ང་བཅས་ཀྱི་ཁྲིམས་ཀྱི་ནང་ལུ་ལྷོདཔ་ད་ལུ་ང་བཅས་ར་གི་ནཱ་གི་བཅའ་ཁྲིམས་རྐྱངམ་ཅིག་མེན་ཟེར་ཞུ་ནི་ལགས། ང་བཅས་ཀྱི་རྒྱལ་སྤྱི་གི་ཁྲིམས་ཀྱི་རྣམ་གཞག་ཉེས་རྩིས་ཀྱི་ཁྲིམས་ཀྱི་རིང་ལུགས་འདི་ཚུ་ཏེ་རྒྱལ་སྤྱི་གི་ཁྲིམས་ཀྱི་རྣམ་གཞག་ཉེས་རྩིས་ཀྱི་ཁྲིམས་ཀྱི་རིང་ལུགས་འདི་ཚུ་ཉེས་རྩིས་ཀྱི་ནང་ལུ་ལྷོདཔ་འདི་གིས་བཟུམ་ཅིག་འབད་བ་ཅིན་ད་ལྟོ་དཔེ་འབད་བ་ཅིན་ཨ་ནཱ་ལུ་ང་བཅས་ཀྱི་ཀི་རི་མི་ནཱལ་ཇུ་རིསི་པུ་རུ་ཌེནསི་ཟེར་མི་འདི་ང་བཅས་ཀྱི་ནང་ལུ་གཞི་རྩའི་དང་ཉེས་རྩིས་ཀྱི་བྱ་བའི་གནས་ཅིག་དང་ང་བཅས་ཀྱི་ནང་ལུ་ཉེས་འགེལ་ཁྲིམས་དེབ་རྐྱངམ་ཅིག་གིས་མི་དོ་ཟེར་ཞུ་ནི་ལགས། ཨ་ནི་སྦེ་འབདཝ་ད་ལུ་མི་ལུ་དྲང་ཁྲིམས་འདི་སྤྲོད་དགོ་པ་ཅིན་ང་བཅས་ཀྱི་ཁྲིམས་ཀྱི་འདུན་ས་ལུ་འགྱོ་སྟེ་གིས་སྦེ་མི་ངོམ་ཨ་ནི་གིས་འབད་མི་གི་ལཱ་འདི་ཨ་ནི་སྦེ་འབད་བ་ཅིན་ང་བཅས་ཀྱི་ཁྲིམས་འདི་དེ་བ་ལ་བྱ་བ་འཐབ་མི་བ་ལྷག་པའི་གི་ཁྲིམས་འདི་བཀལ་འགྱོ་ནི་ཨིན་མས་ཟེར་མི་གི་འདི་ཁྲིམས་རྩོདཔ་འདི་གི་རྒྱབ་མི་འདི་གི་འགན་ཁུར་ཨིན་མས་པ་ལགས། ཨ་ནི་འབད་ཞིནམ་ལས་ད་ང་བཅས་ཀྱི་འགན་ཁུར་དང་འཁྲིལ་འཁྲིལ་བའི་གི་ཕྱག་ལཱ་འདི་མ་གནང་པའི་རྟགས་ཨིན་ཟེར་ཞུ་ནི་ལགས། ད་ལྟོ་གི་དོགས་པ་འདི་བཟུམ་ཅིག་ཨིན་པ་ཅིན་ད་ང་བཅས་རྒྱབ་མི་རེ་རེ་བཞིན་དུ་གི་ཏེ་སེམས་ཁ་ལུ་དུས་ནམ་ར་འབད་རུང་ང་བཅས་ཀྱི་འགན་ཁུར་འདི་ག་ཅི་ཨིན་ན་འདི་ཏེ་བརྗེད་ནི་མི་འོང་ཟེར་ཞུ་ནི་ལགས། ད་ཏེ་འདི་བཟུམ་སྦེ་ད་ཨ་ནི་སྦེ་ཏེ་ཞབས་ཏོག་འདི་ང་ར་གི་ཧོངས་ཏོ་ལས་ང་ར་གི་ད་ཁྲིམས་རྩོདཔ་མཉམ་རོགས་འདི་ཚུ་ལུ་ཏེ་དྲན་གསོ་བཟུམ་ཅིག་ཡང་ཨིན་ལགས། ང་བཅས་ཀྱིས་མི་ཚེ་གཅིག་ཨ་ནི་ལཱ་འབད་དེ་གིས་སྦེ་མི་ཚེ་སྐྱོང་སྡོད་དགོ་ཟེར་ཞུ་ནི་ལགས། ཏེ་ཚར་གཅིག་འགྱོ་དེ་ནང་ལུ་རང་གི་ཁྲིམས་ཀྱི་ཞབས་ཏོག་ཅིག་སྒྲིང་སྒྲིང་སྦེ་ཕུལ་མ་ཚུགས། ཞིབ་འཚོལ་འབད་མ་ཚུགས། ཡར་ལུ་ཏེ་ང་བཅས་ནང་ལུ་ཏེ་མི་སྡེ་འབད་རུང་ཆུང་ཀུ་ཨིན་ལགས། ག་ར་གིས་མཁྱེན་ལགས། ཨ་ནི་མི་ངོམ་འདི་གིས་ཞབས་ཏོག་ག་དེ་སྦེ་འབདཝ་ཨིན་ན། ཏེ་ང་ར་གི་ཁྲིམས་རྩོདཔ་མཉམ་རུབ་འདི་ཚུ་འབད་དེ་ར་འབད་རུང་རང་གིས་ཕར་ལུ་ཁྲིམས་དོན་གྱི་ཞབས་ཏོག་འདི་སྤྲོད་པའི་སྐབས་སུ་ལུ་ཞུན་དག་ཏོག་ཏོ་སྦེ་ག་ར་ཕར་འོང་མི་གི་རྩ་བ་འདི་ལུ་ཕན་ཐོགས་ཚུགས་པའི་གི་ཞབས་ཏོག་འདི་ཞིབ་གསལ་དང་ལྡནམ་རིག་པ་དང་ལྕོགས་གྲུབ་རང་གིས་མ་ཤེས་པ་ཅིན་ཤེས་མི་ཡོད་ལགས། དེ་ཚུ་ལུ་དྲི་དཔྱད་འབད་ཞིནམ་ལས་ཞབས་ཏོག་འདི་ཕུལ་གནང་ཟེར་ལགས། དེ་མེན་པ་ཅིན་འདི་གིས་ཕར་འོང་མི་གི་རྩ་བ་འདི་གཅིག་རྐྱངམ་ཅིག་ལུ་གནོད་དོ་འོང་ལགས། དེ་འབདཝ་ད་རང་ལུ་ར་མི་ཚེ་གཅིག་རང་ལུ་ཡང་གནོད་འོང་ཟེར་ལགས། འདི་གིས་ཏེ་ཨ་ནི་འབདཝ་ད་ལུ་ཏེ་ང་རའི་ཧོངས་ལས་འབད་བ་ཅིན་ཏེ་ང་བཅས་ཀྱི་ཁྲིམས་རྩོདཔ་མཁས་མཆོག་མཁས་རིག་དང་ལྡན་པའི་གི་མི་ངོམ་ཅིག་འབད་བ་ལས་བརྟེན་ཏེ་གིས་སྦེ་ཞིབ་འཚོལ་མེད་པའི་གི་མ་འབད་བའི་གི་ཏེ་བྱ་བ་ཞབས་ཏོག་འདི་ཕར་སྤྲོདཔ་འདྲཝ་ཅིག་འབད་བ་ཅིན་ཏེ་ཁྲིམས་མཁས་རིག་དང་ལྡན་པའི་གི་ཞབས་ཏོག་རྩ་དང་པོ་ར་མེན་ཟེར་ཞུ་ནི། ལགས་བཀའ་དྲིན་ཆེ་ལགས། ད་མཁས་རིག་དང་ལྡན་པའི་གི་ཞབས་ཏོག་འདི་ག་དེམ་ཅིག་ལུ་ཧ་གོ་ནི་ཨིན་ན། མཁས་རིག་དང་མ་ལྡནམ་འདྲཝ་ཅིག་འབད་བ་ཅིན་ཞབས་ཏོག་འདི་ག་རང་གི་ཐུགས་མནོ་བསམ་ག་དེ་སྦེ་བཏང་སྟེ་གིས་སྦེ་རྒྱབ་ཤུགས་རྐྱབ་དགོཔ་ཨིན་ན་མ་བཏུབ་བཏུབ་སྦེ་ཟེར་ཏེ་ཟེར། ཨིན་རུང་ཡང་འདི་གི་ལྟ་རྟོག་དང་དབྱེ་ཞིབ་གནང་མི་འདི་འབྲུག་གི་རྒྱབ་མི་ཚོགས་སྡེ་ཡོད་ལགས། ནཱ་གཙོ་འཛིན་འོགམ་གི་ཁ་ཐུག་ལས་ཨ་ནི་ཅིག་གསལ་གནང་དགོ་ནི་མས་ཟེར། རྒྱབ་མི་འདི་ཚུ་ལུ་མི་བཏུབ་པས་ལོ་མེ་ལྕེ་ཡོད་ལོ་ཟེར་མི་ཉག་ཉོག་བརྡུང་མི་ལེ་ཤ་འདུག་ཟེར། ཉག་ཉོག་བརྡུང་མི་འདི་ཚུ་གིས་ཏེ་ཉོགས་བཤད་འདི་ག་ཏེ་བཀོད་དགོ་ག་ཡང་མི་མཁྱེན་པས་ལགས། དང་པ་ཅིག་ཉོགས་བཤད་བཀོད་དགོ་ས་གི་ས་གོ་འདི་རྒྱབ་མི་ཚོགས་སྡེ་ནང་ཨིན་ཏེ་གིས་སྦེ་འབད་ས་ཅིག་རུང་ཉོགས་བཤད་འདི་ག་དེ་སྦེ་བཀོད་ན་ནམ་བཀོད་དགོ་ག་ག་ལུ་བཀོད་དགོ་ག་ཡང་ཧིང་སངས་ས་སྦེ་མི་མཁྱེན་པས་ཟེར། ཨ་ནི་འབདཝ་ད་ཉོགས་བཤད་བཀོད་ས་གི་ས་གོ་ཅིག་ག་ཏེ་ཡོད་ག། འབྲུག་གི་རྒྱབ་མི་ཚོགས་སྡེ་གི་ཁ་ཐུག་ལས་རྒྱབ་མི་ཚུ་གི་ཁ་ཐུག་ལས་འཐུས་ཤོར་རྒྱུན་ཤོར་ཨ་ནི་ཚུ་བྱུང་མི་ལུ་ལྟ་རྟོག་དང་དབྱེ་ཞིབ་རེ་ག་དེ་སྦེ་གནང་དོ་ག་ཟེར། ལགས་སོ། ད་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ཁྲིམས་ཀྱི་ཏེ་ད་རིས་ཁ་ང་བཅས་ར་གི་ལོག་ཅི་ར་ང་ནཱ་ཞུ་དགོ་པས། ད་ད་རིས་ང་བཅས་ར་མངོན་མཐོ་གི་ཏེ་ལས་རིམ་འདི་ནང་ལུ་ད་དུམ་གྲ་ཅིག་གསན་ནི་གོ་སྐབས་ཐོབ་མི་ལུ་དང་པ་ར་དོ་རུང་ངེའི་ཁ་ཐུག་ལས་ཏེ་ཡང་བསྐྱར་དུ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ད་གཙོ་བོ་ར་ང་བཅས་ཨ་ནི་གི་ད་ཅི་ལས་ར་ཀུན་སྤྱོད་རྣམ་དག་གི་སྐོར་ལས་ཏེ་མཁས་རིག་ལྡན་པའི་གི་ཀུན་སྤྱོད་རྣམ་དག་ཟེར་ཏེ་དེ་གི་སྐོར་ལས་ལོག་ཅི་ར་ནཱ་ལུ་ཏེ་དྲི་བ་ཏེ་དེ་སྦེ་ར་བཀོད་གནང་སྟེ་ཏེ་ནཱ་བསོད་ནམས་འདི་ཁ་ཐུག་ལས་དེ་སྦེ་ར་ཏེ་ལེགས་ཤོམ་སྦེ་གསལ་ཞུ་དེས་ཟེར་ཞུ་ནི་ལགས། ད་ད་ལྟོ་ནཱ་གི་དྲི་བ་འདི་ཐད་ཀར་དུ་ང་གིས་ལན་ཞུ་བ་ཅིན་ད་ཨ་ནི་བཟུམ་གྱི་ཏེ་དུམ་གྲ་ཀུན་སྤྱོད་རྣམ་དག་ལས་འགལ་བའི་གི་ཏེ་རྩོད་རྙོག་རིགས་ཏེ་ཨ་ནི་སྦེ་ཐོན་ཏེ་གིས་སྦེ་རྒྱབ་མི་དང་རྩ་ཕན་གཉིས་ཀྱི་བར་ན་ལུ་ཏེ་དེ་སྦེ་ཐོན་ཏེ་གིས་སྦེ་ཐོན་ཐོན་འགྱོ་ཅི་འབད་བ་ཅིན་ཏེ་དེ་གི་ཉོགས་བཤད་བཀོད་ས་འདི་ཏེ་ད་ང་བཅས་ར་ཡར་གྱི་རྒྱབ་མི་ཚོགས་སྡེ་འདི་ནང་ར་ཨིན་ཟེར་ཞུ་ནི། ཏེ་ང་བཅས་ཀྱི་རྒྱབ་མི་ཚོགས་སྡེ་གི་འོག་ལུ་ཏེ་མ་དྲི་ཞིབ་ཚོགས་པ་ཅིག་དེ་སྦེ་ར་བཙུགས་ཏེ་གིས་སྦེ་ཡོད་ཟེར་ཞུ་ནི་ལགས། ད་ད་ལྟོ་ཚུན་ཚོད་ཀྱི་ནང་འཁོད་ནང་ལུ་ད་ཉོགས་བཤད་བཀོད་མི་འདི་ཏེ་གྱངས་ཁ་ལས་ཅིག་ཞུ་བ་ཅིན་ཏེ་ཧ་ལམ་50་དེ་ཅིག་ཏེ་ཨ་ནི་སྦེ་ཏེ་ཡར་ལུ་ཐོ་བཀོད་གནང་འདུག། ད་ཨ་ནི་གི་གྲས་ལས་ཏེ་ཐོ་བཀོད་གནང་མི་གི་གྲས་ལས་ང་བཅས་ཀྱིས་ཧ་ལམ་30་དེ་ཅིག་ལུ་ཏེ་ཨ་ནི་མར་ལས་དྲི་ཞིབ་ཚོགས་པ་གིས་ཏེ་གྲོས་ཆོད་དང་དེ་ལས་འདི་གིས་ང་བཅས་ཡར་རྒྱབ་མི་ཚོགས་སྡེ་ནང་ལས་དོ་རུང་ཡར་ལུ་བསྐྱར་ཞིབ་ནང་ལས་ང་བཅས་ངོས་ལེན་འདི་ཚུ་གནང་སྦེ་འབད་དེ་གིས་སྦེ་ཏེ་ང་བཅས་ལུ་ཁོང་གི་ལུ་ཉེས་ཆད་ཏེ་དེ་ལས་ཏེ་ཡར་རྒྱབ་མི་གི་བཅའ་ཁྲིམས་དང་འཁྲིལ་ཏེ་གིས་སྦེ་ཏེ་ཁོང་ར་ལུ་ལ་ལུ་ཅིག་ལུ་ཏེ་མཐའ་ཤོར་སྦེ་བཏང་ལགས། ཏེ་ལ་ལུ་ཅིག་ལུ་ད་མ་པ་ལས་ར་རྩ་བྲལ་སྦེ་ཏེ་ད་ཨ་ནི་བཟུམ་གྱི་ཉེས་ཆད་ང་བཅས་ཀྱིས་ལེགས་པར་བཀལ་ཏེ་གིས་སྦེ་ཡོད། ད་མང་ཤོས་ཀྱིས་ར་འདི་ནང་ཅིག་ག་ཅི་མཁྱེན་དགོཔ་སྨོ་ཟེར་བ་ཅིན་ཏེ་ཉོགས་བཤད་ལ་ལུ་ཅིག་མང་ཤོས་ར་འདི་ནང་ལུ་མི་བདེན་པས་ཟེར་ཞུ་ནི་ལགས། ད་ག་ཅི་སྨོ་ཟེར་བ་ཅིན་ཏེ་ལ་ལུ་ཅིག་ཡར་རྒྱབ་མི་རྩ་ལས་ར་ཐོ་བཀོད་མེད་པའི་གི་ཏེ་ཁོང་ར་གི་རྩོད་གཞི་གི་ཨ་ནི་བཟུམ་གྱི་ཏེ་ཧེ་མ་རྒྱབ་མི་ཚུ་གི་སྒོ་ལས་ར་ཏེ་རྒྱབ་མི་འདི་ཨིན་ན་མེན་ན་གི་ཏེ་བརྟག་དཔྱད་ག་ནི་མ་བྱས་པས། ཏེ་ཨ་ནི་བཟུམ་མའི་གི་ཏེ་རྩོད་དོན་ཁར་གཞི་བཞག་སྟེ་གིས་སྦེ་ཉོགས་བཤད་ཡར་བཀོད་མི་ལེ་ཤ་ཅིག་ར་འདུག། ཏེ་ཨ་ནི་འབདཝ་ད་ད་ཐོ་བཀོད་མ་གྲུབ་མི་གི་རྒྱབ་མི་འདི་འབད་བ་ཅིན་ཏེ་ང་བཅས་ཀྱིས་ཏེ་རྩ་ལས་ར་ང་བཅས་ཀྱིས་འདི་ངོས་ལེན་རྩ་ལས་ར་འབད་མི་ཚུགས་པས་ཟེར་ཞུ་དོ་ལགས། ཏེ་མང་ཤོས་ར་མི་བདེན་པས་ཟེར་ཞུ་མི་འདི་ག་ཅི་འབད་བ་ཅིན་གཙོ་བོ་ར་སྒྲུབ་བྱེད་ལུ་རག་ལས་དགོ་པས། ཏེ་སྒྲུབ་བྱེད་ལུ་ལས་འབདཝ་ད་ལུ་ཕར་རྒྱབ་མི་འདི་འབོ་སྟེ་གིས་སྦེ་ཏེ་འདི་ང་བཅས་ཀྱིས་དབྱེ་བ་དཔྱད་པའི་སྐབས་སུ་ལུ་ཏེ་ཁོང་ར་གི་ཏེ་བླ་ཚུ་གི་འདི་ཚུ་ཏེ་ག་ར་སྔོན་མ་ལས་ར་ཏེ་གན་རྒྱ་དང་འཁྲིལ་ཏེ་གིས་སྦེ་ག་ར་དེ་སྦེ་བཟོ་སྟེ་གིས་སྦེ་འདུག། ཅིག་ཉོགས་བཤད་ཅིག་མང་ཤོས་ར་ཨ་ནི་གིས་ཐོནམ་མས། ཏེ་དེ་ལས་ཅིག་ཁོང་གིས་ད་ང་བཅས་ཡར་ལུ་ད་ང་གསལ་དགོཔ་འདི་ག་ཅི་སྨོ་ཟེར་བ་ཅིན་ཏེ་ཅིག་ཁོང་གི་དོགས་པ་ལུ་ད་འཁྲུན་ཆོད་འདི་གནང་ས་འབད་ཞིནམ་ཏེ་ད་ཡར་རྒྱབ་མི་ཚོགས་སྡེ་ཅིག་དེ་སྦེ་འདུག། ཏེ་ང་བཅས་ཀྱིས་ད་རྩོད་གཞི་འདི་ང་ཕམ་ཡར་སོ་ཡི། ཏེ་འདི་འབདཝ་ད་ལུ་ང་གིས་ཡར་རྒྱབ་མི་གི་ཚོགས་སྡེ་འདི་ནང་ལུ་ད་ཨ་ནི་རྒྱབ་མི་འདི་གིས་ཏེ་ཀུན་སྤྱོད་རྣམ་དག་འགལ་བའི་གི་ཏེ་ཉོགས་བཤད་འདི་བཀོད་དེ་གིས་སྦེ་འབད་ཞིནམ་ད་ཏེ་ཁྲིམས་ཀྱི་འདུན་ས་ལས་ཁོ་གིས་ཡར་ལུ་ཏེ་རྩོད་གཞི་སྙན་སེང་ལུ་འཛིན་མ་བཏུབ་པས་ལོ། མཐོ་གཏུགས་ལུ་ཞུཝ་ད་ལུ་ཁོ་གིས་ཡང་ཅིན་མ་ཏེ་ང་ལུ་བསྟུན་གྲོས་མ་རྐྱབ་པས་ཟེར་བའི་གི་ཉོགས་བཤད་འདི་ཏེ་བཀོད་དེ་ར་འོངམ་ཨིན་པས། ཏེ་དེ་ལས་ལ་ལུ་ཅིག་གི་རེ་བ་འདི་ག་ཅི་འདུག་ཟེར་བ་ཅིན་ཏེ་ཨ་ནི་མཐའ་དཔྱད་ཁྲིམས་ཀྱི་འདུན་ས་ད་མངོན་མཐོ་བཟུམ་ཅིག་འབད་བ་ཅིན་ཡར་ལས་མཐའ་དཔྱད་ཀྱི་འཁྲུན་ཆོད་འདི་གནང་ཚར་བའི་རྗེས་སུ་ལུ་ཏེ་ཨ་ནི་རྒྱབ་མི་ཚོགས་སྡེ་ལུ་ཉོགས་བཤད་ཅིག་བཀོད་ད་པ་ཅིན་ཏེ་ཡར་གྱི་གྲོས་ཆོད་འདི་བསྒྱུར་བཅོས་ཅིག་རྐྱབ་མི་ཚུགས་ག་ཟེར་བའི་ཏེ་རེ་ལྟོས་ལས་དེ་སྦེ་བསྐྱེད་དེ་གིས་སྦེ་འོང་ནི་འདུག། ཏེ་དེ་ཚུ་ང་བཅས་ཀྱིས་ཡར་ལས་ཏེ་འདི་རྩ་ལས་འབད་ད་ར་མི་ཆོག། ཏེ་བྱ་བའི་གནས་ཚུལ་དང་འཁྲིལ་ཏེ་གིས་སྦེ་ཏེ་མཐའ་དཔྱད་འཁྲུན་ཆོད་འདི་གནང་ཚར་ལས་ང་བཅས་ཀྱིས་འདི་རྩ་ལས་ར་མི་ཆོག། ཏེ་འདི་ཕར་ད་འདི་གི་ཉོགས་བཤད་འདི་ཡར་ཏེ་དེ་སྦེ་ཏེ་མ་བཀོད་པ་ཅིན་ཏེ་དྲག་འོང་ཟེར་ངེའི་ཁ་ཐུག་ལས་དེ་སྦེ་ཞུ་ནི། ལགས། མི་མང་རང་གི་ཞབས་ཏོག་ལེན་མི་ཚུ་གི་ཁ་ཐུག་ལས་དུམ་གྲ་རེ་ཐང་ཐད་ཤོར་དོ་འོང་ནི་མས་ཟེར། རྒྱབ་མི་ཚུ་གི་ཁ་ཐུག་ལས་དུམ་གྲ་རེ་ཐང་ཐད་ཤོར། དེ་ལས་ཞབས་ཏོག་ལེན་མི་ཚུ་གི་ཁ་ཐུག་ལས་དབྱེ་ཞིབ་ལེགས་ཤོམ་མ་འབདཝ་ལས་བརྟེན་ཏེ་གིས་དེ་བཟུམ་མའི་གི་གནས་སྟངས་ཤརཝ་མས་ཟེར་ནཱ་ལས་གསུངས་གནངམ་ཨིན་པས་ཟེར། ཅིག་ད་ཁྲིམས་ཀྱི་སྟེགས་སུ་ཟེར་རུང་ཞབས་ཏོག་གི་ ཞབས་ཏོག་གི་རིམ་པ་ཅིག་ཨིན་པས་ཟེར། དེ་བཟུམ་སྦེ་རིན་མེད་སྟོང་པ་སྦེ་ཁྲིམས་འབྲེལ་གྱི་ཞབས་ཏོག་འདི་འབྲུག་རྒྱབ་མི་ཚོགས་སྡེ་གིས་ཕུལ་དོ་ཟེར་རུང་དེ་ཁྲིམས་འབྲེལ་གྱི་ཞབས་ཏོག་ཅིག་འབདཝ་ད་དེ་ཐོབ་ནི་གི་ཐད་ཁར་ལྷོདཔ་ད་ག་ར་གིས་ཐོབ་དོ་འདྲས་ཟེར། རྩོད་གཞི་གི་དབྱེ་བ་ནང་འབད་རུང་ཞི་རྩོད་དང་ཉེས་རྩོད་ཟེར་འདུག། དེ་གི་གཉིས་ཆ་ར་ནང་ཐོབ་དོ་འདྲས་ཟེར་མི་ཚུ་གིས་རེ་བ་རེ་ཆེ་བསྐྱེད་མི་ཨ་ནི་སྦེ་འདུག་ཟེར། ཨ་ནི་འབདཝ་ད་ཞབས་ཏོག་འདི་ག་ཅི་ནང་ཐོབ་ག། རྩོད་གཞི་གི་དབྱེ་བ་འབད་བ་ཅིན་ག་ཅི་ནང་ཐོབ་ག། ཁྱད་བསད་འབད་བ་ཅིན་མི་ངོམ་ག་དང་ག་བཟུམ་ལུ་ཐོབ་ག་ཅིག་ནཱ་ལས་གསལ་གནང་ཟེར་རྩོད་འཛིན་འགོ་དཔོན་གྱིས། ལགས་སོ་ལགས། ད་ཨ་ནི་གི་ཐད་ཁར་ལུ་ཞུ་བ་ཅིན་ལགས་ང་བཅས་ཀྱིས་ད་ང་བཅས་རྒྱབ་མི་ཚོགས་སྡེ་གི་ཧོངས་མ་ལས་ཁྲིམས་ཀྱི་སྟེགས་སོགས་ཀྱི་ཕུལ་ནི་གི་སྒྲིག་གཞི་ཅིག་བརྩམས་ཏེ་ཡོད་པ་ལགས། ད་འདི་མ་བརྩམས་པའི་ཧེ་མ་ང་བཅས་ཀྱིས་ད་དབྱེ་ཞིབ་མཛད་དགོ་ཡོད་པ་ལགས། གཞན་མི་རྒྱལ་ཁབ་ཚུ་ནང་ལས། ད་གཞན་མི་རྒྱལ་ཁབ་ཚུ་ནང་ཨ་ནི་སྦེ་མཇལཝ་ད་ལུ་ལགས་ང་བཅས་ཀྱིས་མང་ཤོས་ཅིག་ར་ཉེས་རྩོད་ཀྱི་ནང་ལུ་འདུག་པ་ལགས། ཀི་རི་མི་ནཱལ་ཀེ་སེསི་ནང་ལུ་ལགས། ད་ང་བཅས་ཀྱི་ཐད་ཁར་ལུ་འདི་ང་བཅས་ཀྱི་སྒྲིག་གཞི་ནང་དེ་སྦེ་མ་བཙུགས་པར་བཞག་ཡི་ལགས། ད་མི་རློབས་འདི་ཉུང་སུ་ཅིག་ར་མེན། འདི་ནང་ལུ་དོ་རུང་ང་བཅས་ཁྱད་པར་དེ་སྦེ་བཙུགས་བཞག་པ་ཅིན་འདི་ཁྲིམས་ཀྱི་སྟེགས་སོགས་བཟོ་བའི་དོན་ཁུངས་ར་མི་འབྱུང་མས་པ་ལགས། ཨ་ནི་འབད་ནི་འདི་ང་བཅས་ཀྱིས་ད་འདི་ཞི་རྩོད་ནང་ཐོབ་ལོ་ཉེས་རྩོད་ནང་ཐོབ་ལོ་ཟེར་དེ་སྦེ་རྩ་ལས་མ་བཞག་ཟེར་ཞུ་ནི་ལགས། ད་ད་ཚུན་ཚོད་ཀྱི་བར་ན་ལུ་ང་བཅས་ཀྱིས་རུང་ཁྲིམས་ཀྱི་སྟེགས་སོགས་ལྟེ་བ་དང་ང་བཅས་རྒྱབ་མི་ཚོགས་སྡེ་གིས་ད་ཁྲིམས་ཀྱི་སྟེགས་སོགས་ཀྱི་རྩོད་གཞི་ཚུ་ལགས་ད་ལྟོ་གི་བསྡོམས་ཀྱིས་འབད་བ་ཅིན་103དེ་ཅིག་དེ་སྦེ་ཕུལ་ཏེ་ཡོད། ཏེ་འདི་ནང་ལས་ད་ཁྱད་པར་ཕྱེ་བ་ཅིན་ལགས་ཉེས་རྩོད་ཀྱི་ཐད་ཁར་ལས་འབད་བ་ཅིན་ད་ང་བཅས་ཀྱིས་35ཨིན་པས་ལགས། དེ་ལས་རུང་ཞི་རྩོད་ཀྱི་ཐད་ཁར་ལས་འབད་བ་ཅིན་69དེ་ཅིག་དེ་སྦེ་ཕུལ་ཏེ་ཡོད་ཞུ་ནི་ཨིན་ལགས། ད་འདི་གི་ཐོབ་ནི་གི་དབྱེ་བ་འདི་ཡང་ང་བཅས་ཀྱིས་རུང་ད་རྩོད་གཞི་གི་དོན་ཁུངས་ཅིག་ཡང་བལྟ་དགོ་ཡོད་པ་ལགས། དེ་ལས་མི་ངོམ་གྱི་ལྕོགས་གྲུབ་ཅིག་ཡང་བལྟ་དགོ་པས། ཨིང་སྐད་ནང་འབད་བ་ཅིན་means དང་merits test ཟེར་དེ་སྦེ་ཞུཝ་མས་ལགས། ད་འདི་གྲུབ་སོང་པ་ཅིན་དེ་ལས་རྐྱངམ་ཅིག་ང་བཅས་ཀྱིས་དེ་སྦེ་ཕུལ་ཡི་ཞུ་ནི་ལགས། ཏེ་ལོག་ཅི་དོ་རུང་ལོག་ཅི་ལོག་ཅི་འོང་ནི་འདུག་པ་ལགས། ད་འདི་ནང་ལུ་མི་ངོམ་གཅིག་གིས་ད་ཚར་གཅིག་རྐྱངམ་ཅིག་ཐོབ་ལོ་ཟེར་དེ་སྦེ་མ་བཞག་ལགས་ང་བཅས་ཀྱིས། ད་འདི་གི་ཁྱད་པར་འདི་ར་ང་བཅས་ཀྱིས་means དང་merits ཨ་ནི་འདི་ར་ཨ་ནཱ་ལས་གྲུབ་པ་ཅིན་ཏེ་ང་བཅས་ཀྱིས་རུང་གནང་ནི་གོ་སྐབས་ཡོད་ཞུ་ནི་ཨིན་ལགས། ལགས་སོ། ད་ང་བཅས་དུས་ཚོད་ཀྱི་རིམ་པ་བསྟུན་སྐུ་མགྲོན་མར་སླབ་དགོཔ་འདི་ལེ་ཤ་འབད་འབདཝ་ད་ལུ་ད་དུས་ཚོད་དང་བསྟུན་འབདཝ་ད་གནས་ཚུལ་གྱི་བར་མཚམས་དུམ་གྲ་ཅིག་ལེན་དགོ་ནི་མས་ཟེར། གནས་ཚུལ་གྱི་ཤུལ་ལས་ད་ལྟོ་གི་ལས་རིམ་འདི་ང་བཅས་འཕྲོ་མཐུད་དེ་གི་སྦེ་ར་དྲི་བ་དྲིས་ལན་འབད་དེ་གི་སྦེ་ཕུལ་གེ་ཟེར་ཞུ་ནི། ད་ལྟོ་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་ཟླ་མཇུག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་སངས་རྒྱས་སྐུ་མྱ་ངན་ལས་འདས་ས་ཚུ་དང་དེ་བཟུམ་སྦེ་ར་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་དེ་ལས་ཀཏ་མན་ཌུ་གི་ཉེ་འདབས་ཀྱི་གནས་ཚུ་ནང་ལུ་གནས་སྐོར་འཁྱིད་ནི་ལས་རིམ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བསམ་གྲུབ་ལྗོངས་མཁར་ཨོ་རོང་གསང་སྔགས་ཆོས་གླིང་དགོན་པ་ལུ་སྤྱིར་འཛམ་གླིང་ཞི་བདེ་དང་དཔལ་ལྡན་འབྲུག་པའི་ཆོས་སྲིད་མི་ཉམས་གོང་དུ་འཕེལ་ཏེ་ཡུན་དུ་གནས་ཐབས་ལུ་དམིགས་ཏེ་ལོ་ལྟར་ཚེས་10འདི་རང་ཟླ་9པའི་ཚེས་8ལས་10སྤྱི་ཟླ་11པའི་སྤྱི་ཚེས་9ལས་11ཚུན་ཉིན་གྲངས་གསུམ་གྱི་རིང་མཆོག་སྤྲུལ་འགྱུར་མེད་ཡེ་ཤེས་རྡོ་རྗེ་དང་ཚངས་པ་རིན་པོ་ཆེ་བླ་མ་དངོས་གྲུབ་རྡོ་རྗེ་དེ་ལས་ཨོ་རོང་བླ་མ་རིག་འཛིན་རྣམས་དབུ་བཞུགས་ཐོག་པད་གླིང་གཏེར་ཆོས་བླ་མ་ནོར་འཇམ་གནང་ནི་དང་རང་ལུགས་སྐུ་འཆམ་དང་ཞབས་ཁྲའི་རིགས་དེ་ལས་བྱིན་ཅན་གྱི་མཐོང་གྲོལ་ཚུ་ཡང་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ཅན་གྱི་མི་སེར་ཕོ་མོ་ག་ར་ཚེས་10མཇལ་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་འཆར་གཞི་ཐོན་སྐྱེད་ལས་ཁུངས་གཙུག་ལག་གཙོ་འཛིན་འོགམ་ཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་དང་ལྡན་མི་ཚུ་གིས་མི་སྟོབས་གཙོ་འཛིན་འགོ་དཔོན་ལུ་རང་སོའི་ཞུ་ཡིག་ཚུ་སྤྱི་ཟླ་11པའི་སྤྱི་ཚེས་18ཀྱི་ཕྱི་རུ་ཆུ་ཚོད་5གི་ནང་འཁོད་manigyaltsen.ovc@rub.edu.bt གི་ནང་ལུ་བཏང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2336525གི་ནང་ལུ་འབྲེལ་བ་འཐབ་ནི་དང་ཡང་ན་www.rub.edu.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་བོདྷ་ག་ཡ་ལུ་ཉིན་གྲངས་16གི་རིང་སྤྱི་ཟླ་དང་པའི་སྤྱི་ཚེས་5ལས་གནམ་གྲུའི་ནང་དང་སྤྱི་ཚེས་3ལུ་བཱསི་གི་ཐོག་ལས་གནས་སྐོར་འཁྱིད་ནི་དང་སྤྱི་ཟླ་དང་པའི་སྤྱི་ཚེས་5ལས་ཉིན་གྲངས་11གི་རིང་བཱསི་གི་ཐོག་ལས་དང་སྤྱི་ཟླ་དང་པའི་སྤྱི་ཚེས་7ལས་གནམ་གྲུའི་ནང་ལུ་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་དེ་ལས་འགྲོ་འགྲུལ་ཉེན་བཅོལ་གྱི་ཞབས་ཏོག་ཚུ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་མགོན་པོ་དང་གཅིག་ཁར་1760135དང་ཕུན་ཚོགས་ཨམ་དང་གཅིག་ཁར་77477794་དེ་ལས་པདྨ་ཆོས་སྐྱིད་དང་གཅིག་ཁར་77298234་ཡང་ན་drukcitytour@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་12པའི་སྤྱི་ཚེས་21ལས་ཉིན་གྲངས་17གྱི་རིང་བཱསི་གི་ཐོག་ལས་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོ་རི་དེ་ལས་གཞན་མི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ལས་འབྱོན་འདོད་ཡོད་མི་ཚུ་གིས་17772052དང་77463503གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། Explore Amazing Himalaya ལྟ་བཤལ་ལས་སྡེ་གིས་ཐུན་དངུལ་ཀྲམ་50,000་སྦེ་གནམ་གྲུའི་ནང་ལུ་སྦེ་སྤྱི་ཟླ་12པའི་སྤྱི་ཚེས་22ལས་སྤྱི་ཟླ་དང་པའི་སྤྱི་ཚེས་2ཚུན་ཉིན་གྲངས་12ཀྱི་རིང་རྡོ་རྗེ་གདན་སངས་རྒྱས་ཀྱི་གནས་ཆེན་བརྒྱད་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་ལུམ་བི་ནི་དང་རྡོ་རྗེ་གདན་ཝཱ་ར་ཎ་སི་དང་མཉན་ཡོད་ཡངས་པ་ཅན་རྩྭ་མཆོག་གྲོང་བྱ་རྒོད་ཕུང་པོ་རི་མཆོད་རྟེན་རྣམ་དག་དྲུང་དང་ལྷ་བབས་ཀྱི་གནས་ཆེན་ཚུ་མཇལ་ཚུགས་ཟེར་ཨིན་མས། དེ་བཟུམ་སྦེ་སྤྱི་ཟླ་12པའི་སྤྱི་ཚེས་6ལས་ཉིན་གྲངས་11གི་རིང་ཐུན་དངུལ་ཀྲམ་50,000་སྦེ་ནེ་པཱལ་ལུ་གནས་སྐོར་འཁྱིད་ནིའི་ལས་རིམ་ཡང་ཡོད་ཟེར་ཨིན་མས། མཇལ་འདོད་ཡོད་མི་ཚུ་གིས་17749861དང་77354359གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ན་བུ་གྲ་སྒྲིག་ཡོད་ག། ན་བུ་གྲ་སྒྲིག་ཡོད་ག། གཅིག་གློ་བལ་རིཆ་འགྲོ་དོན་གྱི་ཧོངས་ལས་ལས་རིམ་ཨོསི་ཊྲེ་ལི་ཡན་ཨེ་ཌུ་ཀེ་ཤཱན་ཌེ་ཟེར་སྤྱི་ཟླ་11པའི་ཚེས་16ལུ་ཉི་མ་ཆུ་ཚོད་12ལས་འགོ་བཙུགས་ཕྱི་རུ་ཆུ་ཚོད་5ཚུན་འགོ་འདྲེན་འཐབ་ནི་ཨིནམ་ལས་ག་ར་གིས་ཐོ་བཀོད་འབད་དེ་བཀའ་དྲིན་བསྐྱང་གནང་། ཨེ་ཝི་ཊེ་རེ་ཝལ་གྱིས་སྤྱི་ཟླ་12པའི་སྤྱི་ཚེས་24ལུ་བཱསི་ཀྱི་ཐོག་ལས་དང་སྤྱི་ཟླ་12པའི་སྤྱི་ཚེས་25ལུ་གནམ་གྲུའི་ཐོག་ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། དེ་བཟུམ་སྦེ་བཱསི་ཀྱི་ཐོག་ལས་ཐུན་དངུལ་ཀྲམ་25000་སྦེ་སྤྱི་ཟླ་12པའི་སྤྱི་ཚེས་25ལུ་དང་གནམ་གྲུའི་ཐོག་ལས་ཐུན་དངུལ་ཀྲམ་47000་སྦེ་སྤྱི་ཟླ་12པའི་སྤྱི་ཚེས27ལུ་ཉིན་གྲངས་10གྱི་རིང་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ལམ་སྟོན་པ་དེ་ལས་འགྲོ་འགྲུལ་ངན་བཅོལ་ཚུ་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱ་འགྲུལ་ཕུན་སུམ་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་18ལས་ཉིན་གྲངས་24གི་རིང་ལུ་ལྷོ་ཕྱོགས་དཔལ་གྱི་རི་དང་དཔལ་ལྡན་འབྲས་སྤུངས་དེ་ལས་མུམ་བཱའི་ལུ་གྲུབ་ཐོབ་བརྒྱད་ཅུའི་སྒྲུབ་ཁང་108་དེ་ལས་ཨ་ཇན་ཊ་དང་ཨེ་ལོ་ར་བཅས་གནས་ཡོངས་བསྡོམས་203ནང་ལུ་གནས་སྐོར་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་17791936དང་17927588ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འོག་མིན་ཆོས་ཀྱི་དབྱིངས་ཀྱི་ཕོ་བྲང་སྟོན་པ་རྡོར་གདན་མའི་སྐུ་མདུན་ལུ་བྱད་ཕུར་རྦོད་གཏོང་ནད་མུག་མཚོན་འཁྲུག་འབྱུང་བཞིའི་འཇིགས་པ་ཞི་ཐབས་ལུ་སེང་གདོང་དང་དུས་མིན་འཆི་བཅོམ་ཕྱིར་མཁའ་འགྲོའི་སྐུ་ལུས་ཚེ་བསོད་དཔལ་འབྱོར་ཕྱྭ་གཡང་ལོངས་སྤྱོད་ཉམས་པ་གསོ་ཕྱིར་ཨོ་རྒྱན་མཁའ་འགྲོ་ནོར་ལྷའི་གཡང་འགུགས་སྒྲུབ་པའི་གཏེར་བུམ་མཆོད་རྟེན་ལ་བརྟེན་ནས་ལོ་ཟླ་ཞག་དུས་ལ་འཁོར་བའི་སྲི་ངན་13ཞི་བཟློག་ལོ་ཟླ་ཞག་དུས་སྤར་སྨེ་ཐུན་གསུམ་བདུན་གསུམ་མི་ཁ་གཏམ་ངན་ལོ་འཁོར་12ནང་འཁོད་རྣམས་ཀྱི་རྐྱེན་རྣམས་ཞི་བཟློག་ཕྱིར་གཏོར་ནག་སྒོ་གསུམ་ལོ་འཁོར་12ཀྱི་སྐུ་གླུད་བཅས་ཕྱི་སྣོད་འབྲུག་རྒྱལ་ཁབ་དང་ནང་བཅུད་རྒྱལ་བཙུན་བློན་འབངས་ཆོས་སྲིད་གཉིས་ལྡན་ཆོས་ཀྱི་དབུ་ཁྲིད་དམ་པ་སྐྱབས་མཆོག་རྗེ་མཁན་དགེ་འདུན་འདུས་པ་རྒྱ་མཚོ་དང་གཞན་ཡང་བླ་སློབ་མཁན་སྤྲུལ་དད་སྦྱིན་ཕོ་མོ་ཆོས་སྡེ་ཡོངས་ཀྱི་སྐུ་ཚེ་ཞབས་པད་བསྐལ་བརྒྱར་བརྟན་པའི་དོན་དུ་དམིགས་ཏེ་བླ་མ་ཉི་མ་གི་འགོ་འདྲེན་ཐོག་བླ་མ་རྡོ་སྟོན་ནོར་བུའི་དབུ་བཞུགས་མཛད་དེ་ཞལ་གྲངས་30གིས་རང་ཟླ་དགུ་པའི་ཚེས་5ལས་ཚེས་15གི་བར་ན་རྒྱལ་ཁབ་ཀྱི་སྐུ་རིམ་གནང་ནི་ཟེར་ཨིན་མས། དེ་འབདཝ་ལས་དད་ལྡན་སྦྱིན་བདག་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིནམ་ད་ཁ་གསལ་གྱི་དོན་ལུ་17735627ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། པདྨ་དགའ་ཚལ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ལོ་ལྟར་ཚེས་10འདི་རང་ཟླ་དགུ་པའི་ཚེས་9ལས་11་སྤྱི་ཟླ་11པའི་སྤྱི་ཚེས་10ལས་12ཚུན་འབྲུག་མི་འགྱུར་བདེ་ཆེན་རྫོང་ནང་ལུ་གནང་ནི་ཨིནམ་ལས་ས་གནས་གཞུང་དང་འབྲེལ་ཡོད་ཡིག་ཚང་ཡོངས་ཀྱིས་དེ་བཞིན་དང་ལེན་མཛད་གནང་ཟེར་ཞུ་བ་འབདཝ་ཨིན་མས། བསམ་རྩེ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་12པ་འདི་རང་ཟླ་དགུ་པའི་ཚེས་6ལས་10་སྤྱི་ཟླ་11པའི་སྤྱི་ཚེས་7ལས་11ཚུན་ཉིན་གྲངས་ལྔའི་རིང་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་མཆོག་གི་དབུ་བཞུགས་ཐོག་བསམ་རྩེ་རབ་སྡེའི་བླམ་གནས་བརྟན་གྱིས་གཙོས་བླ་སློབ་ཞལ་གྲངས་100ལྷགཔ་ཅིག་གིས་གནང་ནི་ཨིནམ་ད་ཉིནམ་མཇུག་ལུ་མི་དབང་འབྲུག་རྒྱལ་བཞི་པའི་འཁྲུངས་སྐར་དང་འབྲེལ་ཚེ་དཔག་མེད་ཀྱི་དབང་གནང་སྟེ་གྲོལ་གནང་ནི་ཟེར་ཨིན་པས། དེ་འབདཝ་ལས་སྨོན་ལམ་ཆེན་མོའི་ནང་བྱོན་འདོད་ཡོད་མི་དད་ཅན་ཡོངས་ཀྱིས་རང་སོའི་གཟིམ་ཆ་དང་ཞལ་ཆ་དེ་ལས་ཞལ་རས་ཚུ་བསྣམས་ཏེ་སྤྱི་ཚེས་6གི་ཕྱི་རུ་ལྷོདཔ་སྦེ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་ཁབ་ནང་ཟས་བཅུད་དང་འབྲེལ་བའི་སྟབས་མ་བདེཝ་ཡར་སེང་འགྱོ་མི་གི་དཀའ་ངལ་སེལ་ཐབས་ལུ་ཟས་བཅུད་ཁྱད་འཕགས་ཀྱི་ལྟེ་བ་དེ་སྒོ་འབྱེད་འབད་ཡོདཔ་ཨིན་མས། རྒྱལ་འཛིན་ལཱ་ཁག་གི་དུས་སྟོན་ནང་ལུ་རྒྱལ་སྤྱིའི་ལྟ་བཤལཔ་འོང་མི་གི་གྱངས་ཁ་དེ་ལོ་ལྟར་བཞིན་དུ་ཡར་སེང་འགྱོ་དོ་ཡོདཔ་ཨིན་མས། ད་གནས་ཚུལ་ཁ་གསལ། རྒྱལ་ཁབ་ནང་ཟས་བཅུད་དང་འབྲེལ་བའི་སྟབས་མ་བདེཝ་ཡར་སེང་འགྱོ་མི་གི་དཀའ་ངལ་སེལ་ཐབས་ལུ་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་གིས་ད་རེས་ཐིམ་ཕུག་ལུ་ཟས་བཅུད་ཁྱད་འཕགས་ཀྱི་ལྟེ་བ་དེ་སྒོ་འབྱེད་འབད་ཡོདཔ་ཨིན་མས། ཏེ་ལྟེ་བ་དེ་གིས་ཞིབ་འཚོལ་ཚུ་འབད་ཞིནམ་ལས་སྲིད་བྱུས་བརྩམ་མི་ཚུ་ལུ་བརྡ་དོན་ཚུ་བྱིན་ནི་ཨིནམ་མ་ཚད་གསོ་བའི་ལཱ་འབད་མི་ཚུ་ཡི་ལྕོགས་གྲུབ་གོང་འཕེལ་བཏང་ནི་ཨིན་མས། ཏེ་ལྟེ་བ་གཞི་བཙུགས་འབད་ནི་གི་དོན་ལུ་གསོ་བའི་ལྷན་ཁག་དང་འཛམ་གླིང་སྤྱི་ཚོགས་ཨ་ལུའི་མ་དངུལ་ཚོགས་པ་གིས་རྒྱབ་སྐྱོར་འབད་ནུག། རྒྱལ་ཡོངས་གསོ་བའི་ཞིབ་འཇུག་2023ཅན་མའི་ནང་སྐྱེས་ལོ་5མན་ཆད་འབད་མི་ཨ་ལུ་18%དེ་ཅིག་ར་ཕོ་རྒྱག་མ་ཚུགས་པར་ལུས་ཡོདཔ་སྦེ་ཐོན་ནུག། ད་རུང་ཞིབ་འཇུག་དེའི་ནང་བུམོ་གཞོན་ཆུང་དང་ཨ་ལུ་ཆགས་ཏེ་ཡོད་མི་ཨམ་སྲུ་དེ་ལས་སྐྱེ་རྒྱུན་གྱི་ལོ་ཚད་ནང་འབད་མི་ཨམ་སྲུ་ལེ་ཤ་ཅིག་ལུ་ཁྲག་གི་དབྱེ་བ་རེཌ་བླཌ་སེལ་ཟེར་མི་དེ་ཉུང་སུ་ཡོདཔ་སྦེ་མཐོང་ནུག། ཟས་བཅུད་ཁྱད་འཕགས་ལྟེ་བ་དེ་གིས་ཟས་བཅུད་དང་འབྲེལ་བའི་གནད་དོན་ཚུ་ཡི་རྒྱུ་རྐྱེན་ཚུ་གི་སྐོར་ལས་ཞིབ་འཚོལ་འབད་ནི་ཨིན་མས། གཟུགས་ཐུང་ཀུ་ཡོད་མི་དེ་ལས་ཁྲག་མ་ལང་བའི་གི་ཏེ་མཱལ་ནིའུ་ཊི་རི་ཤཱན་དང་དེ་ལས་ཟས་བཅུད་མ་ལང་བའི་གི་ནད་གཞི་འདི་ཚུ་ཡོདཔ་ཨིན་ལགས། ད་ཨ་ནི་འདི་ཚུ་འདི་ད་ག་ཅི་སྦེ་ཨིན་ན་ག་ཅི་ལས་བརྟེན་ཏེ་བྱུངམ་ཨིན་ན་ཏེ་ནི་ནེ་སྦེ་གསལ་རི་རི་སྦེ་བཀོད་བཀོདཔ་མིན་འདུག་ཟེར་ཞུ་ནི་ལགས། ད་ཨ་ནི་འདི་ང་བཅས་ཀྱིས་ཞིབ་འཚོལ་གྱི་ཐོག་ལས་སྦེ་ད་ག་དེ་སྦེ་ཨིན་ན་ཚར་གཅིག་ཏེ་ད་བརྟག་དཔྱད་ཅིག་འབད་ནི་གི་དོན་ལས་ཏེ་ང་བཅས་ཀྱིས་ཞིབ་འཚོལ་གྱི་འཆར་གཞི་ཅིག་བརྩམས་དོ། You need an institutional capacity. ང་བཅས་ལུ་ཚོགས་སྡེའི་ལྕོགས་གྲུབ་སྒྲིང་སྒྲི་བཟོ་དགོཔ་ལས་གོང་འཕེལ་གྱི་མཉམ་རོགས་ཆ་མཉམ་གྱིས་ལྟེ་བ་འདི་ལུ་རྒྱབ་སྐྱོར་འབད་ཚུགས་པ་ཅིན་ལེགས་ཤོམ་འོང་ནི་མས། Support the center. འགོ་དཔོན་ཚུ་དང་འཁྲིལཝ་ད་ལྟེ་བ་འདི་གིས་འགོ་འདྲེན་འཐབ་མི་ཞིབ་འཚོལ་ཚུ་གསོ་བའི་ལྷན་ཁག་དང་གཞན་ཡང་ཟས་བཅུད་དང་འབྲེལ་བའི་གནད་དོན་ཚུ་གི་ཐད་ཁར་ལཱ་འབད་མི་ཡིག་ཚང་ཚུ་ལུ་བཀྲམ་འོང་ཟེར་ཨིན་མས། ལྟེ་བ་འདི་གི་དོན་ལུ་མ་དངུལ་འདི་ལྟེ་བ་ཁོང་ར་གིས་སྦྱོང་བརྡར་དང་ཞིབ་འཚོལ་ཚུ་བརྒྱུད་དེ་བཟོ་ནི་ཨིན་མས། ང་བཅས་གསོ་བའི་ལྷན་ཁག་དང་ཏེ་ཡུ་ནི་སེཕ་གིས་སྦེ་ཏེ་པྲོ་གརམ་གྱི་ཐོག་ལས་སྦེ་གཞི་བཙུགས་འབད་གནང་ཡི། ཏེ་ཨ་ནི་འདི་ང་བཅས་ཀྱིས་ད་ང་བཅས་ར་རང་མགོ་རང་འདྲོངས་སྦེ་ཏེ་ང་བཅས་ཀྱིས་ཏེ་འཛིན་སྐྱོང་འབད་མ་ཚུགས་ཚུན་ཚོད་ཏེ་ཁོང་ར་ལུ་ཁོང་ལུ་ར་གསོལ་བ་བཏབ་དགོཔ་འོང་ལགས། ཏེ་ཨིན་དེ་ར་འབད་རུང་ཏེ་ཤུལ་མ་ཏེ་འགོ་ལས་སྦེ་ཏེ་ང་བཅས་ར་སྦྱོང་བརྡར་འབད་ནི་དང་ཏེ་ཕྱི་རྒྱལ་ཁ་ཏེ་ཕྱི་རྒྱལ་ལས་པྲོ་གརམ་རེ་འཚོལ། ཟས་བཅུད་དང་འབྲེལ་བའི་གནད་དོན་ཚུ་གི་ཐད་ལུ་གསོ་བའི་ཁྱད་ཆོས་ལངམ་སྦེ་མེདཔ་ལས་ལྟེ་བ་འདི་གིས་གསོ་བའི་ལཱ་འབད་མི་ཚུ་ལྕོགས་གྲུབ་གོང་འཕེལ་གྱི་དོན་ལུ་ཡང་ལཱ་འབད་ནི་ཨིན་མས། ཏེ་ལྟེ་བ་སྒོ་འབྱེད་འབད་སར་གྲལ་ཁར་གཏོགས་མི་སྨན་གཡོགཔ་དང་མི་མང་གསོ་བའི་སློབ་སྦྱོང་འབད་མི་སློབ་ཕྲུག་ཚུ་ཡང་ས་ལངས་ཏེ་འདུག། ནི་ང་བཅས་ཀྱིས་བརྒྱ་ཆ་ལས་100བཀག་ཚུགས་ག་ཟེར་བ་ཅིན་འདི་ཡང་མི་བདེན་སྨོ་ལགས། ད་ང་བཅས་ཚུ་གིས་བརྒྱ་ཆ་50དང་60འདི་ང་བཅས་ར་བཞེས་སྒོ་བཅུད་ཅན་བཟའ་འདི་གིས་བཟའ་བ་ཅིན་འདི་ཏེ་ང་བཅས་ཚུ་གིས་ནད་བཀག་ཚུགས་ཟེར། ཏེ་ཨ་ནི་འབད་ནི་གིས་ད་ཨ་ནི་ལས་རིམ་འདི་གིས་ད་ནད་གཞི་བཀག་ཐབས་འབད་ནི་ལུ་གནམ་མེད་ས་མེད་ཕན་ཐོགས་ནི་མས། ད་རུང་ལྟེ་བ་འདི་གིས་ཟས་བཅུད་དང་འབྲེལ་བའི་གནད་དོན་གུ་གོ་བརྡ་སྤེལ་ནི་དང་གྲོས་བསྡུར་འབད་ནིའི་དོན་ལུ་རྒྱལ་ཁབ་ནང་ལུ་དུས་དང་དུས་སུ་ལས་རིམ་ཚུ་ཡང་འགོ་འདྲེན་འཐབ་ནི་སྦེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། ཊར་ཀིཤ་མཉམ་འབྲེལ་ལས་སྡེ་གིས་ད་རེས་ཐིམ་ཕུག་ལུ་སྦེ་འབྲུག་ལྕོགས་གྲུབ་སྤྱི་ཚོགས་ཀྱི་འོག་ལུ་ཡོད་པའི་སེལ་བ་ཟེར་མི་ལས་སྡེ་ལུ་ཡུ་ཨེསི་ཌོ་ལར་40000དེ་ཅིག་གནས་པའི་རྫམ་རྫ་ཆས་དང་ཕོརཔ་ཐ་ལི་བཟོ་ནིའི་ཅ་ཆས་ཚུ་བྱིན་ཡོདཔ་ཨིན། ཏེ་སེལ་བ་ཟེར་མི་ལས་སྡེ་དེ་ཡང་སྤྱི་ལོ་2019ལུ་མི་དབང་རྒྱལ་བཙུན་མཆོག་གིས་སྐྱབས་འཛིན་མཛད་དེ་དབང་པོ་སྐྱོན་ཅན་འབད་མི་ཚུ་ལུ་རྒྱབ་སྐྱོར་འབད་ནི་གི་དོན་ལས་གཞི་བཙུགས་འབད་ནུག། ཏེ་རྫ་ཆས་བཟོ་ནི་གི་ལཱ་དེ་གིས་དབང་པོ་སྐྱོན་ཅན་འབད་མི་ཚུ་ཡི་རིག་རྩལ་གོང་འཕེལ་བཏང་ནི་དང་གནས་སྐབས་གསརཔ་བཏོན་ནི་དེ་ལས་ཁོང་གིས་མནོ་མི་ཚུ་ཕར་ལོགས་མི་མི་ཚུ་ལུ་བརྡ་དོན་སྤྲོད་ནི་ལུ་ཆ་རོགས་འབད་ཚུགས་དོ་ཡོདཔ་ཨིན་མས། ད་རུང་ལཱ་དེ་གིས་དམིགས་བསལ་གྱིས་ཨ་ལུ་གཟུགས་ཀྱིས་མ་ལྕོགས་མི་ཚུ་ལུ་འོང་འབབ་བཟོ་ནི་གི་ཁེ་ཕན་ཡོདཔ་མ་ཚད་མཐའ་འཁོར་གནས་སྟངས་ལུ་ཡང་ཕན་ཐོགསཔ་ཨིན་མས། ཏེ་དེ་དང་གཅིག་ཁར་དམིགས་བསལ་ཤེས་ཡོན་གྱི་སློབ་གྲྭ་ཁག་གི་སློབ་དཔོན་ཚུ་ལུ་ཡང་རྫ་ཆས་བཟོ་ནི་གི་སྦྱོང་བརྡར་བྱིན་ནི་ཨིནམ་མ་ཚད་དེ་གི་ཅ་ཆས་ཚུ་ཡང་མགྱོགས་པ་ར་སློབ་གྲྭ་ཁག་ཚུ་ནང་བཀྲམ་ནི་ཨིན་མས། ཏེ་སེལ་བ་ཟེར་མི་ལས་སྡེ་གིས་རྒྱལ་ཁབ་ནང་འཁོད་ཀྱི་དམིགས་བསལ་ཤེས་རིག་གི་སློབ་གྲྭ་ཚུ་བརྒྱུད་དེ་སྦེ་ལས་རིམ་ཚུ་གི་གྲས་ལས་གཅིག་དབང་པོ་སྐྱོན་ཅན་འབད་མི་ཨ་ལུ་ཚུ་ལུ་རིག་རྩལ་གོང་འཕེལ་གྱི་སྦྱོང་བརྡར་བྱིན་ནི་དེ་ཨིན་མས། ཏེ་དེ་དང་གཅིག་ཁར་ཊར་ཀིཤ་མཉམ་འབྲེལ་ལས་སྡེ་གིས་དེ་སྦེ་ཅ་ཆས་ཚུ་རྒྱབ་སྐྱོར་འབད་མི་དེ་གིས་སེལ་བ་གི་ལས་རིམ་ཚུ་འགོ་འདྲེན་འཐབ་ནི་ལུ་ཕན་ཐོགས་ནི་ཨིན་མས། We have completed a project in cooperation with Selva. ང་བཅས་ཀྱིས་སེ་བ་དང་མཉམ་འབྲེལ་འབད་དེ་ཅ་ཆས་ཚུ་བཀྲམ་ནིའི་ལས་འགུལ་ཅིག་མཇུག་བསྡུ་ཡི། ད་རུང་ང་བཅས་ཀྱིས་རྣམ་ཅོ་མ་གོ་མི་ཨ་ལུའི་སློབ་གྲྭ་ཚུ་ནང་ཡང་རྒྱབ་སྐྱོར་འབདཝ་དང་གཅིག་ཁར་སེ་བ་གི་ལས་འགུལ་ནང་ཡང་ཅ་ཆས་ཚུ་བྱིན་ཏེ་ཆ་རོགས་འབད་དོ། ཏེ་དེ་སྦེ་ཆ་རོགས་འབད་མི་འདི་གིས་ཨ་ལུ་ཚུ་གིས་ཁོང་རའི་ལྕོགས་གྲུབ་ཚུ་སྟོན་ཚུགས། ད་རུང་ཁག་ཆེ་ཤོས་ཅིག་འབྲུག་དང་ཊར་ཀི་གི་བར་ན་མཐུན་ལམ་ཡར་དྲག་བཏང་ཚུགས། Children can be able to show their abilities. བསམ་རྩེ་ལུ་ནོར་བུ་སྒང་བཟོ་གྲྭ་གསར་བཀོད་རྐྱབ་ནི་སྦེ་ཡོད་མི་དང་འབྲེལ་ཏེ་ད་རེས་བསམ་རྩེ་ལས་ནོར་བུ་སྒང་རྒེད་འོག་གི་ས་གནས་ཌའི་ན་ཚུན་ཚོད་ལུ་ལམ་ལེགས་ཤོམ་བཟོ་དོ་ཡོད་མི་དེ་གིས་མི་ཚུ་ལུ་ཕན་སྦོམ་སྦེ་ར་ཐོགས་དོ་ཡོདཔ་ཨིན་མས། ཏེ་ལམ་འདི་ད་རེས་རྒྱ་སྐྱེད་འབད་དེ་སྦེ་རྩི་ནག་བཏང་དོ་ཡོདཔ་ལས་རྒྱུན་འགྲུལ་འཐབ་མི་ཚུ་ཡང་སེམས་དགའ་སྟེ་འདུག། ཏེ་སྣུམ་འཁོར་གྱི་ལམ་འདི་བཅོ་ཁ་མ་རྐྱབ་པར་གནས་སྟངས་སྐྱོ་སུ་སྦེ་ཧ་ལམ་ཅིག་ལུས་སོཔ་ཨིན་མས། ཟད་འགྲོ་དངུལ་ཀྲམ་ས་ཡ་300ལྷགཔ་ཅིག་གནས་ནི་ཨིན་མི་ལམ་ཉམས་བཅོས་ཀྱི་ལཱ་འདི་མཇུག་བསྡུ་བའི་སྒང་ལས་ལུང་ཕྱོགས་དེ་ནང་ལུ་གཞི་རྟེན་མཁོ་ཆས་དང་དཔལ་འབྱོར་གྱི་གོ་སྐབས་ཡར་རྒྱས་བཏང་ཚུགས་པའི་རེ་བ་འདུག། བསམ་རྩེ་དང་ཌའི་ན་གི་བར་ནའི་ལམ་འདི་ད་རེས་རྒྱ་སྐྱེད་འབད་དེ་རྩི་ནག་བཏང་དོ་ཡོདཔ་ལས་ས་གནས་དེ་ཁར་སྡོད་མི་ཚུ་ཡང་ལཱ་ཆོད་ལུ་ད་སེམས་དགའ་སྟེ་འདུག། ལམ་གྱི་ས་བཅད་ནི་ལཱ་ཚུ་འབད་ཚར་ཏེ་ཡོདཔ་ད་ད་རེས་ས་རུད་རྡོ་རུད་ཞིབ་ནི་དང་ཡུར་བ་བསལ་ནི་ཟམ་རྐྱབ་ནི་ལཱ་ཚུ་འབད་བའི་སྒང་ར་ཨིན་མས། ཏེ་ལོ་དག་པ་ཅིག་གི་རིང་ལམ་འདི་གནས་སྟངས་སྐྱོ་དྲགས་ཐལ་ཡོདཔ་མ་ཚད་བྱ་ཡང་ཆུངམ་ལས་འགྲུལ་པ་ཚུ་ལུ་ཉེན་སྲུང་ཡང་མེདཔ་སྦེ་བཤད་ཅི། ནི་ལམ་འདི་ཏེ་ཧེ་མ་རྒྱ་སྐྱེད་མ་འབད་བའི་ཧེ་མ་ཡང་སྟབས་མ་བདེཝ་ཡོད་ས། ད་ལྟོ་རྒྱ་སྐྱེད་འབད་བའི་གི་ནམ་དུས་ལུ་འདི་ཏེ་གནམ་མེད་ས་མེད་ད་དང་པ་གི་ཏེ་ལམ་རྒྱ་ཁ་ཇོ་ཁོ་བཟོ་སྦེ་ཏེ་ང་བཅས་སྣུམ་འཁོར་བཏང་ནི་ལུ་གནམ་མེད་ས་མེད་ཐོ་ཕོག་དོ་ཟེར་ཞུ་ནི་ལགས། ཏེ་མཇུག་བསྡུ་ཞིནམ་ལས་ཏེ་ལེགས་ཤོམ་འགྱོ་དོ་ཟེར་མནོཝ་མས། ད་ལྟོ་འདི་ཌའི་ན་ཚུན་ཚོད་ཨིན་པས་ལགས། ཏེ་ཡར་བསྟན་འབྲུག་བར་ཚུན་ཚོད་ལམ་གནས་སྟངས་འདི་གནམ་མེད་ས་མེད་སྐྱོ་དྲགས་སྦེ་ར་ཡོད་ཟེར་ཞུ་དོ། ཏེ་ཡར་སྲིབ་སུ་དང་བསྟན་འབྲུག་གི་བར་ན་གི་ལམ་འདི་རྒྱ་སྐྱེད་གནམ་མེད་ས་མེད་རྒྱ་ཆུང་ཀུ་འབད་ནི་འདི་གིས་དེ་ནང་གནམ་མེད་ས་མེད་སྟབས་མ་བདེཝ་འདི་སྦོམ་སྦེ་ར་ཡོད་ཟེར་ཞུ་དོ་ལགས། མ་པ་མ་གཞི་ཨ་ནི་སྦེ་གནས་སྟངས་བལྟཝ་ད་འདི་ང་བཅས་སེམས་དགའ་ཡི་ཟེར་ཞུ་ནི་ལགས། དང་པ་ཟེརཝ་ད་ལུ་ལམ་གྱི་རྒྱ་ཚད་སྦོམ་སྦེ་ཏེ་ད་འདི་ཚུ་ལས་ར་ཁོང་གིས་རྩི་ནག་བཏང་ནི་ཟེར་ད་ཨ་ནི་སྦེ་སླབ་ཐོནམ་ད་ལུ་ཏེ་ང་བཅས་སྣུམ་འཁོར་བཏང་མི་འདི་ཚུ་ཡང་སེམས་དགའ་སྟེ་ཡོད་ཟེར་ཞུ་ནི་ལགས། ལམ་འདི་ད་ལྟོ་རྒྱ་ཚད་འདི་ནཱ་བསམ་རྩེ་ལས་ཌའི་ན་ཚུན་ཚོད་ཨིན་ཟེར་གོ་ཡི་ལགས། ཏེ་ཁོང་གིས་ཕཱསཊ་ཀ་ཊིང་ཟེར་སླབ་མི་སྨོ་ལགས། ཨ་ནི་འདི་ཡང་ད་ལྟོ་རྐྱབ་པའི་སྒང་འདུག་ཟེར་ཞུ་ནི། མ་གཞི་ལམ་ཉམས་བཅོས་ཀྱི་ལཱ་འབད་དོ་ཡོདཔ་ལས་མི་སེར་དག་པ་ཅིག་སེམས་དགའ་སྟེ་ཡོད་རུང་ད་རེས་གནམ་ས་སྐམ་རྡོ་སྐམ་འབད་བའི་དུས་ལུ་ལམ་དང་ཐལཝ་སློང་དོ་ཡོདཔ་མ་ཚད་ཚལ་ཁ་ཁ་ཡང་བཟོ་དོ་ཡོདཔ་སྦེ་བཤད་ཅི། དེ་འབདཝ་ལས་མི་སེར་ཚུ་གིས་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལུ་ཉམས་བཅོས་ཀྱི་ལཱ་ལུ་བརྟེན་མི་སྡེ་ལུ་སྟབས་མ་བདེཝ་ཐོན་མི་ཚུ་མར་ཕབ་འབད་ནིའི་དོན་ལུ་ལཱ་འདི་ག་དེ་མགྱོགས་མགྱོགས་འབད་དགོཔ་སྦེ་ཞུ་བ་འབད་ནུག། ཨིན་རུང་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་ཉམས་བཅོས་ཀྱི་ལས་འགུལ་འདི་མཇུག་བསྡུ་བར་ལོ་གཉིས་དེ་ཅིག་འགོར་ནི་ཨིནམ་ལས་ཞིབ་སྦེ་སྤྱི་ཟླ་དྲུག་པའི་ནང་མཇུག་བསྡུ་བའི་རྩིས་ཨིན་ཟེར་བཤད་ཅི། ད་རུང་ལྕང་མ་རི་བརྒལ་ཏེ་ལམ་གྱི་གནས་སྟངས་སྐྱོ་དྲགས་སྦེ་ཡོད་མི་གི་ཐད་ཁར་ལས་ཁུངས་ཀྱིས་སླབ་མིའི་ནང་ཉམས་བཅོས་ཀྱི་ལཱ་འདི་ལོ་ལྔའི་འཆར་གཞི་13པའི་ནང་ཚུད་དེ་ཡོད་ཟེར་ཨིནམ་ད་ད་ལྟོ་འབྲེལ་བ་ཡོད་པའི་ལྷན་ཁག་ཚུ་ལུ་ཁ་སླབ་པའི་སྒང་ར་ཡོད་ཟེར་བཤད་ཅི། ཏེ་ཀི་ལོ་མི་ཊར་10ལྷགཔ་ཅིག་འབད་མི་ལམ་རྒྱ་སྐྱེད་དང་རྩི་ནག་བཏང་ནིའི་ལཱ་འདི་ཡང་གོ་རིམ་གཉིས་སྦེ་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། རྒྱལ་འཛིན་ལག་བསྟར་དུས་སྟོན་ནང་ལུ་རྒྱལ་སྤྱིའི་ལྟ་བཤལཔ་འོང་མི་གི་གྱངས་ཁ་འདི་ལོ་ལྟར་བཞིན་དུ་ཡར་སེང་འགྱོ་དོ་ཡོདཔ་ཨིན་མས། ཏེ་དུས་ཅི་ལྟ་བཤལཔ་290དེ་ཅིག་འོང་ཡོདཔ་ད་ཁོང་གི་གྲས་ལས་མང་ཤོས་ར་ཡུ་ནའི་ཊེཌ་ཀིང་ཌམ་ལས་འོང་ནུག། ཏེ་ལྟ་བཤལཔ་ཚུ་ཡང་དུས་སྟོན་འདི་ཁར་ལུ་གཞན་དང་མ་འདྲ་བའི་ལམ་སྲོལ་ཚུ་བལྟ་ནི་དང་མཛེས་ཆ་དང་ལྡན་པའི་མཐའ་འཁོར་དང་རང་བཞིན་གནས་སྟངས་ཚུ་བལྟ་བར་འོང་དོ་ཡོད་རུང་ལ་ལུ་ཅིག་ཁོང་རའི་གཉེན་གྱི་དགའ་སྟོན་བརྩི་བའི་ཤུལ་ལུ་ཤེའུ་དང་འབྲེལ་ཆགས་སྦེ་འོང་མི་མས། ལྟ་བཤལཔ་ལ་ལུ་ཅིག་ལ་ཡ་ལུ་ལ་ཤལ་དང་མཐའ་འཁོར་བལྟ་བར་འོང་དོ་ཡོད་རུང་ལ་ལུ་ཅིག་ཁོང་ར་གཉེན་རྐྱབ་ཚར་བའི་ཤུལ་ལུ་དུས་སྟོན་དང་འབྲེལ་བཤལ་བར་འོངམ་ཨིན་མས། It was a coincidence. So we ང་བཅས་ནཱ་ལུ་འོང་མི་དང་དུས་སྟོན་འདི་ཁ་ཐུག་རྐྱབ་ནུག། ང་བཅས་གཉིས་གཉེན་རྐྱབ་པའི་ཤུལ་སྤྱི་ཟླ་10པའི་ནང་ཤེའུ་དང་འབྲེལ་ཆགས་སྦེ་འབྲུག་ལུ་འོང་ནི་སྦེ་འདུག། དེ་སྒང་ལྟ་བཤལ་ལས་སྡེ་འདི་གིས་ལ་ཡ་ལུ་དུས་སྟོན་ཅིག་ཡོད། ལ་ཡ་ལུ་འབྱོན་གནང་ཟེར་དྲིས་ཏེ། ང་བཅས་ཀྱིས་ཡང་བཏུབ་ཟེར་སླབ་སྦེ་ནཱ་ལུ་ལྷོད་པའི་སྒང་ལས་གངས་རི་ཚུ་བལྟ་མི་ཚུ་དང་ཕྱད་སྦེ་གནམ་མེད་ས་མེད་སེམས་དགའ་ཡི། ག་ར་ལེགས་ཤོམ་སོང་ཡི། Everything has been incredible. It's so special. ནཱ་ལུ་འོང་བའི་ཁར་ལ་ཡབ་ཚུ་དང་ཕྱད་ཁོང་གི་རྒྱན་ཆས་ཚུ་དང་འབྲུག་པའི་ལམ་སྲོལ་དང་རང་བཞིན་དེ་ལས་སྐྱེ་ལྡན་གནས་སྟངས་ཚུ་བལྟ་ནིའི་གོ་སྐབས་ཐོབ་ལས་གནམ་མེད་ས་མེད་སེམས་དགའ་ཡི། ད་རེས་ནཱ་ལུ་མི་ཚུ་དུས་སྟོན་གྱི་དོན་ལུ་བཅའ་སྒྲིག་རྐྱབ་ས་བལྟཝ་ད་སྤྲོ་བ་བྱུང་ཡི། དེ་བཟུམ་མའི་གོ་སྐབས་ཐོབ་མི་དག་པ་ཅིག་ར་ཨིན་སྨོ། དེ་འབདཝ་ལས་ང་བཅས་ནཱ་ལུ་འོང་ཚུགསཔ་ལས་སྐལ་བ་བཟང་ནུག། Very lucky to be here. དུས་སྟོན་འདི་ཁར་ལྟ་བཤལཔ་ཚུ་གིས་རྫོང་ཁག་10ལས་ལ་གོང་གསུམ་གྱི་མི་སེར་ཚུ་དང་གཅིག་ཁར་ས་ཁར་མཐོ་སའི་བཞེས་སྒོ་ཚུ་བྲོཝ་བལྟ་ནི་དང་མཐུན་རྐྱེན་ཚུ་བལྟ་ཚུགསཔ་ཨིན་མས། Actually, ང་བཅས་གཉིས་ཡང་གཉེན་རྐྱབ་པའི་ཤུལ་ཤེའུ་དང་འབྲེལ་ཆགས་སྦེ་འོང་ཡི། འབྲུག་རྒྱལ་ཁབ་འདི་དགའ་སྐྱིད་ལྡན་པའི་རྒྱལ་ཁབ་ཅིག་འབདཝ་ལས་ནཱ་ལུ་འོང་ནི་སྦེ་གདམ་ཁ་རྐྱབ་ཅི། ནཱ་ལུ་ས་ཆ་ཚུ་མཛེས་ཏོག་ཏོ་ཡོད་པའི་ཁར་རང་བཞིན་གནས་སྟངས་ཡང་ཡིད་ངེས་ཐིང་ངེ་སྦེ་འདུག། ཨིན་རུང་ལམ་འགྱོ་དགོ་པའི་ཁར་ས་ཁར་མཐོ་ས་འབདཝ་ལས་ཨ་ཙི་འུ་སྡུག་ཅི། དེ་ར་འབད་རུང་གནམ་མེད་ས་མེད་དགའ་བས། It's amazing. We heard about the festival. ང་བཅས་རྒྱལ་ཁབ་སོ་སོ་ཚུ་ནང་གི་རང་ལུགས་ཀྱི་འཚོ་བའི་གནས་སྟངས་ཚུ་ལུ་དག་སྣང་བསྐྱེདཔ་ལས་དུས་སྟོན་འདི་གི་སྐོར་ལས་ཧ་གོ་ཡི། དེ་འབདཝ་ལས་ནཱ་ལུ་འོང་སྟེ་མི་མ་འདྲཝ་ཚུ་དང་ཕྱད་ནི་གི་མནོ་བསམ་བཏང་ཡི། དེ་བཟུམ་མའི་དུས་སྟོན་ནང་གྲལ་ཁར་གཏོགས་ནིའི་གོ་སྐབས་ཐོབ་སྟེ་སྐལ་བ་བཟང་ཡི། That kind of event. དུས་སྟོན་གྱི་སྐབས་ལཱ་གཡོགཔ་ཚུ་གིས་གྱོན་ཆས་དང་སྐྱེལ་འདྲེན་གྱི་དོན་ལུ་རྟ་གི་ཞབས་ཏོག་ཚུ་ལས་བརྟེན་འོང་འབབ་ཡང་ཨོ་ཏོག་ཏོ་བཟོ་ཚུགས་ནུག། ཏེ་རྫོང་ཁག་བདག་སྐྱོང་གི་ཤུལ་ལས་ལྟ་བཤལཔ་ལེ་ཤ་སྦེ་འོང་བཅུག་ནི་གི་དོན་ལུ་ལས་རིམ་མ་འདྲཝ་ཚུ་བཙུགས་ནིའི་ལཱ་འགོ་སྒྲིག་མི་དང་བསྟུན་ད་ལས་ཕར་དུས་སྟོན་འདི་ཧེང་སྐལ་ར་སྤྲོ་བ་ཆེ་ཏོག་ཏོ་འོང་ནི་བཟུམ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་མགར་ས་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། རྒྱལ་ཁབ་ནང་ལུ་ཟས་བཅུད་དང་འབྲེལ་བའི་སྟབས་མ་བདེཝ་ཡར་སེང་འགྱོ་མི་གི་དཀའ་ངལ་སེལ་ཐབས་ལུ་ཟས་བཅུད་ཁྱད་འཕགས་ཀྱི་ལྟེ་བ་འདི་སྒོ་འབྱེད་འབད་ཡོདཔ་ཨིན། རྒྱལ་འཛིན་ལཱ་ཁག་གི་དུས་སྟོན་ནང་ལུ་རྒྱལ་སྤྱིའི་ལྟ་བཤལཔ་འོང་མི་གི་གྱངས་ཁ་འདི་ལོ་ལྟར་བཞིན་དུ་ཡར་སེང་འགྱོ་དོ་ཡོདཔ་ཨིན་མས། ད་གནས་ཚུལ་ཚུ་ཞུ་ཚར་ཏེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ས་སྨུག་སྤུབས་ཏེ་བྱང་ཤར་གྱི་ས་གནས་དག་པ་ཅིག་ནང་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གནངས་ཚེ་དང་གཞེས་ཚེ་རྒྱལ་ཁབ་ནང་ས་སྨུག་སྤུབས་ཏེ་སྡོད་ནི་བཟུམ་ཅིག་འདུག་ཟེར་བཀོད་ནུག། ཏེ་དེ་དང་གཅིག་ཁར་ཉིནམ་གསུམ་གྱི་རིང་རྒྱལ་ཁབ་ཀྱི་བྱང་ཁ་ཐུག་གི་ས་གནས་ལ་ལུ་ཅིག་ནང་རླུང་འཚུབ་ཡང་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ད་འཕྲོ་མཐུད་དེ་སྦེ་ཉིནམ་གསུམ་གྱི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་9 པའི་ཚེས་5 གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ཚུ་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་དགའ་སྟོན་རྟེན་འབྲེལ་བརྩི་ནི་དང་རྩེད་རིགས་དང་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་གཉེན་གྱི་རྟེན་འབྲེལ་བརྩི་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར། དེ་ལས་ཕྱི་རུའི་ཆུ་ཚོད་5 དང་སྐར་མ་37 ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་9 པའི་ཚེས་6 གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་དགའ་སྟོན་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ལེགས་པའི་བསྟུན་གྲོས་འབད་ནི་ཚུ་བཟང་མས། ཨིན་རུང་གཞན་ཁྱིམ་གསརཔ་ནང་འཛུལ་ནི་དང་ཁྱིམ་ཐོག་བཀབ་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ། དེ་ལས་ཕྱི་རུའི་ཆུ་ཚོད་5 དང་སྐར་མ་13 ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་12 པའི་ཟླ་མཇུག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་སངས་རྒྱས་སྐུ་མྱ་ངན་ལས་འདས་ས་ཚུ་དང་དེ་བཟུམ་སྦེ་ར་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་དེ་ལས་ཀཏ་མན་ཌུ་གི་ཉེ་འདབས་ཀྱི་གནས་ཚུ་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བསམ་གྲུབ་ལྗོངས་མཁར་ཨོ་རོང་གསང་སྔགས་ཆོས་གླིང་དགོན་པ་ལུ་སྤྱིར་འཛམ་གླིང་ཞི་བདེ་དང་དཔལ་ལྡན་འབྲུག་པའི་ཆོས་སྲིད་མི་ཉམས་གོང་དུ་འཕེལ་ཏེ་ཡུན་དུ་གནས་ཐབས་ལུ་དམིགས་ཏེ་ལོ་ལྟར་ཚེས་10 འདི་རང་ཟླ་9 པའི་ཚེས་8 ལས་10 སྤྱི་ཟླ་11 པའི་སྤྱི་ཚེས་9 ལས་11 ཚུན་ཉིན་གྲངས་གསུམ་གྱི་རིང་མཆོག་སྤྲུལ་འགྱུར་མེད་ཡེ་ཤེས་རྡོ་རྗེ་དང་ཚངས་པ་རིན་པོ་ཆེ་བླ་མ་དངོས་གྲུབ་རྡོ་རྗེ་དེ་ལས་ཨོ་རོང་བླ་མ་རིག་འཛིན་རྣམས་དབུ་བཞུགས་ཐོག་པད་གླིང་གཏེར་ཆོས་བླ་མ་ནོར་འཇམ་གནང་ནི་དང་རང་ལུགས་སྐུ་འཆམ་དང་ཞབས་ཁྲའི་རིགས་དེ་ལས་བྱིན་ཅན་གྱི་མཐོང་གྲོལ་ཚུ་ཡང་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ཅན་གྱི་མི་སེར་ཕོ་མོ་ག་ར་ཚེས་10 མཇལ་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་འཆར་གཞི་ཐོན་སྐྱེད་ལས་ཁུངས་གཙུག་ལག་གཙོ་འཛིན་འོགམ་ཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་དང་ལྡན་མི་ཚུ་གིས་མི་སྟོབས་གཙོ་འཛིན་འགོ་དཔོན་ལུ་རང་སོའི་ཞུ་ཡིག་ཚུ་སྤྱི་ཟླ་11 པའི་སྤྱི་ཚེས་18 ཀྱི་ཕྱི་རུ་ཆུ་ཚོད་5 གི་ནང་འཁོད་moneygyaltsen.ovc@rub.edu.bt གི་ནང་ལུ་བཏང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2336525གི་ནང་ལུ་འབྲེལ་བ་འཐབ་ནི་དང་ཡང་ན་www.rub.edu.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་བོདྷ་ག་ཡ་ལུ་ཉིན་གྲངས་16གི་རིང་སྤྱི་ཟླ་དང་པའི་སྤྱི་ཚེས་5ལས་གནམ་གྲུའི་ནང་ལས་གནས་སྐོར་འཁྱིད་ནི་དང་སྤྱི་ཟླ་དང་པའི་སྤྱི་ཚེས་5ལས་ཉིན་གྲངས་11གི་རིང་བཱས་ཀྱི་ཐོག་ལས་དང་སྤྱི་ཟླ་དང་པའི་སྤྱི་ཚེས་7ལས་གནམ་གྲུའི་ནང་ལུ་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་དེ་ལས་འགྲོ་འགྲུལ་ཉེན་བཅོལ་གྱི་ཞབས་ཏོག་ཚུ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་མགྱོན་པོ་དང་གཅིག་ཁར་176011351དང་ཕུན་ཚོགས་དབངམོ་དང་གཅིག་ཁར་77477794་དེ་ལས་པདྨ་ཆོས་སྐྱིད་དང་གཅིག་ཁར་77298234་ཡང་ན་drukcitytour@gmail.comགི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་12པའི་སྤྱི་ཚེས་21ལས་ཉིན་གྲངས་17གྱི་རིང་བཱས་ཀྱི་ཐོག་ལས་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོ་རི་དེ་ལས་གཞན་མི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་17772052དང་77463503གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། Explore Amazing Himalaya ལྟ་བཤལ་ལས་སྡེ་གིས་ཏི་རུ་དངུལ་ཀྲམ་50000སྦེ་གནམ་གྲུའི་ནང་ལུ་སྦེ་སྤྱི་ཟླ་12པའི་སྤྱི་ཚེས་22ལས་སྤྱི་ཟླ་དང་པའི་སྤྱི་ཚེས་2ཚུན་ཉིན་གྲངས་12ཀྱི་རིང་རྡོ་རྗེ་གདན་སངས་རྒྱས་ཀྱི་གནས་ཆེན་བརྒྱད་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་ལུམ་བི་ནི་དང་རྡོ་རྗེ་གདན་ཝཱ་ར་ཎ་སི་དང་མཉན་ཡོད་ཡངས་པ་ཅན་རྩྭ་མཆོག་གྲོང་བྱ་རྒོད་ཕུང་པོ་རི་མཆོད་རྟེན་རྣམ་དག་སྒྲུང་དང་ལྷ་བབས་ཀྱི་གནས་ཆེན་ཚུ་མཇལ་ཚུགས་ཟེར་ཨིན་མས། དེ་བཟུམ་སྦེ་སྤྱི་ཟླ་12པའི་སྤྱི་ཚེས་6ལས་ཉིན་གྲངས་11གི་རིང་ཏི་རུ་དངུལ་ཀྲམ་50000སྦེ་ནེ་པཱལ་ལུ་གནས་སྐོར་འཁྱིད་ནིའི་ལས་རིམ་ཡང་ཡོད་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་17749861དང་77354359གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ན་བུ་གྲ་སྒྲིག་ཡོད་ག། ན་བུ་གྲ་སྒྲིག་ཡོད་ག། གཅིག་གློ་བལ་རིཆ་འགྲོ་དོན་གྱི་ཧོངས་ལས་ལས་རིམ་Australian Education Day ཟེར་སྤྱི་ཟླ་11པའི་ཚེས་16ལུ་ཉི་མ་ཆུ་ཚོད་12ལས་འགོ་བཙུགས་ཕྱི་རུ་ཆུ་ཚོད་5ཚུན་འགོ་འདྲེན་འཐབ་ནི་ཨིནམ་ལས་ག་ར་གིས་ཐོ་བཀོད་འབད་དེ་བཀའ་དྲིན་བསྐྱང་གནང་། ཨེ་བི་ཊེ་ཝེལ་གྱིས་སྤྱི་ཟླ་12པའི་སྤྱི་ཚེས་24ལུ་བཱས་ཀྱི་ཐོག་ལས་དང་སྤྱི་ཟླ་12པའི་སྤྱི་ཚེས་25ལུ་གནམ་གྲུའི་ཐོག་ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། དེ་བཟུམ་སྦེ་བཱས་ཀྱི་ཐོག་ལས་ཏི་རུ་དངུལ་ཀྲམ་25000སྦེ་སྤྱི་ཟླ་12པའི་སྤྱི་ཚེས་25ལུ་དང་གནམ་གྲུའི་ཐོག་ལས་ཏི་རུ་དངུལ་ཀྲམ་47000སྦེ་སྤྱི་ཟླ་12པའི་སྤྱི་ཚེས་27ལུ་ཉིན་གྲངས་10གྱི་རིང་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ལམ་སྟོན་པ་དེ་ལས་འགྲོ་འགྲུལ་ཉེན་བཅོལ་ཚུ་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱ་འགྲུལ་ཕུན་སུམ་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་18ལས་ཉིན་གྲངས་24གི་རིང་ལུ་ལྷོ་ཕྱོགས་དཔལ་གྱི་རི་དང་དཔལ་ལྡན་འབྲས་སྤུངས་དེ་ལས་མུམ་བཱའི་ལུ་གྲུབ་ཐོབ་ 80འི་སྒྲུབ་ཁང་108་དེ་ལས་ཨ་ཇན་ཊ་དང་ཨེ་ལོ་ར་བཅས་གནས་ཡོངས་བསྡོམས་203ནང་ལུ་གནས་སྐོར་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་17791936དང་17927588ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འོག་མིན་ཆོས་ཀྱི་དབྱིངས་ཀྱི་ཕོ་བྲང་སྟོན་པ་རྡོར་གདན་མའི་སྐུ་མདུན་ལུ་བྱད་ཕུར་རྦོད་གཏོང་ནད་མུག་མཚོན་འཁྲུག་འབྱུང་བཞིའི་འཇིགས་པ་ཞི་ཐབས་ལུ་སེང་གདོང་དང་དུས་མིན་འཆི་བཅོམ་ཕྱིར་མཁའ་འགྲོའི་སྐུ་གླུད་ཚེ་བསོད་དཔལ་འབྱོར་ཕྱྭ་གཡང་ལོངས་སྤྱོད་ཉམས་པ་གསོ་ཕྱིར་ཨོ་རྒྱན་མཁའ་འགྲོ་ནོར་ལྷའི་གཡང་འགུགས་སྒྲུབ་པའི་གཏེར་བུམ་མཆོད་རྟེན་ལ་བརྟེན་ནས་ལོ་ཟླ་ཞག་དུས་ལ་འཁོར་བའི་སྲི་ངན་13ཞི་བཟློག་ལོ་ཟླ་ཞག་དུས་སྤར་སྨེ་ཐུན་གསུམ་བདུན་གསུམ་མི་ཁ་གཏམ་ངན་ལོ་འཁོར་12ནང་འཁོད་རྣམས་ཀྱི་རྐྱེན་རྣམས་ཞི་བཟློག་ཕྱིར་གཏོ་ནག་སྒོ་གསུམ་ལོ་འཁོར་12ཀྱི་སྐུ་གླུད་བཅས་ཕྱི་སྣོད་འབྲུག་རྒྱལ་ཁབ་དང་ནང་བཅུད་རྒྱལ་བཙུན་བློན་འབངས་ཆོས་སྲིད་གཉིས་ལྡན་ཆོས་ཀྱི་དབུ་ཁྲིད་དམ་པ་སྐྱབས་མཆོག་རྗེ་མཁན་དགེ་འདུན་འདུས་པ་རྒྱ་མཚོ་དང་གཞན་ཡང་བླ་སློབ་མཁན་སྤྲུལ་དད་སྦྱིན་ཕོ་མོ་ཆོས་སྡེ་ཡོངས་ཀྱི་སྐུ་ཚེ་ཞབས་པད་བསྐལ་བརྒྱར་བརྟན་པའི་དོན་དུ་དམིགས་ཏེ་བླ་མ་ཉི་མ་གི་འགོ་འདྲེན་ཐོག་བླ་མ་རྡོར་བསྟན་ནོར་བུའི་དབུ་བཞུགས་མཛད་དེ་ཞལ་གྲངས་30གིས་རང་ཟླ་དགུ་པའི་ཚེས་5ལས་ཚེས་15གི་བར་ན་རྒྱལ་ཁབ་ཀྱི་སྐུ་རིམ་གནང་ནི་ཟེར་ཨིན་མས། དེ་འབདཝ་ལས་དད་ལྡན་སྦྱིན་བདག་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིནམ་ད་ཁ་གསལ་གྱི་དོན་ལུ་17735627ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། པདྨ་དགའ་ཚལ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ལོ་ལྟར་ཚེས་10འདི་རང་ཟླ་དགུ་པའི་ཚེས་9ལས་11་སྤྱི་ཟླ་11པའི་སྤྱི་ཚེས་10ལས་12ཚུན་འབྲུག་མི་འགྱུར་བདེ་ཆེན་རྫོང་ནང་ལུ་གནང་ནི་ཨིནམ་ལས་ས་གནས་གཞུང་དང་འབྲེལ་ཡོད་ཡིག་ཚང་ཡོངས་ཀྱིས་དེ་བཞིན་དང་ལེན་མཛད་གནང་ཟེར་ཞུ་བ་འབདཝ་ཨིན་མས། བསམ་རྩེ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་12པ་འདི་རང་ཟླ་དགུ་པའི་ཚེས་6ལས་10་སྤྱི་ཟླ་11པའི་སྤྱི་ཚེས་7ལས་11ཚུན་ཉིན་གྲངས་ལྔའི་རིང་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་མཆོག་གི་དབུ་བཞུགས་ཐོག་བསམ་རྩེ་རབ་སྡེའི་བླམ་གནས་བརྟན་གྱིས་གཙོས་བླ་སློབ་ཞལ་གྲངས་100ལྷགཔ་ཅིག་གིས་གནང་ནི་ཨིནམ་ད་ཉིནམ་མཇུག་ལུ་མི་དབང་འབྲུག་རྒྱལ་བཞི་པའི་འཁྲུངས་སྐར་དང་འབྲེལ་ཚེ་དཔག་མེད་ཀྱི་དབང་གནང་སྟེ་གྲོལ་གནང་ནི་ཟེར་ཨིན་པས། དེ་འབདཝ་ལས་སྨོན་ལམ་ཆེན་མོའི་ནང་བྱོན་འདོད་ཡོད་མི་དད་ཅན་ཡོངས་ཀྱིས་རང་སོའི་གཟིམ་ཆ་དང་ཞལ་ཆ་དེ་ལས་ཞལ་རས་ཚུ་བསྣམས་ཏེ་སྤྱི་ཚེས་6གི་ཕྱི་རུ་སློབ་དཔོན་བྱོན་གནང་ཟེར་ཞུ་བ་ཕུལཝ་ཨིན་མས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། ལགས་སོ། ང་བཅས་ད་རེས་ལས་རིམ་འདི་ཨིན་པ་ཅིན་བྱབས་མེད་ཚོགས་སྡེ་དང་གཅིག་ཁར་དྲི་ལན་གྱི་ལས་རིམ་ཅིག་ཕུལ་བའི་སྒང་ར་ཡོད་ཟེར་ཞུ་ནི་ལགས། ད་ཅི་དུས་ཚོད་ཆུ་ཚོད་7གྱི་གནས་ཚུལ་གྱི་ཤུལ་ལས་ལས་རིམ་འདི་ང་བཅས་མ་བཏུབ་བཏུབ་སྦེ་དྲི་བ་དྲིས་ལན་འབད་དེ་གིས་སྦེ་ཕུལ། ད་ལྟོ་ཡང་འཕྲོ་མཐུད་དེ་གིས་སྦེ་ཕུལ་དོ་ཟེར། ནཱ་སྐུ་མགྲོན་གསུམ་གྱིས་འཕྲོ་མཐུད་དུས་ཚོད་བཏོན་བཞུགས་གནང་མི་ལུ་བཀའ་དྲིན་ཆེ་ལགས། ད་ད་ཅི་ང་བཅས་བྱབས་མེད་ཚུ་གི་ཉམས་མྱོང་གི་ལོ་རྒྱུས་ཅིག་ཐོན་འབདཝ་ད་ལུ་ཉོགས་བཤད་བཀོད་མི་ལེ་ཤ་འོང་དོ་ཟེར། བསྡོམས་ཀྱིས་འབད་བ་ཅིན་50དེ་ཅིག་འོང་ཡི། 30 40དེ་ཅིག་འདི་བསད་ཚར་སོང་བའི་གི་ལོ་རྒྱུས་སྦེ་གསུངས་ཏེ་ཟེར། ཉོགས་བཤད་འོངམ་ད་ལུ་བྱབས་མེད་ཚུ་གི་ཉོགས་བཤད་ག་ཅི་བཟུམ་ར་འོང་མས་ག་ཟེར་མི་ཅིག་དང་གཅིག་འདི་40དེ་ཅིག་ལོ་རྒྱུས་སླབ་ཚོགས་ཆུང་ནང་བཙུགས་ཏེ་གིས་སྦེ་མ་བཏུབ་བཏུབ་སྦེ་གསུང་གྲོས་གནང་དེ་ཚུ་མཇུག་བསྡུ་བའི་གི་ལོ་རྒྱུས་སྦེ་གསུངས་གནང་སྟེ། དེ་ཚུ་ནང་ལུ་འཐུས་ཤོར་རྒྱན་ཤོར་རེ་བྱུང་འཛོལ་བ་ཡོདཔ་སྦེ་ཐོན་མི་ཚུ་ལུ་ཉེས་བྱ་རེ་ག་དེ་སྦེ་བཀལ་གནང་ཡི་ག་ཟེར་མི་ཅིག་ཨ་ལས། ལགས་སོ་བཀའ་དྲིན་ཆེ་ལགས། ད་ང་ཡར་ལུ་ཏེ་ད་ལྟོ་ནཱ་གི་དྲི་བ་དང་འཁྲིལ་ཏེ་གིས་སྦེ་ད་ཏེ་ལན་ཞུ་བ་ཅིན་ཏེ་ཨིན་ན་ལུ་ད་ཉོགས་བཤད་ཏེ་མང་ཤོས་ར་ཏེ་ལེ་ཤ་ཅིག་ར་བཀོད་པའི་ནང་ལས་ཏེ་ང་བཅས་ད་ཏེ་གནད་དོན་ཁག་ཆེ་ཏོག་ཏོ་ལུ་གཞི་བཞག་སྟེ་སྦེ་ང་བཅས་ཀྱིས་ཡང་ཉོགས་བཤད་འདི་གི་ཏེ་ང་བཅས་ངོས་འཛིན་ལེགས་ཤོམ་སྦེ་བལྟ་འབདཝ་ད་ལུ་ཏེ་མང་ཤོས་ཅིག་ར་ད་ཏེ་གཅིག་འདི་ད་བྱབས་མེད་ཚུ་གིས་ཧེ་མ་ཏེ་ཁས་བླངས་འབད་ཁོང་ར་ལུ་ཏེ་ཁོང་བྱབས་མེད་ཚུ་ཏེ་གླ་ཚུ་ག་སྦེ་ཚུ་འོང་འབདཝ་ད་ལུ་ཏེ་ཁྱོད་ཀྱིས་བྱབས་མེད་ངོ་ཚབ་འདི་ང་གིས་འབད་གེ་ཟེར་ཏེ་ཨ་ནི་སྦེ་གི་ཁས་བླངས་འབད། ཏེ་ཁས་བླངས་འབད་བའི་གི་ཤུལ་ལས་ཏེ་དེ་ལས་ད་ཏེ་བྱབས་མེད་འདི་གིས་ཏེ་ཁྲིམས་ཀྱི་འདུན་ས་ལུ་བཅར་མ་ཐོབ་པའི་གི་ལོ་རྒྱུས་ལགས། ཏེ་དེ་ལས་ཁོ་གི་ཁ་བྱང་ཡང་འཚོལ་མ་ཚུགས་པའི་གི་ལོ་རྒྱུས་ལགས། ཏེ་དེ་དང་འདྲཝ་སྦེ་ཁོ་གི་བརྒྱུད་འཕྲིན་འདི་ཚུ་ལས་ཏེ་བརྒྱུད་འཕྲིན་འཐབ་མ་ཚུགས་པར་ཏེ་ཨ་ནི་སྦེ་སྡོདཔ་ཨིན་པས་ཟེར་བའི་གི་ཏེ་ཉུང་ཤས་ཅིག་ཨ་ནི་ལས་ཏེ་ཐོན་འོང་མས་ཟེར་ཞུ་ནི་ལགས། དེ་ལས་ད་གཅིག་འདི་དེ་ལས་ཨ་ནི་ད་རུང་ཉུང་ཤས་ཅིག་ད་ང་བཅས་ཀྱི་རྒྱ་མི་གི་བཅའ་ཁྲིམས་དང་འཁྲིལ་བ་ཅིན་ཏེ་བླ་སྤྲུལ་འདི་ད་རྩོད་གཞི་གི་སྒྲུབ་བྱེད་དང་འཁྲིལ་ཏེ་གི་སྦེ་འཁྲུན་ཆོད་ཀྱི་སྒྲུབ་བྱེད་དང་འཁྲིལ་ཏེ་གི་སྦེ་ཏེ་འདི་ཧེ་མ་ལས་ཏེ་ཚེ་བཟོ་མི་ཆོག་ཟེར་ཏེ་དེ་ཅིག་ང་བཅས་དེ་སྦེ་འཁོད་དེ་གི་སྦེ་ཡོད། ཏེ་ཨིང་ལིཤ་ནང་འབད་བ་ཅིན་ཀོན་ཊིན་ཇེན་སི་ཕིས་ཟེར་སླབ་མས་པས་ལགས། ཁྱོད་ཀྱི་རྩོད་གཞི་འདི་རྒྱལ་སོང་པ་ཅིན་གལ་སྲིད་ང་རྒྱལ་སོང་པ་ཅིན་ཏེ་ནི་གི་ཐོབ་ལམ་གྱི་བླ་སྤྲུལ་འདི་ཏེ་ད་རུང་འདི་ད་ལྟོ་གི་བཟོ་བཞག་མི་འདི་ཁར་མེན་པར་འབད་ཞིནམ་ལས་ད་རུང་ཐེབས་སྦེ་ཏེ་དགོ་པའི་གི་ལོ་རྒྱུས་ཏེ་ཨ་ནི་བཟུམ་སྦེ་གཅིག་གིས་གཅིག་ལུ་ཨ་ནི་སྦེ་སླབ། ཏེ་ལ་ལུ་ཅིག་ཡིག་ཐོག་ལུ་བཀོད་དེ་གི་སྦེ་ཏེ་ཨ་ནི་སྦེ་ཐོན་པས་ཟེར་ཞུ་ནི་ལགས། ཏེ་འདི་མ་པ་ལས་ར་ང་བཅས་རྒྱ་མི་བཅའ་ཁྲིམས་ནང་འཁྲིལ་ཏེ་གི་སྦེ་འདི་རྩ་ལས་ར་ཏེ་འདི་འབད་ཐབས་མི་ཆོག། གཅིག་འདི་ཏེ་ཨ་ནི་ཡོད་ཟེར་ཞུ་ནི་ལགས། སྒྲུབ་བྱེད་དང་འཁྲིལ་ཏེ་གི་སྦེ་ལགས། ཏེ་ཧེ་མ་ལས་ར་ཁོང་ར་ཏེ་རྒྱ་མི་ཚུ་མི་དང་རྒྱ་མི་གི་ཏེ་ཞབས་ཏོག་ལེན་མི་གཉིས་ཀྱི་བར་ན་ལུ་ཏེ་འདི་གན་རྒྱ་འདི་ལེགས་ཤོམ་སྦེ་ར་གསལ་ཏོག་ཏོ་སྦེ་ཏེ་བླ་སྤྲུལ་འདི་ཏེ་ཚད་གཞི་བཀོད་དེ་སྦེ་ར་ཧེ་མ་ལས་ར་བཀོད་དགོ་ཟེར་ཞུ་ནི་ལགས། རྩོད་གཞི་གི་སྦོམ་ཆུང་འདི་ཆེ་ཆུང་ག་དེ་སྦེ་ར་ཡོད་དེ་འབད་ས་ཅི་རུང་ཏེ་འདི་ནང་ལུ་ཏེ་བཀོད་དགོ་ཟེར་ཞུ་ནི་ལགས། ད་ནི་ད་ནཱ་འོང་མི་གི་ཉུང་ཤས་ཡོད་མི་འདི་ཏེ་ཨ་ནི་སྦེ་ཏེ་མ་བཀོད་པར་བཞག། དེ་ལས་ཤུལ་ལས་དེ་ལས་བར་ན་ཁོང་ལས་ད་རུང་རྩོད་གཞི་ཁྲིམས་ཀྱི་འདུན་ས་ལུ་ཐུག་པའི་གི་རྗེས་ལས་ད་རུང་ཁོང་གིས་ཏེ་ཨ་ནི་བཟུམ་གྱི་གན་རྒྱ་ད་རུང་སོ་སོ་སྦེ་བཟོ་སྦེ་ཏེ་ཁྲིམས་ཀྱི་འདུན་ས་ཅིག་ནང་ལས་རྒྱལ་སོང་པ་ཅིན་ཏེ་དེ་ལས་ཧེ་མ་མ་བཟོ་བར་བཞག། ཤུལ་ལས་འབད་བའི་སྒོ་ལས་ཏེ་ད་རུང་བླ་སྤྲུལ་འདི་ཡར་སེང་སྦེ་རྐྱབ། ཏེ་ཨ་ནི་སྦེ་འབད་མི་འདི་ཚུ་ཅིག་ཉུང་ཤས་ཏེ་དེ་སྦེ་ཐོན་མས་ཟེར་ཞུ་ནི་ལགས། ཏེ་དེ་ལས་ཅིག་ད་རུང་གཉེན་ཐམ་ཏེ་སྤྲོད་སྤྲོདཔ་ག་ཏེ་མེད། འབད་བ་ཅིན་ཏེ་ཁོང་གིས་ད་དུམ་གྲ་ཅིག་བླ་སྤྲུལ་གྱི་ཏེ་ཅིག་ཐོབ་ནི་ཨིན་པས་ཟེར་ཞུ་ལས་ཏེ་བླ་སྤྲུལ་སྤྲོད་མི་གིས་ཏེ་ཁྲིམས་ཀྱི་འདུན་ས་ལུ་འགྱོ་བ་ཅིན་ཏེ་འདི་གནམ་མེད་ས་མེད་ད་དུས་ཚོད་འགོར་ནི་ཨིན་པས། ཏེ་དེ་ལས་དེ་ནང་ཚུ་ལས་གཉེན་ཐམ་མེད་པའི་སྒོ་ལས་ཏེ་ཨ་ནི་ལུ་སླབ་ནི་གི་དོན་ལས་ཏེ་ད་ཁྲིམས་དྲུང་གི་མང་ཤོས་འདི་ད་ཁྲིམས་དྲུང་ཚུ་ནང་ལུ་ཕར་ཨ་ནི་སྦེ་འགྱོ་སྦེ་ཏེ་ང་བཅས་ཀྱི་ད་རྒྱ་མི་གི་ལག་ཁྱེར་ཡོད་དེ་གི་སྦེ་རྒྱ་མི་གི་ཏེ་ཚོང་སྒྱུར་འཐབ་སྟེ་གི་སྦེ་ཡར་ཁྲིམས་ཀྱི་འདུན་སར་བཅར་མི་ཚུ་མེན་པས། ཏེ་ད་ཁྲིམས་དྲུང་གི་ཡིག་ཚང་བཙུགས་ཏེ་གི་སྦེ་ཏེ་ཁྲིམས་ཀྱི་ཞབས་ཏོག་ཕུལ་མི་ཞུ་རྩིས་རིགས་གཞན་ཞབས་ཏོག་ཕུལ་མི་ཚུ་གི་ཁ་ཐུག་ལས་ཏེ་ཨ་ནི་དུམ་གྲ་རེ་ད་གཉེན་ཐམ་ག་ཏེ་མེད་པའི་གི་མར་ལོག་སླབ། ཏེ་ཤུལ་ལས་ཨ་ནི་བཟུམ་གྱི་དེ་ལས་ཏེ་གཙོ་ཕན་ཅིག་གིས་ཏེ་བློ་ཁར་མ་བབ་པར་ཏེ་གི་སྦེ་ཏེ་ལོ་20བསྐྱལ་བར་འགྱོ་བ་ཅིན་ཏེ་དེ་ལས་ད་ཨ་ནི་བཟུམ་གྱི་ཏེ་སྟབས་མ་བདེཝ་དེ་སྦེ་ཐོན་མས་ཟེར་ཞུ་ནི་ལགས། ཏེ་དེ་ལས་ད་ལ་ལུ་ཅིག་ད་ང་བཅས་ཀྱི་ད་ཏེ་རྒྱ་མི་ཨིན་རུང་འདྲ་ཏེ་རྩོད་དྲུང་ཨིན་རུང་འདྲ་ཁྲིམས་དྲུང་ཨིན་རུང་འདྲ་ཏེ་ད་ཉུང་ཤས་ཅིག་ག་ཅི་ཡོད་སྨོ་ཟེར་བ་ཅིན་ཏེ་ད་ཅི་ཧེ་མ་ད་ང་བཅས་ཡར་ལུ་ཏེ་སྒྲིག་གཞི་ཚོགས་པ་ནང་ལུ་ཏེ་རྒྱ་མི་གི་མི་ངོམ་ཅིག་འདི་གི་ཐོག་ལུ་ར་ཏེ་ལོག་ཅི་ལོག་ཅི་ར་ཏེ་ཉུང་ཤས་འདི་ལྷོད་པའི་སྐབས་སུ་ལུ་ཏེ་ད་ཐེངས་གཅིག་ང་བཅས་ཀྱིས་ཏེ་སྒྲུབ་བྱེད་མིན་འདུག་ཟེར་ཨ་ནི་སྦེ་ཏེ་གི་སྦེ་འགྱོ། ཏེ་གཉིས་པ་ཚུ་ཏེ་དོ་རུང་དེ་བཟུམ་གྱི་ཅོག་འཐདཔ་སྦེ་ཏེ་གི་སྦེ་འོང་། གསུམ་པ་ཚུ་ད་ཨ་ནི་སྦེ་ཐོན་ཐོན་རུང་འབད་བ་ཅིན་ཏེ་ད་རྩོད་གཞི་གི་ཏེ་ཚབས་ཆེན་དང་འཁྲིལ་ཏེ་གི་སྦེ་ཏེ་དེ་ལས་ཏེ་ང་བཅས་ཀྱིས་ཉེན་བརྡ་ཚར་གཅིག་བཀལ། དོ་རུང་ཡང་ཉེན་བརྡ་ཚར་གཉིས་བཀལ། ཏེ་ཉེན་བརྡ་ཚར་གསུམ་ཅིག་ཏེ་ཅིག་བཀལ་བའི་སྒོ་ལས་ཏེ་ཡར་ལུ་ཧ་ལམ་ཅིག་ཁོ་གིས་ཏེ་སྒྲུབ་བྱེད་ཧ་ལམ་ཅིག་ཏེ་ཕོ་ཚོད་ཅིག་ཚུགས་ནི་མས་པ་ལགས། ད་ཏེ་ཁོ་ཀུན་མཁྱེན་རྣམ་ཐར་ལས་རྒྱལ་བའི་གི་ལཱ་ཅིག་འབད་ད་ཚུགས་ཁོ་ཡོད་རུང་མ་ཡོད་རུང་ལགས། ད་ཨ་ནི་འབདཝ་ལས་བརྟེན་ཏེ་གི་སྦེ་ང་བཅས་ཀྱིས་འདི་ནང་ལུ་ཏེ་ད་མཚམས་འཇོག་ཅིག་ཏེ་ལ་ལུ་ཅིག་ཏེ་ཟླ་ངོ་དྲུག་ལགས། ལ་ལུ་ཅིག་ལོ་གཅིག་ལོ་གཉིས། ཏེ་ཨ་ནི་ཚུན་ཚོད་ཀྱི་ནང་འཁོད་ནང་ལུ་ཏེ་ང་བཅས་ཁོ་ཁྲིམས་ཀྱི་འདུན་ས་ལུ་རྩ་ལས་ར་བཅར་མི་ཆོག། ཏེ་ང་བཅས་ཀྱིས་འདི་དང་འདྲཝ་སྦེ་ཏེ་གི་སྦེ་འདི་གིས་ཏེ་ཡར་ལུ་ད་ང་བཅས་ཀྱི་ཡར་མངོན་མཐོ་ཁྲིམས་ཀྱི་འདུན་ས་ལུ་ཏེ་ང་བཅས་ཀྱིས་འདི་ཡར་ཁྱབ་བསྒྲགས་ཏེ་དེ་སྦེ་ར་རྒྱ་མི་གི་འདི་གི་མི་ངོམ་ཨ་ནི་འབད་མི་འདི་ལཱ་ཁག་ཨ་ནི་ཆགས་མི་འདི་ཏེ་ཁོ་ལོ་གཉིས་དེ་ཅིག་མཚམས་འཇོག་གནང་སྟེ་སོངམ་ད་ལུ་ཁོ་ཡང་ཏེ་རྩོད་གཞི་རྩ་ལས་ར་ཏེ་ཕུལ་མ་ཆོག་པའི་ཅིག་དེ་སྦེ་ང་བཅས་ཀྱིས་དེ་སྦེ་ཁོ་ལུ་ཉེས་ཆད་དེ་སྦེ་བཀལ་ཡོད་ཟེར་ཞུ་ནི་ལགས། ཏེ་དེ་ལས་མ་པ་ལས་ར་སྒྲུབ་བྱེད་འདི་གསལ་རི་རི་དེ་སྦེ་འོང་། ཁོ་གིས་ཀུན་མཁྱེན་རྣམ་ཐར་ལས་རྒྱལ་རྒྱལ་ཏེ་གི་སྦེ་ཏེ་འབད་དཔ་འདྲཝ་ཅིག་འབད་བ་ཅིན་ཏེ་དེ་ལས་ང་བཅས་ཀྱིས་ཁོ་རྩ་ཁྲིམས་སྦེ་ཏེ་དེ་ལས་ཏེ་ད་རྒྱ་མི་ལག་ཁྱེར་ཡོད་དེ་འབད་ས་ཅི་རུང་ཏེ་དེ་ལས་ཁོ་རྒྱ་མི་ལག་ཁྱེར་འདི་བྱང་སྦེ་ཏེ་ཁོ་ཁྲིམས་ཀྱི་འདུན་ས་ལུ་ཏེ་རྩ་ལས་ར་དེ་སྦེ་ཏེ་འགྱོ་ཐབས་མི་ཆོག་ཟེར་ཞུ་ནི་ལགས། ལགས་ལགས་ལགས། ནཱ་ཚོགས་སྡེ་གི་འཐུས་མི་ཨིན། རྒྱབ་མི་གི་ངོ་ཚབ་སྦེ་ཞུ་དགོ་ནི་མས་ཟེར། ད་རྒྱབ་མི་འདི་ཚུ་ནང་ལུ་ཁྲིམས་ཀྱི་རིང་ལུགས་དང་འཁྲིལ་འབདཝ་ད་ལུ་རྩོད་གཞི་གི་རྩ་ཕན་ཚུ་ལུ་རྒྱབ་མི་གི་ཐོབ་ལམ་འདུག་ཟེར། ཐོབ་ལམ་འདི་སྤྱོད་དེ་གི་སྦེ་རྒྱབ་མི་འབད་སར་འགྱོ་རང་གི་རྩོད་གཞི་འདི་ཕར་སྤྲོད་འབདཝ་ད་ལུ་མི་མང་ཤོས་ཅིག་གིས་ར་ག་ཅི་སླབ་སྨོ་ཟེར་བ་ཅིན་ང་བཅས་རྒྱབ་མི་འདི་བསྟེན་ར་མི་ཚུགས་ཟེར། རྒྱབ་མི་ཚུ་གིས་གནམ་མེད་ས་མེད་འཐུས་ལེནམ་མས། ང་བཅས་འཐུས་ར་སྤྲོད་མི་ཚུགས། ཧེ་མ་ལས་ནཱ་རྩོད་གཞི་གི་སྟབས་མ་བདེཝ་ཐོན་ཏེ་གི་སྦེ་འཇམ་ཕོག་སྟེ་ཡོད་ཟེར། འཐུས་སྤྲོད་ཚུགས་པར་ལཱ་ཁག་འདུག། རང་གིས་ར་འབད་ད་ནི་ཟེར། ཨ་ནི་འབདཝ་ད་འཐུས་སྤྲོད་ལེན་གྱི་ཐད་ཁར་ལྷོདཔ་ད་རྒྱབ་མི་འདི་ཚུ་གིས་དྭངས་གསལ་སྦེ་འགན་འཁྲི་ཅན་སྦེ་ཕྱག་མི་ཞུ་འདྲས་ཟེར། ཨིན་རུང་གི་ཁྱད་རིག་གི་ཞབས་ཏོག་ཕུལ་མི་གི་མི་ངོམ་ཅིག་ཨིན་པས་ཟེར། ནཱ་རྐྱངམ་ཅིག་མེན་པར་སྤྱིར་བཏང་གི་ལོ་རྒྱུས་ཨིན་ལགས། ཨ་ནི་འབདཝ་ད་ ནཱ་རེ་རེ་གཉིས་གཉིས་ཀྱིས་མཛད་དོ་འོང་ག་ཡང་མི་ཤེས། ལ་ལུ་ཅིག་གིས་འདི་མི་མཛད་པས་ཟེར་ནཱ་ལས་སྟབས་མ་བདེཝ་ཅིག་ཁྲིམས་དྲུང་གིས་ཐོནམ་མས་ཟེར་གཙོ་འཛིན་འོགམ་གིས་འདི་གསུངས་གནང་སྟེ་ལགས། ཨིན་རུང་ཡང་འཇམ་སྦེ་བཏོན་ཚུགས་པར་ལཱ་ཁག་འདུག། འཐུས་སྤྲོད་ལེན་གྱི་རིམ་པ་འདི་ཨ་ནི་བཟུམ་མའི་གི་གནས་སྟངས་གུ་འབདཝ་ད་ང་བཅས་ཁྲིམས་ཀྱི་ཞབས་ཏོག་འདི་འཇམ་སྦེ་བཏོན་ཏེ་གིས་སྦེ་སྤྱོད་ར་མི་ཚུགས་པས་ཟེར་མི་གིས་དེ་གསུངམ་ཨིན་པས་ཟེར། འཐུས་སྤྲོད་ལེན་གྱི་ཐད་ཁར་ཡོདཔ་ད་འཇམ་སྦེ་གི་འགན་ཁུར་ཧིང་སངས་ས་ཅིག་མེདཔ་འདྲས་ཟེར། ལགས་སོ། བཀའ་དྲིན་ཆེ་ལགས། ཨ་ནི་ད་ང་བཅས་འཐུས་ཀྱི་ཐད་ཁར་ལྷོདཔ་ད་ལུ་ཏེ་བྱ་སྟབས་བདེཝ་མ་བདེཝ་ཏེ་གནས་ཚུལ་བདེནམ་མ་བདེནམ་ཏེ་ལེ་ཤ་ར་གོཝ་མས་ཟེར་ཞུ་ནི་ལགས། ཏེ་རུང་ལ་ལུ་ཅིག་གིས་ཏེ་འབད་ཡང་འབད་དེ་འོང་། ལ་ལུ་ཅིག་གིས་ཏེ་ཁྲིམས་མཐུན་སྦེ་ར་འབད་དོ་འོང་ཟེར་མནོཝ་མས་ཟེར་ཞུ་ནི་ལགས། ང་ར་ཧ་ཏོ་ལས་འབད་བ་ཅིན་འདི་ག་ཅི་སྦེ་ཟེར་བ་ཅིན་ང་བཅས་ཀྱིས་ད་རྒྱབ་མི་ཚོགས་སྡེ་ནང་ལས་ཏེ་ཕར་ལུ་ལག་ཁྱེར་སྤྲོད་དེ་གིས་སྦེ་དེ་ནང་ལུ་ངོས་འཛིན་བྱུང་མི་གི་རྒྱབ་མི་ཅིག་འབདཝ་འདྲཝ་ཅིག་འབད་བ་ཅིན་ང་བཅས་ཀྱི་རྒྱབ་མི་བཅའ་ཁྲིམས་ནང་ལུ་ཧིང་སངས་ས་ར་ཡོད་ཟེར་ཞུ་ནི་ལགས། འཐུས་འདི་ང་བཅས་ཀྱིས་ད་དང་པ་ཅིག་ལུ་ཕར་རྩོད་གཞི་རྩ་བོ་འདི་རང་འབད་སར་ལྷོད་པའི་གི་ནམ་དུས་ནང་ལུ་ཨ་ནི་རྩོད་གཞི་རྩ་བོ་དང་རྒྱབ་མི་གཉིས་ཀྱི་བར་ན་ལུ་གན་ཡིག་ཅིག་བཟོ་དགོ་པས་ལགས། ཨ་ནི་གན་ཡིག་འདི་ནང་ལུ་འཐུས་འདི་ག་དེམ་ཅིག་ཨིན་ན་ཏེ་ཚད་གཞི་འདི་ཨ་ནཱ་ལུ་བཀོད་དགོཔ་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་ནང་ན་ལུ་ད་བཀོད་དགོཔ་འདི་ང་བཅས་ཀྱིས་ད་ཚད་དང་ལྡནམ་སྦེ་ཟེར་འདུག་ཟེར་ཞུ་ནི་ལགས། ཏེ་ཨིང་སྐད་ནང་ལས་འབད་བ་ཅིན་རི་ཛི་ནེ་བཱལ་ཕིསི་ཟེར་འདུག་ཟེར་ཞུ་ནི་ལགས། ཏེ་ཚད་དང་མ་ལྡནམ་སྦེ་འབད་བ་ཅིན་ཏེ་ང་བཅས་ཀྱི་ཀུན་སྤྱོད་རྣམ་གཞག་ནང་ལས་འགལཝ་སྦེ་ཏེ་དེ་སྦེ་འགྱོ་ནི་ཨིན་ཟེར་ཞུ་ནི་ལགས། དེ་འབདཝ་ད་ལུ་ད་ལྟོ་གི་ང་བཅས་ཀྱིས་ད་ཞབས་ཏོག་ལེན་མི་ཨིན་ཏེ་ར་ཨིན་ཏེ་འབད་ཟེར་ཅི་རུང་འདྲ་བས་ལགས། ཞབས་ཏོག་ཕུལ་མི་ཨིན་ཏེ་འབད་ཟེར་ཅི་རུང་འདྲ་བས། ཚད་དང་ལྡནམ་ཟེར་མི་འདི་ག་གིས་སླབ་ནི་ཨིན་ན་གི་དྲི་བ་འདུག་ཟེར་ཞུ་ནི་ལགས། ཏེ་རི་ཛི་ནེ་བཱལ་ནེསི་འདི་ག་ཏེ་ལས་སྟོན་ནི་ཨིན་ན་ལགས། ད་ཨ་ནི་སྦེ་འབདཝ་ད་ལུ་ང་བཅས་ཀྱི་རྒྱབ་མི་འདི་ཚུ་གིས་ཏེ་དོན་གཅོད་ར་ང་བཅས་ཀྱི་རྒྱབ་མི་བཅའ་ཁྲིམས་ནང་ལུ་ཨ་ནི་འདི་གོ་ཐོག་བཟོ་དགོ་ཟེར་མི་འདི་ར་གལ་སྲིད་ག་དེམ་ཅིག་སྦེ་ད་ཅི་གཙོ་འཛིན་འོགམ་གིས་ནཱ་ལུ་ཏེ་ཞུ་དོ་བཟུམ་སྦེ་གསུང་དོ་བཟུམ་སྦེ་རྩོད་གཞི་འདི་རྒྱལ་ནི་བཟུམ་ཅིག་ཡོད་པ་ཅིན་གླ་འཐུས་འདི་ཡར་སེང་། དེ་ལས་རྩོད་གཞི་འདི་ཨ་ཙི་ཕམ་ནི་བཟུམ་ཅིག་ཡོད་པ་ཅིན་གླ་འཐུས་འདི་མར་ཕབ་ནི་གི་ཨ་ནི་བཟུམ་གྱི་ནང་ལུ་ལྷོདཔ་ད་ལུ་ང་བཅས་ཀྱི་ཀོན་ཊིན་ཇེན་སི་ཕིསི་ནང་ལུ་ཨ་ནི་སྦེ་འགྱོཝ་མས། ཨ་ནི་འབདཝ་ད་ལུ་བརྡབ་གསིག་འདི་ཕར་ལུ་རྩོད་གཞི་རྩ་བོ་ལུ་ཏེ་ཨ་ནི་སྦེ་འགྱོཝ་ཨིན་པས་ཟེར། ཨ་ནི་འབདཝ་ལས་བརྟེན་ཏེ་གིས་སྦེ་འགོ་ཐོག་འགོ་ཐོག་ང་བཅས་རྩོད་གཞི་ཕར་ལུ་ཞབས་ཏོག་གི་འཐུས་འདི་གི་གན་རྒྱ་འདི་བཟོ་བའི་གི་ནམ་དུས་ནང་ལུ་ང་བཅས་ཀྱི་ད་ཨིང་སྐད་ནང་ལས་འབད་བ་ཅིན་ཀ་ལའི་ཡེནཊ་ཨེ་ཊོར་ནི་ཨ་ནི་ཨེན་གེཇ་མེནཊ་ཨེག་རི་མེནཊ་ཟེར་སླབ་ནི་ཡོད་ལགས། ད་ཨ་ནི་གི་གན་རྒྱ་འདི་བཟོ་བའི་གི་ནམ་དུས་ནང་ལུ་རྩ་བོ་འདི་ལུ་ཡ་ད་ཁྱེད་ཀྱི་ཞབས་ཏོག་གི་ཐད་ཁར་ལྷོདཔ་ད་ལུ་ཏེ་འཐུས་ཨ་ནེམ་ཅིག་ཨིན་ཟེར་མི་འདི་ཧིང་སངས་ས་སྦེ་ཕར་ལུ་སླབ་ཞིནམ་ལས་ཨ་ནི་ཞབས་ཏོག་འདི་འཐུས་ཨ་ནི་གི་ཐོག་ཁར་ལུ་ཁྱེད་ཀྱིས་ཞབས་ཏོག་འདི་བཅད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ནི་འགན་འཛིན་འདི་བཟོ་ཡི་ཟེར་ཞུ་ནི་ལགས། ང་བཅས་ཀྱི་ཁ་ཐུག་ལས་འབད་བ་ཅིན་ཚད་གཞི་འདི་ཨ་ནི་ཁོ་ང་གི་རྩ་བོ་དང་ང་གི་བར་ན་ལུ་ང་བཅས་གཉིས་ཀྱིས་ར་བཏུབ་ཟེར་ཁ་བཟེད་མི་འདི་ཚད་དང་ལྡནམ་ཨིན་ཟེར་ལགས། ང་རའི་ཁ་ཐུག་ལས་འབད་བ་ཅིན་ད་གལ་སྲིད་ག་དེམ་ཅིག་སྦེ་ངེ་གི་རྩ་བོ་ལུ་ཚད་དང་ལྡནམ་མེན་པས་ཟེར་མནོཝ་འདྲཝ་ཅིག་འབད་བ་ཅིན་ད་ཅི་གོང་ལུ་ཞུ་དོ་བཟུམ་སྦེ་དང་པ་ཅིག་ལུ་ཏེ་ཕར་ལུ་ཁྲིམས་རྩོདཔ་སོ་སོ་ནང་ལས་ཕར་འགྱོ་སྟེ་གིས་སྦེ་དེ་ནང་ལུ་དབྱེ་ཞིབ་འབད་དེ་གིས་སྦེ་ཁོང་གཉིས་ཀྱིས་ཀམ་པེར་འབད་སྦེ་བལྟ་ནི་གི་འགན་ཁུར་ཅིག་འདུག། གཉིས་པ་ཅིག་གི་ཐད་ཁར་ལྷོདཔ་ད་ལུ་ང་བཅས་ནང་ལུ་འབྲུག་ལུ་འདི་ག་དེ་སྦེ་ཡོད་གོ་ཟེར་ཞུ་བ་ཅིན་ལགས། ང་བཅས་ར་གི་ད་ང་ར་གི་ཉམས་མྱོང་ལས་ཞུ་ཡི། ག་ར་གིས་དེ་སྦེ་འབདཝ་ཨིན་ན་མེན་པས་ན་ང་གིས་ཞུ་མི་ཚུགས་ཟེར་ཞུ་ནི་ལགས། ད་ཕར་ལུ་རྩོད་གཞི་གི་རྩ་བོ་འདི་ཏེ་ང་བཅས་ཀྱིས་ཤེས་པས་པ་ལགས། ཡོད་མི་དང་མེད་མི་ཅིག་ལགས། ཞབས་ཏོག་འདི་ངེས་ཏིག་དགོཔ་འདུག་ལགས། ཁོང་ལུ་དྲང་ཁྲིམས་ཀྱི་དོན་ལས་ཞབས་ཏོག་འདི་ངེས་ཏིག་དགོཔ་འདུག། དེ་འབདཝ་ད་ལུ་ང་བཅས་ཀྱིས་ཤེས་པས་ལགས། འདི་ནང་ལུ་དངུལ་གྱི་ཐོན་ཁུངས་དེམ་ཅིག་མི་འོང་ནི་མས་ཟེར། ཨ་ནི་བཟུམ་ཅིག་ནང་ལུ་ང་བཅས་ཀྱི་ཞབས་ཏོག་མཁས་མཆོག་གི་ཞབས་ཏོག་ནང་ལུ་རང་གི་ད་ཚད་གཞི་ཅིག་ཡོད་པས་ལགས། ད་ཨ་ནེམ་རྩོད་གཞི་ཨ་ནི་བཟུམ་ཅིག་ཡོད་པ་ཅིན་ཨ་ནཱ་ལུ་ཚད་གཞི་ཨ་ནི་སྦེ་ཡོད་ཟེར། ཨ་ནི་ནང་ལས་མར་ཕབ་སྦེ་ཡང་ཕུལ་ནི་ཡོད་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ཚད་གཞི་གི་ཐད་ཁར་ལྷོདཔ་ད་ལུ་ཚད་དང་ལྡནམ་འདི་ཏེ་ཨ་ནི་བཟུམ་ནང་ལུ་རྩིཝ་ཨིན་མས་ཟེར་ལགས། ས་ཕྱེད་གཉིས་ཆ་ར་གི་ཁ་ཐུག་ལས་ཀྱི། ལགས། ཚད་གཞི་དང་ལྡནམ་ཟེར་མི་འདི། ལགས། ད་མགྱོནམ་མངམ་འདི་གིས་དྲི་བ་སྐོར་རྐྱབ་སྦེ་ར་ཞུ་དགོ་ནི་མས་ཟེར། གཅིག་འདི་ད་ཅི་ཁྲིམས་ཀྱི་སྟེགས་སུ་གི་ལོ་རྒྱུས་སླབ། རིན་མེད་སྟོང་པ་སྦེ་ཏེ་ཐོབ་ཟེར་རྒྱབ་མི་ཚོགས་སྡེ་གི་ཁ་ཐུག་ལས་གནང་མི་འདི་རིན་མེད་སྟོང་པ་སྦེ་ཨིན། ད་རྒྱལ་ཡོངས་ཁྲིམས་དོན་གཙུག་སྡེ་གི་ཁ་ཐུག་ལས་འབད་བ་ཅིན་ཁྲིམས་ཀྱི་སྟེགས་སུ་ཨིན་ཟེརཝ་ད་ལུ་འདི་གཉིས་ཀྱི་ཁྱད་པར་འདི་མ་བཏུབ་བཏུབ་སྦེ་གསུངས་གནང་དེས་ཟེར། འདི་གཉིས་ཆ་ར་བཅོས་རུང་རིན་མེད་སྟོང་པ་སྦེ་ཨིན་པས་ཟེར། ཏེ་རིན་མེད་སྟོང་པ་ཟེར་བའི་སྒང་ལས་མི་ལུ་འགན་ཁུར་དང་འགན་འཁྲི་འབག་ནི་ནང་ལུ་ས་ཆ་ཅིག་ཆེམ་ཆེམ་མི་འོང་ནི་བཟུམ་སྦེ་མཐོངམ་མས་ཟེར། ཨ་ནི་འབདཝ་ད་རྒྱབ་མི་གཅིག་གིས་མི་གཅིག་གི་རྒྱབ་ལས་ཐོན་ཏེ་གིས་སྦེ་རྒྱབ་མི་སྦེ་རྩོད་གཞི་ཅིག་ཁོ་ལུ་འཐུས་ཀྱི་རིན་པ་ག་ནི་ཡང་སྤྲོད་མི་དགོ་པས། འཐུས་ཀྱི་རིན་པ་ཡང་མེད་མནོ་སྦེ་སྦེ་རྒྱབ་མི་ཚུ་གིས་ཧ་ལམ་ཆད་ལྟ་ཀོ་ལྟ་ཅིག་སྦེ་བཞག་ནི་གི་ཉེན་ཁ་ཅིག་མཐོངམ་མས་ཟེར། ཨ་ནི་འབདཝ་ད་ཉེན་ཁ་ཨ་ནི་འདི་མི་འབྱུང་ནི་གི་དོན་ལུ་རྒྱབ་མི་ཚོགས་སྡེ་གི་ཁ་ཐུག་ལས་ལྟ་རྟོག་ཅིག་ག་ཅི་གནང་འོང་ག་ཟེར་ལགས། ལགས་ལགས། གསུངས་དེ་ལགས། ཨ་ནི་འདི་ད་ང་བཅས་ ད་མ་བརྩམ་པའི་ཧེ་མ་ར་ང་བཅས་ད་སྒྲིག་གཞི་ཅིག་བརྩམ་དགོ་ཡོདཔ་ལགས། དེ་འགོ་མ་བཙུགས་པའི་ཧེ་མ་ལགས། ད་དེ་སྒྲིག་གཞི་ནང་ལུ་ཡང་ཏེ་ཧིང་སངས་ས་སྦེ་བཀོད་དེ་ཡོད་ལགས། ད་ཁྲིམས་ཀྱི་སྟེགས་སོ་གི་རྩོད་གཞི་འདི་ལེནམ་ད་ལུ་ལགས། གལ་སྲིད་ད་ཚུན་ཚོད་མ་པ་བྱུང་ཡང་མ་བྱུང་ལགས། དེ་སྦེ་ཏེ་ང་བཅས་ཀྱི་སྨོན་ལམ་རེ་བ་ཟེར་རུང་ད་དེ་སྦེ་མི་འབྱུང་ཟེར་མནོ་བའི་རེ་བ་ཡོད་ལགས། ཏེ་ད་གལ་སྲིད་དེ་སྦེ་བྱུང་འདྲཝ་ཅིག་འབད་བ་ཅིན་ལགས། ཏེ་ང་བཅས་ཀྱི་སྒྲིག་གཞི་ནང་བརྩམས་ཏེ་ཡོད་དོ་བཟུམ་སྦེ་ར་ལགས། དེ་ལས་དེ་དང་གཅིག་ཁར་སྦེ་ང་བཅས་རྒྱབ་མི་གི་བཅའ་ཁྲིམས་ཡོདཔ་ལགས། དེ་ནང་ལུ་སྒྲིག་ལམ་ཚོགས་ཆུང་གི་ཅིག་ཡོད་པས་ལགས། དེ་དང་འཁྲིལ་ཏེ་གིས་སྦེ་ར་དབྱེ་ཞིབ་དེ་སྦེ་མཛད་འོང་ཟེར་ཞུ་ནི་ཨིན་ལགས། ཏེ་མ་པ་གསུང་དོན་ལགས་དེ་གི་ཁ་ཐུག་ལས་ཡང་ཏེ་ད་ང་བཅས་ཀྱིས་དེ་ནང་ལུ་ད་ཚུན་ཚོད་རུང་རྒྱབ་མི་ཚུ་གི་ཧོངས་མ་ལས་ལགས། ང་བཅས་དེ་སྒྲིག་གཞི་མ་བརྩམ་པའི་ཧེ་མ་ཞལ་འཛོམས་ཅིག་གནང་ཡི་པ་ལགས། དེ་ནང་ལུ་རྒྱབ་མི་ག་ར་གིས་རུང་དང་སྣང་དང་སྤྲོ་བ་བསྐྱེད་དེ་ར་དེ་སྦེ་ཐོན་ནུག་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་ང་བཅས་དེ་སྒྲིག་གཞི་དེ་བརྩམས་ཏེ་ང་བཅས་ཁྲིམས་ཀྱི་སྟེགས་སོ་དེ་ཡང་ད་ལྟོ་ཚུན་ཚོད་བར་ན་ལེགས་ཤོམ་སྦེ་ར་འགྱོ་སྟེ་ཡོད་ཟེར་ཞུ་ནི་ཨིན་ལགས། ནཱ་གཙོ་འཛིན་འོགམ་ལུ་ཞུ་དགོ་ནི་མས་ལགས། རྒྱབ་མི་ལ་ལུ་ཅིག་གི་ཁ་ཐུག་ལས་འཐུས་ཡར་སེང་མར་ཕབ་སྟེ་རྩིས་བཤེར་གྱི་རྒྱལ་ཕམ་ལུ་གཞི་བཞག་སྟེ་གིས་སྦེ་འཐུས་དགོ་པས། དེ་རུང་མང་སྦེ་དགོ་པས། ལ་ལུ་གིས་བརྒྱ་ཆ་ལས་ཕབ་པ་ཅིན་བརྒྱ་ཆ་10་དགོ་50་དགོ་ཟེར་མི་ཐོནམ་ཨིན་པས་ནཱ་ལས་གསུངས་གནང་དེས་ཟེར། ཏེ་ད་ལྟོ་ནཱ་གཙོ་འཛིན་འགོ་དཔོན་གྱིས་གསུངས་དོ་བཟུམ་སྦེ་ཨིན་པས་ལགས། བཅའ་ཁྲིམས་འདི་ལག་ལེན་འཐབ་ནི་གི་དོན་ལུ་སྒྲིག་གཞི་བཟོ་ནི་ལམ་སྟོན་བཟོ་ནི་གི་འགན་ཁུར་ཚོགས་སྡེ་གིས་སྦེ་བསྣམ་དགོ་པས་པ་ལགས། ཨ་ནི་འབདཝ་ད་འཐུས་ཀྱི་ཚད་གཞི་སྒྲིང་སྒྲིང་བཟོ་ནི་གི་ལམ་སྟོན་ཅིག་ཡང་ཅིན་སྒྲིག་གཞི་ཅིག་བཟོ་མ་ཚུགས་པར་ག་ཏེ་ལས་ཕར་ལུས་སོ་ག་ཟེར་ལགས། ཡང་ད་ལྟོ་ཚུན་ཚོད་མེད་པ་ཅིན་ནཱ་ལས་ཕར་ཡང་ཐུགས་བཞེད་ཅིག་གནང་དགོ་ནི་མས་ཟེར། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་བཅས་ད་དུས་ནམ་དང་ནམ་ར་འབད་དེ་འབད་ས་ཅིག་རུང་ང་བཅས་ར་གི་ད་གཙུག་སྡེ་གསུམ་གྱི་ད་གཙོ་འཛིན་འདི་ད་མི་དབང་རྒྱལ་པོའི་སྲསམོ་ཨ་ཞེ་བསོད་ནམས་བདེ་ཆེན་ཨིན་ཟེར་ཞུ་དོ་ལགས། ད་ཨ་ཞེ་གི་ཐུགས་ལུ་ཚ་གྱང་འདི་ག་ཅི་ཡོད་ཟེར་བ་ཅིན་ད་དང་པ་ཅིག་ང་བཅས་ད་གཙུག་སྡེ་གསུམ་འདི་ཅིག་འདུག། ཁྲིམས་ཀྱི་ཞབས་ཏོག་ཕུལ་མི་འདི་ལགས། གཅིག་ད་དྲང་ཁྲིམས་ལྷན་སྡེ་འདི་ཨིན་པས་ལགས། ཏེ་དེ་ལས་གཅིག་ད་ང་བཅས་ར་གི་ད་རྒྱབ་མི་གི་ད་ཚོགས་སྡེ་འདི་ཨིན་པས་ཟེར་ཞུ་ནི་ལགས། ཏེ་ད་ཨ་ནི་ང་བཅས་ཆ་ཁྱབ་ཀྱི་ཁ་ཐུག་ལས་ཏེ་ད་ཕྱིའི་མི་སེར་ལུ་ཏེ་ཁྲིམས་ཀྱི་ཁ་ཐུག་ལས་འབད་ཞིནམ་ད་ཞབས་ཏོག་འདི་ག་དེ་སྦེ་ཞུ་ཚུགས་ག། ཏེ་འདི་གནམ་མེད་ས་མེད་འདི་ཁྱེད་ཀྱིས་ཏེ་རྩ་འགེངས་ཏེ་གིས་སྦེ་ཏེ་ལཱ་འདི་འབད་དགོ་པས་ཟེར་མི་འདི་ང་བཅས་ལུ་ཏེ་ལོག་ཅི་ར་ཏེ་བཀའ་གནང་གནངམ་དང་གནང་བཞིན་དུ་ཡོད་ཟེར་ཞུ་ནི་ལགས། དེ་དང་འདྲཝ་སྦེ་ཏེ་གིས་སྦེ་ད་འདི་གིས་ཏེ་ཚ་གྱང་འདི་ང་བཅས་ལུ་ཕོག་སྦེ་སྦེ་ཏེ་ང་བཅས་ཀྱིས་ད་ཕར་ལུ་ཏེ་ཨ་ནི་ཏེ་གླ་ཆ་གི་འདི་ཏེ་ཚད་གཞི་ཅིག་བཟོ་དགོ་ནི་ཨིན་པས་ཟེར་ཏེ་གིས་སྦེ་ཏེ་ཧེ་མ་བཀའ་རྒྱ་ཡང་དེ་སྦེ་ར་ཕེབས་ཅི་ཟེར་ཞུ་ནི་ལགས་ཨ་ཞེ་ལས། ད་ཨ་ནི་སྦེ་བཟོ་འབདཝ་ད་ལུ་ད་ང་གིས་རྒྱལ་ཁབ་དག་པ་ཅིག་ར་ང་གིས་ཏེ་དེ་སྦེ་ཏེ་གྲོས་བསྟུན་ཅིག་འབད་ད་ཡི་ལགས། ཏེ་དེ་ནང་དོན་ལས་དྲང་ཁྲིམས་ལྷན་སྡེ་གི་ཁ་ཐུག་ལས་ཁོང་ར་ལམ་སྟོན་པ་ཏེ་བསླབ་བྱ་གིས་ལྡན་པའི་ཏེ་གིས་སྦེ་འབད་མི་གི་ཁྱད་ཆོས་ཏེ་ཕར་ཁོང་ར་གཞན་ཁ་ལས་དེ་སྦེ་ཏེ་དེ་སྦེ་ལྷོད་དེ་གིས་སྦེ་འདུག། ཁོང་དང་གཅིག་ཁར་ང་གིས་གྲོས་བསྟུན་འབད་ད་ཡི་ལགས། ཏེ་ཨ་ནི་སྦེ་བལྟཝ་ད་ལུ་ད་ག་ཏེ་ཏེ་དེ་བཟུམ་གྱི་ག་ཅི་སྨོ་ཟེར་བ་ཅིན་རྒྱབ་མི་གི་ཏེ་ལཱ་འདི་ཏེ་ཚོང་གི་ལཱ་ཅིག་འབད་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་འདི་ནང་ལུ་ཏེ་ད་འདི་གི་གླ་ཆ་འདི་ཏེ་བརྒྱ་ཆ་ལས་བརྒྱ་ཆ་དེ་ཅིག་ཨིན་ཟེར་མི་འདི་ཏེ་སྐྱོ་ཤོས་ཅིག་རྩ་ལས་ར་ཏེ་བཟོ་བཟོ་ཡང་མེད། ཏེ་བཟོ་ཡང་མི་ཚུགས་ཟེར་མི་འདི་ཏེ་དེ་སྦེ་ར་ཏེ་དེ་སྦེ་སླབ་སྟེ་གིས་སྦེ་འདུག། དེ་འབདཝ་ལས་བརྟེན་ཏེ་གིས་སྦེ་ད་ལྟོ་ང་བཅས་ཀྱིས་ཏེ་མནོ་བསམ་འདི་ག་དེ་སྦེ་ད་ཏེ་དེ་སྦེ་བཏང་སྟེ་ར་འབད་ས་ཅིག་རུང་ཏེ་འདི་གི་ལམ་ལུགས་ཅིག་ང་བཅས་ཀྱིས་ཏེ་ད་ལྟོ་བཟོ་མ་བཟོ་ཨིན་རུང་ད་ཅི་ནཱ་ནི་གི་ཏེ་ད་ནཱ་ང་བཅས་ཀྱི་རྒྱབ་མི་ཚོགས་སྡེ་གི་འཐུས་མི་ཨིན་པས། ད་མེ་ཌམ་བསོད་ནམས་ལས་ཏེ་ནཱ་ལུ་ལོག་ཅི་ར་ཏེ་རི་ཛ་ནེ་བཱལ་ཕིས་ཟེར་མི་འདི་ཏེ་ག་ཅི་བཟུམ་ཅིག་ལས་བཀོ་ནི་ཨིན་ན་འོས་འབབ་ཅན་གྱི་འཐུས་ཨིན་མས་པ་ལགས། ཏེ་ཨ་ནི་འདི་ད་རྒྱལ་ཁབ་གཞན་འདི་ང་ཞུ་ནི་མེད། སིང་ག་པོར་ལུ་འབད་བ་ཅིན་ཏེ་འདི་ཅིག་ཏེ་རྩོད་གཞི་གི་ཏེ་གནས་སྟངས་ནང་ལུ་ཏེ་ཡོདཔ་ཅིག་སྦོམ་ཆུང་ཆེ་ཆུང་ག་དེ་སྦེ་ཡོདཔ་ཨིན་ན་ཏེ་འདི་གནམ་མེད་ས་མེད་ཅིག་ཆུང་ཀུ་ཅིག་སྦེ་གནད་དོན་འདི་ཆུང་ཀུ་ཅིག་སྦེ་ཏེ་དེ་ལས་ད་གླ་ཆ་འདི་གནམ་མེད་ས་མེད་སྦོམ་ལེན་ཆོག་པ་ཅིན་ཏེ་དེ་ང་བཅས་ཀྱི་ཏེ་ཁྱད་རིག་གི་ཀུན་སྤྱོད་རྣམ་ཐར་ལས་འགལཝ་ཨིན། ཏེ་འདི་ང་བཅས་ཀྱིས་ཏེ་ཁོ་ལུ་ཏེ་ཉོག་བཤད་ཐོན་ཐོནམ་འདྲཝ་ཅིག་འབད་བ་ཅིན་ཏེ་འདི་ང་བཅས་ཀྱིས་ཉེས་བྱ་བཀལ་དགོ་ཟེར་གི་ཏེ་ད་ཨ་ནི་སྦེ་འདུག་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། འགན་ཁུར་གཉིས་ཡོད་པས། འཐུས་འདི་ཚད་གཞི་དང་ལྡན་ཏོག་ཏོ་ལེན་དགོ་པ་ཅིན་དང་པ་ཅིག་ཀུན་སྤྱོད་རྣམ་གཞག་ལུ་གནས་ཏེ་གིས་སྦེ་བཀའ་དྲིན་བསྐྱང་དགོ་པས། གཉིས་པ་ཅིག་ཚད་གཞི་དང་ལྡན་ཏོག་ཏོ་འདི་རང་གིས་རང་བཞིན་གྱིས་འགན་ཁུར་འབག་སྟེ་གིས་སྦེ་གནས་སྟངས་དང་བསྟུན་ཏེ་གིས་སྦེ་བཀའ་དྲིན་བསྐྱང་དགོ་ནི་མས་ཟེར། ལགས་བཀའ་དྲིན་ཆེ་ལགས། ཅིག་ནཱ་ལུ་ར་ཞུ་ནི་ལགས། གཙོ་འཛིན་འོགམ་ལུ་ར། ད་རྒྱབ་མི་ཚོགས་སྡེ་གི་འགན་ཁུར་ཅིག་ང་བཅས་ར་རྩིས་བཤེར་ཟེར་བའི་སྒང་ལས་རྩོད་གཞི་གི་རིམ་པ་ཚུ་རྫོང་ཁག་ཐེམ་ཐེ་ཁ་ལས་ཕར་ས་གོ་ཐེམ་ཐེ་ཁ་ལས་ཕར་ཐོནམ་ཨིན་པས་ཟེར། རྒྱབ་མི་ཚོགས་སྡེ་ལུ་འགན་ཁུར་ཅིག་ག་ཅི་འདུག་ཟེར་བ་ཅིན་ཁྲིམས་ཀྱི་ཞབས་ཏོག་ཚུ་རྫོང་ཁག་ཐེམ་ཐེ་ཁ་ལས་ཕར་ས་ཁོངས་ཐེམ་ཐེ་ཁ་ལས་ཕར་ཐོབ་ཚུགསཔ་སྦེ་བཟོ་དགོ་པས་ཟེར། རྫོང་ཁག་ལ་ལུ་ཅིག་ནང་ས་གོ་ལ་ལུ་ཅིག་ནང་བལྟ་བ་ཅིན་རྒྱབ་མི་འདི་ཕར་བཞག་ཐ་ན་ཁྲིམས་དྲུང་གི་ཞབས་ཏོག་ཅིག་ཕུལ་མི་མེད་པའི་གི་དཀའ་ངལ་འདུག་ཟེར། ཨ་ནི་འབདཝ་ད་འདི་ཚུ་ཅིག་ནང་ཐུགས་བཞེད་ཅིག་ག་དེ་སྦེ་གནང་དོ་ག་ཟེར། ཨ་ནི་བཟུམ་མའི་གི་ཞབས་ཏོག་མ་དགོ་མི་ག་ཡང་མིན་འདུག་ལགས། དགོ་མི་ཐེམ་ཐེ་ཁ་ལས་ཕར་ཐོནམ་ཨིན་པས་ཟེར། ཨ་ནི་འབདཝ་ད་ལུ་ཐེམ་ཐེ་ཁ་ལས་ཕར་ཁྱབ་མ་ཚུགས་པའི་གི་ས་གོ་ཅིག་ཚོགས་སྡེ་གི་ཁ་ཐུག་ལས་ག་དེ་སྦེ་གཟིགས་དོ་ག་ཟེར། ད་ཨ་ནི་ད་ཏེ་ང་བཅས་ཀྱིས་མནོ་བསམ་རྩ་ལས་ར་མ་བཏངམ་མེན་ཟེར་ཞུ་ནི་ལགས། ཏེ་ང་བཅས་ར་ད་གནམ་མེད་ས་མེད་ཚ་གྱང་སྦོམ་སྦེ་ར་ཏེ་ཕོག་སྟེ་གི་སྦེ་ཡོད། ད་དེ་འབདཝ་ད་ལུ་ད་ལྟོ་གི་གནས་སྟངས་ནང་ལུ་ད་ལྟོ་ནཱ་གི་ཏེ་དྲི་བ་གི་ལན་སྦེ་ཞུ་དོ་ཅིག་འབད་བ་ཅིན་ད་རྒྱབ་མི་གི་ཞབས་ཏོག་འདི་ཏེ་ད་རྫོང་ཁག་ཁལ་གཅིག་འདུག་སྨོ་ལགས། ད་རྫོང་ཁག་ཁལ་གཅིག་ནང་ལུ་ད་འདི་མ་ལྷོད་པས་ན་ཟེར་འབད་བ་ཅིན་ཏེ་ད་ཕར་ཡོདཔ་ཅིག་ཕི་ནང་ལུ་ཏེ་ལྷོད་དོ་བཟུམ་སྦེ་ཏེ་དེ་སྦེ་འདུག་ཟེར་ཞུ་ནི་ལགས། ད་འདི་ག་དེ་སྦེ་ཞུཝ་སྨོ་ཟེར་བ་ཅིན་ད་ད་ཅི་ལས་ང་གིས་ཞུ་དོ་བཟུམ་སྦེ་ཏེ་རྩོད་གཞི་གི་ཏེ་ད་ཆེ་ཆུང་དང་འཁྲིལ་ཏེ་གི་སྦེ་རྩོད་གཞི་གི་མདོ་དོན་གྱི་ཆེ་ཆུང་དང་འཁྲིལ་ཏེ་དེ་སྦེ་འགྱོ་དོ་ཡོད་མས། ཏེ་ད་མདོ་དོན་འདི་གནམ་མེད་ས་མེད་ཀྱི་རྩོད་གཞི་གི་གནད་དོན་གྱི་མདོ་དོན་འདི་སྦོམ་ཅིག་སྦེ་སྦེ་ཏེ་དཔེར་ན་ལུ་འབད་བ་ཅིན་ད་ཐེར་འབུམ་ཏེ་ཡོདཔ་ཅིག་30ཨིན་ལོ་40ཨིན་ལོ་ཏེ་དེ་ལས་ཐེར་འབུམ་ཏེ་ཨ་ནི་བཟུམ་གྱི་ཏེ་རྩོད་གཞི་གི་སྦེ་ཡོདཔ་འདྲཝ་ཅིག་འབད་བ་ཅིན་ཏེ་རྒྱབ་མི་ཚུ་གིས་ནཱ་ཏེ་ཁོང་ར་གི་ཏེ་ལཱ་ཡང་ནཱ་ཡོད་མི་ཚུ་ཏེ་དུམ་གྲ་ཅིག་ཕར་རྐྱབ་སྟེ་གི་སྦེ་ཁོང་ར་ཕར་ཏེ་བཀྲ་ཤིས་སྒང་ཨིན་ལོ་མོང་སྒར་ལོ་ཟེར་ཏེ་དེ་སྦེ་འགྱོ་སྟེ་གི་སྦེ་འདུག་ཟེར་ཞུ་ནི་ལགས། ཏེ་ཧ་ལམ་ཆུང་ཀུ་རྩོད་གཞི་ཆུང་ཀུ་གི་རིགས་ཅིག་འབད་བ་ཅིན་ཏེ་ད་རིས་ནངས་པ་ཏེ་ད་ཁོང་ར་ནཱ་ལས་ཏེ་རྒྱབ་མི་འདི་ནཱ་མང་ཤོས་ར་ད་ཐིམ་ཕུག་ཏེ་ད་དེ་ལས་ཕུན་ཚོགས་གླིང་ཏེ་དེ་ལས་ང་བཅས་ར་དབང་འདུས་སྤུ་ན་ཁ་སྤ་རོ་བཟུམ་ཅིག་ལུ་ཏེ་ཁོང་ར་ཚོང་སྒྱུར་གྱི་ལཱ་འབད་ནི་འདི་གིས་ག་ར་ནཱ་ལུ་ཚོང་ལམ་དང་འཁྲིལ་ཏེ་གི་འབདཝ་ལས་ཏེ་ཁོང་ར་གི་ཡིག་ཚང་འདི་ཚུ་ག་ར་ནཱ་གཞི་བཙུགས་འབདཝ་ལས་བརྟེན་ཏེ་གི་སྦེ་ཏེ་འདི་དུམ་གྲ་རེ་ཡོད་དེ་འབད་དེ་ཁོང་འབད་སར་འགྱོ་འབདཝ་ད་ལུ་ཞབས་ཏོག་ལེན་པར་འགྱོ་འབདཝ་ད་ལུ་ཏེ་ཁོང་གི་ཁ་ཐུག་ལས་ཏེ་དུམ་གྲ་རེ་ད་དཀའ་ཚེགས་རེ་ཨ་ཙི་རེ་བྱུངམ་མས་ཟེར་ཏེ་ཕར་ལྷོད་མི་ཚུགས་པས། ཏེ་ད་གླ་འཕྲུལ་འདི་ཉུང་སུ་ཅིག་མས་ཟེར་འབད་བའི་སྐབས་སུ་ལུ་ཏེ་ང་བཅས་ཀྱིས་ད་འདི་འབད་བ་ཅིན་ཁྱོད་ཨི་ལི་ཊི་གེ་ཤཱན་ཟེར་ཏེ་ད་གློག་ཐོག་སྦེ་ཏེ་ཨ་ནི་འབད་དེ་གི་སྦེ་ཏེ་སྙན་སེང་ཅིག་མཛད་ད་ཟེརཝ་ད་ལུ་ཏེ་ད་དྲང་ཁྲིམས་ཏེ་མང་ཤོས་ཀྱིས་ར་རུང་ཏེ་ང་བཅས་ཀྱིས་ཞུ་བ་ཕུལ་བཞིན་དུ་གི་སྦེ་ཏེ་དེ་ཁོང་གིས་ཏེ་ད་ལག་ལེན་འཐབ་སྟེ་ར་ཏེ་ཛུམ་མིང་འབད་དེ་གི་སྦེ་ཏེ་དེ་ཚུ་ཏེ་ཞབས་ཏོག་ཏེ་དེ་སྦེ་ལྷོད་དེ་གི་སྦེ་འདུག། ཏེ་ང་བཅས་ཀྱིས་ཞིབ་འཚོལ་ལེགས་ཤོམ་སྦེ་ར་འབད་ད་ཡི་ཟེར་ཞུ་ནི་ལགས། ཏེ་དེ་འབདཝ་ད་ང་བཅས་ཡར་རྒྱབ་མི་ཚོགས་སྡེ་ནང་ལུ་ད་ཨ་ནི་བཟུམ་གྱི་ཏེ་ད་དཀའ་ངལ་གནམ་མེད་ས་མེད་བྱུང་ཡི་ཟེར་བའི་གི་ཏེ་ཐོ་བརྗོད་བཀོད་ནི་ཨིན་ལོ་ཉོག་བཤད་བཀོད་ནི་ཨིན་ལོ་ཏེ་གསོལ་འདེབས་འབད་དེ་གི་སྦེ་ང་བཅས་ཡར་ལུ་ཞབས་ཏོག་དགོ་པས་ཟེར་བའི་གི་ཏེ་ད་ལྟོ་ཚུན་ང་བཅས་ལུ་ཏེ་རྩ་ལས་ར་དེ་སྦེ་མ་ཐོན་ཟེར་ཞུ་ནི་སྦེ་ཨིན། ས་གོ་ཐེམ་ཐད་ཁར་ལས་ཕར་ཁྱབ་ཚུགས་པའི་གི་མཐུན་རྐྱེན་འདི་ད་རེས་ནངས་པ་གློག་ཐོག་གི་ཐོག་ལས་སྦེ་བཅོ་ཚུགས་པས་ཟེར། བཀའ་དྲིན་ཆེ། ཅིག་ནཱ་རྒྱབ་མི་གི་ངོ་ཚབ་ལུ་ཞུ་དགོ་ནི་མས་ལགས། ཚོགས་སྡེ་གི་འཐུས་མི་ཨིན་པས། ཨ་ནི་ཁྲིམས་དྲུང་དང་རྒྱབ་མི་ཟེར་བའི་སྒང་ལས་མི་གནམ་མེད་ས་མེད་མགུ་འཐོམ་མས་ཟེར། འདི་ཞབས་ཏོག་ཡང་ཅོག་ར་འཐདཔ་འདྲས། འགན་ཁུར་དང་དབང་ཚད་ཅིག་མ་འདྲཝ་ཅིག་ག་ནི་ཡང་མེདཔ་འདྲས་ཟེར། གཉིས་ཆ་ར་ནཱ་འགྱོ་རུང་ཞབས་ཏོག་གི་རིམ་པ་གསུམ་ཐང་ཐད་ཅིག་ས་ཅིག་སྦེ་མཐོངམ་མས། ཁྲིམས་ཁང་ནང་འགྱོ་ཆོགཔ་དང་མ་ཆོག་པའི་ཁྱད་པར་ཅིག་ལས་བརྒལ་མིན་འདུག་ཟེར་མི་གིས་འདུག་གསུངམ་ཨིན་པས་ཟེར། ཨ་ནི་འབདཝ་ད་ཁྲིམས་དྲུང་གི་འགན་ཁུར་དང་རྒྱབ་མི་གི་འགན་ཁུར་དབང་ཚད་ཀྱི་ཁྱད་པར་ཅིག་ག་དེ་སྦེ་ར་ཡོད་ག་ཟེར་མི་ཅིག། ལགས་སོ། བཀའ་དྲིན་ཆེ་ལགས། ད་ཨ་ནི་གི་ཏེ་དཀའ་ངལ་འདི་ཡང་གནམ་མེད་ས་མེད་བདེན་ཟེར་ཞུ་ནི་ལགས། མར་ལུ་ད་ལྟོ་ང་བཅས་ཀྱི་ཞབས་ཏོག་བཅར་མི་གི་འདི་ཚུ་གི་ཏེ་ཨ་ནི་འདི་ཏེ་ད་རྒྱབ་མི་དང་ཁྲིམས་དྲུང་གཉིས་ཀྱི་བར་ན་ལུ་ཏེ་ཁྱད་པར་ཕྱེ་མ་ཚུགས་པར་ཏེ་ཞབས་ཏོག་འདི་ག་ཐོབ་ཐོབ་སྦེ་ད་ག་གིས་ག་ཅི་སྤྲོདཔ་ཅིག་ཨ་ནཱ་ལུ་བཅར་སྡོད་པའི་གི་ཏེ་ད་ལྟོ་ཨ་ནི་སྦེ་ར་སོང་སྡོད་པའི་ར་འདུག་ཟེར་ཞུ་ནི་ལགས། ད་ང་བཅས་ཀྱི་ཁྲིམས་ཀྱི་དབང་དུ་སོང་འདྲཝ་ཅིག་འབད་བ་ཅིན་ལགས། ཁྲིམས་དྲུང་དང་ཏེ་རྒྱབ་མི་གི་ཁྱད་པར་འདི་ལགས། ཏེ་ང་བཅས་ཀྱི་ཁྲིམས་དྲུང་ཟེར་མི་འདི་ཕར་ལུ་ཏེ་ལག་ཁྱེར་ཡོད་མི་གི་རྒྱབ་མི་ཅིག་གི་འོག་ལས་སྦེ་ལཱ་འབད་དགོཔ་ཨིན་ཟེར་ཞུ་ནི་ལགས། ཁྲིམས་དྲུང་ཁོ་ར་གིས་སྦེ་ཏེ་ཡིག་ཚང་བཙུགས་ཏེ་གིས་སྦེ་ཏེ་སྡོད་ནི་འདི་རོགས་ཕྱི་རྒྱལ་ཁབ་ནང་ལས་ཕར་ལམ་ལུགས་ལམ་སྲོལ་ལེགས་ཤོམ་ནང་ལས་ཕར་བལྟ་སྟེ་ར་འབད་རུང་དེ་སྦེ་མེད་ཟེར་ཞུ་ནི་ལགས། ད་ང་བཅས་ཀྱི་ཁྲིམས་དྲུང་གི་ཞབས་ཏོག་རྐྱངམ་ཅིག་སྤྲོད་མི་གི་ཡིག་ཚང་འདི་ང་བཅས་ཀྱི་ཁྲིམས་ཀྱི་ཁ་ཐུག་ལས་འགྱོ་འདྲཝ་ཅིག་འབད་བ་ཅིན་ལག་ཁྱེར་འཆང་མི་གི་རྒྱབ་མི་ཚོགས་སྡེ་གི་ངོས་འཛིན་ཅན་གྱི་རྒྱབ་མི་ཅིག་གི་འོག་ལས་སྦེ་ཏེ་ཞབས་ཏོག་འདི་སྤྲོད་དགོཔ་ཨིན་ཟེར་ཞུ་ནི་ལགས། འདི་ནང་ཡང་ང་བཅས་ཀྱི་ཨིང་སྐད་ནང་ལས་ཞུ་འདྲཝ་ཅིག་འབད་བ་ཅིན་རོགས་ཕྱི་ཁ་ལས་ཕར་འབད་བ་ཅིན་མངམ་ར་ཀི་ལེ་རི་ཀལ་ཝརཀ་ཟེར། ཏེ་ཨ་ནཱ་ལུ་ཏེ་ཆམ་ཆིམ་རྒྱབ་སྐྱོར་འབད་དེ་གིས་སྦེ་ལགས། རྒྱབ་མི་ངོ་མ་འདི་གི་ལཱ་ལུ་རྒྱབ་སྐྱོར་འབད་དེ་གིས་སྦེ་ཏེ་རྒྱབ་སྐྱོར་འབད་མི་གི་ཏེ་མི་ངོམ་འདི་ལུ་ཏེ་ཁྲིམས་དྲུང་གི་ཞབས་ཏོག་སྦེ་བརྩིཝ་མས་ཟེར་ཞུ་ནི་ལགས། ད་ང་བཅས་ནཱ་ལུ་འབྲུག་རྒྱལ་ཁབ་ནང་ལུ་བཟུམ་ཅིག་འབད་བ་ཅིན་ད་རྒྱབ་མི་དང་ཁྲིམས་དྲུང་གི་བར་ན་ལུ་ཏེ་དོགས་གཞི་ད་འདི་ནང་ལུ་ད་སླ་བསྲེ་འདི་ག་དེ་སྦེ་ཡར་སོཔ་སྨོ་ཟེར་བ་ཅིན་ང་བཅས་ཀྱི་ད་ལྟོ་རྒྱབ་མི་ཟེར་མི་འདི་ཏེ་ང་བཅས་ཀྱི་མི་མང་གི་ཞབས་ཏོག་ནང་ལུ་ཏེ་གསརཔ་ཨིན་མས་ཟེར་ཞུ་ནི་ལགས། གནམ་མེད་ས་མེད་གམ་མ་འགྱོ་ཡི་ལགས། ང་བཅས་ཀྱི་རྒྱབ་མི་བཅའ་ཁྲིམས་ལྟར་དུ་འབད་དེ་ར་འབད་རུང་ད་ད་ལྟོ་མངམ་སྦེ་འདི་ཡང་ནམ་ལས་འགྱོ་ཡི་ཟེར་བ་ཅིན་ང་བཅས་ཀྱི་2016གི་ཏེ་འཕྲི་སྣོན་བཅའ་ཁྲིམས་འགོ་བཙུགས་ཞིནམ་ལས་ཡར་ད་གི་དེ་ལས་རྐྱངམ་ཅིག་ང་བཅས་ཀྱི་རྒྱབ་མི་ཚོགས་སྡེ་གིས་སྦེ་ཏེ་རྒྱབ་མི་འདི་ཚུ་རེ་ཇིས་ཊར་འབད་དེ་དེ་ལས་ཧེ་མ་ང་བཅས་ཀྱི་རྒྱབ་མི་འདི་ད་ལྟོ་ཁྱད་ཚད་དང་ལྡན་མི་གི་ཏེ་ང་བཅས་ཀྱི་ཁྲིམས་ཀྱི་ཤེས་ཚད་ངོ་མ་ཡོད་མི་གི་རྒྱབ་མི་འདི་མ་འོང་མི་ཧེ་མ་ཨ་ནི་ཞབས་ཏོག་འདི་རོགས་ཁྲིམས་དྲུང་འདི་ཚུ་གིས་ཕུལ་སྡོད་ནུག་ཟེར་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ཨ་ནི་ ཁྲིམས་དྲུང་འདི་ཚུ་གིས་ཕུལ་སྡོད་མི་ཞབས་ཏོག་དང་ད་ལྟོ་ང་བཅས་རྒྱབ་མི་གིས་ཕུལ་མི་གི་ཞབས་ཏོག་འདི་ཡི་གུ་ཅིག་བཟོ་ནི་འབད་རུང་ཡང་ག་ཅི་འབད་དེ་ར་འབད་རུང་ཡང་འདི་ནང་ལུ་ཏེ་ཅོག་ར་འཐདཔ་སྦེ་ད་ལྟོ་མཇལ་མི་འདི་ཨ་ནི་མས་ཟེར་ལགས། ང་བཅས་ཀྱི་ནང་ལུ་ད་ལྟོ་ད་ཞབས་ཏོག་སྤྲོད་མི་གི་ནང་ལུ་ཁྱད་པར་བྱུང་སྟེ་ཨིན་དེ་ར་འབད་རུང་ང་བཅས་ཞབས་ཏོག་སྤྲོད་མི་འདི་ཚུ་གིས་མཁྱེན་དགོཔ་ཅིག་འདི་ག་ཅི་འདུག་ཟེར་བ་ཅིན་ད་ཅི་གོང་ལས་ཞུ་དོ་བཟུམ་སྦེ་ང་བཅས་ཞིབ་འཚོལ་གྱི་ལོ་རྒྱུས་ཅིག་ཡང་ཐོན་པས་སྨོ་ལགས། ང་བཅས་ཁྲིམས་དྲུང་གིས་ཏེ་ཨ་ཕི་ནང་ལུ་རྩོད་གཞི་རང་གི་རྩོད་གཞི་ཁག་ཆེ་ཏོག་ཏོ་ཊེཀ་ནི་ཀཱལ་ཀེསི་ཅིག་ཡོདཔ་འདྲཝ་ཅིག་འབད་བ་ཅིན་ཏེ་ཁྲིམས་དྲུང་གིས་ཏེ་ང་བཅས་ཀྱི་ཁྲིམས་ཀྱི་གཞི་རྩ་དང་འཁྲིལ་བའི་གི་ཁྲིམས་ཀྱི་ཏེ་ཕར་ལུ་རྣམ་གཞག་དང་འཁྲིལ་བའི་གི་ཞིབ་འཚོལ་འབད་དེ་གིས་སྦེ་ཞབས་ཏོག་འདི་ཕུལ་མི་ཚུགས་འོང་ཟེར་ལགས། ད་ཁྲིམས་ཏེ་རོགས་མཁས་མཆོག་དང་ལྡན་མི་གི་ཏེ་རྒྱབ་མི་འདི་ཚུ་གིས་ཏེ་ཁོང་གིས་དེ་སྦེ་འབད་ཚུགས་ཟེར་ལགས། ཏེ་ང་བཅས་ཀྱི་ཁྱད་པར་འདི་ཁྲིམས་ཁང་ནང་ལུ་འགྱོ་ཆོགཔ་དང་མ་ཆོགཔ་གཉིས་ལས་ཀྱི་མངམ་གྱི་ཁྱད་པར་འདི་ཏེ་ད་ལྟོ་ང་གིས་ཞུ་དོ་བཟུམ་སྦེ་ཏེ་ཨ་ནི་སྦེ་ཁྱད་པར་ཡོད། ཨིན་དེ་ར་འབད་རུང་དོགས་གཞི་འབྱུང་དགོ་མི་འདི་ཞབས་ཏོག་ཕུལ་བའི་གི་ནམ་དུས་ནང་ལུ་ཧེ་མ་ར་རྒྱབ་མི་ནང་ལས་མེན་པར་ཁྲིམས་དྲུང་ནང་ལས་སྦེ་འགོ་བཙུགས་སྦེ་འོང་ནི་འདི་གིས་ཏེ་ཨ་ནཱ་ལུ་ཅིག་ཕྱེ་སྟེ་འགྱོཝ་ཨིན་མས་ཟེར་ལགས། ལགས་ལགས། བཀའ་དྲིན་ཆེ་ལགས། བཀའ་དྲིན་ཆེ། ཞབས་ཏོག་ཕུལ་ཐངས་ཀྱི་རིམ་པ་ནང་ཁ་གསལ་དུམ་གྲ་ཅིག་རྐྱབ་མ་ཚུགས་མི་འདི་ཧེ་མ་ལས་ལ་སོ་འོ་སོ་འགྱོ་ནི་འདི་གིས་ཨིན་པས་ཟེར། ད་ཅི་ནཱ་རྩོད་འཛིན་འགོ་དཔོན་ལུ་ཨ་ནི་ཅིག་ཞུ་དགོ་ནི་མས་ཟེར། རྒྱབ་མི་གཅིག་གིས་ལོ་གཅིག་ནང་ལུ་རིན་མེད་སྟོང་པ་སྦེ་ཞབས་ཏོག་ཚར་གཅིག་ཁྲིམས་འབྲེལ་གྱི་ཞབས་ཏོག་ཚར་གཅིག་ཕུལ་ར་ཕུལ་དགོ་ཟེར་ཁྲིམས་ནང་བཀོད་དེ་གིས་སྦེ་འདུག་ཟེར། དེ་མ་ཕུལ་བ་ཅིན་རྒྱབ་མི་འདི་ལུ་ངོས་ལེན་ག་ཅི་བཟུམ་ཅིག་འབད་འོང་ག་དང་ལེན་ག་ཅི་བཟུམ་ཅིག་འབད་འོང་ག་ཟེར་ཚོགས་སྡེ་གི་ཁ་ཐུག་ལས། ད་ང་བཅས་ཀྱི་འདི་ནང་ལུ་ལགས་སྒྲིག་གཞི་འདི་ནང་ལུ་ལགས་ད་ཅི་གོང་ལུ་ཞུ་དོ་བཟུམ་སྦེ་ལགས་ད་ང་བཅས་ཀྱི་ལོ་རེ་རེ་ནང་ལུ་ད་ང་བཅས་ཀྱི་རྒྱབ་མི་ཧོངས་མ་ལས་ད་ཁྲིམས་ཀྱི་སྟེགས་སུ་གི་རྩོད་གཞི་ཅིག་དེ་སྦེ་ཕུལ་དགོཔ་སྦེ་དེ་སྦེ་བཙུགས་ཏེ་ཡོད་པ་ལགས། གལ་སྲིད་ཏེ་ད་འདི་ནང་ལུ་ཁོ་གིས་ཕུལ་མ་ཚུགས་པ་ཅིན་ང་བཅས་ཀྱིས་ད་ལོ་ལྟར་བཞིན་དུ་ཁོང་གི་རྒྱབ་མི་གི་ལག་ཁྱེར་འདི་ལགས་ལོ་ལྟར་བཞིན་དུ་བསྐྱར་གསོ་འབད་དགོ་པ་ལགས། དེ་ད་པོའིནཊསི་སྦེ་དེ་སྦེ་ཞུ་མི་ཨིན་གྱི་ན་འབད་བ་ཅིན་ད་སྐུ་ཨ་ནི་སྐུ་རེ་རེ་མ་ཐོབ་པ་ཅིན་ཏེ་ཁོང་ར་གི་རྒྱབ་མི་གི་ལག་ཁྱེར་ནང་ལུ་ཤུལ་ལས་བསྐྱར་གསོ་འབད་དོ་དེ་ནང་ཐོ་ཕོག་ནི་གི་ཏེ་ཡོད་ཟེར་ཞུ་ནི་ཨིན་ལགས། ལགས། ནཱ་ཨམ་ཅིག་སྦེ་བཞག་སྦེ་བཅུད་བསྡུ་སྟེ་ནཱ་ངོ་ཚབ་ལུ་ཞུ་གེ་ནི་རྒྱབ་མི་གི་ངོ་ཚབ་ལུ་ལགས། ད་ནམ་ར་འབད་རུང་རྩོད་གཞི་རྩ་ཕན་ཚུ་གི་ཉོགས་བཤད་ཅིག་ག་ཅི་བཀོདཔ་སྨོ་ཟེར་བ་ཅིན་ཁྲིམས་ཀྱི་འདུན་ས་ལུ་རྩོད་གཞི་གནམ་མེད་ས་མེད་ཡུན་རིངམོ་མས་ཟེར། མ་གཞི་དྲང་ཁྲིམས་ཀྱི་འགན་ཁུར་ཅིག་ཡོད་འདུག་ལགས། དེ་ནང་ཨིན་དེ་གིས་འབད་རུང་རྒྱབ་མི་གི་ཁ་ཐུག་ལས་འདི་རྩ་འགེངས་དགོ་ནི་མས་ཟེར། ཨ་ནི་འབདཝ་ད་རྒྱབ་མི་ཚུ་གི་ཁ་ཐུག་ལས་རྩོད་གཞི་མགྱོགས་པ་མཇུག་བསྡུ་ནི་གི་དོན་ལུ་འགན་ཁུར་ཅིག་ཕྱག་འགན་ཅིག་ག་དེ་སྦེ་བསྣམ་དོ་ག་ཟེར་སྐར་མ་གཅིག་གི་ནང་འཁོད་ནང་ལགས། ལགས། བཀའ་དྲིན་ཆེ་ལགས། ད་ནི་རྩོད་གཞི་གནམ་མེད་ས་མེད་ཡུན་རིངམོ་སྦེ་ལུས་དགོ་མི་གི་རྒྱུ་མཚན་འདི་ཧེ་མ་འབད་བ་ཅིན་ད་ང་ར་གིས་གོ་དོ་བཟུམ་ཅིག་འབད་བ་ཅིན་རྒྱུ་མཚན་གཉིས་དེ་ཅིག་དེ་ཨིན་ཟེར་ཞུ་ནི་ལགས། གཅིག་ང་བཅས་ཀྱི་འཐུས་ཀྱི་ཐད་ཁར་ལྷོདཔ་ད་ལུ་ད་ཅི་འཐུས་ཀྱི་ནང་ལུ་ལྷོདཔ་ད་ལུ་ཞུ་ནི་གི་ནང་ལུ་ལྷོདཔ་ད་ཨ་ཙི་ད་དྲི་བ་གི་ལན་སོ་སོ་སྦེ་རྐྱབ་དགོ་ནི་དེ་གིས་འདི་ནང་ལུ་ཞུ་མ་ཚུགས། ལ་ལུ་གིས་ང་བཅས་ཀྱིས་པར་ཧི་ཡ་རིང་སྦེ་འཐུས་ལེན་ནི་འདུག་ཟེར་ཞུ་ནི་ལགས། ཏེ་ཨ་ནི་པར་ཧི་ཡ་རིང་སྦེ་ཨ་ནི་སྙན་གསན་ཚར་རེ་ནང་ལུ་ཏེ་གོང་ཚད་ཨ་ནེམ་ཅིག་ཨིན་ཟེར་མི་ཅིག་འཐུས་འདི་ལགས། ཨ་ནི་འཐུས་ལེན་པའི་གི་སྐབས་སུ་ལུ་ད་ང་བཅས་ཀྱིས་གོ་དོ་བཟུམ་ཅིག་འབད་བ་ཅིན་ད་ང་བཅས་ཀྱི་བརྒལ་ལན་སྙན་གསན་ཟེར་མི་འདི་རིང་ཤོས་ར་ཨ་ནི་མས་པ་ལགས། ད་ལོག་ཅི་ལོག་ཅི་བརྒལ་ལན་རྐྱབ་ཅི་རྐྱབ་ཅི་རྐྱབ་ཅི་ར་སྡོད་ནི་གི། ཏེ་ཨ་ནི་འབདཝ་ད་ལུ་ད་ཕར་གྱི་ལན་འདི་ད་ཁྲིམས་ཀྱི་འདུན་ས་ལས་ད་རུང་ལན་ཅིག་ཡོད་ག་ཟེར་ད་རུང་ལན་ཅིག་ཡོད་ཟེར་ད་རུང་ལན་ཅིག་ཡོད་ཟེར། ད་ཨ་ནི་བརྒལ་ལན་སྙན་གསན་འདི་ནཱ་སྦེ་འགྱོ་བའི་སྐབས་སུ་ལུ་ཏེ་ང་བཅས་སྙན་གསན་གྱི་རིམ་པ་འདི་གནམ་མེད་ས་མེད་ནཱ་སྦེ་འགྱོཝ་མས་པ་ལགས། ཏེ་ཁྲིམས་རྩོདཔ་གི་དབང་དུ་བཏང་སྟེ་འབད་བ་ཅིན་ཨ་ནི་སྙན་གསན་རིམ་པ་འདི་ག་དེམ་ཅིག་ཚར་ག་དེམ་ཅིག་མངམ་འགྱོ་ཅི། ཏེ་ཨ་ནེམ་ཅིག་གི་ཁེ་ཕན་འདུག་པ་ལགས། ཏེ་ཨ་ནི་གི་ཐོག་ཁ་ལུ་ཡང་ཅིག་འགྱོཝ་མེན་ན་ཟེར་དེ་སྦེ་གི་དོགས་པ་གི་ལོ་རྒྱུས་སྦེ་དེ་སྦེ་གོ་ཡི་ཟེར་ཞུ་ནི་ལགས། གཉིས་པ་གི་ཐད་ཁར་ལྷོདཔ་ད་ལུ་རྩོད་གཞི་འདི་ད་ང་བཅས་ཀྱིས་ཧེ་མ་བཟུམ་ཅིག་འབད་བ་ཅིན་ད་ང་བཅས་ཀྱིས་མཚམས་འཇོག་འདྲཝ་མ་འདྲཝ་གནམ་མེད་ས་མེད་ལེན་ནི་འདུག་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ད་ཨ་ནི་གི་མཚམས་འཇོག་འདི་ད་མང་ཤོས་ར་ང་ར་གིས་ད་ཏེ་ཐད་ཀར་གྱི་ལོ་རྒྱུས་སྦེ་ཞུ་ཡི། གཞི་རྩའི་ཉེས་རྩིས་བཟུམ་ཅིག་འབད་བ་ཅིན་ད་རང་གི་མི་འདི་ཏེ་ཕྱི་ཁ་ལུ་གློད་གྲོལ་ནང་ཡོདཔ་འདྲཝ་ཅིག་འབད་བ་ཅིན་འདི་གིས་མཚམས་འཇོག་ལེན་ཏེ་གིས་སྦེ་ཏེ་རནམ་སྦེ་གནང་བཞག་བཞགཔ་གི་ལོ་རྒྱུས་འདི་ཚུ་ཡང་གོ་ཡི། ཨིན་དེ་ར་འབད་རུང་ང་བཅས་ཁྲིམས་རྩོདཔ་གི་འགན་ཁུར་འདི་ཨེག་སེསི་ཊུ་ཇསི་ཊིསི་དང་ཏེ་ཨེགསི་པི་ཌི་ཤཱསི་ཊུ་ཇསི་ཊིསི་ཟེར་ང་བཅས་ཀྱིས་ག་དེ་མགྱོགས་མགྱོགས་ཅིག་ལོག་འབད་ནི་གི་ཏེ་ཨ་ནཱ་ལུ་ཞབས་ཏོག་ཕུལ་ནི་གི་ནང་འཁོད་ནང་ལྷོདཔ་དེ་ར་འབད་རུང་ག་དེ་མགྱོགས་མགྱོགས་མི་ལུ་དྲང་ཁྲིམས་འདི་ཐོབ་ནི་ནང་ལུ་གྲོགས་རམ་འབད་ནི་འདི་ང་བཅས་ཀྱི་འགན་ཁུར་ཨིན་པས། ཏེ་ཁྲིམས་རྩོདཔ་འདི་ཚུ་གིས་འབད་རུང་འདི་ནང་ལུ་ར་བརྩོན་ཤུགས་བསྐྱེད་དགོ་པས་ཟེར་ཞུ་ནི། ལགས། མཇུག་གི་གོ་སྐབས་ཅིག་མ་གཞི་རྒྱབ་མི་ཚོགས་སྡེ་གི་དབང་ལུ་བཏང་པ་ཅིན་རྒྱབ་མི་ལོ་ཁྲིམས་དྲུང་ལོ་དེ་ལས་ནཱ་འཛིན་སྐྱོང་འཐབ་དགོ་པའི་ནང་ལུ་སྟབས་བདེཝ་མ་བདེཝ་ལེ་ཤ་འདུག་ལགས། སྟབས་མ་བདེཝ་ཚུ་གསུང་མི་དགོ་པས་ཟེར། སྟབས་མ་བདེཝ་འདི་ཚུ་སེལ་དགོ། ཚོགས་སྡེ་གི་ཁ་ཐུག་ལས་ཐབས་ཤེས་ཅིག་བཏོན་ཏེ་གིས་སྦེ་ཐབས་ལམ་ཅིག་ཨ་ནི་བཏོན་སྦེ་ད་ལས་ཕར་འདི་བཅའ་ཁ་བཅོ་ཁ་ཅིག་རྐྱབ་དགོ་པས་ཟེར་མི་གི་འཆར་གཞི་དང་དམིགས་གཏད་རེ་ཡོདཔ་འདྲཝ་ཅིག་འབད་བ་ཅིན་བཅུད་བསྡུ་སྟེ་སྐར་མ་གཅིག་བཀའ་དྲིན་བསྐྱང་གནང་ཟེར། ད་ལྟོ་ཁྲིམས་ཀྱི་ཞབས་ཏོག་ཞུ་མི་འདི་ད་ལྟོ་དབྱེ་བ་གཉིས་འབད་དེ་གིས་སྦེ་གཅིག་ཏེ་ཁྲིམས་དྲུང་གི་ཁ་ཐུག་ལས་འབད་དེ་གིས་སྦེ་ཞུ་རྩིས་གཞན། ཏེ་ཨ་ནི་སྦེ་ཏེ་ཁྲིམས་ཀྱི་འདུན་ས་ཁོང་ར་རྩ་ཕན་ཚུ་ཁོང་ར་གིས་ཏེ་ད་རྒྱབ་མི་མི་ཚུགས་ཟེར་ཏེ་ཨ་ནི་སྦེ་འགྱོ་མི་འདི་ཚུ་དེ་སྦེ་ར་འདུག་ཟེར་ཞུ་དོ་ལགས། ཏེ་དེ་ལས་གཉིས་པ་ཟེརཝ་ད་ལུ་ད་རྒྱབ་མི་ལག་ཁྱེར་སྤྲོད་དེ་གིས་སྦེ་ཏེ་རྒྱབ་མི་ལག་ཁྱེར་ཆ་མེད་ཚུ་གིས་ཁོང་ར་ཏེ་གླ་ཚུགས་ཀྱི་ཐོག་ལས་སྦེ་དེ་གིས་སྦེ་ཏེ་དེ་སྦེ་འགྱོ་མི་དེ་སྦེ་འདུག། ཏེ་ཁྱད་པར་འདི་ད་ཅི་ག་ར་ནཱ་ངེ་གི་ཏེ་མཉམ་རུབ་ཀྱིས་སྦེ་ནཱ་དེ་སྦེ་ཞུ་ཚར་ཡི་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ཁ་ཐུག་ལས་གཙོ་བོ་ར་ཁོང་ལུ་ཏེ་ད་ཨ་ནི་ཀུན་སྤྱོད་རྣམ་དག་གི་ཁ་ཐུག་ལས་ཏེ་དེ་ཚུ་ཏེ་ལོག་ཅི་ར་ང་བཅས་ཀྱིས་ད་ཁོང་ལུ་ད་གོམས་འདྲིས་ཀྱི་ཁོང་ར་མར་ད་གཙུག་ལག་ཁང་ནང་ལས་ཏེ་སློབ་རིམ་འདི་ཚུ་མཐར་ཕྱིན་སྦེ་དེ་གིས་སྦེ་ད་འོང་བའི་གི་ནམ་དུས་འདི་ལུ་ང་བཅས་ཁ་ཐུག་ལས་ཏེ་རྒྱབ་མི་ཚོགས་སྡེ་ཁ་ཐུག་ལས་ང་བཅས་ཀྱིས་ཏེ་ད་ཐབས་ཤེས་གནས་སྐབས་སུ་རུང་ཏེ་ཀུན་སྤྱོད་རྣམ་དག་གི་གོམས་འདྲིས་ཀྱི་ཏེ་སྒྲིག་ལམ་རྣམ་གཞག་ཨ་ནི་ཚུ་གི་ཁ་ཐུག་ལས་ང་བཅས་ཀྱིས་ཁོང་ལུ་མ་བཏུབ་བཏུབ་སྦེ་ར་ཏེ་བཤད་དེ་གིས་སྦེ་སླབ། ཏེ་ད་ར་མ་གི་འདི་ཚུ་འདི་ད་དུམ་གྲ་ཅིག་རྩོད་སྒྲུང་འདི་ཚུ་ཡང་ཏེ་ང་བཅས་ཀྱིས་དུམ་གྲ་ཅིག་ད་ཁོང་ལུ་ཏེ་སྦྱོང་བརྡར་རེ་དུམ་གྲ་རེ་ད་ཧེ་མ་ལས་མར་ལཱ་འབད་མི་ཚུ་ཏེ་དེ་སྦེ་བྱིན་ནི་གི་ང་བཅས་འཆར་གཞི་ཅིག་ཨ་ནི་སྦེ་ཡོད་ཟེར་ཞུ། ལགས། ནཱ་ལས་ཕར་སྟབས་མ་བདེཝ་འདི་སེལ་དགོ། ལོག་ཅི་སྦྱོང་བརྡར་གུ་གཙོ་བོ་བཏོན་ཏེ་གིས་སྦེ་ཕྱག་ལཱ་གནང་ནི་ཟེར་གསུངས་གནང་སྟེ་བཀའ་དྲིན་ཆེ་ལགས། ད་རེས་དུས་ཚོད་བཏོན་བྱོན་གནང་མི་ལུ་བཀའ་དྲིན་ཆེ། དུས་ཚོད་གང་མིན་འདུག་ལགས། ལས་རིམ་གཟིགས་མི་ལུ་ཡང་བཀའ་དྲིན་ཆེ་ཟེར་ཞུ་ནི་ལགས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་ཟླ་མཇུག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་སངས་རྒྱས་སྐུ་མྱ་ངན་ལས་འདས་ས་ཚུ་དང་དེ་བཟུམ་སྦེ་ར་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་དེ་ལས་ཀཏ་མན་ཌུ་གི་ཉེ་འདབས་ཀྱི་གནས་ཚུ་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བསམ་གྲུབ་ལྗོངས་མཁར་ཨོ་རོང་གསང་སྔགས་ཆོས་གླིང་དགོན་པ་ལུ་སྤྱིར་འཛམ་གླིང་ཞི་བདེ་དང་དཔལ་ལྡན་འབྲུག་པའི་ཆོས་སྲིད་མི་ཉམས་གོང་དུ་འཕེལ་ཏེ་ཡུན་དུ་གནས་ཐབས་ལུ་དམིགས་ཏེ་ལོ་ལྟར་ཚེས་10འདི་རང་ཟླ་9པའི་ཚེས་8ལས་10་སྤྱི་ཟླ་11པའི་སྤྱི་ཚེས་9ལས་11ཚུན་ཉིན་གྲངས་གསུམ་གྱི་རིང་མཆོག་སྤྲུལ་འགྱུར་མེད་ཡེ་ཤེས་རྡོ་རྗེ་དང་ཚངས་པ་རིན་པོ་ཆེ་བླ་མ་དངོས་གྲུབ་རྡོ་རྗེ་དེ་ལས་ཨོ་རོང་བླ་མ་རིག་འཛིན་རྣམས་དབུ་བཞུགས་ཐོག་པད་གླིང་གཏེར་ཆོས་བླ་མ་ནོར་འཇམ་གནང་ནི་དང་རང་ལུགས་སྐུ་འཆམ་དང་ཞབས་ཁྲའི་རིགས་དེ་ལས་བྱིན་ཅན་གྱི་མཐོང་གྲོལ་ཚུ་ཡང་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ཅན་གྱི་མི་སེར་ཕོ་མོ་ག་ར་ཚེས་10མཇལ་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་འཆར་གཞི་ཐོན་སྐྱེད་ལས་ཁུངས་གཙུག་ལག་གཙོ་འཛིན་འོགམ་ཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་དང་ལྡན་མི་ཚུ་གིས་མི་སྟོབས་གཙོ་འཛིན་འགོ་དཔོན་ལུ་རང་སོའི་ཞུ་ཡིག་ཚུ་སྤྱི་ཟླ་11པའི་སྤྱི་ཚེས་18ཀྱི་ཕྱི་རུ་ཆུ་ཚོད་5གི་ནང་འཁོད་manigyaltsen.ovc@rub.edu.bt གི་ནང་ལུ་བཏང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2336525གི་ནང་ལུ་འབྲེལ་བ་འཐབ་ནི་དང་ཡང་ན་www.rub.edu.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་བོདྷ་ག་ཡ་ལུ་ཉིན་གྲངས་16གི་རིང་སྤྱི་ཟླ་དང་པའི་སྤྱི་ཚེས་5ལས་གནམ་གྲུའི་ནང་དང་སྤྱི་ཚེས་3ལུ་བཱསི་གི་ཐོག་ལས་གནས་སྐོར་འཁྱིད་ནི་དང་སྤྱི་ཟླ་དང་པའི་སྤྱི་ཚེས་5ལས་ཉིན་གྲངས་11གི་རིང་བཱསི་གི་ཐོག་ལས་དང་སྤྱི་ཟླ་དང་པའི་སྤྱི་ཚེས་7ལས་གནམ་གྲུའི་ནང་ལུ་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་དེ་ལས་འགྲོ་འགྲུལ་ཉེན་བཅོལ་གྱི་ཞབས་ཏོག་ཚུ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་མགོན་པོ་དང་གཅིག་ཁར་1760115དང་ཕུན་ཚོགས་དབངམོ་དང་གཅིག་ཁར་77477794་དེ་ལས་པདྨ་ཆོས་སྐྱིད་དང་གཅིག་ཁར་77298234་ཡང་ན་drukcitytour@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་12པའི་སྤྱི་ཚེས་21ལས་ཉིན་གྲངས་17གྱི་རིང་བཱསི་གི་ཐོག་ལས་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོ་རི་དེ་ལས་གཞན་མི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ལས་འབྱོན་འདོད་ཡོད་མི་ཚུ་གིས་17772052དང་77463503གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། Explore Amazing Himalaya ལྟ་བཤལ་ལས་སྡེ་གིས་ཏི་རུ་དངུལ་ཀྲམ་50000སྦེ་གནམ་གྲུའི་ནང་ལུ་སྦེ་སྤྱི་ཟླ་12པའི་སྤྱི་ཚེས་22ལས་སྤྱི་ཟླ་དང་པའི་སྤྱི་ཚེས་2ཚུན་ཉིན་གྲངས་12ཀྱི་རིང་རྡོ་རྗེ་གདན་སངས་རྒྱས་ཀྱི་གནས་ཆེན་བརྒྱད་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་ལུམ་བི་ནི་དང་རྡོ་རྗེ་གདན་ཝཱ་ར་ཎ་སི་དང་མཉན་ཡོད་ཡངས་པ་ཅན་རྩྭ་མཆོག་གྲོང་བྱ་རྒོད་ཕུང་པོ་རི་མཆོད་རྟེན་རྣམ་དག་སྒྲུང་དང་ལྷ་བབས་ཀྱི་གནས་ཆེན་ཚུ་མཇལ་ཚུགས་ཟེར་ཨིན་མས། དེ་བཟུམ་སྦེ་སྤྱི་ཟླ་12པའི་སྤྱི་ཚེས་6ལས་ཉིན་གྲངས་11གི་རིང་ཏི་རུ་དངུལ་ཀྲམ་50000སྦེ་ནེ་པཱལ་ལུ་གནས་སྐོར་འཁྱིད་ནིའི་ལས་རིམ་ཡང་ཡོད་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་17749861དང་77354359གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ན་བུ་གྲ་སྒྲིག་ཡོད་ག། ན་བུ་གྲ་སྒྲིག་ཡོད་ག། ཅིག་གློ་བལ་རིཆ་འགྲོ་དོན་གྱི་ཧོངས་ལས་ལས་རིམ་Australian Education Day ཟེར་སྤྱི་ཟླ་11པའི་ཚེས་16ལུ་ཉི་མ་ཆུ་ཚོད་12ལས་འགོ་བཙུགས་ཕྱི་རུ་ཆུ་ཚོད་5ཚུན་འགོ་འདྲེན་འཐབ་ནི་ཨིནམ་ལས་ག་ར་གིས་ཐོ་བཀོད་འབད་དེ་བཀའ་དྲིན་བསྐྱང་གནང་། ཨེ་བི་ཊེ་ཝེལ་གྱིས་སྤྱི་ཟླ་12པའི་སྤྱི་ཚེས་24ལུ་བཱསི་གི་ཐོག་ལས་དང་སྤྱི་ཟླ་12པའི་སྤྱི་ཚེས་25ལུ་གནམ་གྲུའི་ཐོག་ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། དེ་བཟུམ་སྦེ་བཱསི་གི་ཐོག་ལས་ཏི་རུ་དངུལ་ཀྲམ་25000སྦེ་སྤྱི་ཟླ་12པའི་སྤྱི་ཚེས་25ལུ་དང་གནམ་གྲུའི་ཐོག་ལས་ཏི་རུ་དངུལ་ཀྲམ་47000སྦེ་སྤྱི་ཟླ་12པའི་སྤྱི་ཚེས་27ལུ་ཉིན་གྲངས་10གྱི་རིང་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ལམ་སྟོན་པ་དེ་ལས་འགྲོ་འགྲུལ་ངན་བཅོལ་ཚུ་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱ་འབྲེལ་ཕུན་སུམ་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་18ལས་ཉིན་གྲངས་24གི་རིང་ལུ་ལྷོ་ཕྱོགས་དཔལ་གྱི་རི་དང་དཔལ་ལྡན་འབྲས་སྤུངས་དེ་ལས་མུམ་བཱའི་ལུ་གྲུབ་ཐོབ་ 80འི་སྒྲུབ་ཁང་108དེ་ལས་ཨ་ཇན་ཊ་དང་ཨེ་ལོ་ར་བཅས་གནས་ཡོངས་བསྡོམས་203ནང་ལུ་གནས་སྐོར་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་17791936དང་17927588ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འོག་མིན་ཆོས་ཀྱི་དབྱིངས་ཀྱི་ཕོ་བྲང་སྟོན་པ་རྡོར་གདན་མའི་སྐུ་མདུན་ལུ་བྱད་ཕུར་རྦོད་གཏོང་ནད་མུག་མཚོན་འཁྲུག་འབྱུང་བཞིའི་འཇིགས་པ་ཞི་ཐབས་ལུ་སེང་གདོང་དང་དུས་མིན་འཆི་བཅོམ་ཕྱིར་མཁའ་འགྲོའི་སྐུ་གླུད་ཚེ་བསོད་དཔལ་འབྱོར་ཕྱྭ་གཡང་ལོངས་སྤྱོད་ཉམས་པ་གསོ་ཕྱིར་ཨོ་རྒྱན་མཁའ་འགྲོ་ནོར་ལྷའི་གཡང་འགུགས་སྒྲུབ་པའི་གཏེར་བུམ་མཆོད་རྟེན་ལ་བརྟེན་ནས་ལོ་ཟླ་ཞག་དུས་ལ་འཁོར་བའི་སྲི་ངན་13ཞི་བཟློག་ལོ་ཟླ་ཞག་དུས་སྤར་སྨེ་ཐུན་གསུམ་བདུན་གསུམ་མི་ཁ་གཏམ་ངན་ལོ་འཁོར་12ནང་འཁོད་རྣམས་ཀྱི་རྐྱེན་རྣམས་ཞི་བཟློག་ཕྱིར་གཏོ་ནག་སྒོ་གསུམ་ལོ་འཁོར་12ཀྱི་སྐུ་གླུད་བཅས་ཕྱི་སྣོད་འབྲུག་རྒྱལ་ཁབ་དང་ནང་བཅུད་རྒྱལ་བཙུན་བློན་འབངས་ཆོས་སྲིད་གཉིས་ལྡན་ཆོས་ཀྱི་དབུ་ཁྲིད་དམ་པ་སྐྱབས་མཆོག་རྗེ་མཁན་དགེ་འདུན་འདུས་པ་རྒྱ་མཚོ་དང་གཞན་ཡང་བླ་སློབ་མཁན་སྤྲུལ་དད་སྦྱིན་ཕོ་མོ་ཆོས་སྡེ་ཡོངས་ཀྱི་སྐུ་ཚེ་ཞབས་པད་བསྐལ་བརྒྱར་བརྟན་པའི་དོན་དུ་དམིགས་ཏེ་བླ་མ་ཉི་མ་གི་འགོ་འདྲེན་ཐོག་བླ་མ་རྡོ་སྟོན་ནོར་བུའི་དབུ་བཞུགས་མཛད་དེ་ཞལ་གྲངས་30གིས་རང་ཟླ་དགུ་པའི་ཚེས་5ལས་ཚེས་15གི་བར་ན་རྒྱལ་ཁབ་ཀྱི་སྐུ་རིམ་གནང་ནི་ཟེར་ཨིན་མས། དེ་འབདཝ་ལས་དད་ལྡན་སྦྱིན་བདག་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིནམ་ད་ཁ་གསལ་གྱི་དོན་ལུ་17735627ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། པདྨ་དགའ་ཚལ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ལོ་ལྟར་ཚེས་10འདི་རང་ཟླ་དགུ་པའི་ཚེས་9ལས་11་སྤྱི་ཟླ་11པའི་སྤྱི་ཚེས་10ལས་12ཚུན་འབྲུག་མི་འགྱུར་བདེ་ཆེན་རྫོང་ནང་ལུ་གནང་ནི་ཨིནམ་ལས་ས་གནས་གཞུང་དང་འབྲེལ་ཡོད་ཡིག་ཚང་ཡོངས་ཀྱིས་དེ་བཞིན་དང་ལེན་མཛད་གནང་ཟེར་ཞུ་བ་འབདཝ་ཨིན་མས། བསམ་རྩེ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་12པ་འདི་རང་ཟླ་དགུ་པའི་ཚེས་6ལས་10་སྤྱི་ཟླ་11པའི་སྤྱི་ཚེས་7ལས་11ཚུན་ཉིན་གྲངས་ལྔའི་རིང་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་མཆོག་གི་དབུ་བཞུགས་ཐོག་བསམ་རྩེ་རབ་སྡེའི་བླམ་གནས་བརྟན་གྱིས་གཙོས་བླ་སློབ་ཞལ་གྲངས་100ལྷགཔ་ཅིག་གིས་གནང་ནི་ཨིནམ་ད་ཉིནམ་མཇུག་ལུ་མི་དབང་འབྲུག་རྒྱལ་བཞི་པའི་འཁྲུངས་སྐར་དང་འབྲེལ་ཚེ་དཔག་མེད་ཀྱི་དབང་གནང་སྟེ་གྲོལ་གནང་ནི་ཟེར་ཨིན་པས། དེ་འབདཝ་ལས་སྨོན་ལམ་ཆེན་མོའི་ནང་བྱོན་འདོད་ཡོད་མི་དད་ཅན་ཡོངས་ཀྱིས་རང་སོའི་གཟིམ་ཆ་དང་ཞལ་ཆ་དེ་ལས་ཞལ་རས་ཚུ་བསྣམས་ཏེ་སྤྱི་ཚེས་6གི་ཕྱི་རུ་ལྷོདཔ་སྦེ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔའི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་། གུ་རུའི་སྒྲུབ་ཁང་། དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་ ནང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་ནང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གསལ་སྟོན། མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་ད་རིས་སྤུ་ན་ཁ་དཀར་སྦི་ས་ལུ་མཆོད་རྟེན་སྙིང་པོ་ལྷ་ཁང་ནང་ན་གི་མཆོད་རྟེན་ཉམས་གསོ་ཞུ་ཡོད་མི་འདི་རབ་གནས་གནང་ས་ལུ་དབུ་བཞུགས་མཛད་གནང་ཡི། རྒྱལ་ཁབ་ནང་ཟས་བཅུད་དང་འབྲེལ་བའི་སྟབས་མ་བདེཝ་ཡར་སེང་འགྱོ་མི་གི་དཀའ་ངལ་སེལ་ཐབས་ལུ་ཟས་བཅུད་ཁྱད་འཕགས་ཀྱི་ལྟེ་བ་སྒོ་འབྱེད་འབད་ཡོདཔ་ཨིན་མས། རྒྱལ་འཛིན་ལཱ་ཁག་གི་དུས་སྟོན་ནང་ལུ་རྒྱལ་སྤྱིའི་ལྟ་བཤལཔ་འོང་མི་གི་གྱངས་ཁ་འདི་ལོ་ལྟར་བཞིན་དུ་ཡར་སེང་འགྱོ་དོ་ཡོདཔ་ཨིན་མས། ད་གནས་ཚུལ་ཁ་གསལ། མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་ད་རིས་སྤུ་ན་ཁ་དཀར་སྦི་ས་ལུ་མཆོད་རྟེན་སྙིང་པོ་ལྷ་ཁང་ནང་ན་གི་མཆོད་རྟེན་ཉམས་གསོ་ཞུ་ཡོད་མི་འདི་རབ་གནས་གནང་ས་ལུ་དབུ་བཞུགས་མཛད་གནང་ཡི། ཏེ་མི་དབང་རྒྱལ་ཡུམ་མཆོག་གི་ཕྱག་ཞུ་སྟེ་མི་དབང་རྒྱལ་པོའི་སྲསམོ་གཡུ་དཔལ་མ་ཆོས་སྒྲོན་དབང་ཕྱུག་མཆོག་ཡང་བྱོན་ཡོདཔ་ཨིན་མས། རྟེན་འབྲེལ་དེ་ཁར་ལུ་བློན་པོ་ཚུ་དང་རྫོང་ཁག་གི་འགོ་དཔོན་དེ་ལས་ས་གནས་གཞུང་གི་འགོ་ཁྲིདཔ་ཚུ་གིས་ཡང་གྲལ་ཁར་གཏོགས་ནུག། རབ་གནས་ཀྱི་གསུང་ཆོག་ཚུ་ཡང་གཞུང་གྲྭ་ཚང་གི་ཡོན་ཏན་སློབ་དཔོན་གྱིས་དབུ་བཞུགས་མཛད་དེ་མཆོད་རྟེན་སྙིང་པོ་རྒྱལ་མཚན་གྲྭ་ཚང་གི་དགེ་སློང་ཚུ་གིས་གནང་ནུག། ཏེ་མཆོད་རྟེན་ཉམས་གསོ་ཞུ་ཡོད་མི་ཚུ་གི་གྲས་ལས་གཅིག་མཐོ་ཚད་ཕིཊ་14འབད་མི་འབྲུག་གི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱི་སྤྲུལ་སྐུ་ཨིནམ་སྦེ་ཡིད་ཆེས་བསྐྱེད་མི་འབྲུག་གི་སྡེ་སྲིད་ཁྲི་རབས་18པ་འཇིགས་མེད་སེང་གེ་གི་སྐུ་གདུང་ཡོད་མི་བྱང་ཆུབ་མཆོད་རྟེན་འདི་ཨིན་མས། དེ་བཟུམ་སྦེ་མཐོ་ཚད་ཕིཊ་14འབད་མི་རྣམ་རྒྱལ་མཆོད་རྟེན་འདི་ཡང་རྒྱལ་སྲས་བསྟན་འཛིན་རབ་རྒྱས་ཀྱི་སྐུ་གདུང་བཞུགས་ཏེ་ཡོདཔ་ཨིན་མས། དེ་དང་གཅིག་ཁར་བདེ་གཤེགས་མཆོད་རྟེན་བདུན་ཡང་རབ་གནས་གནང་ནུག། ཏེ་མཆོད་རྟེན་སྙིང་པོ་རྒྱལ་མཚན་གྲྭ་ཚང་གི་བླམ་དང་འཁྲིལཝ་ད་མཆོད་རྟེན་ཚུ་ཡང་དུས་རབས་18པའི་ནང་བཞེངས་ཡོདཔ་སྦེ་ཡིད་ཆེས་བསྐྱེདཔ་ཨིནམ་ད་དེ་ཚུ་གྲྭ་ཚང་དེ་ནང་གི་ནང་རྟེན་གཙོ་བོ་ཨིནམ་སྦེ་བཤད་ཅི། ཨིན་རུང་མཆོད་རྟེན་དེ་ཚུ་ཤིང་གིས་བཞེངས་ཡོདཔ་ལས་ཉམས་ཆག་ཤོར་ཡོདཔ་ཨིན་མས། ཏེ་མཆོད་རྟེན་ག་ར་ནང་སྲིད་ལྷན་ཁག་གི་འོག་ལུ་ཡོད་པའི་སྲོལ་འཛིན་དང་རྫོང་ཁག་གོང་འཕེལ་ལས་ཁུངས་ཀྱིས་ཟླཝ་18ཀྱི་ནང་འཁོད་ཉམས་གསོ་ཞུ་ཡོདཔ་ཨིན་མས། ཉམས་གསོའི་ལས་འགུལ་འདི་ཡང་མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གི་སྐྱབས་འཛིན་འོག་ལུ་རྒྱལ་ཡུམ་རྒྱལ་དོན་བློ་གཏད་མ་དངུལ་གྱིས་དངུལ་ཀྲམ་ས་ཡ་2 དང་300,000རྒྱབ་སྐྱོར་གནང་སྟེ་འགོ་འདྲེན་འཐབ་ནུག། ཏེ་མཆོད་རྟེན་སྦོམ་གཉིས་འབད་བ་ཅིན་ཏེ་ཤིང་འདི་ཚུ་མ་པ་ལས་ར་ཏེ་མ་བཏུབ་སྦེ་ཡར་སོང་ནུག་ལགས། འབུབ་རྐྱབ་དེ་ལས་ཨ་ནི་སྦེ་ཏེ་ཨ་ནི་འདི་ག་ར་ཏེ་སྲབ་ཨ་ནི་ར་གིས་ར་རྐྱབ་སྟེ་གི་སྦེ་ཏེ་ལོག་བཞེངས་དགོཔ་བྱུང་ཡི་ཟེར་ཞུ་ནི། ཨིན་རུང་ར་ནང་ན་གི་ཏེ་རྟེན་འདི་ཚུ་འདི་ང་བཅས་ཀྱི་ཏེ་གཟུངས་ཤོག་འདི་ཚུ་འདི་ཏེ་ཧ་ལམ་ཅིག་ཏེ་ལོག་བཏུབ་ཅི་ལགས། ཏེ་ཨིན་རུང་ར་ཏེ་ཕྱེད་ཀ་ཅིག་ལོངམ་ཅིག་འདི་ཏེ་མེདཔ་ཐལ་ཏེ་མ་པ་ལས་མ་བཏུབ་སྦེ་ཡར་སོང་ནུག། ཏེ་སྐུ་གི་ཐད་ཁར་ཡོད་པ་ཅིན་ནང་ན་ལུ་ཡེ་ཤེས་སེམས་དཔའ་གི་སྐུ་ཏེ་སྒྲོམ་སྒྲོམ་སྦེ་འདུག། ཨ་ཕི་འདི་ཚུ་ག་ར་ལོག་ཚུགས་ཅི་ལགས། ད་རུང་ཁོ་གིས་སླབ་མིའི་ནང་མཆོད་རྟེན་ཆུང་ཀུ་ཚུ་གི་ནང་ན་ནང་རྟེན་ཐེབས་བཙུགས་ཅི་ཟེར་ཨིན་མས། མཆོད་རྟེན་སྙིང་པོ་ལྷ་ཁང་འདི་ཡང་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་གདན་ས་བཅགས་གནང་ཡོདཔ་ད་ཤུལ་ལས་སྡེ་སྲིད་ཁྲི་རབས་18པ་འཇིགས་མེད་སེང་གེ་གིས་ཐོག་བཞི་ལུ་རྒྱ་སྐྱེད་གནང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་ལྕང་ང་རྡོ་རྗེ་གི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་གི་གསོ་བཅོས་ལས་ཁུངས་ནང་ལུ་དེང་སང་གི་ཁྱད་ཆོས་ཚུ་ཡོད་པའི་འཕྲུལ་གྱི་རྐང་ཁྲི་གསརཔ་བདུན་དང་གཞན་ལེ་ཟར་ཟེར་འོད་ཀྱིས་སྦེ་སྨན་བཅོས་འབད་ནིའི་འཕྲུལ་ཆས་གཉིས་ཐོབ་མི་དང་བསྟུན་དུས་ཅི་སྤྱི་ཟླ་3པའི་ནང་ལས་ནདཔ་ཚུ་ལུ་ཞབས་ཏོག་ཚུ་ཡར་དྲག་བཏང་ཚུགས་ནུག། ཏེ་དངུལ་ཀྲམ་ས་ཡ་21དེ་ཅིག་གནས་པའི་གི་འཕྲུལ་ཆས་དེ་ཚུ་ཡང་པྲོ་བྷུ་ཊཱན་ཇར་མ་ནི་ཟེར་མི་ཚོགས་པ་གིས་ད་རིས་གཞུང་འབྲེལ་དུ་རྩིས་སྤྲོད་ཡོདཔ་ཨིན། ད་རིས་ཡོད་པའི་སོ་བརྟག་ཞིབ་འབདཝ་ད་གི་རྐང་ཁྲི་འདི་ཧེ་མའི་འཕྲུལ་ཆས་ཚུ་དང་ཕྱདཔ་ད་ལོག་ཐབས་ཀྱིས་ར་དྲགཔ་ཨིན་མས། ཏེ་ཧེ་མའི་འཕྲུལ་ཆས་ཚུ་ལོ་17དེ་ཅིག་ལག་ལེན་འཐབ་དོ་ཡོདཔ་ལས་འཕྲལ་འཕྲལ་ར་མེདཔ་ཐལཝ་མས་ཟེར་བཤད་ཅི། ཅིག་གི་སྔོན་མ་གི་ཌེན་ཊལ་ཆེར་ཚུ་ག་ར་རྙིངམ་འབད་དོ་བ་ལགས། ག་ར་རྙིངམ་འབད་ནི་འདི་གིས་ད་སྨན་བཅོས་འདི་ལེགས་ཤོམ་འབད་མ་ཚུགས། སྐབས་འགའ་རེ་སྨན་བཅོས་འབད་བའི་སྒང་བར་ན་ར་མཚམས་འཇོག་བཞག་སྦེ་དེ་ལས་ པེ་ཤེནཊ་ཚུ་ལོག་བཏང་། ད་རུང་ལོག་འབོ་དགོཔ་ཐོན། སྐབས་འགའ་རེ་ང་བཅས་ཀྱིས་ལོག་འབོཝ་ད་ད་རུང་ཞབས་ཏོག་བྱིན་མ་ཚུགས། ག་ཅི་སྨོ་ཟེར་བ་ཅིན་ཅེར་རྙིངམ་འདི་ཚུ་བཅོ་ཁ་རྐྱབ་མ་ཚུགས་པས། ཨིན་རུང་ལེ་ཛར་ཟེར་འོད་ཀྱིས་སྦེ་སྨན་བཅོས་འབད་མིའི་འཕྲུལ་ཆས་གཉིསཔོ་འདི་གཡོག་བཀོལ་ཤེས་མི་མེདཔ་ལས་ལཱ་བཀོལ་མ་ཚུགས་པར་འདུག། ཏེ་འཕྲུལ་ཆས་འདི་ཚུ་ཧེ་མ་ཡོད་པའི་འཕྲུལ་ཆས་ཚུ་ལས་ཧ་ལམ་གྱིས་ར་འདྲ་དོ་ཡོདཔ་ཨིན་མས། ད་རུང་པྲོ་བྷུ་ཊཱན་འཇར་མ་ནི་གིས་སྤུ་ན་ཁ་གི་སྨན་ཁང་ནང་ཡང་རྫས་སྦྱོར་དབྱེ་ཞིབ་འབད་ནི་གི་འཕྲུལ་ཆས་གཉིས་ཡང་བྱིན་ནུག། I am absolutely convinced that ང་བཅས་ཀྱིས་འཕྲུལ་ཆས་རྒྱབ་སྐྱོར་འབད་མི་འདི་གིས་འབྲུག་ལུ་གསོ་བའི་ཞབས་ཏོག་ལུ་ཕན་སྦོམ་སྦེ་ར་ཐོགས། I know that our donation will be very, very useful. ཏེ་གསོ་བཅོས་ལས་ཁུངས་ནང་འཕྲུལ་གྱི་རྐང་ཁྲི་15ཡོདཔ་ད་འདི་གིས་ཉིན་ལྟར་བཞིན་དུ་ནདཔ་200དེ་རེ་ལུ་ཞབས་ཏོག་ཚུ་བྱིནམ་ཨིན་མས། ཏེ་པྲོ་བྷུ་ཊཱན་འཇར་མ་ནི་ཟེར་མི་འདི་འཇར་མ་ནི་ལུ་གཞུང་མིན་ལས་ཚོགས་ཅིག་ཨིནམ་ད་འདི་གིས་འབྲུག་ལུ་གསོ་བ་དང་ཤེས་རིག་དེ་ལས་ལམ་སྲོལ་གྱི་ལས་འགུལ་ཚུ་འགོ་འདྲེན་འཐབཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། ཊར་ཀིཤ་མཉམ་འབྲེལ་ལས་སྡེ་གིས་ད་རིས་ཐིམ་ཕུག་ལུ་སྦེ་འབྲུག་ལྕོགས་གྲུབ་སྤྱི་ཚོགས་ཀྱི་འོག་ལུ་ཡོད་པའི་སེལ་ཝ་ཟེར་མི་ལས་སྡེ་ལུ་ཡུ་ཨེསི་ཌོ་ལར་40000དེ་ཅིག་གནས་པའི་རྫམ་རྫ་ཆས་དང་ཕོརཔ་ཐ་ལི་བཟོ་ནིའི་ཅ་ཆས་ཚུ་བྱིན་ཡོདཔ་ཨིན། ཏེ་སེལ་ཝ་ཟེར་མི་ལས་སྡེ་དེ་ཡང་སྤྱི་ལོ་2019ལུ་མི་དབང་རྒྱལ་བཙུན་མཆོག་གིས་སྐྱབས་འཛིན་མཛད་དེ་དབང་པོ་སྐྱོན་ཅན་འབད་མི་ཚུ་ལུ་རྒྱབ་སྐྱོར་འབད་ནི་གི་དོན་ལས་གཞི་བཙུགས་མཛད་ནུག། ཏེ་རྫ་ཆས་བཟོ་ནི་གི་ལཱ་དེ་གིས་དབང་པོ་སྐྱོན་ཅན་འབད་མི་ཚུ་གི་རིག་རྩལ་གོང་འཕེལ་བཏང་ནི་དང་གནས་སྐབས་གསརཔ་བཏོད་ནི་དེ་ལས་ཁོང་གི་མནོ་མི་ཚུ་ཕར་ལོགས་མི་མི་ཚུ་ལུ་བརྡ་དོན་སྤྲོད་ནི་ལུ་ཆ་རོགས་འབད་ཚུགས་དོ་ཡོདཔ་ཨིན་མས། ད་རུང་ལཱ་དེ་གིས་དམིགས་བསལ་གྱིས་ཨ་ལུ་གཟུགས་ཀྱིས་མ་ལྕོགས་མི་ཚུ་ལུ་འོང་འབབ་བཟོ་ནི་གི་ཁེ་ཕན་ཡང་ཡོདཔ་མ་ཚད་མཐའ་འཁོར་གནས་སྟངས་ལུ་ཡང་ཕན་ཐོགསཔ་ཨིན་མས། ཏེ་དེ་དང་གཅིག་ཁར་དམིགས་བསལ་ཤེས་ཡོན་གྱི་སློབ་གྲྭ་ཁག་གི་སློབ་དཔོན་ཚུ་ལུ་རྫ་ཆས་བཟོ་ནི་གི་སྦྱོང་བརྡར་ཡང་བྱིན་ནི་ཨིནམ་མ་ཚད་དེ་གི་ཅ་ཆས་ཚུ་ཡང་མགྱོགས་པ་ར་སློབ་གྲྭ་ཚུ་ནང་ལུ་བཀྲམ་ནི་ཨིན་མས། ཏེ་སེལ་ཝ་ཟེར་མི་ལས་སྡེ་གིས་རྒྱལ་ཁབ་ནང་འཁོད་ཀྱི་དམིགས་བསལ་ཤེས་ཡོན་གྱི་སློབ་གྲྭ་ཚུ་བརྒྱུད་དེ་ལས་རིམ་ཚུ་གི་གྲས་ལས་གཅིག་དབང་པོ་སྐྱོན་ཅན་འབད་མི་ཨ་ལུ་ཚུ་ལུ་རིག་རྩལ་གོང་འཕེལ་གྱི་སྦྱོང་བརྡར་བྱིན་ནི་འདི་ཨིན་མས། ཏེ་དེ་དང་གཅིག་ཁར་ཊར་ཀིཤ་མཉམ་འབྲེལ་ལས་སྡེ་གིས་དེ་སྦེ་ཅ་ཆས་ཚུ་རྒྱབ་སྐྱོར་འབད་མི་དེ་གིས་སེལ་ཝ་གི་ལས་རིམ་ཚུ་འགོ་འདྲེན་འཐབ་ནི་ལུ་ཕན་ཐོགས་ནི་ཨིན་མས། We have completed a project in cooperation with Selva. ང་བཅས་ཀྱིས་སེལ་ཝ་དང་མཉམ་འབྲེལ་འབད་དེ་ཅ་ཆས་ཚུ་བཀྲམ་ནིའི་ལས་འགུལ་ཅིག་མཇུག་བསྡུ་ཡི། ད་རུང་ང་བཅས་ཀྱིས་རྣམ་ཅོ་མ་གོ་མི་ཨ་ལུའི་སློབ་གྲྭ་ཚུ་ནང་ཡང་རྒྱབ་སྐྱོར་འབདཝ་དང་གཅིག་ཁར་སེལ་ཝ་གི་ལས་འགུལ་ནང་ཡང་ཅ་ཆས་ཚུ་བྱིན་ཏེ་ཆ་རོགས་འབད་དོ། ཏེ་དེ་སྦེ་ཆ་རོགས་འབད་མི་དེ་གིས་ཨ་ལུ་ཚུ་གིས་ཁོང་རའི་ལྕོགས་གྲུབ་ཚུ་སྟོན་ཚུགས། ད་རུང་ཁག་ཆེ་ཤོས་ཅིག་འབྲུག་དང་ཊར་ཀི་གི་བར་ན་མཐུན་ལམ་ཡར་དྲག་བཏང་ཚུགས། Children will can be able to show their abilities. རྒྱལ་ཁབ་ནང་ཟས་བཅུད་དང་འབྲེལ་བའི་སྟབས་མ་བདེཝ་ཡར་སེང་འགྱོ་མི་གི་དཀའ་ངལ་སེལ་ཐབས་ལུ་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་གིས་ད་རིས་ཐིམ་ཕུག་ལུ་ཟས་བཅུད་ཁྱད་འཕགས་ཀྱི་ལྟེ་བ་འདི་སྒོ་འབྱེད་འབད་ཡོདཔ་ཨིན། ཏེ་ལྟེ་བ་དེ་གིས་ཞིབ་འཚོལ་ཚུ་འབད་ཞིནམ་ལས་སྲིད་བྱུས་བརྩམ་མི་ཚུ་ལུ་བརྡ་དོན་ཚུ་བྱིན་ནི་ཨིནམ་མ་ཚད་གསོ་བའི་ལཱ་འབད་མི་ཚུ་གི་ལྕོགས་གྲུབ་གོང་འཕེལ་བཏང་ནི་ཨིན་མས། ཏེ་ལྟེ་བ་གཞི་བཙུགས་འབད་ནི་གི་དོན་ལུ་གསོ་བའི་ལྷན་ཁག་དང་འཛམ་གླིང་སྤྱི་ཚོགས་ཨ་ལུའི་མ་དངུལ་ཚོགས་པ་གིས་རྒྱབ་སྐྱོར་འབད་ནུག། རྒྱལ་ཡོངས་གསོ་བའི་ཞིབ་འཇུག་2023ཅན་མའི་ནང་སྐྱེས་ལོ་5མན་ཆད་འབད་མི་ཨ་ལུ་བརྒྱ་ཆ་18དེ་ཅིག་ར་ཕོ་རྒྱག་མ་ཚུགས་པར་ལུས་ཡོདཔ་སྦེ་ཐོན་ནུག། ད་རུང་ཞིབ་འཇུག་དེའི་ནང་བུམོ་གཞོན་སྐྱེས་དང་ཨ་ལུ་ཆགས་ཏེ་ཡོད་མི་ཨམ་སྲུ་དེ་ལས་སྐྱེ་རྒྱུན་གྱི་ལོ་ཚད་ནང་འབད་མི་ཨམ་སྲུ་ལེ་ཤ་ཅིག་ལུ་ཁྲག་གི་དབྱེ་བ་རེཌ་བི་ལཌ་སེལ་ཟེར་མི་དེ་ཉུང་སུ་ཡོདཔ་སྦེ་མཐོང་ནུག། ཟས་བཅུད་ཁྱད་འཕགས་ལྟེ་བ་དེ་གིས་ཟས་བཅུད་དང་འབྲེལ་བའི་གནད་དོན་ཚུ་གི་རྒྱུ་རྐྱེན་ཚུ་གི་སྐོར་ལས་ཞིབ་འཚོལ་འབད་ནི་ཨིན་མས། གཟུགས་ཐུང་ཀུ་ཡོད་མི་དེ་ལས་ཁྲག་མ་ལང་བའི་གི་ཏེ་མཱལ་ནིའུ་ཊི་རི་ཤཱན་དང་དེ་ལས་ཟས་བཅུད་མ་ལང་བའི་གི་ནད་གཞི་འདི་ཚུ་ཡོདཔ་ཨིན་ལགས། ད་ཨ་ནི་འདི་ཚུ་འདི་ད་ག་ཅི་སྦེ་ཨིན་ན་ག་ཅི་ལས་བརྟེན་ཏེ་བྱུངམ་ཨིན་ན་ཏེ་ནི་ནེ་སྦེ་གསལ་རི་རི་སྦེ་བཀོད་བཀོདཔ་མིན་འདུག་ཟེར་ཞུ་ནི་ལགས། ད་ཨ་ནི་འདི་ང་བཅས་ཀྱིས་ཞིབ་འཚོལ་གྱི་ཐོག་ལས་སྦེ་ད་ག་དེ་སྦེ་ཨིན་ན་ཚར་གཅིག་ཏེ་ད་བརྟག་དཔྱད་ཅིག་འབད་ནི་གི་དོན་ལས་ཏེ་ང་བཅས་ཀྱིས་ཞིབ་འཚོལ་གྱི་འཆར་གཞི་ཅིག་བརྩམས་དོ། You need institutional capacity. ང་བཅས་ལུ་ཚོགས་སྡེའི་ལྕོགས་གྲུབ་སྒྲིང་སྟེ་བཟོ་དགོཔ་ལས་གོང་འཕེལ་གྱི་མཉམ་རོགས་ཆ་མཉམ་གྱིས་ལྟེ་བ་འདི་ལུ་རྒྱབ་སྐྱོར་འབད་ཚུགས་པ་ཅིན་ལེགས་ཤོམ་འོང་ནི་མས། Support the center. འགོ་དཔོན་ཚུ་དང་འཁྲིལཝ་ད་ལྟེ་བ་འདི་གིས་འགོ་འདྲེན་འཐབ་མི་ཞིབ་འཚོལ་ཚུ་གསོ་བའི་ལྷན་ཁག་དང་གཞན་ཡང་ཟས་བཅུད་དང་འབྲེལ་བའི་གནད་དོན་ཚུ་གི་ཐད་ཁར་ལཱ་འབད་མི་ཡིག་ཚང་ཚུ་ལུ་བཀྲམ་འོང་ཟེར་ཨིན་མས། ལྟེ་བ་འདི་གི་དོན་ལུ་མ་དངུལ་འདི་ལྟེ་བ་ཁོང་ར་གིས་སྦྱོང་བརྡར་དང་ཞིབ་འཚོལ་ཚུ་བརྒྱུད་དེ་བཟོ་ནི་ཨིན་མས། ང་བཅས་གསོ་བའི་ལྷན་ཁག་དང་ཏེ་ཡུ་ནི་སེཕ་གིས་སྦེ་ཏེ་གྲོགས་རམ་གྱི་ཐོག་ལས་སྦེ་གཞི་བཙུགས་འབད་ནི། ཏེ་ཨ་ནི་འདི་ང་བཅས་ཀྱིས་ད་ང་བཅས་ར་རང་མགོ་རང་འདྲོངས་སྦེ་ཏེ་ང་བཅས་ཀྱིས་ཏེ་འཛིན་སྐྱོང་འབད་མ་ཚུགས་ཚུན་ཚོད་ཏེ་ཁོང་ལུ་ར་གསོལ་བ་བཏབ་དགོཔ་འོང་ལགས། ཏེ་ཨིན་དེ་ར་འབད་རུང་ཏེ་ཤུལ་མ་ཏེ་འགོ་ལས་སྦེ་ཏེ་ང་བཅས་ར་སྦྱོང་བརྡར་འབད་ནི་དང་དེ་ལས་ཕྱི་རྒྱལ་ལས་གྲོགས་རམ་རེ་འཚོལ། ཟས་བཅུད་དང་འབྲེལ་བའི་གནད་དོན་ཚུ་གི་ཐད་ལུ་གསོ་བའི་ཁྱད་ཆོས་ལངམ་སྦེ་མེདཔ་ལས་ལྟེ་བ་འདི་གིས་གསོ་བའི་ལཱ་འབད་མི་ཚུ་ལྕོགས་གྲུབ་གོང་འཕེལ་གྱི་དོན་ལུ་ཡང་ལཱ་འབད་ནི་ཨིན་མས། ཏེ་ལྟེ་བ་སྒོ་འབྱེད་འབད་སར་གྲལ་ཁར་གཏོགས་མི་སྨན་གཡོགཔ་དང་མི་མང་གསོ་བའི་སློབ་སྦྱོང་འབད་མི་སློབ་ཕྲུག་ཚུ་ཡང་ས་ལངས་ཏེ་འདུག། ནད་ང་བཅས་ཀྱིས་བརྒྱ་ཆ་ལས་100་བཀག་ཚུགས་ག་ཟེར་བ་ཅིན་འདི་ཡང་མི་བདེན་སྨོ་ལགས། ད་ང་བཅས་ཚུ་གིས་བརྒྱ་ཆ་50་དང་60་འདི་ང་བཅས་ར་བཞེས་སྒོ་བཅུད་ཅན་བཟའ་འདི་གིས་བཟའ་བ་ཅིན་འདི་ཏེ་ང་བཅས་ཚུ་གིས་ནད་བཀག་ཚུགས་ཟེར། ཏེ་ཨ་ནི་འབད་ནི་འདི་གིས་ད་ཨ་ནི་ལས་རིམ་འདི་གིས་ད་ནད་གཞི་བཀག་ཐབས་འབད་ནི་ལུ་གནམ་མེད་ས་མེད་ཕན་ཐོགས་ནི་མས། ད་རུང་ལྟེ་བ་འདི་གིས་ཟས་བཅུད་དང་འབྲེལ་བའི་གནད་དོན་གུ་གོ་བརྡ་སྤེལ་ནི་དང་གྲོས་བསྡུར་འབད་ནིའི་དོན་ལུ་རྒྱལ་ཁབ་ནང་ལུ་འདི་དང་འདི་ཚུ་ལས་རིམ་ཚུ་ཡང་འགོ་འདྲེན་འཐབ་ནི་སྦེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་མངར་ཆུ་ནང་འདྲེན་མར་ཕབ་འབད་ནི་དང་ནང་འཁོད་ལས་ཐོན་པའི་མངར་ཆུ་གི་གདམ་ཁ་བྱིན་ནིའི་དོན་ལུ་རྩི་རང་ལས་ཚོང་ལཱ་འབད་མི་ཅིག་གིས་ཝེ་ཇུས་ཟེར་དར་ཆུ་ནང་བྲོཝ་མ་འདྲཝ་ཡོད་པའི་རྫས་སྦྱོར་ཚུ་བླུགས་ཏེ་སྦེ་མངར་ཆུ་བཟོ་དོ་ཡོདཔ་ཨིན་མས། ཏེ་མངར་ཆུ་འདི་དར་ཆུ་ལས་བཟོ་དོ་ཡོདཔ་ལས་དེ་གིས་སྒོ་ནོར་གྱི་ལཱ་འབད་མི་ཚུ་ལུ་ཡང་ཕན་ཐོགས་པའི་རེ་བ་འདུག། མངར་ཆུ་བཟོ་སའི་འཕྲུལ་ཁང་འདི་ཡང་ཧེ་མའི་བདུན་ཕྲག་ནང་སྒོ་ཕྱེ་ཡོདཔ་ད་འདིའི་བཟོ་གནས་གནས་སྐབས་འདི་ཡང་གོ་ས་གླིང་ལས་སྐྱེས་ལོ་40་ལང་མི་རྣམ་རྒྱལ་གྱིས་སྤྱི་ལོ་2019་ལུ་ཁོ་ར་བཞེས་སྒོ་བཟོ་ནིའི་སྐོར་ལས་ལྷབ་པའི་སྐབས་ཐོབ་ནུག། ཏེ་ཁོ་གིས་ཧེ་མ་མོ་བཏབ་སྦེ་མངར་ཆུ་དག་པ་ཅིག་བཟོ་ཡི་རུང་དེ་ཅིག་གི་བར་ན་ནད་ཡམས་ཐོན་ཡོདཔ་ལས་ལཱ་འཕྲོ་སྦེ་ལུས་སོངམ་ཨིན་མས། འཕྲུལ་ཁང་འདི་ནང་ལས་ད་རེས་ཚེ་ལོ་དང་རྒྱ་ནག་ཀོང་ཙེ་གི་བྲོཝ་ཡོད་མི་རྫས་སྦྱོར་ག་ནི་ཡང་མ་བླུགས་མི་ཅིག་བརྩིས་ཏེ་མངར་ཆུ་ལྷམ་པ་གསུམ་བཟོཝ་ཨིན་མས། རྫས་སྦྱོར་ཚུ་ཡང་འཕྲུལ་ཁང་འདི་ནང་ར་བཟོཝ་ཨིན་མས། རྒྱལ་ཁབ་གཅིག་གཉིས་དེ་ཅིག་ནང་ལུ་ཏེ་ཨ་ནི་སྦེ་ཁོང་གི་གཟུགས་ལུ་ཕན་མི་གི་ཨ་ནི་སྦེ་འདུག། ཏེ་ཨ་ནཱ་ལས་ཨའི་ཌི་ཡ་ཅིག་ལེན། ཏེ་ང་བཅས་ར་རྒྱལ་ཁབ་ནང་འབད་ཚུགསཔ་འོང་ཟེར་མནོ་སྟེ་ཏེ་ང་ར་ཨེག་རི་ཀལ་ཅར་ནང་ཨིན་ཊ་རེསཊ་ཨིན་སྨོ་ལགས། ཨེག་རི་ཀལ་ཅར་ལའིབ་སི་ཊོག་དེ་ཚུ་ནང་ཨིན་ཊ་རེསཊ་ཨིན་འབད་ནི་དེ་གིས་ཏེ་ད་ཨ་ནི་བཟུམ་ཅིག་འབད་ད་པ་ཅིན་ང་བཅས་ར་རྒྱལ་ཁབ་ཀྱི་ང་ར་ནཱ་རྒྱལ་ཁབ་ལུ་རྐྱངམ་ཅིག་མ་གཏོགས་ང་བཅས་ར་ནཱ་མི་སེར་ལུ་ཡང་ཏེ་ང་བཅས་ར་ནཱ་ང་ར་ཡང་ད་ལྟོ་ནཱ་ཨོམ་ལེན་མི་གི་ཏེ་ཕུན་ཏེན་ཆུ་གསེར་གྱི་ཐང་ཕུན་ཏེན་ཆུ་སེམས་ལྗོངས་ཏེ་རྩི་རང་ཏེ་ནཱ་ལས་ལེན་དོ་ལགས། ད་རུང་ཁོ་གིས་མཐུན་རྐྱེན་འདི་ལས་བརྟེན་མངར་ཆུ་ནང་འདྲེན་མར་ཕབ་འབད་ནི་གི་རྩིས་རྐྱབ་ཨིན་ཟེར་བཤད་ཅི། མ་གཞི་ཚན་རིག་གི་ཁ་ཐུག་ལས་དོན་ཁུངས་བཀོད་བཀོདཔ་ཅིག་མེད་རུང་དར་ཆུ་འདི་བཅུད་ཅན་སྦེ་བརྩིཝ་ལས་གཟུགས་ལུ་ཕན་ཟེར་ཨིན་མས། ཀེ་མི་ཀལ་གྱི་ཨ་ནི་བཟུམ་མའི་ཇུས་སོ་སོ་འདི་ཚུ་གནམ་མེད་ས་མེད་ཐོན་མས་ལགས། ད་ང་བཅས་ཀྱི་པིའུ་ཨར་སྦེ་པ་སི་ཅུ་རའིཛ་སྦེ་གནམ་མེད་ས་མེད་ལེགས་ཤོམ་སྨོ་ལགས། ཏེ་ད་ལྟོ་འགོ་བཙུགས་ད་ག་དེ་སྦེ་འགྱོཝ་མ་ཤེས། ལེགས་ཤོམ་སྦེ་ར་འགྱོ་འོང་ཟེར་མནོཝ་མས་ལགས། ད་ང་བཅས་ཀྱི་ཝེ་ཇུས་ནང་ལུ་འདི་ལགས། ཝེ་ཇུས་ནང་ལུ་ཨ་ཙི་ཙི་ང་བཅས་ཀྱིས་ད་ཡར་དང་མར་འབདཝ་ད་ལུ་ང་བཅས་ཀྱིས་ཤུ་གར་ཨ་ཙི་ཙི་ཨེཌ་འབད་དེ་ལགས། ད་དཔེར་ན་འབད་བ་ཅིན་1000་ལི་ཊར་ནང་ལུ་ལགས། ང་བཅས་ཀྱིས་ཨེཊ་ལིསཊ་0.003་དེ་ཅིག་ཨ་ཙི་ཡུཛ་འབདཝ་ལགས། ད་རེས་ཁོ་གིས་རྒེད་འོག་བཞི་གི་སོ་ནམ་གྱི་ལཱ་འབད་མི་ཚུ་ལས་ཨོམ་ཉོ་དོ་ཡོདཔ་ལས་སྒོ་ནོར་གྱི་ལཱ་འབད་མི་40་དེ་ཅིག་ལུ་འོང་འབབ་བཟོ་ནི་གི་གོ་སྐབས་ལེགས་ཤོམ་ཐོབ་སྟེ་འདུག། पहिला जति अहिले चाहिँ नाफा छैन रहेछ, पहिला चाहिँ चल्दै थियो। ཧེ་མ་དང་ཕྱདཔ་ད་སྒོ་ནོར་གྱི་ཐོན་སྐྱེད་ཚུ་བཙོང་ནི་འདི་ལཱ་ཁག་འདུག། ཏེ་མངར་ཆུ་གི་འཕྲུལ་ཁང་འདི་ལས་བརྟེན་ང་བཅས་ཀྱིས་ཨོམ་ཚུ་འཇམ་ཏོང་ཏོ་སྦེ་བཙོང་ཚུགསཔ་ལས་འོང་འབབ་བཟོ་ནི་ལུ་ཕན་ཐོགས་ཅི། ཨོམ་ལས་མར་དང་དར་ཚིལ་བཏོན་ཏེ་བཙོངམ་ལས་འདི་ཨོམ་སྦེ་ར་བཙོངམ་དྲག་པས། ཏེ་ང་བཅས་ཀྱིས་ཨོམ་ལི་ཊར་གང་ལུ་ཏི་རུ་50་རེ་ཐོབ་པས། 1 लिटर दुधले यहाँ आइपुग्दा 50 रुपियाँ जस्तो पाउँदैछ। འཕྲུལ་ཁང་འདི་གིས་མགྱོགས་པ་ར་མངར་ཆུ་འདི་ཁྲོམ་ཁ་ལས་ཕར་བཙོང་ནི་གི་འཆར་གཞི་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་རྩི་རང་ལས་པདྨ་ཚེ་དབང་གི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་ལེན་འབདཝ་ཨིན། བསམ་རྩེ་ལུ་ནོར་བུ་སྒང་བཟོ་གྲྭ་ས་སྒོ་རྐྱབ་ནི་སྦེ་ཡོད་མི་དང་འབྲེལ་ཏེ་ད་རེས་བསམ་རྩེ་ལས་ནོར་བུ་སྒང་རྒེད་འོག་གི་ས་གནས་ཌའི་ན་ཚུན་ཚོད་ལུ་ལམ་ལེགས་ཤོམ་བཟོ་དོ་ཡོད་མི་དེ་གིས་མི་ཚུ་ལུ་ཕན་སྦོམ་སྦེ་ར་ཐོགས་དོ་ཡོདཔ་ཨིན་མས། ཏེ་ལམ་འདི་ད་རེས་རྒྱ་སྐྱེད་འབད་དེ་སྦེ་རྩི་ནག་བཏང་དོ་ཡོདཔ་ལས་རྒྱུན་འགྲུལ་འཐབ་མི་ཚུ་ཡང་སེམས་དགའ་སྟེ་འདུག། ཏེ་སྣུམ་འཁོར་གྱི་ལམ་འདི་བཅོ་ཁ་མ་རྐྱབ་པར་གནས་སྟངས་སྐྱོ་དྲགས་སྦེ་ཧ་ལམ་ཅིག་སོང་ཡོདཔ་ཨིན་མས། ཟད་འགྲོ་དངུལ་ཀྲམ་ས་ཡ་300་ལྷགཔ་ཅིག་གནས་ནི་ཨིན་མི་ལམ་ཉམས་བཅོས་ཀྱི་ལཱ་འདི་མཇུག་བསྡུ་བའི་སྒང་ལས་ལུང་ཕྱོགས་དེ་ནང་ལུ་གཞི་རྟེན་མཁོ་ཆས་དང་དཔལ་འབྱོར་གྱི་གོ་སྐབས་ཡར་རྒྱས་བཏང་ཚུགས་པའི་རེ་བ་འདུག། བསམ་རྩེ་དང་ཌའི་ན་གི་བར་ན་གི་ལམ་འདི་ད་རེས་རྒྱ་སྐྱེད་འབད་དེ་རྩི་ནག་བཏང་དོ་ཡོདཔ་ལས་ས་གནས་དེ་ཁར་སྡོད་མི་ཚུ་ཡང་ལཱ་འཕྲོ་ལུ་ད་སེམས་དགའ་སྟེ་འདུག། ལམ་གྱི་ས་བཅད་ནི་ལཱ་ཚུ་འབད་ཚར་ཏེ་ཡོདཔ་ད་ད་རེས་ས་རུད་རྡོ་རུད་བཤིབ་ནི་དང་གཡུར་བ་བསལ་ནི་ཟམ་རྐྱབ་ནི་ལཱ་ཚུ་འབད་བའི་སྒང་ར་ཨིན་མས། ཏེ་ལོ་དག་པ་ཅིག་གི་རིང་ལམ་འདི་གནས་སྟངས་སྐྱོ་དྲགས་ཐལ་ཡོདཔ་མ་ཚད་བྱ་ཡང་ཆུངམ་ལས་འགྲུལ་པ་ཚུ་ལུ་ཉེན་སྲུང་ཡང་མེདཔ་སྦེ་བཤད་ཅི། ནི་ལམ་འདི་ཧེ་མ་རྒྱ་སྐྱེད་མ་འབད་བའི་ཧེ་མ་ཡང་སྟབས་མ་བདེཝ་ཡོད་ས། ད་ལྟོ་རྒྱ་སྐྱེད་འབད་བའི་གི་ནམ་དུས་ལུ་འདི་གནམ་མེད་ས་མེད་ད་དམ་པ་གི་ཏེ་ལམ་རྒྱ་ཁ་འགྱོ་དགོ་བཟོ་སྦེ་ཏེ་ང་བཅས་སྣུམ་འཁོར་བཏང་ནི་ལུ་གནམ་མེད་ས་མེད་ཐོ་ཕོག་དོ་ཟེར་ཞུ་ནི་ལགས། ཏེ་མཇུག་བསྡུ་ཞིནམ་ལས་ཏེ་ལེགས་ཤོམ་འགྱོ་དོ་འོང་ཟེར་མནོཝ་མས། ད་ལྟོ་འདི་ཌའི་ན་ཚུན་ཚོད་ཨིན་པས་པ་ལགས། ཏེ་ཡར་ཏེན་ཌུ་བ་ར་ཚུན་ཚོད་ར་ལམ་གནས་སྟངས་འདི་གནམ་མེད་ས་མེད་སྐྱོ་དྲགས་སྦེ་ར་ཡོད་ཟེར་ཞུ་དོ། ཏེ་ཡར་སྲིབ་སུ་དང་ཏེན་ཌུ་གི་བར་ན་གི་ལམ་འདི་རྒྱ་སྐྱེད་གནམ་མེད་ས་མེད་རྒྱ་ཆུང་ཀུ་འབད་ནི་འདི་གིས་དེ་ནང་གནམ་མེད་ས་མེད་སྟབས་མ་བདེཝ་འདི་སྦོམ་སྦེ་ར་ཡོད་ཟེར་ཞུ་དོ་ལགས། མ་པ་མ་གཞི་ཨ་ནི་སྦེ་གནས་སྟངས་བལྟཝ་ད་འདི་ང་བཅས་སེམས་དགའ་ཡི་ཟེར་ཞུ་ནི་ལགས། དང་པ་ཟེརཝ་ད་ལུ་ལམ་གྱི་རྒྱ་ཚད་སྦོམ་སྦེ་ཏེ་ད་འདི་ཚུ་ལས་ར་ཁོང་གིས་རྩི་ནག་བཏང་ནི་ཟེར་ད་ཨ་ནི་སྦེ་སླབ་ཐོནམ་ད་ལུ་ཏེ་ང་བཅས་སྣུམ་འཁོར་བཏང་མི་འདི་ཚུ་ཡང་སེམས་དགའ་སྟེ་ཟེར་ཞུ་ནི་ལགས། ལམ་འདི་ད་ལྟོ་བྱ་རྩེ་འདི་ནཱ་བསམ་རྩེ་ལས་ཌའི་ན་ཚུན་ཚོད་ཨིན་ཟེར་གོ་ཡི་ལགས། ཏེ་ཁོང་གིས་ཕཱསཊ་ཀ་ཊིང་ཟེར་སླབ་མི་སྨོ་ལགས། ཨ་ནི་འདི་ཡང་ད་ལྟོ་རྐྱབ་པའི་སྒང་འདུག་ཟེར་ཞུ་ནི། མ་གཞི་ལམ་ཉམས་བཅོས་ཀྱི་ལཱ་འབད་དོ་ཡོདཔ་ལས་མི་སེར་དག་པ་ཅིག་སེམས་དགའ་སྟེ་ཡོད་རུང་ད་རེས་གནམ་ས་སྐམ་རྡོ་སྐམ་འབད་བའི་དུས་ལུ་ལམ་དང་ཐལཝ་སློང་དོ་ཡོདཔ་མ་ཚད་ཚལ་ཁ་ཁ་ཡང་བཟོ་དོ་ཡོདཔ་སྦེ་བཤད་ཅི། དེ་འབདཝ་ལས་མི་སེར་ཚུ་གིས་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལུ་ཉམས་བཅོས་ཀྱི་ལཱ་ལུ་བརྟེན་མི་སྡེ་ལུ་སྟབས་མ་བདེཝ་ཐོན་མི་ཚུ་མར་ཕབ་འབད་ནིའི་དོན་ལུ་ལཱ་འདི་ག་དེ་མགྱོགས་མགྱོགས་འབད་དགོཔ་སྦེ་ཞུ་བ་འབད་ནུག། ཨིན་རུང་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་ཉམས་བཅོས་ཀྱི་ལས་འགུལ་འདི་མཇུག་བསྡུ་བར་ལོ་གཉིས་དེ་ཅིག་འགོར་ནི་ཨིནམ་ལས་ཞིབ་སྦེ་སྤྱི་ཟླ་དྲུག་པའི་ནང་མཇུག་བསྡུ་བའི་རྩིས་ཨིན་ཟེར་བཤད་ཅི། ད་རུང་ལྕང་མ་རི་བརྒལ་ཏེ་ལམ་གྱི་གནས་སྟངས་སྐྱོ་དྲགས་སྦེ་ཡོད་མི་གི་ཐད་ཁར་ལས་ཁུངས་ཀྱིས་སླབ་མིའི་ནང་ཉམས་བཅོས་ཀྱི་ལཱ་འདི་ལོ་ལྔའི་འཆར་གཞི་13པའི་ནང་ཚུད་དེ་ཡོད་ཟེར་ཨིནམ་ད་ད་ལྟོ་འབྲེལ་བ་ཡོད་པའི་ལྷན་ཁག་ཚུ་ལུ་ཁ་སླབ་པའི་སྒང་ར་ཡོད་ཟེར་བཤད་ཅི། ཏེ་ཀི་ལོ་མི་ཊར་10ལྷགཔ་ཅིག་འབད་མི་ལམ་རྒྱ་སྐྱེད་དང་རྩི་ནག་བཏང་ནིའི་ལཱ་འདི་ཡང་གོ་རིམ་གཉིས་སྦེ་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། རྒྱལ་འཛིན་ལཱ་ཁག་གི་དུས་སྟོན་ནང་ལུ་རྒྱལ་སྤྱིའི་ལྟ་བཤལཔ་འོང་མི་གི་གྱངས་ཁ་དེ་ལོ་ལྟར་བཞིན་དུ་ཡར་སེང་འགྱོ་དོ་ཡོདཔ་ཨིན་མས། ཏེ་དུས་ཅི་ལྟ་བཤལཔ་290དེ་ཅིག་འོང་ཡོདཔ་ད་ཁོང་གི་གྲས་ལས་མང་ཤོས་ར་ཡུ་ནའི་ཊེཌ་ཀིང་ཌམ་ལས་འོང་ནུག། ལྟ་བཤལཔ་ཚུ་ཡང་དུས་སྟོན་དེ་ཁར་ལུ་གཞན་དང་མ་འདྲ་བའི་ལམ་སྲོལ་ཚུ་བལྟ་ནི་དང་མཛེས་ཆ་དང་ལྡན་པའི་མཐའ་འཁོར་དང་རང་བཞིན་གནས་སྟངས་ཚུ་བལྟ་བར་འོང་དོ་ཡོད་རུང་ལ་ལུ་ཅིག་ཁོང་རའི་གཉེན་གྱི་དགའ་སྟོན་བརྩི་བའི་ཤུལ་ལུ་ཤེའུ་དང་འདྲིས་བཞག་སྦེ་འོངམ་ཨིན་མས། ལྟ་བཤལཔ་ལ་ལུ་ཅིག་ལ་ཡ་ལུ་ལ་ཤལ་དང་མཐའ་འཁོར་བལྟ་བར་འོང་དོ་ཡོད་རུང་ལ་ལུ་ཅིག་ཁོང་ར་གཉེན་རྐྱབ་ཚར་བའི་ཤུལ་ལུ་དུས་སྟོན་དང་འབྲེལ་བཤལ་བར་འོངམ་ཨིན་མས། It was a coincidence. So we ང་བཅས་ནཱ་ལུ་འོང་མི་དང་དུས་སྟོན་འདི་ཁ་ཐུག་རྐྱབ་ནུག། ང་བཅས་གཉིས་གཉེན་རྐྱབ་པའི་ཤུལ་སྤྱི་ཟླ་10པའི་ནང་ཤེའུ་དང་འདྲིས་བཞག་སྦེ་འབྲུག་ལུ་འོང་ནི་སྦེ་འདུག། དེ་སྒང་ལྟ་བཤལ་ལས་སྡེ་འདི་གིས་ལ་ཡ་ལུ་དུས་སྟོན་ཅིག་ཡོད། ལ་ཡ་ལུ་འབྱོན་གནང་ཟེར་དྲིས་ཏེ། ང་བཅས་ཀྱིས་ཡང་བཏུབ་ཟེར་སླབ་སྦེ་ནཱ་ལུ་ལྷོད་པའི་སྒང་ལས་གངས་རི་ཚུ་བལྟ་མི་ཚུ་དང་ཕྱད་སྦེ་གནམ་མེད་ས་མེད་སེམས་དགའ་ཡི། ག་ར་ལེགས་ཤོམ་སོང་ཡི། Everything has been incredible. It's so special. ནཱ་ལུ་འོང་པའི་ཁར་ལ་ཡབ་ཚུ་དང་ཕྱད་ཁོང་གི་རྒྱན་ཆས་ཚུ་དང་འབྲུག་པའི་ལམ་སྲོལ་དང་རང་བཞིན་དེ་ལས་སྐྱེ་ལྡན་གནས་སྟངས་ཚུ་བལྟ་ནི་གོ་སྐབས་ཐོབ་ལས་གནམ་མེད་ས་མེད་སེམས་དགའ་ཡི། ད་རིས་ནཱ་ལུ་མི་ཚུ་དུས་སྟོན་གྱི་དོན་ལུ་བཅའ་སྒྲིག་རྐྱབ་ས་བལྟཝ་ད་སྤྲོ་བ་བྱུང་ཡི། དེ་བཟུམ་མའི་གོ་སྐབས་ཐོབ་མི་དག་པ་ཅིག་ར་ཨིན་སྨོ། དེ་འབདཝ་ལས་ང་བཅས་ནཱ་ལུ་འོང་ཚུགསཔ་ལས་སྐལ་བ་བཟང་ནུག། Very lucky to be here. དུས་སྟོན་འདི་ཁར་ལྟ་བཤལཔ་ཚུ་གིས་རྫོང་ཁག་10ལས་ལ་གོང་གསུམ་གྱི་མི་སེར་ཚུ་དང་གཅིག་ཁར་ས་ཁར་མཐོ་སའི་བཞེས་སྒོ་ཚུ་བྲོཝ་བལྟ་ནི་དང་ཐོན་སྐྱེད་ཚུ་བལྟ་ཚུགསཔ་ཨིན་མས། Actually, ང་བཅས་གཉིས་ཡང་གཉེན་རྐྱབ་པའི་ཤུལ་ཤེའུ་དང་འདྲིས་བཞག་སྦེ་འོང་ཡི། འབྲུག་རྒྱལ་ཁབ་འདི་དགའ་སྐྱིད་ལྡན་པའི་རྒྱལ་ཁབ་ཅིག་འབདཝ་ལས་ནཱ་ལུ་འོང་ནི་སྦེ་གདམ་ཁ་རྐྱབ་ཅི། ནཱ་ལུ་ས་ཆ་ཚུ་མཛེས་ཏོག་ཏོ་ཡོད་པའི་ཁར་རང་བཞིན་གནས་སྟངས་ཡང་ཡིད་ངེས་ཐིང་ངེ་སྦེ་འདུག། ཨིན་རུང་ལམ་འགྱོ་དགོ་པའི་ཁར་ས་ཁ་མཐོ་ས་འབདཝ་ལས་ཨ་ཙི་འུ་སྡུག་ཅི། དེ་ར་འབད་རུང་གནམ་མེད་ས་མེད་དགའ་བས། Amazing. We heard about the festival. ང་བཅས་རྒྱལ་ཁབ་སོ་སོ་ཚུ་ནང་གི་རང་ལུགས་ཀྱི་འཚོ་བའི་གནས་སྟངས་ཚུ་ལུ་དག་སྣང་བསྐྱེདཔ་ལས་དུས་སྟོན་འདི་གི་སྐོར་ལས་ཧ་གོ་ཡི། དེ་འབདཝ་ལས་ནཱ་ལུ་འོང་སྟེ་མི་མ་འདྲཝ་ཚུ་དང་ཕྱད་ནི་གི་མནོ་བསམ་བཏང་ཡི། དེ་བཟུམ་མའི་དུས་སྟོན་ནང་གྲལ་ཁར་གཏོགས་ནིའི་གོ་སྐབས་ཐོབ་སྟེ་སྐལ་བ་བཟང་ཡི། That kind of event. དུས་སྟོན་གྱི་སྐབས་ལ་ཡབ་ཚུ་གིས་མགྱོན་ཁྱིམ་དང་སྐྱེལ་འདྲེན་གྱི་དོན་ལུ་རྟ་གི་ཞབས་ཏོག་ཚུ་ལས་བརྟེན་འོང་འབབ་ཡང་ཨོ་ཏོག་ཏོ་བཟོ་ཚུགས་ནུག། ཏེ་རྫོང་ཁག་བདག་སྐྱོང་གིས་ཤུལ་ལས་ལྟ་བཤལཔ་ལེ་ཤ་སྦེ་འོང་བཅུག་ནི་གི་དོན་ལུ་ལས་རིམ་མ་འདྲཝ་ཚུ་བཙུགས་ནིའི་ལཱ་འགོ་སྒྲིག་མི་དང་བསྟུན་ད་ལས་ཕར་དུས་སྟོན་འདི་ཧེང་སྐལ་ར་སྤྲོ་བ་ཆེ་ཏོག་ཏོ་འོང་ནི་བཟུམ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་མགར་ས་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་ད་རེས་སྤུ་ན་ཁ་དཀར་སྦི་ས་ལུ་མཆོད་རྟེན་སྙིང་པོ་ལྷ་ཁང་ནང་ན་གི་མཆོད་རྟེན་ཉམས་གསོ་ཞུ་ཡོད་མི་འདི་རབ་གནས་གནང་ས་ལུ་དབུ་བཞུགས་མཛད་གནང་ཡི། རྒྱལ་ཁབ་ནང་ཟས་བཅུད་དང་འབྲེལ་བའི་སྟབས་མ་བདེཝ་ཡར་སེང་འགྱོ་མི་གི་དཀའ་ངལ་སེལ་ཐབས་ལུ་ཟས་བཅུད་ཁྱད་འཕགས་ཀྱི་ལྟེ་བ་འདི་སྒོ་འབྱེད་འབད་ཡོདཔ་ཨིན། རྒྱལ་འཛིན་ལ་ཁའི་དུས་སྟོན་ནང་ལུ་རྒྱལ་སྤྱིའི་ལྟ་བཤལཔ་འོང་མི་གི་གྱངས་ཁ་འདི་ལོ་ལྟར་བཞིན་དུ་ཡར་སེང་འགྱོ་དོ་ཡོདཔ་ཨིན་མས། ད་གནས་ཚུལ་ཚུ་ཞུ་ཚར་ཏེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ས་སྨུག་སྤུབས་ཏེ་བྱང་ཤར་གྱི་ས་གནས་དག་པ་ཅིག་ནང་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གནངས་ཚེ་དང་གཞེས་ཚེ་རྒྱལ་ཁབ་ནང་ས་སྨུག་སྤུབས་ཏེ་སྡོད་ནི་བཟུམ་ཅིག་འདུག་ཟེར་ཨིན་མས། དེ་དང་གཅིག་ཁར་ཉིནམ་གསུམ་གྱི་རིང་ལུ་རྒྱལ་ཁབ་ཀྱི་བྱང་ཁ་ཐུག་གི་ས་གནས་ལ་ལུ་ཅིག་ནང་རླུང་འཚུབ་ཡང་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ད་འཕྲོ་མཐུད་དེ་སྦེ་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་དགུ་པའི་ཚེས་5གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ཚུ་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་དགའ་སྟོན་རྟེན་འབྲེལ་བརྩི་ནི་དང་རྩེད་རིགས་དང་ཚོང་ལཱ་གསརཔ་འགོ་བཙུགས་ནི། ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་གཉེན་གྱི་རྟེན་འབྲེལ་རྩིས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར། དེ་ལས་ཕྱི་རུའི་ཆུ་ཚོད་5དང་སྐར་མ་37ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལོག་ཁ་ཐུག་ལུ་འབབ་ཨིན་མས། དེ་ལས་གནངས་ཚེ་རང་ཟླ་9པའི་ཚེས་6གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་དགའ་སྟོན་རྟེན་འབྲེལ་རྩིས་ནི། ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ལེགས་པའི་བསྟུན་གྲོས་འབད་ནི་ཚུ་བཟང་མས། ཨིན་རུང་ཁྱིམ་གསརཔ་ནང་འཛུལ་ནི་དང་ཁྱིམ་ཐོག་བཀབ་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ། དེ་ལས་ཕྱི་རུའི་ཆུ་ཚོད་5དང་སྐར་མ་13ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་འབབ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་ཟླ་མཇུག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་སངས་རྒྱས་སྐུ་མྱ་ངན་ལས་འདས་ས་ཚུ་དང་དེ་བཟུམ་སྦེ་ར་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་དེ་ལས་ཀཏ་མན་ཌུ་གི་ཉེ་འདབས་ཀྱི་གནས་ཚུ་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བསམ་གྲུབ་ལྗོངས་མཁར་ཨོ་རོང་གསང་སྔགས་ཆོས་གླིང་དགོན་པ་ལུ་སྤྱིར་འཛམ་གླིང་ཞི་བདེ་དང་དཔལ་ལྡན་འབྲུག་པའི་ཆོས་སྲིད་མི་ཉམས་གོང་དུ་འཕེལ་ཏེ་ཡུན་དུ་གནས་ཐབས་ལུ་དམིགས་ཏེ་ལོ་ལྟར་ཚེས་10འདི་རང་ཟླ་9པའི་ཚེས་8ལས་10 སྤྱི་ཟླ་11པའི་སྤྱི་ཚེས་9ལས་11ཚུན་ཉིན་གྲངས་གསུམ་གྱི་རིང་མཆོག་སྤྲུལ་འགྱུར་མེད་ཡེ་ཤེས་རྡོ་རྗེ་དང་ཚངས་པ་རིན་པོ་ཆེ་བླ་མ་དངོས་གྲུབ་རྡོ་རྗེ་དེ་ལས་ཨོ་རོང་བླ་མ་རིག་འཛིན་རྣམས་དབུ་བཞུགས་ཐོག་པད་གླིང་གཏེར་ཆོས་བླ་མ་ནོར་འཇམ་གནང་ནི་དང་རང་ལུགས་སྐུ་འཆམ་དང་ཞབས་ཁྲའི་རིགས་དེ་ལས་བྱིན་ཅན་གྱི་མཐོང་གྲོལ་ཚུ་ཡང་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ཅན་གྱི་མི་སེར་ཕོ་མོ་ག་ར་ཚེས་10མཇལ་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་འཆར་གཞི་ཐོན་སྐྱེད་ལས་ཁུངས་གཙུག་ལག་གཙོ་འཛིན་འོགམ་ཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་དང་ལྡན་མི་ཚུ་གིས་མི་སྟོབས་གཙོ་འཛིན་འགོ་དཔོན་ལུ་རང་སོའི་ཞུ་ཡིག་ཚུ་སྤྱི་ཟླ་11པའི་སྤྱི་ཚེས་18ཀྱི་ཕྱི་རུ་ཆུ་ཚོད་5གི་ནང་འཁོད་maniggyalson.ovc@rub.edu.bt གི་ནང་ལུ་བཏང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2336525གི་ནང་ལུ་འབྲེལ་བ་འཐབ་ནི་དང་ཡང་ན་www.rub.edu.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་བོདྷ་ག་ཡ་ལུ་ཉིན་གྲངས་16གི་རིང་སྤྱི་ཟླ་དང་པའི་སྤྱི་ཚེས་5ལས་གནམ་གྲུའི་ནང་དང་སྤྱི་ཚེས་3ལུ་བཱསི་གི་ཐོག་ལས་གནས་སྐོར་འཁྱིད་ནི་དང་སྤྱི་ཟླ་དང་པའི་སྤྱི་ཚེས་5ལས་ཉིན་གྲངས་11གི་རིང་བཱསི་གི་ཐོག་ལས་དང་སྤྱི་ཟླ་དང་པའི་སྤྱི་ཚེས་7ལས་གནམ་གྲུའི་ནང་ལུ་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་དེ་ལས་འགྲོ་འགྲུལ་ཉེན་བཅོལ་གྱི་ཞབས་ཏོག་ཚུ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་མགོན་པོ་དང་གཅིག་ཁར་176011135དང་ཕུན་ཚོགས་དབངམོ་དང་གཅིག་ཁར་7747794དེ་ལས་པདྨ་ཆོས་སྐྱིད་དང་གཅིག་ཁར་77298234ཡང་ན་drukcitytour@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་12པའི་སྤྱི་ཚེས་21ལས་ཉིན་གྲངས་17གྱི་རིང་བཱསི་གི་ཐོག་ལས་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོ་རི་དེ་ལས་གཞན་མི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ལས་འབྱོན་འདོད་ཡོད་མི་ཚུ་གིས་17772052དང་77463503གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། Explore Amazing Himalaya ལྟ་བཤལ་ལས་སྡེ་གིས་ཏི་རུ་དངུལ་ཀྲམ་50000སྦེ་གནམ་གྲུའི་ནང་ལུ་སྦེ་སྤྱི་ཟླ་12པའི་སྤྱི་ཚེས་22ལས་སྤྱི་ཟླ་དང་པའི་སྤྱི་ཚེས་2ཚུན་ཉིན་གྲངས་12ཀྱི་རིང་རྡོ་རྗེ་གདན་སངས་རྒྱས་ཀྱི་གནས་ཆེན་བརྒྱད་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་ལུམ་བི་ནི་དང་རྡོ་རྗེ་གདན་ཝཱ་ར་ཎ་སི་དང་མཉན་ཡོད་ཡངས་པ་ཅན་རྩྭ་མཆོག་གྲོང་བྱ་རྒོད་ཕུང་པོ་རི་མཆོད་རྟེན་རྣམ་དག་སྒྲུང་དང་ལྷ་བབས་ཀྱི་གནས་ཆེན་ཚུ་མཇལ་ཚུགས་ཟེར་ཨིན་མས། དེ་བཟུམ་སྦེ་སྤྱི་ཟླ་12པའི་སྤྱི་ཚེས་6ལས་ཉིན་གྲངས་11གི་རིང་ཏི་རུ་དངུལ་ཀྲམ་50000སྦེ་ནེ་པཱལ་ལུ་གནས་སྐོར་འཁྱིད་ནིའི་ལས་རིམ་ཡང་ཡོད་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་17749861དང་77354359གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ནཱ་བུ་དྲ་སྦྲེལ་ཡོད་ག། ནཱ་བུ་དྲ་སྦྲེལ་ཡོད་ག། གཅིག་གློ་བལ་རིཆ་འགྲོ་དོན་གྱི་ཧོངས་ལས་ལས་རིམ་Australian Education Day ཟེར་སྤྱི་ཟླ་11པའི་ཚེས་16ལུ་ཉིནམ་ཆུ་ཚོད་12ལས་འགོ་བཙུགས་ཕྱི་རུ་ཆུ་ཚོད་5ཚུན་འགོ་འདྲེན་འཐབ་ནི་ཨིནམ་ལས་ག་ར་གིས་ཐོ་བཀོད་འབད་དེ་བཀའ་དྲིན་བསྐྱང་གནང་། ཨེ་བི་ཊེ་རེ་ཝལ་གྱིས་སྤྱི་ཟླ་12པའི་སྤྱི་ཚེས་24ལུ་བཱསི་ཀྱི་ཐོག་ལས་དང་སྤྱི་ཟླ་12པའི་སྤྱི་ཚེས་25ལུ་གནམ་གྲུའི་ཐོག་ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། དེ་བཟུམ་སྦེ་བཱསི་ཀྱི་ཐོག་ལས་ཏི་རུ་དངུལ་ཀྲམ་25000སྦེ་སྤྱི་ཟླ་12པའི་སྤྱི་ཚེས་25ལུ་དང་གནམ་གྲུའི་ཐོག་ལས་ཏི་རུ་དངུལ་ཀྲམ་47000སྦེ་སྤྱི་ཟླ་12པའི་སྤྱི་ཚེས་27ལུ་ཉིན་གྲངས་10གྱི་རིང་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ལམ་སྟོན་པ་དེ་ལས་འགྲོ་འགྲུལ་ངན་བཅོལ་ཚུ་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱ་འབྲེལ་ཕུན་སུམ་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་18ལས་ཉིན་གྲངས་24གི་རིང་ལུ་ལྷོ་ཕྱོགས་དཔལ་གྱི་རི་དང་དཔལ་ལྡན་འབྲས་སྤུངས་དེ་ལས་མུམ་བཱའི་ལུ་གྲུབ་ཐོབ་བརྒྱད་ཅུའི་སྒྲུབ་ཁང་108དེ་ལས་ཨ་ཇན་ཊ་དང་ཨེ་ལོ་ར་བཅས་གནས་ཡོངས་བསྡོམས་203ནང་ལུ་གནས་སྐོར་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་1779136དང་17927588ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འོག་མིན་ཆོས་ཀྱི་དབྱིངས་ཀྱི་ཕོ་བྲང་སྟོན་པ་རྡོར་གདན་མའི་སྐུ་མདུན་ལུ་བྱད་ཕུར་རྦོད་གཏོང་ནད་མུག་མཚོན་འཁྲུག་འབྱུང་བཞིའི་འཇིགས་པ་ཞི་ཐབས་ལུ་སེང་གདོང་དང་དུས་མིན་འཆི་བཅོམ་ཕྱིར་མཁའ་འགྲོའི་སྐུ་ལུས་ཚེ་བསོད་དཔལ་འབྱོར་ཕྱྭ་གཡང་ལོངས་སྤྱོད་ཉམས་པ་གསོ་ཕྱིར་ཨོ་རྒྱན་མཁའ་འགྲོ་ནོར་ལྷའི་གཡང་འགུགས་སྒྲུབ་པའི་གཏེར་བུམ་མཆོད་རྟེན་ལ་བརྟེན་ནས་ལོ་ཟླ་ཞག་དུས་ལ་འཁོར་བའི་སྲི་ངན་13ཞི་ཟློག་ལོ་ཟླ་ཞག་དུས་སྤར་སྨེ་ཐུན་གསུམ་བདུན་གསུམ་མི་ཁ་གཏམ་ངན་ལོ་འཁོར་12ནང་འཁོད་རྣམས་ཀྱི་རྐྱེན་རྣམས་ཞི་ཟློག་ཕྱིར་གཏོ་ནག་སྒོ་གསུམ་ལོ་འཁོར་12ཀྱི་སྐུ་གླུད་བཅས་ཕྱི་སྣོད་འབྲུག་རྒྱལ་ཁབ་དང་ནང་བཅུད་རྒྱལ་བཙུན་བློན་འབངས་ཆོས་སྲིད་གཉིས་ལྡན་ཆོས་ཀྱི་དབུ་ཁྲིད་དམ་པ་སྐྱབས་མཆོག་རྗེ་མཁན་དགེ་འདུན་འདུས་པ་རྒྱ་མཚོ་དང་གཞན་ཡང་བླ་སློབ་མཁན་སྤྲུལ་དེ་བཞིན་ཕོ་མོ་ཆོས་སྡེ་ཡོངས་ཀྱི་སྐུ་ཚེ་ཞབས་པད་བསྐལ་བརྒྱར་བརྟན་པའི་དོན་དུ་དམིགས་ཏེ་བླ་མ་ཉི་མ་གི་འགོ་འདྲེན་ཐོག་བླ་མ་རྡོ་སྟོན་ནོར་བུའི་དབུ་བཞུགས་མཛད་དེ་ཞལ་གྲངས་30གིས་རང་ཟླ་དགུ་པའི་ཚེས་5ལས་ཚེས་15གི་བར་ན་རྒྱལ་ཁབ་ཀྱི་སྐུ་རིམ་གནང་ནི་ཟེར་ཨིན་མས། དེ་འབདཝ་ལས་དད་ལྡན་སྦྱིན་བདག་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིནམ་ད་ཁ་གསལ་གྱི་དོན་ལུ་17735627ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། པདྨ་དགའ་ཚལ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ལོ་ལྟར་ཚེས་10འདི་རང་ཟླ་དགུ་པའི་ཚེས་9ལས་11་སྤྱི་ཟླ་11པའི་སྤྱི་ཚེས་10ལས་12ཚུན་འབྲུག་མི་འགྱུར་བདེ་ཆེན་རྫོང་ནང་ལུ་གནང་ནི་ཨིནམ་ལས་ས་གནས་གཞུང་དང་འབྲེལ་ཡོད་ཡིག་ཚང་ཡོངས་ཀྱིས་དེ་བཞིན་དང་ལེན་མཛད་གནང་ཟེར་ཞུ་བ་འབདཝ་ཨིན་མས། བསམ་རྩེ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་12པ་འདི་རང་ཟླ་དགུ་པའི་ཚེས་6ལས་10་སྤྱི་ཟླ་11པའི་སྤྱི་ཚེས་7ལས་11ཚུན་ཉིན་གྲངས་ལྔའི་རིང་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་མཆོག་གི་དབུ་བཞུགས་ཐོག་བསམ་རྩེ་རབ་སྡེའི་བླམ་གནས་བརྟན་གྱིས་གཙོས་བླ་སློབ་ཞལ་གྲངས་100ལྷགཔ་ཅིག་གིས་གནང་ནི་ཨིནམ་ད་ཉིནམ་མཇུག་ལུ་མི་དབང་འབྲུག་རྒྱལ་བཞི་པའི་འཁྲུངས་སྐར་དང་འབྲེལ་ཚེ་དཔག་མེད་ཀྱི་དབང་གནང་སྟེ་གྲོལ་གནང་ནི་ཟེར་ཨིན་པས། དེ་འབདཝ་ལས་སྨོན་ལམ་ཆེན་མོའི་ནང་བྱོན་འདོད་ཡོད་མི་དད་ཅན་ཡོངས་ཀྱིས་རང་སོའི་གཟིམ་ཆ་དང་ཞལ་ཆ་དེ་ལས་ཞལ་རས་ཚུ་བསྣམས་ཏེ་སྤྱི་ཚེས་6གི་ཕྱི་རུ་ལྷོདཔ་སྦེ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་རྗེ་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱི་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་ གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔའི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25འི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། ལགས་སོ། དང་པ་ར་ལས་རིམ་གཟིགས་བཞུགས་མི་ག་ར་ལུ་བསོད་ནམས་གཡུ་སྒྲོན་ང་གིས་སྐུ་གཟུགས་བཟང་པོ་ཟེར་ཞུ་ནི། ཏེ་ད་རིས་ཀྱི་ལས་རིམ་ནང་ལུ་འབད་བ་ཅིན་རང་ལུ་འཚོ་གཞེས་ཀྱི་སྐོར་ལས་དྲི་བ་དྲིས་ལན་གྱི་ལས་རིམ་ཐུང་ཀུ་ཅིག་ཕུལ་ནི། ཏེ་ད་རིས་ལས་རིམ་ནང་ལུ་མགྱོནམ་སྦེ་ནཱ་བྱོན་མི་དཀོན་མཆོག་སྒྲོལ་དཀར་ཁོ་ར་བཟུམ་ཅིག་འབད་བ་ཅིན་ད་ལྟོ་ཚུན་ཚོད་རང་ལུ་འཚོ་གཞེས་ནང་ལུ་ཞིབ་འཚོལ་འབད་དེ་གིས་སྦེ་གནམ་མེད་ས་མེད་སྤྲོ་བ་དང་དང་འདོད་བསྐྱེད་དེ་མི་ཅིག་ཨིན་མས་ཟེར་ཞུ་ནི། ཏེ་ཁོ་གིས་ད་ལྟོ་ཚུན་ཚོད་ཤིང་དང་ཤིང་འབྲས་ཁམས་མ་འདྲཝ་300དེམ་ཅིག་ནང་ལུ་མོ་བཏབ་འོས་འབབ་ག་དེ་སྦེ་ཡོད་ག་མེད་ག་ཚུ་བལྟ་སྟེ་གིས་སྦེ་རང་བཞིན་གྱི་འཚོ་གཞེས་ཚུ་བཟོ་སྦེ་འདུག་ཟེར་ཞུ་ནི། ད་དྲི་བ་དང་པ་འདི་ར་ལགས། ད་ང་བཅས་ཀྱི་སྤྱིར་བཏང་ལུ་ད་མི་སེར་ལྟདམོ་གཟིགས་མི་ཚུ་དང་དེ་ལས་ན་གཞོན་ཚུ་ལུ་ལགས། ཏེ་རང་ལུགས་ཀྱི་འཚོ་གཞེས་ཟེར་མི་འདི་ག་བཟུམ་ཅིག་ལུ་ཧ་གོཝ་ཨིན་ན། ཏེ་སྤྱིར་བཏང་གི་ཚོད་རྐྱབ་ཐངས་དང་རང་ལུགས་ཀྱི་འཚོ་གཞེས་ཀྱི་ཏེ་ཁྱད་པར་ག་ཅི་ར་ཡོདཔ་ཨིན་ན་ལགས། ཨ་ནི་ཅིག་གསུང་གནང་ཟེར་ཞུ་ནི། ད་ཨིན་གོང་ལས་ར་ཕམ་ཚུ་གིས་ཕམ་རྒན་རྒས་ཚུ་གིས་ལཱ་འབད་དེ་སྡོད་པའི་འཚོ་གཞེས་འདི་ཡེ་མ་བཅོ་སྦེ་ད་ལྟོ་ཚུན་ཚོད་བཞག་སྟེ་འདུག་ལགས། འབད་སྲོལ་འདུག། ཏེ་ད་རིས་སྐབས་ཅིག་ནང་ལྷོདཔ་ད་ལུ་འབདན་ཏེ་ཨ་ཙི་རེ་ཨ་ཙི་རེ་ཉམས་འགྱོ་ས་མཐོང་སྟེ་དེ་ལས་ད་ང་གིས་ང་ཨ་ཙི་ཅིག་ང་ར་གིས་ཤེས་མཐོང་འབད་ནི་འདི་གིས་ཏེ་ད་ཨ་ནཱ་ལས་ཕར་ཉམས་འགྱོ་མ་བཅུག་པར་ཤུལ་ལས་ང་བཅས་ར་གི་བུ་གཞི་ཚུ་གི་སྐབས་ལུ་ཡང་དང་ཕུ་གི་ཕམ་ཚུ་གིས་འབད་མི་གི་ལམ་ལུགས་སྲོལ་འདི་ང་བཅས་བར་ན་གོངམ་གི་ཕམ་ཚུ་གིས་བདག་འཛིན་འབད་དེ་འདུག། ད་ལྟོ་ང་བཅས་ཀྱི་སྐབས་ལུ་ཡང་འབད་སྲོལ་སྦེ་འདུག་ཟེར། ང་བཅས་ཀྱི་ལམ་ལུགས་སྲོལ་ལྟར་འབད་རུང་ངེ་ར་ནི་ད་དཔའ་ཉམས་འགྱོ་ནི་གི་དོན་ལས་སྦེ་ཏེ་ང་བདག་འཛིན་འབད་འབད་མི་ཨ་ནི་ཨིན། ཏེ་གཉིས་པ་གི་ཐད་ཁར་གཉིས་པ་ལུ་ Professor Robin Slonkett, Director to the Grimwade Centre for Material and Culture Conservation, University of Melbourne, Australia ལུ། ཏེ་ཁོང་གིས་རང་གི་འཚོ་གཞེས་རྐྱབ་མི་གི་ལམ་ལུགས་སྲོལ་འདི་ད་ལྟོ་ཡང་ཡེ་མ་འགྱོ་བར་ནཱ་ར་འདུག། ཏེ་ཨ་ནི་འདི་ཁོང་གིས་ཤེས་ཞིནམ་ལས་ད་ནཱ་འབྲུག་རྒྱལ་ཁབ་ནང་རྐྱངམ་ཅིག་མེན་པར་ཏེ་མར་ཨོསི་ཊ੍ރེ་ལི་ཡ་གི་ཡུ་ནི་ཝར་སི་ཊི་ནང་ལུ་ཡང་ཅིག་ཨ་ནི་གི་སྐོར་ལས་ཚར་ཅིག་སྟོན་གནང་ཟེར་སླབ་སྦེ་དེ་ལས་མར་ཨོསི་ཊ੍ރེ་ལི་ཡ་ལུ་ཡང་ལོ་རེ་ནང་ཚར་རེ་ཨ་རྟག་ར་འགྱོ་དོ་ཟེར་ཞུ་དོ་ལགས། ཏེ་གནམ་ལོ་2023་2ལུ་ཚར་ཅིག་འགྱོ་ཡི། དེ་ལས་2024ལུ་ཚར་ཅིག་འགྱོ་ཡི་ལགས། ཏེ་ད་གསུམ་པ་གི་ཐད་ཁར་ལྷོདཔ་ད་ང་ར་གི་ཕམ་སྤུན་ཆ་ད་ལྟོ་ས་ཚུ་ག་ར་ལུ་རྒྱབ་སྐྱོར་འབད་གནང་སྦེ་ཏེ་ད་ལྟོ་ཨ་ནི་འཚོ་གཞེས་ཚོད་རྐྱབ་ནི་གི་ལམ་ལུགས་སྲོལ་འདི་ཡེ་མ་འགྱོ་བར་བདག་འཛིན་འབད་བཞག་ཚུགས་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ང་བཅས་ར་གི་དང་ཕུ་ལས་འབད་མི་གི་འཚོ་གཞེས་ཀྱི་སྐོར་ལས་ཞུ་ད་པ་ཅིན་ཏེ་ང་བཅས་ར་གི་སྔོན་མ་ལས་ཕམ་ཚུ་གིས་འབད་བའི་སྐབས་ལུ་ཏེ་ད་རིས་ནངས་པ་བཟུམ་སྦེ་ང་བཅས་ར་གི་ཚལ་མ་ནང་འགྱོ་ཤིང་གི་འདབ་མ་ཚུ་བཏོག་འབག་འོང་བཙོ། ཏེ་འདི་སྐུདཔ་འདི་བཟོ་ས་གི་བཟོ་ནི་དང་སྐུདཔ་བཟོ་ས་གི་ཨ་ནི་འདི་ང་བཅས་ནཱ་འབྲུག་རྒྱལ་ཁབ་ནང་མིན་ནུག། ཏེ་ཨིན་ཅི་མིན་ཅི་ང་བཅས་ཕྱི་ཁ་ལས་ར་ཉོ་དགོ་པས། ཏེ་མར་ལས་ཉོཝ་ད་སྐུདཔ་དཀརཔོ་སྦེ་ནཱ་ཉོ་འབག་འོང་། དེ་ལས་ཤིང་གི་འདབ་མ་ཚུ་ག་ར་བཏོག་འབག་བཙོ་སྦེ་ཏེ་སྐུདཔ་དཀརཔོ་སྦེ་ནང་ན་བཙུགས་ད་པ་ཅིན་འདི་ནང་ལུ་རྫས་སྦྱོར་སྨན་དང་ག་ནི་ཡང་བླུག་མ་དགོ་པས། འདབ་ང་བཅས་གཟུགས་ལུ་མ་གནོདཔ། གཉིས་པ་ང་བཅས་ར་གི་རང་བཞིན་གནས་སྟངས་ལུ་མ་གནོདཔ་སྦེ་ཨ་ནི་ཅིག་འདུག་ལགས། ཕྱི་ཁ་ལུ་འབད་འབདཝ་བཟུམ་གྱི་འཚོ་གཞེས་རྐྱབ་པ་ཅིན་གནམ་མེད་ས་མེད་འཇམ་ཏོང་ཏོ་ཨིན་མས་ལགས། ཏེ་སྨན་དང་རྫས་སྦྱོར་ཚུ་ཉོ། དེ་ལས་ཨ་ནི་ཆུ་ཚ་ཏོམ་འདི་ནང་ལུ་བླུག། ཏེ་ཨ་ནི་འཚོ་གཞེས་བཟོ། སྐུདཔ་འདི་ནང་ན་བཙུགས་སྦེ་ཏེ་ཕྱི་ཁར་བཏོན་ཞིནམ་ལས་རང་གི་མནོ་མནོ་ས་གི་འཚོ་གཞེས་ཀྱི་སྐུདཔ་ཀྱི་འཚོ་གཞེས་ཐོན་འོང་ཟེར་དེ་སྦེ་ཞུ་ནི་ཨིན་ལགས། ལགས་སོ། ཏེ་ནཱ་གིས་གསུངས་ཏེ་འབདཝ་ལགས་ད་ཅི་ཏེ་ད་རང་ལུགས་ཀྱི་འཚོ་གཞེས་འདི་བཟོཝ་ད་ལུ་ཏེ་སྔོན་དང་ཕུ་ལས་བཟོ་མི་བཟུམ་ཅིག་འབད་བ་ཅིན་ལགས་ད་རྫས་སྦྱོར་ག་ཅི་ཡང་མ་བླུགས་པར་བཟོ་མི་བཟུམ་ཅིག་འབད་བ་ཅིན་ཏེ་གནམ་གཤིས་གནས་སྟངས་དང་དེ་ལས་ང་བཅས་ཀྱི་མཐའ་འཁོར་གནས་སྟངས་ག་ཅི་ལུ་ཡང་ཏེ་མ་གནོད་པར་ཡོད་ཟེར་ལགས། ཏེ་ཨ་ནི་བཟུམ་གྱི་ད་ནཱ་འབད་རུང་ཡང་ད་སློབ་དཔོན་དཀོན་མཆོག་ཁྱོད་ར་ད་ལྟོ་ཚུན་ཚོད་རང་ལུགས་ཀྱི་འཚོ་གཞེས་ནང་ལུ་ཏེ་ཞིབ་འཚོལ་ཅིག་འབད་འབད་ཞུ་ནུག་པ་ལགས། ཏེ་ད་ཞིབ་འཚོལ་འབདཝ་ད་ལུ་ག་གིས་ད་ལྟོ་ཚུན་ཆ་རོགས་འབད་ཡི་ག། དེ་ལས་ནཱ་གིས་ཞིབ་འཚོལ་འབད་བའི་སྐབས་ལུ་ག་ཏེ་ལས་ལྷབ་ཅི་ག་ལགས། སྔོན་མ་ལས་འབད་མི་གི་འཚོ་གཞེས་ཀྱི་ལམ་ལུགས་སྲོལ་འདི་འབད་བ་ཅིན་འདི་ལུ་ང་བཅས་ལུ་གནོད་པ་ག་ནི་ཡང་མིན་ནུག། དང་ང་བཅས་ལུ་མི་ལུ་མིན་ནུག། གནོད་པ་རང་བཞིན་གནས་སྟངས་གནོད་པ་ག་ནི་ཡང་མིན་ནུག་ལགས། ག་ཅི་ཟེར་བ་ཅིན་ཚལ་མ་ནང་འགྱོ་ཤིང་ར་ཏོ་ཁ་ལས་ར་བརྡབ་བཏང་ནི་གི་མེན་ལགས། ཤིང་གི་ཐོག་ཁར་འཛེགས་ད་ཟེར་མི་སླབ་ཀྱི་སྦེ་ཏེ་འདབ་མ་རྐྱངམ་ཅིག་བཏོག་སྦེ་དེ་ལས་འབག་འོང་ནི་ཅིག་ཨིན། དེ་ལས་ང་བཅས་ར་ནཱ་འབྲུག་རྒྱལ་ཁབ་ནང་ལོ་ཨ་རྟག་ར་ཤིང་ལྕངམ་བཙུགས་ནི་འདི་གི་ཨ་ནི་ཉིནམ་ཅིག་ཡང་ཡོད་ལགས། ཨ་ནི་སྐབས་ལུ་ཏེ་དུས་ཅི་བཟུམ་ཅིག་ཤིང་30དེ་ཅིག་གི་འདབ་མ་བཏོག་བཏོག་འབད་བ་ཅིན་ཏེ་སང་ཕོད་བཟུམ་ཅིག་ཤིང་60དེ་ཅིག་རང་གིས་བཙུགས་སྦེ་དེ་ལས་ སྦོམ་འགྱོ་བཅུག་ནི་གི་འདི་གོ་སྐབས་འདུག་ལགས། ཏེ་གཅིག་ཨ་ནི་གི་སྦེ་ཞུ་ཞུཝ་ཨིན། ཏེ་གཉིས་པ་གི་ཐད་ཁར་ལྷོདཔ་ད་ང་བཅས་ཀྱི་ཨ་ནི་ཚལ་མ་ནང་ལས་འབག་འོང་མི་ཤིང་གི་དྭངས་མ་འདི་བཙོ་ཞིནམ་ལས་ཏེ་འདི་ང་གིས་འཐུང་ཡང་འཐུང་ཡི། ཏེ་ག་གིས་འབད་རུང་འཐུང་སྟེ་འབད་རུང་མི་འདི་ཨ་ནི་ལས་ཤི་ཤིཝ་ད་ན་ནཝ་ཟེར་དཔེ་དང་ཟེར་ར་མིན་ནུག་ལགས། ཏེ་ཤི་བ་ཅིན་ང་ར་ར་ཤི་དགོ་པས། ད་ཚུན་ཚོད་ང་གིས་ཨ་ནི་ལཱ་འབད་ཆུ་ཡང་ང་གིས་འཐུང་ཡི། ག་ཅི་ཡང་ང་གིས་འབད་དེ་ང་ན་ནཝ་ཚ་ཚཝ་དང་ཨ་ནི་ཚུ་ག་ནི་ཡང་མེད་ལགས། ད་ཕྱི་ཁ་ལས་འབག་འོང་མི་གི་སྨན་འདི་ཚུ་བཙོ་སྦེ་ང་ལུ་འཐུང་ཟེར་སླབ་པ་ཅིན་ང་གིས་འཐུང་མི་ཚུགས་ལགས། ཏེ་ཨ་ནི་ཆུ་འདི་ང་བཅས་ཀྱིས་སྐྱིབས་ཚོ་རྐྱབ་ཚར་ཞིནམ་ལས་ཆུ་གི་ཡུར་བ་ནང་འབོཝ་ད་ལུ་དེ་ཆུ་ཕྲང་ཕྲང་ས་མར་གཙང་ཆུ་ནང་འགྱོཝ་མས་ལགས། ཏེ་རང་གིས་འབད་ས་མིག་ཏོ་མ་མཐོངམ་གཙང་ཆུ་ནང་གི་སེམས་ཅན་ཚུ་ལུ་གནམ་མེད་ས་མེད་གནོད་པ་རྐྱབ་དོ་འོང་ལགས་སྨན་འདི་གིས། ཏེ་ང་བཅས་ར་གི་ཤིང་གི་དྭངས་མ་བཙོ་མི་འདི་གི་ཆུ་འདི་མར་གཙང་ཆུ་ནང་འབོཝ་ད་མར་བཀོ་བཏངམ་ད་ལུ་ཏེ་དེ་གིས་ང་གིས་འབད་བ་ཅིན་རང་བཞིན་གནས་སྟངས་ལུ་གནོད་དགོཔ་ཅིག་དང་ཆུ་ནང་གི་སེམས་ཅན་ཚུ་ལུ་གནོད་དགོཔ་ཅིག་ག་ནི་ཡང་མིན་ནུག་ཟེར་ཞུ་ནི་ལགས། ལགས་སོ་ལགས། ཏེ་ནཱ་གིས་ད་རང་ལུགས་ཀྱི་འཚོ་གཞིས་ནང་ལུ་ད་རྒྱུ་ཆ་ཟེར་རུང་ཡང་ད་ཤིང་འདི་ལག་ལེན་འཐབ་མས་པ་ལགས། ཤིང་གི་འདབ་མ་ར་ཏོ་འདི་ཚུ། ཏེ་ད་ཤིང་འབདཝ་ད་ལུ་ཡང་ད་ཤིང་རྣམ་པ་མ་འདྲཝ་ལེ་ཤ་འདུག་སྨོ་ལགས། ཏེ་ཤིང་ག་བཟུམ་ཅིག་ལག་ལེན་འཐབ་དོ་ག། ཏེ་ཨ་ནི་རྒྱུ་ཆ་ཚུ་ད་ས་གོ་འབད་བ་ཅིན་ས་གོ་ག་ཏེ་ལས་ར་ཐོབ་དོ་ཨིན་ན་སྨོ་ལགས། ལགས་བཀའ་དྲིན་ཆེ་ལགས། ཏེ་ད་ཤིང་གི་སྐོར་ལས་ཞུ་ད་པ་ཅིན་ཤིང་ང་བཅས་ར་གི་ནཱ་རང་བཞིན་གནས་སྟངས་ནང་ལུ་ཤིང་རྣམ་པ་མ་འདྲཝ་མ་འདྲཝ་རྣམ་པ་སྣ་ཚོགས་འདུག་ལགས། ཏེ་དེ་གི་ནང་དོན་ནང་ལས་ད་ཚུན་ཚོད་ང་གིས་ཤིང་300་དེ་ཅིག་གི་འདབ་མ་དང་པགས་ཀོ་འདི་ཚུ་གིས་འབད་ད་ཡི། ཏེ་ཨ་ནི་ནང་གསེས་300་གི་ནང་གསེས་ནང་ལས་100་130་དེ་ཅིག་གི་ཤིང་གི་འཚོ་གཞིས་འདི་ཡུན་རིངམོ་སྦེ་སྡོདཔ་མས་ལགས། ཏེ་ལ་ལུ་ཅིག་གིས་ཡུན་རིངམོ་སྦེ་སྡོད་མི་ཚུགས་པས་ལགས། དཔེ་འདི་དྲག་སྟེ་ཞུ་བ་ཅིན་ད་ལྟོ་ཨ་ནི་ལགས། ཏེ་ད་རྫོང་ཁ་ནང་ག་ཅི་སླབ་ཨིན་ན་ང་གིས་མིང་མི་ཤེས། ཏེ་ཨིང་ལིཤ་ནང་ལུ་འབད་བ་ཅིན་ཝའི་བར་ནམ་པ་ལཱནཊ་ཟེར་སླབ་འོང་ལགས། ཏེ་དང་ཕུ་འབད་བ་ཅིན་ང་བཅས་ར་གི་ཁྱིམ་གཡུས་ཁ་གི་ཁྱིམ་གྱི་ནང་གསེས་ནང་ཨེན་ཏ་དབུབ་ད་ལུ་ཏེ་ཨེན་ཏ་ཧུད་ཆིམ་ཆིམ་སྦེ་སེརཔོ་སྦེ་ཐོན་ས་གི་མཐོང་ཡི་ལགས་ང་གིས། ཏེ་དཔེ་འབད་བ་ཅིན་ཨ་ནི་ཤིང་འདི་དང་ཨ་ནི་ཤིང་ཅོག་ར་གཅིག་སྦེ་འདུག་ལགས། ཏེ་ཚོས་རྐྱབ་ད་ལུ་ཨ་ནི་ཤིང་འདི་གིས་ཡང་བཏུབ་ལགས། ཏེ་ཨ་ནི་ཤིང་འདི་གིས་བཏུབ། དེ་འབདཝ་ད་ཨ་ནི་ཤིང་གིས་ལོ་གཉིས་དེ་ཅིག་སྐྱིབས་གུ་འཚོ་ཞིང་གཞེས་སྦེ་སྡོད་ད་པ་ཅིན་ཨ་ནི་འདི་གིས་ལོ་10་15་དེ་ཅིག་འདུག་ལགས། ད་དེ་གི་སྐོར་ལས་ད་ནང་གསེས་ནང་ལུ་ག་དེ་སྦེ་ཡོདཔ་ཨིན་ན་དེ་ང་གིས་ཤེས་མི་ཚུགས་པས། ཏེ་དེ་འབདཝ་ད་ང་གིས་ད་ལྟོ་ཚུན་ཚོད་དུས་ཡུན་ཨམ་ཅིག་གི་ནང་འཁོད་ནང་ལུ་འབད་ས་བལྟཝ་ད་ལུ་ཏེ་ཨ་ནི་ཤིང་གི་འཚོ་ཞིང་ཚོས་རྐྱབ་མི་སྐྱིབས་འདི་གིས་ལོ་མང་ཟེར་ཅིག་སྡོདཔ་མས། ཏེ་ཨ་ནི་གིས་ལོ་ལྔ་དྲུག་དེ་ཅིག་ནང་ལས་དེ་ལས་ཀ་ལར་འཚོ་ཞིང་ཚུ་ཐོན་འགྱོ་ནི་འགོ་བཙུགས་མས་ལགས། ད་རང་བཞིན་འཚོ་གཞེས་ཀྱི་ལཱ་ཟེར་མི་འདི་ང་བཅས་སྤྱིར་བཏང་ལུ་གོ་བ་ལེན་ཐངས་ག་དེ་སྦེ་འདུག་ཟེར་བ་ཅིན་ག་ར་ད་ཨམ་སྲུ་གིས་རྐྱངམ་ཅིག་འབད་འོང་ཟེར། སྤྲོ་བ་ཡང་ད་ཨམ་སྲུ་གིས་རྐྱངམ་ཅིག་བསྐྱེད་འོང་ཟེར་འདུག་པ་ལགས། ཏེ་ནཱ་ཕོ་སྐྱེས་ཅིག་ཨིན་མས་སྨོ་ལགས། ཏེ་སློབ་དཔོན་ཁྱོད་ར་བཟུམ་ཅིག་འབད་བ་ཅིན་རང་བཞིན་འཚོ་གཞེས་ལུ་གནམ་མེད་ས་མེད་སྤྲོ་བ་དང་དང་སྣང་བསྐྱེད་དེ་འདུག། ཏེ་སྤྲོ་བ་དང་དང་སྣང་འདི་ད་འགོ་དང་པ་ག་དེ་སྦེ་བསྐྱེད་བསྐྱེདཔ་ཨིན་ན། ལཱ་ཚུ་ག་དེ་སྦེ་འགོ་བཙུགས་ཡི་ལགས། འདི་ནཱ་གིས་ལན་མ་ཞུ་ལས་སྔོན་མ་ང་ཅིག་ཞུ་དེ་གིས་འདི་གོང་ལས་ཞུ་དོ་བཟུམ་ཨིན། རང་རང་སོ་སོ་གི་སྤྲོ་བ་ལས་སྤྲོ་བ་གི་ཐོག་ལས་སྦེ་ར་ཨིན་ཟེར་ཞུ་ནི་ཨིན་ལགས། ཏེ་དང་པ་ང་ག་དེ་སྦེ་འགོ་བཙུགས་ཡི་ཟེར་བ་ཅིན་ཏེ་དེ་སྒང་ངེ་གི་ཕམ་སྤུན་ཆ་ཚུ་ག་ར་ཕར་ཤར་ཕྱོགས་ལུང་པ་བཀྲ་ཤིས་སྒང་ལུ་སྡོད་འོང་ལགས། ཏེ་དེ་སྒང་ལུ་ངེ་གི་ཨ་པ་འདི་ཁ་གླིང་ནེ་ཤ་ནཱལ་ཧེནཌ་ལུམ་ཌི་ཝེ་ལོབ་མེནཊ་པོརོ་ཇེཀཊ་ནང་ལུ་ལཱ་འབད་འོང་ལགས། ཏེ་དེ་སྒང་ལུ་ཨ་པ་ལཱ་འབད། དེ་ལས་གཞན་མི་ཡིག་ཚང་ནང་ལཱ་འབད་མི་ཚུ་ཁོང་ཚུ་ག་ར་གཅིག་ཁར་ལཱ་འབད། ཏེ་དེ་སྒང་རང་ཨ་ལུ་ཆུང་ཀུ་སྦེ་ཁོང་དང་གཅིག་ཁར་འདྲན་འདྲ་ཚལ་མ་ནང་འགྱོ། ཤིང་གི་འདབ་མ་ཚུ་བཏོག། མར་འབག་འོང་བཙོ། དེ་ལས་བཙོ་ཞིནམ་ལས་སྐྱིབས་དཀརཔོ་འདི་ཆུ་གི་ནང་གསེས་ནང་བཙུགས། ནང་ན་ལས་ཕྱི་ཁར་བཏོནམ་ད་ལུ་འཚོ་གཞེས་མ་འདྲཝ་སྦེ་ཐོན་འོངམ་ད་ལུ་ཏེ་རང་གི་རང་མི་ཨ་ལུ་ཆུང་ཀུ་འབད་ནི་འདི་རང་གི་མིག་ཏོ་ཁ་ལུ་མིག་འཕྲུལ་བཟུམ་ཅིག་སྦེ་མཐོང་། དེ་ལས་རང་ཡང་གནམ་མེད་ས་མེད་དེ་ནང་ལས་སྤྲོ་བ་སྐྱེ་ནི་འགོ་བཙུགས་ཡི་ཟེར་ཞུ་ནི་ཨིན་ལགས། ཏེ་ཨིན་ཅི་མིན་ཅི་ཨམ་སྲུ་གིས་འབད་དགོ་ཕོ་སྐྱེས་ཀྱིས་འབད་དགོ་ཟེར་མེད། རང་སོ་སྤྲོ་བ་ལེན་ཐངས་ཀྱི་ཐོག་ལས་སྦེ་ཨིན། གཅིག་སྤྲོ་བ་ལེན་ཐངས། ཏེ་གཉིས་པ་འདི་རང་སོ་སོ་གི་རྣམ་སྐྱེས་ལས་དང་རྣམ་སྐྱེས་ཨིནམ་འོང་ཟེར་མནོཝ་མས་ལགས། ཏེ་ད་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཀ་ཆེན་གཅིག་འདི་སྨོ་ལགས། ང་བཅས་ལམ་སྲོལ་འདི་ཉམས་སྲུང་འབད་དགོཔ་སྦེ་འདུག་པ་ལགས། ཏེ་ཨ་ནི་འབདཝ་ད་ལུ་ད་རང་ལུགས་ཀྱི་འཚོ་གཞེས་ཀྱི་ལགས་ང་བཅས་ཀྱི་ལམ་སྲོལ་འདི་ག་དེ་སྦེ་ར་ཉམས་སྲུང་འབད་ཚུགས་ལགས། རང་སོ་སོ་གི་སྤྲོ་བ་བསྐྱེད་དེ་སྦེ་ཨིན། ད་དཔེ་སྦེ་ཞུ་བ་ཅིན་ང་གིས་ད་ང་གིས་ཤེས་ཟེར་མེན། ང་གིས་ད་ལྟོ་ཚུན་ཚོད་འབད་འབདཝ་གི་ཤེས་ཤེས་མིག་ཏོ་གིས་མཐོང་མཐོངམ་འདི་འབདཝ་ད་ལུ་ད་ང་གི་སྤྲོ་བ་འདི་ཚོས་རྐྱབ་འདི་ནང་ལུ་བསྐྱེད་དེ་སྦེ་འབདཝ་མས། ད་མི་ང་གིས་ང་ར་གིས་ཤེས་མི་ཅིག་ནང་ལུ་ང་གིས་སྤྲོ་བ་བསྐྱེད་དེ་སྦེ་འབདཝ་མས། དེ་ལས་ད་རུང་སོ་སོ་མི་གཅིག་གིས་ད་རུང་སོ་སོ་ཅིག་ནང་ལུ་སྤྲོ་བ་བསྐྱེད་དེ་འབད་བ་ཅིན་ཨིན་ཅི་མིན་ཅི་ང་བཅས་ར་གི་གཞུང་གིས་འབད་དགོ་རོགས་ཀྱིས་འབད་དགོ་ཟེར་མེད་ལགས། མི་རང་གིས་ར་གདོང་ཁར་འཐོན་སྦེ་འབད་སྦེ་རང་གི་ལམ་ལུགས་སྲོལ་འདི་རང་གིས་ར་བདག་འཛིན་འབད་དགོ། རང་གི་རྒྱལ་ཁབ་འདི་རང་གིས་ར་བདག་འཛིན་འབད་དགོ་ལགས། ཨ་ནི་འབད་ནི་འདི་གིས་ཏེ་ང་བཅས་ར་གི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཀ་ཆེན་གཅིག་ནང་ལུ་ལམ་ལུགས་སྲོལ་བདག་འཛིན་འབད་དགོ་ཟེར་འདུག། ཏེ་མགུ་དང་དཀྱིལ་ར་གྱོན་ནི་གི་འདི་ང་བཅས་ར་གི་འབྲུག་གི་རྒྱན་ཆ་ཨིན། འདི་ང་བཅས་ར་གི་ངོ་རྟགས་ཨིན། ཏེ་ངོ་རྟགས་འདི་གྱོན་ནི་གི་དོན་ལས་ང་བཅས་ར་སྐྱིབས་དགོ་པས། སྐྱིབས་དགོཔ་ད་ལུ་སྐྱིབས་འཚོ་གཞེས་མ་འདྲཝ་མ་འདྲཝ་སྦེ་དགོ་པས། ཏེ་ཨ་ནི་འཚོ་གཞེས་མ་འདྲཝ་མ་འདྲཝ་འདི་ཏེ་ང་བཅས་ར་ནཱ་ཚལ་མ་ནང་ལུ་ཤིང་གི་འདབ་མ་ཚུ་བཏོག་སྦེ་འབད་བ་ཅིན་ཏེ་འཚོ་གཞེས་མ་འདྲཝ་མ་འདྲཝ་ཐོནམ་མས། ཏེ་འདི་འཐག་འཐག་སྦེ་གྱོན་པ་ཅིན་ཏེ་ང་བཅས་ར་གི་ལམ་ལུགས་སྲོལ་བདག་འཛིན་འབདཝ་མས། ཏེ་བདག་འཛིན་འབདཝ་ད་ར་ཏེ་ང་བཅས་ར་གི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་དམིགས་ཡུལ་འགྲུབ་ནི་མས། འགྲུབ་ནི་བཟུམ་མཐོངམ་མས་ཟེར་ཞུ་ནི་ལགས། ལགས་ལགས། ཏེ་ཀླད་པའི་སྐྱོན་བརྗོད་ཆེ་ར་བཟུམ་ཅིག་འབད་བ་ཅིན་སྨོ་ལགས། ད་རང་ལུ་གི་ཚོས་གཞི་ལུ་རྐྱངམ་ཅིག་ཏེ་ད་ཞིབ་འཚོལ་འབད་དེ་སྡོད་ནི་མེན་པར་ཞིན་ན་ནཱ་ཀླད་པའི་གི་ཏེ་ཀི་དེབ་ཅིག་ཡང་པར་སྐྲུན་འབད་ནུག་པ་ལགས། ཏེ་ཨ་ནི་ཀི་དེབ་པར་སྐྲུན་འབད་དགོ་པའི་གི་གནད་དོན་འདི་ག་ཅི་ཨིན་ན། ཏེ་ཨ་ནི་ཀི་དེབ་ནང་ལས་ང་བཅས་ཀྱིས་ག་ཅི་ར་ཧ་གོ་ཚུགས་ག་སྨོ་ལགས། ཡང་ནཱ་གི་ལཱ་རྐྱངམ་ཅིག་ཨིན་ན་ཡང་ཅིན་རང་ལུ་གི་ཚོས་གཞི་གི་སྐོར་ལས་ར་ཏེ་སོ་སོ་སྦེ་ར་པར་སྐྲུན་འབད་དེ་ཡོདཔ་ཨིན་ན་ཨ་ནི་ཅིག་གསུང་གནང་ལགས། གནམ་ལོ་2017ལུ་ང་ར་གི་ཨའི་གྱོངས་ཡི་ལགས། ཏེ་འདི་མ་གྱོངམ་གི་སྔོན་མ་ལོ་ལྔ་དེ་ཅིག་གི་སྔོན་མ་ལུ་ང་ལུ་ལོག་ཅི་ལོག་ཅི་སླབ་དེས་ལགས་ཨའི་གིས། ད་རང་གིས་ཤེས་མི་མཐོང་ཐོབ་ཅིག་འདི་རང་གིས་ཀི་དེབ་ཅིག་ནང་ལུ་བྲིས། དེ་ལས་རོགས་ལུ་བྱིན། ཨ་ནི་བཟུམ་འབད་བ་ཅིན་ཏེ་རང་གི་ཡོན་ཏན་འདི་སྤེལ་ཏེ་སྤེལ་ཏེ་འགྱོ་འོང་ཟེར་དེ་སྦེ་སླབ་དེས་ལགས། ཏེ་དེ་སྒང་ལུ་ཨའི་གིས་སླབ་ད་ལུ་ང་གིས་མ་ཉན་ལགས། ཉན་ཡང་མ་ཉན། ནངས་པ་འབད་གེ་ནངས་པ་འབད་གེ་གནངས་ཚེ་འབད་གེ་ཟེར་བཀོ་བཞག་སྟེ་དེ་ལས་གནམ་ལོ་2017ལུ་མོ་གྱོངས་ཡི་ལགས། ཏེ་མོ་གྱོངམ་ད་ལུ་མོ་གིས་ང་བ་མངམ་ང་བ་ལོག་ལྟབ་གཉིས་ལྟབ་གསུམ་ལྟབ་མོ་གིས་ཚོས་གཞི་གི་སྐོར་ལས་ཤེས་ལགས། ཏེ་ད་མོ་གྱོངམ་ཅིག་ད་མོ་དང་གཅིག་ཁར་མོ་གིས་ཤེས་མི་དང་ཚུ་ག་ར་མོ་དང་གཅིག་ཁར་ཡར་སོ་ནུག་ལགས། ཏེ་ཨ་ནཱ་ལས་མོ་གྱོངས་ཞིནམ་ལས་ཚུར་འབདན་གནམ་མེད་ས་མེད་ལོ་རྒྱུས་འབད་ཡི་ལགས། ཏེ་དེ་སྒང་སླབ་ད་ལུ་ར་ཀི་དེབ་གུ་བྲིས་ད་པ་ཅིན་ད་ལྟོ་ཨ་ནེམ་ཅིག་ནང་ལུ་མོ་གིས་ཤེས་ཤེསཔ་ང་གིས་ཤེས་ཤེསཔ་ངེ་གི་ཨ་པ་གིས་ཤེས་ཤེསཔ་ང་བཅས་གསུམ་གྱིས་ཤེས་ཤེསཔ་གསུམ་བསྡོམས་ད་པ་ཅིན་ལོ་200དེ་ཅིག་གི་ཐབས་དང་གནས་སྐབས་ཐབས་ཤེས་ང་བཅས་ར་གི་ལམ་ལུགས་སྲོལ་བདག་འཛིན་འབད་ཚུགས་ནི་གི་ཨ་ནི་ཅིག་བྱུང་བྱུང་འོང་ཟེར་ཨ་ནི་ལོ་རྒྱུས་འབད་དེ་དེ་ལས་འབདན་ཏེ་གནམ་ལོ་2018དེ་ཅིག་ནང་ལས་དེ་ལས་ང་ད་ལྟོ་པར་སྐྲུན་འབད་མི་ཀི་དེབ་འདི་ཏེ་འབྲི་ནི་གི་འགོ་བཙུགས་ཡི་ལགས། ཨ་ནི་ལས་ཏེ་ཙམ་ཅིག་དེ་ལས་ང་ཀི་དེབ་འདི་ཨ་ནི་བཀྲམ་སྤེལ་འབད་ཡི་ལགས། ཏེ་ང་བཅས་ཀྱིས་ད་ལྟོ་ད་ཀླད་པའི་གི་ཞུ་མི་ཚུ་ཉན་སྦེ་བལྟཝ་ད་ལུ་ཏེ་ད་རང་ལུགས་ཀྱི་ཚོས་གཞི་ཟེར་མི་འདི་ང་བཅས་ལམ་སྲོལ་དང་འབྲེལ་བ་སྦོམ་སྦེ་ར་འདུག་ཟེར་ཞུ་ནི་ཨིན་ལགས། ཏེ་ད་ལམ་སྲོལ་དང་འབྲེལ་བ་སྦོམ་སྦེ་ཨིན་ནི་འདི་གིས་ལྷན་ཁག་དང་ལས་སྡེ་སོ་སོ་ཚུ་གིས་མ་པ་རྒྱབ་སྐྱོར་སྦོམ་སྦེ་ར་འབད་དགོཔ་འདུག། ཨིན་རུང་ཡང་ཏེ་རང་རང་སོ་སོ་གི་སྨོ་ལགས་ངོ་རྐྱང་གི་གནས་ཚད་ཁར་ལུ་འབད་བ་ཅིན་ལགས་ཏེ་ལམ་ལུགས་སྲོལ་འདི་ཚུ་བདག་འཛིན་འཐབ་ནི་གི་དོན་ལུ་ཏེ་ག་ཅི་ར་འབད་དགོཔ་འདུག་ལགས། བཀའ་དྲིན་ཆེ་ལགས། ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན། ཡོད་མེད་ག་ར་གཞུང་གིས་འབད་དགོ་རྒྱལ་ཁབ་ཀྱིས་འབད་དགོ་ཟེར་མེད་ལགས། རང་རང་སོ་སོ་གི་མི་རང་རྐྱང་གིས་མནོ་བསམ་བཏང་རང་གི་རྒྱལ་ཁབ་ཀྱི་དོན་ལས་མཐའ་དོན་རྒྱལ་ཁབ་ཀྱི་མཐའ་དོན་མ་འོངས་པ་བུ་གཞི་ཚུ་གི་མཐའ་དོན་ལས་མནོ་བསམ་བཏང་ཤེས་མི་དང་བཏང་པ་ཅིན་ཨིན་ཅི་མིན་ཅི་གཞུང་གིས་འབད་དགོཔ་ལོ་རོགས་ཀྱིས་འབད་དགོཔ་ཟེར་མེད། རང་གིས་ཤེས་མི་འདི་རང་གིས་འབད་ར་བདའ་ཆེ་བ་ཅིན་རང་གི་རྒྱལ་ཁབ་ཀྱི་ལམ་ལུགས་སྲོལ་དང་ལམ་ལུགས་སྲོལ་ཚུ་བདག་འཛིན་འབད་དེ་ལུས་འོང་ལགས། དཔེ་ད་འདི་ཞུ་བ་ཅིན་ད་ལྟོ་ང་གིས་ངེའི་གནམ་ལོ་2095ལས་འགོ་བཙུགས་མི་ད་ཚུན་ཚོད་ང་ཨ་ནི་ཀིབ་འཚོལ་རྐྱབ་ནི་གི་ལཱ་འབད་རི་སརཆ་ཚུ་འབད་དེ་སྡོད་ནི་འདི་གིས་ཏེ་ད་ལྟོ་དུས་ཨ་ནེམ་ཅིག་ཁར་ལུ་ཏེ་རོགས་ཕྱི་ཁ་ལས་University of Melbourne གིས་ང་རང་ལཱ་འབད་བའི་གི་ནང་ལུ་ཧ་ལས་ཏེ་ཡིད་ཆེས་ཏེ་ཏེ་རོགས་ཁོང་གིས་མར་ཡུ་ནི་ཝར་སི་ཊི་ནང་ལས་ཕར་དཔེ་ཆ་སྟོན་ནི་གི་འབོཝ་མས་ལགས། ཏེ་ང་གིས་འབད་བ་ཅིན་ཏེ་ཨ་ནི་འདི་རང་སོ་སོ་གི་རང་རྐྱང་གིས་སྦེ་འབད་རུང་མ་བཏུབ་ཅིག་ག་ནི་ཡང་མིན་ནུག་ཟེར་ཞུ་ནི་ཨིན་ལགས། ལགས། ད་ལྟོ་ད་ང་བཅས་ངོ་རྐྱང་གི་གནས་ཚད་ཁར་ག་ཅི་ར་འབད་དགོཔ་འདུག་ག་དེའི་སྐོར་ལས་ཞུཝ་ད་ལུ་ལགས། ཏེ་ད་རང་ལུགས་ཀྱི་ཚོས་གཞི་ཟེར་མི་འདི་སྨོ་ལགས་ང་བཅས་ད་ལྟོ་བཟུམ་ཅིག་འབད་བ་ཅིན་ལགས་འཕྲུལ་ཆས་དང་ཡོངས་འབྲེལ་གྱི་དུས་ཅིག་ཨིན་མས་པ་ལགས། ཏེ་ད་དེང་སང་གི་དུས་ལུ་འབད་བ་ཅིན་ལགས་ན་གཞོན་ཚུ་གིས་སྤྲོ་བ་ག་དེ་སྦེ་ར་བསྐྱེདཔ་མས་ལགས། ཏེ་ག་དེམ་ཅིག་སྦེ་ད་སྤྲོ་བ་མ་བསྐྱེད་པར་སྨོ་ལགས་ཉམས་ཉེས་བཟུམ་ཅིག་མཐོང་པ་ཅིན་ད་གཞུང་གིས་འབད་རུང་སྨོ་ལགས་རང་རྐྱང་གི་ཐོག་ལས་འབད་རུང་ཡང་ག་ཅི་འབད་དགོཔ་འདུག་ལགས། བུ་གཞི་ཚུ་གིས་ད་ང་བཅས་ར་མ་འོངས་ད་ལྟོ་གི་མི་ཚུ་གིས་སྤྲོ་བ་གནམ་མེད་ས་མེད་མ་བསྐྱེད་མི་འདི་དང་པ་ཁོང་གིས་མ་ཤེས་པས་ལགས། ཨ་ནི་གི་སྐོར་ལས་ཚོས་གཞི་ང་བཅས་ར་ཚལ་མ་ནང་ལས་ཤིང་ཚུ་གིས་ཨ་ནི་སྦེ་ཚོས་གཞི་འཐེན་དོ་ཟེར་སླབ་སྦེ་ཨ་ནི་རོགས་ཀྱིས་ཁོང་གིས་ཧ་མ་གོ་ཁོང་གིས་ཧ་མ་གོ་བར་འདུག་ལགས། ཏེ་གཉིས་པ་ཁོང་གིས་ལག་ལེན་འཐབ་འཐབ་ཡང་མིན་ནུག་ལགས། ཏེ་ད་ལག་ལེན་འཐབ་ད་ཤེས་མཐོང་འབད་ད་པ་ཅིན་དེ་ལས་ཏེ་ཁོང་གིས་རོགས་ཨ་ནཱ་ལས་སྤྲོ་བ་བསྐྱེད་དེ་སྦེ་འབད་ནི་གི་ཨ་ནི་གོ་སྐབས་ཅིག་ཡང་འདུག་ལགས། ང་ག་དེ་སྦེ་ཤེས་ཅི་ཟེར་བ་ཅིན་ཏེ་དཔེ་འབད་བ་ཅིན་ད་ལྟོ་ང་ཨོསི་ཊེ་ལི་ཡ་འགྱོ་ས་ནང་ལུ་ཁོང་གིས་ཡང་ག་ལས་ག་ནི་ཡང་མ་ཤེས་པས་ལགས། དེའི་སྐོར་ལས་ཁོང་ཡང་ང་ལུ་ཡོངས་འབྲེལ་གྱི་ཁ་ཐུག་ཐོག་ལས་སྦེ་ང་ནཱ་ལཱ་འབད་ས་ཚུ་མཐོང་ཞིནམ་ལས་དེ་ལས་ཁོང་སྤྲོ་བ་བསྐྱེད་དེ་སྦེ་ང་མར་འབོ། ད་སྔོན་མ་ང་འགོ་དང་པ་འགྱོཝ་ད་ཁོང་གིས་ག་ནི་ཡང་མི་ཤེས་ལགས། ད་ཚར་གཉིས་ཟེར་འགྱོཝ་ད་ལུ་ད་ལས་ཁོང་གིས་ད་ཨ་ནི་ཤིང་འདི་གིས་ཨ་ནི་ཚོས་གཞི་ཅིག་འཐེན་ནི་མས་ཟེར་ཏེ་ཁོང་གིས་ཤེསཔ་མས་ལགས། ཏེ་དེ་ཅོག་ར་གཅིག་སྦེ་ང་བཅས་ར་ནཱ་འབྲུག་རྒྱལ་ཁབ་ཀྱི་མི་ཚུ་འབད་རུང་ང་བཅས་ར་སློབ་གྲྭ་ནང་གི་ཨ་ལུ་སློབ་ཕྲུག་ཚུ་འབད་དེ་འབད་རུང་ཏེ་ཚལ་མ་ནང་ཚར་གཅིག་ད་འབྲུག་ཇར་ནལ་ལི་ཛིམ་གྱི་ཏེ་རྒྱང་མཐོང་སྦེ་སྟོན་ཞིནམ་ལས་ཏེ་ལྟ་མི་ཚུ་གིས་ལྟ་དེ་ལས་སྤྲོ་བ་ད་དང་ཉན་ཚུ་བསྐྱེད་དེ་སྦེ་འཐོན་འོང་ཟེར་མནོ་བའི་རེ་བ་ཡོད་ལགས། ལགས་ལགས། ཏེ་ང་བཅས་ཀྱིས་གོ་དོ་བཟུམ་ཅིག་འབད་བ་ཅིན་སྨོ་ལགས་ཀླད་པའི་སྐྱོན་བརྗོད་ཁྱོད་ར་ཡང་ཏེ་ཕྱི་རྒྱལ་ཨོསི་ཊེ་ལི་ཡ་ལུ་སློབ་ཕྲུག་ཚུ་ལུ་ལགས་དཔེ་ཆ་སྟོན་པར་འགྱོ་དོ་ཟེར་ཧ་གོ་ཡི་ཟེར་ཞུ་ནི་ཨིན་ལགས། ཏེ་འཕྲལ་ཁམས་ཅིག་ཁར་ཡུ་ནའི་ཊེཌ་ཀིང་ཌམ་ལུ་ཡང་ད་འགྱོ་བ་ར་འགྱོ་ནི་ཨིན་ཟེར་ཧ་གོ་ཡི་ཟེར་ཞུ་དོ་ལགས། ཏེ་ནཱ་གིས་ད་ཕྱི་རྒྱལ་ལུ་ཨ་ནི་སྦེ་འགྱོཝ་ད་ལུ་ལགས་ཏེ་ནཱ་གི་མཐོང་སྣང་ག་དེ་སྦེ་ར་ཡོདཔ་ཨིན་ན་སྨོ་ལགས། དེ་ལས་སློབ་ཕྲུག་ཚུ་གི་ཕར་ལུ་ངོས་ལེན་ག་དེ་སྦེ་ར་འདུག་ལགས། འདི་མ་ཞུ་ལས་སྔོན་མ་ང་བཅས་ར་ནཱ་རྒྱལ་ཁབ་ནང་གི་སྐོར་ལས་ཞུ་ད་གེ། དང་པ་ང་བཅས་ར་རྒྱལ་ཁབ་ནང་ད་ལྟོ་གནམ་མེད་ས་མེད་སྤྲོ་བ་བསྐྱེད་དེ་སྦེ་མ་འཐོན་མི་འདི་དང་པ་ང་བཅས་ཀྱི་ནཱ་མི་ཚུ་གིས་མ་ཤེས་པར་ཏེ་སློབ་ཕྲུག་གི་ཨ་ལུ་སློབ་ཕྲུག་ཡོད་མི་ཨ་ལུ་ཚུ་གིས་མ་མཐོང་པར་ཨིནམ་འོང་ཟེར་མནོཝ་མས་ལགས། ད་རུང་ཕྱི་ཁ་གི་ཐད་ཁར་ལྷོདཔ་ད་ལུ་ནཱ་ང་ཨིན་ཊར་ནེཊ་ནང་མཐོང་ང་ལཱ་ག་དེ་སྦེ་འབདཝ་ཨིན་ན། ཚོས་གཞི་ག་དེ་སྦེ་ཐོནམ་ཨིན་ན་ཨ་ནི་ཚུ་མཐོང་ཞིནམ་ལས་དེ་ལས་ང་མར་ཡུ་ནི་ཝར་སི་ཊི་གི་འབོ། དེ་ལས་མར་སློབ་ཕྲུག་ཚུ་དང་གཅིག་ཁར་ལུ་ལཱ་གཅིག་ཁར་འབད་འབྲེལ་བ་གཅིག་ཁར་སྦེ་འབད་འབད་ལཱ་འབད་བལྟཝ་ད་ལུ་ཁོང་ཧེ་མ་ལས་མ་མཐོངམ་གི་ཅིག་འབད་ནི་འདི་གིས་ཏེ་ད་ལྟོ་ཚུན་ཚོད་ག་ར་སྨན་ཚུ་དང་གཅིག་ཁར་ཚོས་རྐྱབ་རྐྱབ་གི་རྐྱངམ་ཅིག་མཐོང་ནི་འདི་གིས་ཏེ་རང་བཞིན་ནང་ལས་ཏེ་ང་བཅས་ར་གི་ཤིང་གི་འདབ་མ་ཚུ་གིས་འབདཝ་ད་ལུ་ཁོང་གནམ་མེད་ས་མེད་ཧ་ལས་ཏེ་འདུག་ལགས། ཏེ་དེ་མ་ཚད་གནམ་མེད་ས་མེད་སྤྲོ་བ་སྐྱེས་ཏེ་མར་ལུ་ཟླཝ་གཅིག་སྡོདཔ་ད་ལུ་ཉིནམ་གཅིག་ཟེར་མི་འདི་ཡང་སྟོངམ་སྦེ་མ་བཞག་པར་འགོ་བཙུགས་བཙུགས་པའི་གི་ཉིནམ་ནང་ལས་མཇུག་མ་བསྡུ་ཚུན་ཚོད་ཀྱི་ནང་འཁོད་ནང་ལུ་གནམ་མེད་ས་མེད་སྤྲོ་བ་སྐྱེས་ཏེ་ཤིང་མ་འདྲཝ་མ་འདྲཝ་ཁོང་ར་གིས་སྦེ་འཐུ་འབག་འོང་སྦེ་ཏེ་ང་བཅས་ར་ཨ་ནི་སྦེ་སྤྲོ་བ་སྐྱེས་ཏེ་སྦེ་ར་ཏེ་རོགས་གནམ་མེད་ས་མེད་སྤྲོ་བ་ཐོནམ་མས་ཟེར་ཞུ་ནི་ཨིན་ལགས། ཡུ་ནའི་ཊེཌ་ཀིང་ཌམ་གྱི་ཐད་ཁར་ལྷོདཔ་ད་ལུ་ཏེ་དེ་ཨོསི་ཊ੍ރེ་ལི་ཡ་ཡུ་ནི་ཝར་སི་ཊི་དང་གཅིག་ཁར་ལུ་མེན་ལགས། སོ་སོ་སྦེ་ར་ཨིན། ད་ལྟོ་ང་ད་ལྟོ་ཨ་ནི་ན་ཧིང་འགྱོ་འགྱོ་དང་དུས་ཅི་འགྱོ་འགྱོ་གི་གཉིས་ཀྱི་ལཱ་འབད་མི་ཚུ་ཡུ་ནི་ཝར་སི་ཊི་ཨོཕ་མེལ་བོརན་གྱི་ཁོང་ར་གི་ཝེབ་སའིཊ་ནང་བཙུགས་སྦེ་བཏང་ནི་འདི་གིས་ཏེ་ཕར་ཡུ་ནའི་ཊེཌ་ཀིང་ཌམ་གྱི་སམ་མར་སི་ཀུལ་ཟེར་ཅིག་འདུག་ལགས། སོ་ཨ་ནཱ་གི་མི་ཚུ་གིས་ཨ་ནི་སྐོར་ལས་མཐོང་མཐོངམ་མས། ཨ་ནི་འབད་ནི་འདི་གིས་ཏེ་མགྱོགས་པ་ར་ཟླཝ་གཅིག་གཉིས་དེ་ཅིག་གི་རྒྱབ་ཁ་ལས་ཏེ་བདུན་ཕྲག་གཉིས་ཀྱི་དུས་ཚོད་ནང་ལུ་ཏེ་ཕར་ཁོང་གི་གཙུག་སྡེ་ནང་ལུ་འོང་སྦེ་ཏེ་བདུན་ཕྲག་གཉིས་ཅིག་སྟོན་གནང་ཟེར་ང་བཅས་ར་གི་ནཱ་ལམ་ལུགས་སྲོལ་ག་དེ་སྦེ་འབདཝ་ཨིན་ན་ག་དེ་སྦེ་ཚོས་གཞི་རྐྱབ་ཨིན་ན་ཨ་ནི་སྟོན་གནང་ཟེར་ཨ་ནི་སྦེ་སླབ་སྟེ་ཡོད་ལགས། ནཱ་སློབ་དཔོན་དཀོན་མཆོག་བཟུམ་ཅིག་འབད་བ་ཅིན་ཞིབ་འཚོལ་འབད་དེ་གིས་སྦེ་རང་ལུགས་ཚོས་གཞི་ནང་ལུ་ར་ལཱ་འབད་དེ་གིས་ལོ་ཡང་མང་རབས་ཅིག་ར་འགྱོ་ནུག་པ་ལགས། ཏེ་ད་ཨ་ནི་བཟུམ་གྱི་ནང་ལུ་ལགས་ཞིབ་འཚོལ་འབད་དེ་གིས་སྦེ་ལོ་ངོ་ལེ་ཤ་འགྱོ་ཞིནམ་ལས་ལགས་ནཱ་གི་ད་ཚོས་གཞི་དྲག་ཤོས་ཡང་ཅིན་ཚོས་གཞི་དགའ་ཤོས་ཅིག་ཡོད་ག་སྨོ་ལགས། ཏེ་ག་དེམ་ཅིག་སྦེ་ད་ཡོད་པ་ཅིན་འདི་ག་ཅི་སྦེ་ཚོས་གཞི་འདི་དགའ་ཤོས་ཡང་ཅིན་ནཱ་གི་དྲག་ཤོས་ཅིག་ཨིན་ན་འདི་གསུང་གནང་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། ད་ང་གིས་ཞིབ་འཚོལ་གྱི་སྐོར་ལས་ཞུ་ད་པ་ཅིན་ཏེ་ད་གོང་ལུ་ཞུ་དོ་བཟུམ་སྦེ་གནམ་ལོ་2095ལས་ད་ལྟོ་ཚུན་ཚོད་ང་གིས་ག་ར་ཞིབ་འཚོལ་འབད་བཞག་བཞགཔ་ཨིན། ཏེ་ཀི་དེབ་སྦེ་འདི་གནམ་ལོ་2021ལུ་ཏེ་ཀི་དེབ་ཅིག་སྦེ་ང་གིས་བཟོ་སྦེ་ཏེ་བཀྲམ་སྤེལ་འབད་ཡི། ད་ཞིབ་འཚོལ་གྱི་ཐད་ཁར་ལྷོདཔ་ད་འབདན་ཏེ་ང་ར་རྐྱངམ་ཅིག་གིས་འབད་མ་ཚུགས་པར་ཏེ་ཡུ་ནི་ཝར་སི་ཊི་ཨོཕ་མེལ་བོརན་གྱི་རྒྱབ་སྐྱོར་གྱི་ཐོག་ལས་སྦེ་ཏེ་ཨ་ནི་ལོ་མཇུག་ཁམས་ཅིག་དང་སང་ཕོད་ཀྱི་ལོ་འགོ་བཙུགས་ཁམས་ཅིག་ནང་ལུ་ཏེ་ང་གིས་ཞིབ་འཚོལ་འབད་མི་ཚུ་ག་ར་ཐོན་འོང་ཟེར་ཞུ་ནི་ཨིན་ལགས། དེ་ལས་ད་ང་གིས་ཚོས་རྐྱབ་ས་གི་ནང་ལས་ཤིང་ཧམ་པ་མ་འདྲཝ་ཅིག་མ་འདྲཝ་མང་སུ་ནང་ལས་ད་ཅིག་ཡོད་ལགས། ང་བཅས་ར་གི་ཨ་ནི་རྫོང་ཁ་ནང་སླབ་ཟེར་དུས་རམ། ཏེ་ཨིང་ལིཤ་ནང་འབད་བ་ཅིན་ཨིན་ཌི་གོ། ཏེ་ཚོས་གཞི་འབད་བ་ཅིན་ཀ་ལར་ཧོནམ་ཐོནམ་ཚོས་གཞི་ཧོནམ་ཐོནམ་ཨིན་ལགས། ཨ་ནི་ཤིང་འདི་འབདན་ཏེ་འདམ་ག་མནོ་ས་ཁོ་མི་སྐྱེ་ལགས། མོང་སྒར་ལྕགས་མཁར་སྤམ་ལུ་རྐྱངམ་ཅིག་སྐྱེ་དོ་ལགས། ཏེ་དེ་ནང་ཡང་མི་ཚུ་གིས་བདག་འཛིན་འབད་བཞག་དགོ་མི་འདི་ལོ་ལྟར་བཞིན་དུ་ཁོང་ར་ལོ་གཅིག་ནང་ཆོ་ག་རིམ་གྲོ་འབད་རུང་ཆོ་ག་འབད་རུང་ཚར་གཅིག་རྐྱབ་མས་ལགས། སོ་ཨ་ནི་རྐྱབ་ད་ལུ་ཏེ་ཨ་ནི་རམ་ཤིང་གི་འདབ་མ་གཅིག་གཉིས་དེ་ཅིག་ཁོང་ར་གིས་ཡར་མཆོད་བཤམ་ནང་བཀལ་དགོ་པའི་ལམ་ལུགས་སྲོལ་འདུག་ལགས། ཨ་ནི་འབད་ནི་འདི་གིས་ཏེ་མི་གུང་པ་གཅིག་གཉིས་དེ་ཅིག་གིས་ཏེ་ཨ་ནི་རམ་འདི་བདག་འཛིན་འབད་འབད་བཞག་ནུག་ལགས། ཏེ་དེ་སྒང་ལས་ར་ང་བཅས་དང་ཕུ་གི་མི་ཚུ་གིས་ཡང་ཏེ་ཧོནམ་བཟོ་ནི་གི་དོན་ལས་ཏེ་ཨ་ནི་རམ་ཟེར་མི་འདི་ལག་ལེན་འཐབ་འཐབ་ས་འདུག། ཨ་ནི་འབད་ནི་འདི་གིས་ཨ་ནི་ཀིབ་ཧོནམ་བཟོ་ནི་གི་དོན་ལས་ཟླཝ་ཟླཝ་ལོ་སྦེ་དགོཔ་མས་ལགས། ཨ་ནི་འབད་ནི་འདི་གིས་ཏེ་ང་བཅས་སྤྲོ་བ་མངམ་ར་ཤིང་ཡོད་པའི་ཡོད་སའི་གི་ནང་ན་ལས་མངམ་ར་ཨ་ནི་ཚོས་གཞི་ཧོནམ་བཟོ་ནི་འདི་ལུ་གནམ་མེད་ས་མེད་སྤྲོ་བ་ཐོནམ་མས་ཟེར་ཞུ་ནི་ཨིན་ལགས། ཨ་ནི་ལཱ་འབདཝ་ད་ལུ་ས་ཁར་སྡོད་ནི་དང་ཤེལ་ཏོག་བརྡུང་སྡོད་ནི་གི་གོ་སྐབས་མ་པ་ལས་ར་མེད་པས་ལགས། ཨིན་ཅི་མིན་ཅི་ཨ་ནི་ལཱ་འབད་མི་དང་གཅིག་ཁར་ལཱ་འབད་འཕྲོ་སྦེ་ར་བཞག་དགོཔ་འབད་ནི་འདི་གིས་ཏེ་ཨ་ནཱ་ལུ་སྤྲོ་བ་མངམ་བྱུངམ་མས་ཟེར་ཞུ་ནི་ཨིན་ལགས། ད་ཚོང་འབྲེལ་གྱི་ཐད་ལས་བལྟ་བ་ཅིན་ང་བཅས་ད་ལྟོ་མི་སེར་འཚོ་བ་འདི་ཡར་དྲག་གཏང་དགོ་པ་ཅིན་མ་པ་ར་ཚོང་འབྲེལ་ནང་ཡང་ཅིན་ཏི་རུ་ཅིག་མ་པ་ར་ནང་ན་དགོ་པས་པ་ལགས། ཏེ་ནཱ་གིས་ད་ལྟོ་ཚུན་ཚོད་ལགས་རང་བཞིན་གྱི་ཚོས་གཞི་འདི་བཟོ་ཞིནམ་ལས་ད་ཚོང་འབྲེལ་གྱི་ཐད་ཁར་ལུ་ག་དེ་སྦེ་བཅའ་མར་གཏོགས་ཡི་ག་མ་གཏོགས་ག་ཅིག་གསུང་གནང་ཟེར་ཞུ་ནི་ཨིན་ལགས། ཏེ་མ་པ་ནཱ་གིས་གསུང་དོ་བཟུམ་སྦེ་འབད་བ་ཅིན་འདི་ད་རང་བཞིན་གྱི་ཚོས་གཞི་བཟོ་ནི་འདི་ནཱ་གི་སྤྲོ་བ་ཨིན་མས་པ་ལགས། ཏེ་སྤྲོ་བ་འབད་ཞིནམ་ལས་ད་མ་འོངས་པ་ལུ་ལགས་ཨ་ནི་སྤྲོ་བ་འདི་ད་མ་ཉམས་པར་བཞག་ནི་གི་དོན་ལུ་ཡང་ཏེ་ནཱ་གིས་ག་དེ་སྦེ་ར་འབད་ནི་སྦེ་འཆར་གཞི་བརྩམ་དོ་ལགས། ད་ལྟོ་ཚུན་ཚོད་ང་གིས་ང་ལཱ་འབད་མི་འདི་ཏེ་ང་ཚོང་འབྲེལ་གྱི་དོན་ལས་འབད་འབདཝ་རྩ་དང་སྤུ་ལས་ར་མེད། དང་པ་ང་ར་གི་སྤྲོ་བ། གཉིས་པ་ར་ང་བཅས་ར་གི་ལམ་ལུགས་སྲོལ་ཨིན་མས་ཟེར་མནོ་སྦེ་ཏེ་འདི་བདག་འཛིན་འབད་གི་འབད་འབད་བཞག་ནི་གི་འགན་ཁུར་འདི་ང་བཅས་ལུ་ར་ཕོག་འོང་ཟེར་མནོ་སྦེ་འབད་ནི་འདི་གིས་ཏེ་བདག་འཛིན་འབད་བཞག་བཞགཔ་ཨིན་ལགས། ད་ཤུལ་མ་གི་ང་བཅས་ར་གི་བུ་གཞི་སྐབས་ལུ་གི་དོན་ལུ་འདི་ཏེ་ད་ང་གིས་གོང་ལུ་ཞུ་ཡི། ཞིབ་འཚོལ་འབད་མི་འདི་ལོ་མཇུག་ཁམས་ཅིག་དང་སང་ཕོད་ཀྱི་ལོ་འགོ་བཙུགས་ཁམས་ཅིག་ལུ་ཐོན་འོང་། ཨ་ནི་འབད་ཞིནམ་ལས་ཏེ་ཤུལ་ལས་ཀྱི་ཨ་ལུ་ཚུ་གིས་ཏེ་དེ་ནང་བལྟ་རུང་བཏུབ་མ་བཏུབ་མེད་ཟེར་ཞུ་ནི། དང་པ་ཨ་ནི། གཉིས་པ་ནཱ་འབྲུག་རྒྱལ་ཁབ་ནང་ལུ་ང་ར་སྡོད་སྡོདཔ་ཚུན་ཚོད་ དེ་ལས་ང་གིས་ཤེས་ཤེསཔ་མཐོང་མཐོངམ་ཚུ་ཏེ་རོགས་སྤྲོ་བ་བསྐྱེད་དེ་ལྷབ་པར་འོང་མི་ཚུ་ལུ་ང་རྒྱབ་སྐྱོར་ཕུལ་འོང་ཟེར་ཞུ་ནི་ཨིན་ལགས། ཏེ་ང་མི་གཅིག་དང་གཉིས་ལུ་དེ་སྦེ་སྤྲོ་བ་བསྐྱེད་དེ་སྦེ་འོང་རྒྱབ་སྐྱོར་ཕུལ་ད་པ་ཅིན་ཏེ་དེ་མི་དེ་གིས་ད་རུང་གཉིས་གསུམ་དེ་ཅིག་ལུ་སྤྲོ་བ་བསྐྱེད་དེ་སྦེ་རྒྱབ་སྐྱོར་ཕུལ་ཏེ་སྦེ་ཏེ་ད་ཨ་ནི་སྦེ་ང་བཅས་ར་གིས་ཉམས་མ་བཅུག་པར་བཞག་ནི་གི་སེམས་བསམ་དང་སེམས་ཡོད་ནི་སྦེ་ཡོད་ཟེར་ཞུ་ནི་ལགས། ལགས་ལགས། ད་དྲི་བ་མཇུག་ར་ལགས། ལས་རིམ་གཟིགས་མི་ཡོངས་དང་དེ་ལས་ན་གཞོན་རང་ལུགས་ཀྱི་ཚོགས་གཞི་ནང་ལུ་སྤྲོ་བ་དང་ལྡན་ཏེ་ཡོད་མི་ཚུ་ལུ་ནཱ་གིས་བསླབ་སྟོན་ཡང་ཅིན་བསླབ་བྱ་ཐུང་ཀུ་ཅིག་ཕུལ་གནང་ཟེར་ཞུ་ནི་ལགས། སྤྲོ་བ་དང་ལྡན་ནི་ཡོད་འབད་བ་ཅིན་ཏེ་རང་གི་སྤྲོ་བ་དང་ལྡན་ནི་འདི་ནེ་ཅིག་སྦེ་བཀོ་མ་བཞག། རང་གིས་ཤེས་འབད་བ་ཅིན་ཏེ་མ་ཤེས་ཤེས་ཤེསཔ་མ་ཤེསཔ་རང་གིས་འབད་ད་ཚར་གཅིག་འབད་མ་འབདཝ་རྐྱངམ་ཅིག་ཨིན་མས། ཚར་གཅིག་འབད་ཞིནམ་ལས་འབད་མ་ཚུགསཔ་ལོ་མ་ཤེསཔ་ལོ་ཟེར་མི་འདི་མ་པ་ལས་ར་མིན་ནུག། ཏེ་ཨ་ནི་འབད་ནི་འདི་གིས་ཏེ་རང་གིས་ཨ་ཙི་ཙི་ཤེས་པ་ཅིན་ཏེ་ཉམས་འགྱོ་མ་བཅུག་བཀོ་མ་བཞག། ཏེ་ཨ་ནི་སྦེ་ར་འབད་འཕྲོ་མཐུད་དེ་སྦེ་ར་འབད་ཟེར་ཞུ་ནི་ཅིག་དང་ཏེ་གལ་སྲིད་ག་དེམ་ཅིག་སྦེ་མ་པ་ལས་ར་མ་ཤེས་ག་དེམ་ཅིག་གུ་ཅིག་བར་ན་བཀོཝ་ལས་ཐོགས་ཆེ་བ་ཅིན་ཏེ་ང་དང་གཅིག་ཁར་འབྲེལ་བ་འབད་གནང་། ཏེ་ང་གིས་ཤེས་ཤེསཔ་མཐོང་མཐོངམ་ཅིག་ང་གིས་བསྟན་བྱིན་འོང་ཟེར་ཞུ་ནི་ཨིན་ལགས། ལགས། ད་རིས་ཀྱི་ད་རང་བཞིན་ཚོགས་གཞི་གི་དྲི་བ་གི་དྲིས་ལན་གྱི་ལས་རིམ་འདི་ཨེམ་ཅིག་སྦེ་མཇུག་བསྡུ་ཡི་ཟེར་ཞུ་ནི་ཨིན་ལགས། ཏེ་རང་བཞིན་གྱི་ཚོགས་གཞི་ཟེར་མི་འདི་ང་བཅས་ཀྱི་ལམ་སྲོལ་ལུ་ཉམས་སྲུང་འབད་དགོཔ་འདི་ག་དེམ་ཅིག་ཁག་ཆེཝ་ཨིན་ན་སློབ་དཔོན་དཀོན་མཆོག་ཁོ་ར་གིས་གསལ་རི་རི་སྦེ་ནཱ་ལུ་གསུངས་གནང་ཡི་ཟེར་ཞུ་ནི། ཏེ་སློབ་དཔོན་དཀོན་མཆོག་ཁོ་ར་ནཱ་ལུ་དུས་ཚོད་བཏོན་ཏེ་གིས་སྦེ་ནཱ་བཅར་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ཏེ་དེ་བཟུམ་སྦེ་ར་ད་ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ང་བཅས་རྫོང་ཁག་གོང་འཕེལ་སྡེ་ཚན་གྱི་ཁ་ཐུག་ལས་ཏེ་ཡིག་དེབ་དང་བརྡ་སྦྱོར་ལ་སོགས་པ་འཕྲི་སྣོན་འབད་མི་ཚུ་ཏེ་སྤྱན་འབུལ་ཞུ་བའི་བསྒང་ཨིན་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་ར་ད་རེས་ང་གིས་འབད་བ་ཅིན་བྱ་ཚིག་གི་ཡིག་དེབ་ཐོབ་ཐང་གི་སྐོར་ལས་ཏེ་གསལ་ཞུ་ཕུལ་ནི་ཨིན་ཟེར་ཞུ་ནི་ཨིན་ལགས། ད་ང་བཅས་ཧེ་མའི་བརྡ་གཞུང་ཚུ་ནང་བཟུམ་ཅིག་འབད་བ་ཅིན་ཏེ་ཚིག་གྲོགས་ནི་འོང་གེ་ལ་སོགས་པ་བཟུམ་ལུ་ཏེ་བྱ་ཚིག་གི་ཡིག་དེབ་ཐོབ་ཐང་གི་སྐོར་ལས་མདོར་བསྡུས་ཅིག་བཀོད་དེ་འདུག་ཟེར་ཞུ་ནི་ཨིན་ལགས། ཨིན་རུང་ཡང་ཏེ་ང་བཅས་ད་རེས་རྫོང་ཁ་ལག་ལེན་འཐབ་པའི་སྐབས་ལུ་ཚིག་གྲོགས་ལེ་ཤ་ཅིག་ར་འདུག་པ་ལགས། ཨ་ནི་ཚིག་གྲོགས་འདི་ཚུ་དང་གཅིག་ཁར་ལུ་བྱ་ཚིག་འོངམ་ད་ལུ་ཏེ་ཨ་ནི་གི་དེ་འདི་ཚུ་ག་ཅི་བཏང་ནི་ཨིན་ན་ཏེ་ཏན་ཏན་མེད་པར་འདུག་ཟེར་ཞུ་ནི། དེ་འབདཝ་ལས་བརྟེན་ང་བཅས་རྫོང་ཁ་གོང་འཕེལ་སྡེ་ཚན་གྱི་ཁ་ཐུག་ལས་འབྲེལ་ལས་སྡེ་ཚུ་དང་གཅིག་ཁར་ལུ་ཏེ་གྲོས་བསྟུན་འབད་དེ་གིས་སྦེ་ཏེ་ཚིག་གྲོགས་ཚུ་དང་གཅིག་ཁར་ལུ་འདི་གསུམ་ནང་ལས་འདི་གསུམ་གྱི་ཡིག་དེབ་ག་ཅི་བཏང་དགོཔ་ཨིན་ན་ཏེ་གཏན་འབེབས་འབད་འབདཝ་ཅིག་ཟེར་ཞུ་ནི་ལགས། ཨ་ནི་འདི་ཏེ་ཁ་གསལ་སྦེ་འོག་ལས་མར་ང་གིས་གསལ་ཞུ་ཕུལ་གེ་ཟེར་ཞུ་ནི། དང་པ་ར་བྱ་ཚིག་གི་ཡིག་དེབ་མ་འོངས་པར་འབྲི་དགོ་པའི་རིགས་ཅིག་ཟེར་ཞུ་ནི་ལགས། དེ་ཡང་བྱ་ཚིག་གི་ཚིག་གྲོགས་དགོ་ཆོག་ཚུགས་བཅུག་བཏུབ་ནུམ་སྲིད་ནི་འོང་གེ་རུང་རྒྱུ་བསགས་ས་སར་ཟེར་མི་ཚུ་གི་ཧེ་མའི་བྱ་ཚིག་འདི་འདི་མ་འོངས་པའི་ནང་འབྲི་དགོཔ་ཨིན་ཟེར་ཞུ་ནི་ལགས། དེ་ཡང་དཔེ་འབད་བ་ཅིན་གྲུབ་ཚུགས་བཏང་ནུམ་བཏང་བཅུག་འོང་སྲིད་འགྲུབ་ནི་ཟེར་མི་ཚུ་བཟུམ་སྦེ་ཨིན་ཟེར་ཞུ་ནི་ལགས། དེ་བཟུམ་སྦེ་ར་བྱ་ཚིག་གཉིས་ཀྱི་བར་ན་མི་འཇུགཔ་ད་ཡང་ཏེ་མ་འོངས་པའི་ཡིག་དེབ་འབྲི་དགོཔ་ཨིན་ཟེར་ཞུ་ནི། དཔེ་འབད་བ་ཅིན་བཏང་མི་བཏང་འབྱུང་མི་འབྱུང་བཟུམ་སྦེ་བྱ་ཚིག་གཉིས་ཀྱི་བར་ན་ལུ་མི་འདི་འོངམ་ད་ལུ་ཡང་ཏེ་བྱ་ཚིག་གི་ཡིག་དེབ་འདི་འདི་མ་འོངས་པ་འབྲི་དགོཔ་སྦེ་གཏན་འབེབས་འབད་དེ་ཡོད་ཟེར་ཞུ་ནི། དེ་ལས་གཉིས་པ་འདི་བྱ་ཚིག་གི་ཡིག་དེབ་ད་ལྟ་བ་འབྲི་དགོ་པའི་རིགས་ཅིག་ཟེར་ཞུ་ནི་ལགས། དེ་ཡང་ཚིག་གྲོགས་དོ་དེ་ཚུལ་ཐང་ཐབས་ལུགས་སྲོལ་མཁན་མི་ནམ་དུས་བཞིན་སྐབས་ཚེ་ཚུ་གི་ཧེ་མའི་བྱ་ཚིག་ཚུ་ཏེ་འདི་ད་ལྟ་བ་ནང་འབྲི་དགོཔ་ཨིན་ཟེར་ཞུ་ནི་ལགས། དཔེ་འབད་བ་ཅིན་བྱུང་ཚུལ་བཏང་དོ་འབྲི་དེ་སྒྲུབ་ཐབས་བཏང་ལུགས་འབྲི་སྲོལ་ཟེར་དོ་བཟུམ་སྦེ་ཚིག་གྲོགས་འདི་ཚུ་དང་གཅིག་ཁར་ལུ་བྱ་ཚིག་འོངམ་ད་ལུ་ཏེ་བྱ་ཚིག་གི་ཡིག་དེབ་འདི་འདི་ད་ལྟ་བའི་ནང་འབྲི་དགོཔ་ཨིན་པས་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་ར་བྱ་ཚིག་ཚུ་མིང་མཐའ་བ་མ་པ་ཚུ་དང་གཅིག་ཁར་འཇུགཔ་ད་ཡང་ཏེ་འདི་ད་ལྟ་བའི་ཡིག་དེབ་འདི་འབྲི་དགོ་ཟེར་ཞུ་ནི་ལགས། དཔེ་འབད་བ་ཅིན་ལྟཝ་ད་གསུངམ་ཨིན་འགྲིགཔ་ཨིན་ཟེར་དོ་བཟུམ་སྦེ་ཏེ་ཨ་ནི་མིང་མཐའ་དང་གཅིག་ཁར་ལུ་བྱ་ཚིག་འོངམ་ད་ལུ་ཏེ་འདི་ད་ལྟ་བའི་ནང་འབྲི་དགོཔ་ཨིན་ཟེར་ཞུ་ནི། ད་གསུམ་པ་བྱ་ཚིག་གི་ཡིག་དེབ་འདས་པ་འབྲི་དགོ་པའི་རིགས་ཅིག་ཟེར་ཞུ་ནི་ལགས། དེ་ཡང་ཚིག་གྲོགས་ཅི་ཡི་ནུ་ཕྱི་ད་སོ་ཡོད་དེ་ཚར་ལྟ་ཀོ་ལི་ཡ་བ་བཞག་རུང་གནང་བཏང་བྱིན་ནས་མ་ཐག་ཚུ་གི་ཧེ་མའི་བྱ་ཚིག་ཚུ་ཡང་ཏེ་འདི་འདས་པའི་ནང་འབྲི་དགོཔ་ཨིན་ཟེར་ཞུ་ནི་ལགས། དེ་ཡང་དཔེ་འབད་བ་ཅིན་གྲུབ་ཅི་བཏང་ཡི་འབྲི་ནུག་གྲུབ་ཅི་ནུག་གྲུབ་སོ་ནུག་གྲུབ་ད་ནུག་ལོང་སྟེ་སྒུག་གནང་ཟེར་དོ་བཟུམ་སྦེ་ཚིག་གྲོགས་ཨ་ནི་ཚུ་དང་གཅིག་ཁར་འོངམ་ད་ལུ་ཏེ་ཡིག་དེབ་བྱ་ཚིག་གི་ཡིག་དེབ་འདི་འདི་འདས་པའི་ནང་འབྲི་དགོཔ་སྦེ་གཏན་འབེབས་འབད་དེ་ཡོད་ཟེར་ཞུ་ནི་ལགས། དེ་བཟུམ་སྦེ་ར་ལྷག་བཅས་ཀྱི་ཕྲད་ཏེ་ཏེ་དེ་སྦེ་ཚུ་གི་ཧེ་མའི་བྱ་ཚིག་ཚུ་ཡང་ཏེ་ ཏེ་འདི་དེབ་ནང་འབྲི་དགོཔ་སྦེ་ཐག་བཅད་དེ་ཡོད་ཟེར་ཞུ་ནི་ལགས། དེ་ཡང་དཔེ་འབད་བ་ཅིན་བྱུང་སྟེ་གྲུབ་སྟེ་བཏང་སྦེ་ལ་སོགས་པ་བཟུམ་སྦེ་ལྷག་བཅས་དང་གཅིག་ཁར་ལུ་བྱ་ཚིག་འོངམ་ད་ལུ་ཏེ་ལྷག་བཅས་ཀྱི་ཧེ་མའི་གི་བྱ་ཚིག་འདི་འདི་དེབ་ནང་འབྲི་དགོཔ་སྦེ་གཏན་འབེབས་འབད་དེ་ཡོད་ཟེར་ཞུ་ནི་ལགས། དེ་བཟུམ་སྦེ་ར་དགག་སྒྲ་མ་གི་ཤུལ་མའི་བྱ་ཚིག་ཚུ་ཡང་ཏེ་འདི་དེབ་ནང་འབྲི་དགོཔ་སྦེ་གཏན་འབེབས་འབད་དེ་ཡོད་ཟེར་ཞུ་ནི་ལགས། དཔེ་འབད་བ་ཅིན་མ་ཐོབ་མ་བྱུང་མ་འོང་ཟེར་དོ་བཟུམ་སྦེ་ཏེ་མ་གི་ཤུལ་མ་གི་བྱ་ཚིག་འདི་ཚུ་ཏེ་འདི་དེབ་ནང་འབྲི་དགོཔ་སྦེ་གཏན་འབེབས་འབད་དེ་ཡོད་ཟེར་ཞུ་ནི། དེ་ལས་གཅིག་འདི་བྱ་ཚིག་གཉིས་བརྩེགས་སྦེ་འོངམ་ད་དཔེ་འབད་བ་ཅིན་བཏང་བཏངམ་གྲུབ་གྲུབ་བྱུང་བྱུངམ་ཟེར་དོ་བཟུམ་སྦེ་བྱ་ཚིག་གཉིས་བརྩེགས་སྦེ་ལག་ལེན་འཐབ་ད་ལུ་ཡང་ང་བཅས་ཀྱིས་ཏེ་ཡིག་དེབ་འདི་དེབ་ནང་འབྲི་དགོཔ་སྦེ་གཏན་འབེབས་འབད་དེ་ཡོད་ཟེར་ཞུ་ནི་ལགས། ད་དོན་ཚན་བཞི་པ་བྱ་ཚིག་གི་ཡིག་དེབ་ཁག་གཉིས་སྦེ་འབྲི་དགོཔ་སྦེ་ཡོད་མི་རིགས་ཅིག་ཡོད་ཟེར་ཞུ་ནི་ལགས། ཨ་ནི་གི་སྐོར་ལས་མདོར་བསྡུས་ཅིག་ཞུ་གེ་ལགས། ད་དཔེ་འབད་བ་ཅིན་ཚིག་འགྲོ་ས་བཟུམ་ཅིག་འབད་བ་ཅིན་སྐུལ་ཚིག་གི་དོན་བསྟན་པའི་སྐབས་ལུ་ཏེ་སྐུལ་ཚིག་གི་ཡིག་དེབ་འབྲི་དགོ་ཟེར་ཞུ་ནི་ལགས། དཔེ་འབད་བ་ཅིན་བཏང་ས་ཆེ་གྲུབ་ས་ཟེར་དོ་བཟུམ་སྦེ་ཏེ་སྐུལ་ཚིག་གི་དོན་བསྟན་པ་ཅིན་ཕར་རོགས་ལུ་སྐུལ་མ་འབད་བའི་དོན་བསྟན་པ་ཅིན་ཨ་ནི་འདི་ཏེ་སྐུལ་ཚིག་གི་ཡིག་དེབ་འབྲི་དགོ་ཟེར་ཞུ་ནི། དེ་བཟུམ་སྦེ་ར་ཡུལ་བསྟན་པའི་དོན་ལུ་འཇུག་པའི་སྐབས་འབད་བ་ཅིན་ཏེ་མ་འོངས་པའི་ཡིག་དེབ་འབྲི་དགོཔ་སྦེ་གཏན་འབེབས་འབད་དེ་ཡོད་ཟེར་ཞུ་ནི་ལགས། དེ་ཡང་དཔེ་འབད་བ་ཅིན་ཡི་གུ་འབྲི་ས་བྱུང་ས་ཟེར་དོ་བཟུམ་སྦེ་ལཱ་འབད་སའི་གི་ཡུལ་བསྟནམ་ད་ལུ་ཏེ་ཨ་ནི་བྱ་ཚིག་གི་ཡིག་དེབ་འདི་ཏེ་མ་འོངས་པའི་ནང་འབྲི་དགོཔ་ཨིན་ཟེར་ཞུ་ནི་ལགས། དེ་ལས་དེ་བཟུམ་སྦེ་ར་ཚིག་འགྲོ་ནི་ལགས། ཚིག་འགྲོ་ནི་འདི་ཡང་མ་འོངས་པའི་ཚིག་འགྲོ་སྦེ་འཇུགཔ་ད་ལུ་ཏེ་མ་འོངས་པའི་ཡིག་དེབ་འབྲི་དགོ་ཟེར་ཞུ་ནི་ལགས། དཔེ་འབད་བ་ཅིན་བཏང་ནི་གྲུབ་ནི་འོང་ནི་ཟེར་དོ་བཟུམ་སྦེ་ཏེ་མ་འོངས་པའི་ཚིག་འགྲོ་སྦེ་འཇུགཔ་ད་ལུ་ཏེ་བྱ་ཚིག་གི་ཡིག་དེབ་འདི་ཏེ་མ་འོངས་པའི་ནང་འབྲི་དགོ་ཟེར་ཞུ་ནི། དེ་ལས་ནི་རེ་འཇུག་པའི་སྐབས་ལུ་འབད་བ་ཅིན་དཔེ་འབད་བ་ཅིན་བཏང་ནི་དེ་གིས་བྱུང་ནི་དེ་གིས་ཟེར་བའི་སྐབས་ལུ་ཏེ་འདས་པའི་ཡིག་དེབ་ནང་འབྲི་དགོ་ཟེར་ཨ་ནི་སྦེ་གཏན་འབེབས་འབད་དེ་ཡོད་ཟེར་ཞུ་ནི། དེ་བཟུམ་སྦེ་ར་ཚིག་འགྲོ་མི་ལགས། ཚིག་འགྲོ་མི་འདི་ཡང་བྱེད་པ་པོའི་དོན་བསྟན་པ་ཅིན་ད་ལྟ་བའི་ཡིག་དེབ་ནང་འབྲི་དགོཔ་སྦེ་ཡོད་ཟེར་ཞུ་ནི། དཔེ་འབད་བ་ཅིན་འབྲི་མི་གསུང་མི་ཟེར་དོ་བཟུམ་སྦེ་ལཱ་འབད་མི་ག་ཨིན་ན་བྱེད་པ་པོའི་དོན་བསྟནམ་ད་ལུ་ཏེ་ང་བཅས་ཀྱིས་ད་ལྟ་བའི་ཡིག་དེབ་འབྲི་དགོཔ་སྦེ་ཨིན་ཟེར་ཞུ་ནི། དེ་ལས་ལཱ་ཅིག་འབད་ཚར་མི་གི་དོན་བསྟན་པ་ཅིན་ཏེ་འདས་པའི་ཡིག་དེབ་འབྲི་དགོ་ཟེར་ཞུ་ནི། དཔེ་འབད་བ་ཅིན་ང་གིས་འབྲི་མི་དཔེ་དེབ་ཟེར་བའི་སྐབས་ལུ་ཕར་གྱི་འབྲི་མི་འདི་མི་མེན་པར་བྱེད་པ་པོ་མེན་པར་ཏེ་ཁོ་གིས་འབྲི་མི་ལཱ་འདི་ལུ་གོ་ནི་དེ་གིས་ཨ་ནི་བཟུམ་གྱི་རིགས་ནང་ལུ་ཏེ་འདས་པའི་ཡིག་དེབ་འབྲི་དགོ་ཟེར་ཞུ་ནི་ལགས། དེ་བཟུམ་སྦེ་ར་ཚིག་འགྲོ་རུང་ལུ་ཡང་བཏང་རུང་འབྲི་རུང་ལ་སོགས་པ་འབད་ཆོག་པའི་གི་དོན་བསྟནམ་ད་ལུ་ཏེ་བྱ་ཚིག་མ་འོངས་པའི་ཡིག་དེབ་སྦེ་འབྲི་དགོཔ་དང་། དེ་ལས་བཏང་རུང་མ་ཧེ་འབྲི་རུང་མ་བཟོ་ལ་སོགས་པ་ཕྲད་ཀྱིས་འཇུག་པའི་སྐབས་ལུ་འབད་བ་ཅིན་ཏེ་བྱ་ཚིག་གི་ཡིག་དེབ་འདས་པ་ནང་འབྲི་དགོཔ་སྦེ་གཏན་འབེབས་འབད་དེ་ཡོད་ཟེར་ཞུ་ནི་ལགས། ད་མཇུག་ར་ད་རེས་ང་གིས་ནཱ་ལུ་སྤྱན་འབུལ་ཕུལ་མི་ཚིག་འགྲོ་དང་འཁྲིལ་ཏེ་བྱ་ཚིག་གི་ཡིག་དེབ་ཐོབ་ཐང་འདི་ཚུ་ཏེ་ང་བཅས་ཀྱི་རྫོང་ཁག་གོང་འཕེལ་སྡེ་ཚན་གྱི་ཁ་ཐུག་ལས་ཏེ་འབྲེལ་ལས་སྡེ་ཚུ་དང་གཅིག་ཁར་ལུ་གྲོས་བསྟུན་འབད་དེ་གིས་སྦེ་གཏན་འབེབས་འབད་ཡོདཔ་ལས་བརྟེན་རྫོང་ཁག་འདི་གཅིག་མཚུངས་སྦེ་ལག་ལེན་འཐབ་ནི་གི་དོན་ལུ་ག་ར་གིས་ང་གིས་གོང་ལུ་ཞུ་མི་དང་འཁྲིལ་ཏེ་གིས་ལག་ལེན་མཛད་གནང་ཟེར་ཞུ་ནི། བཀའ་དྲིན་ཆེ། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། བུམ་ཐང་བྱ་དཀར་གཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། Kuzuzangpo, you're watching the English news on BBS with me, Kipchu. In the headlines, Her Majesty Queen Mother Sangye Choden Wangchuck graces consecration ceremony of restored stupas inside Choden Nyingpo Monastery in Punakha. Khesar Gyalpo University of Medical Sciences launches Center of Excellence for Nutrition to tackle country's nutrition deficiencies. And record number of tourists visit Royal Highland Festival this year. Her Majesty Queen Mother Sangye Choden Wangchuck graced the consecration ceremony of restored chortens inside the Choden Nyingpo Lhakhang at Kabisa in Punakha today. Her Majesty was accompanied by Her Royal Highness Princess Euphelma Choden Wangchuck. Ministers, district officials and local leaders also attended the ceremony. The Yonten Lopen of the Central Monastic Body presided over the comprehensive consecration ceremony with the monks of the Choden Nyingpo Gyalsey Dratshang. Among the renovated chortens is a 14-foot tall Jangchub Chorten, which has the remains of 18th Druk Desi Jigme Singye, who is believed to be the second reincarnation of the fourth Druk Desi Gyalsey Tenzin Rabgye. Likewise, a Namgyal Chorten of the same size contains the remains of Gyalsey Tenzin Rabgye. Additionally, seven Deshi Chortens were also consecrated. According to the Lam of the Choden Nyingpo Gyalsey Dratshang, the chortens are believed to have been built in the 18th century, which are considered as some of the main relics of the monastery. However, as the shrines were crafted from wood, their condition deteriorated over time. The Department of Culture and Dzongkha Development have now fully restored the chortens within 18 months. The Gyalyum Charitable Trust Fund, under the patronage of Her Majesty Queen Mother Sangye Choden Wangchuck, supported the restoration project, spending around 2.3 million ngultrum. མཆོད་རྟེན་སྦོམ་གཉིས་འབད་བ་ཅིན། The wooden body of the two big stupas have been totally damaged by insects. However, the compartments for inner relics were found partially intact, although half of them were found fully damaged. There were boxes of Yeshe Sempa statues, so we have installed them back in the chortens. ཏེ་ལོག་བཏུབ་ཅི་ལགས། He also said that some additional relics have been installed inside the smaller chortens. Choden Nyingpo Lhakhang is believed to have been established by Gyalsey Tenzin Rabgye and was later enlarged to a four-story structure by 18th Druk Desi Jigme Singye. For Changa Dorji in Punakha, this is Tashi Dekar for BBS News. The dental department at the National Referral Hospital has been able to provide improved services with the help of seven new high-end dental chairs and two advanced laser systems since March this year. Pro Bhutan Germany officially handed over the equipment today. Worth almost 20 million ngultrum, it is intended to enhance the standard of dental services with the latest technology. The new dental chairs are a significant improvement, unlike the older models, which are almost 17 years old. The old chairs break down frequently. In the past, we could treat only a less number of patients, and sometimes we had to cancel the whole procedure. Patients had to make another appointment, which was very inconvenient for them. But the dental laser treatment is yet to begin since there are no trained personnel to operate the equipment. Lasers can be less painful than traditional tools. They can cut more precisely, shape, and remove tissues, resulting in faster healing. Similarly, Pro Bhutan Germany handed over two chemical analyzers to Punakha District Hospital yesterday. I am absolutely convinced that the dedication of the Bhutanese health service, the use of these equipment we have now donated, will be made to the maximum, that the people will benefit from it absolutely to the best of the possibilities. So I know that our donation will be very, very useful. The dental department now has 15 chairs and serves nearly 200 patients every day. Pro Bhutan Germany is a private German philanthropic non-governmental organization. It initiates health, education, and culture projects in Bhutan. For Namgay Dem, this is Tashi Dekar for BBS News. Similarly, the Turkish Cooperation and Coordination Agency, TIKA, handed over pottery equipment for making articles such as pots and dishes worth 40,000 US dollars to Selwa in Thimphu today. Selwa is an organization established under the patronage of Her Majesty the Gyaltsuen in 2019 to support persons with disabilities. Pottery has therapeutic value, which promotes fine motor skills, creativity, and self-expression among students with disabilities. The activity, especially beneficial for children with ADHD, encourages focus and patience and has environmental and economic potential. Teachers from several SEN schools will receive training in pottery, and the equipment will soon be provided to the schools. Vocational training for children with disabilities, particularly through a few SEN schools across the country, is one of Selwa's programs. TIKA's contribution aligns with Selwa's vision to equip children with essential tools, inspiring them to explore their creativity and potential. We have completed a project in cooperation with Selwa, Bhutanese NGO, pottery equipment delivery. We support deaf school and also the Selwa's activities in Bhutan as donating pottery equipments like these children will can be able to show their abilities, they can express themselves. And this is mostly important for cooperation between Bhutan and Turkey. Now, to address the growing nutrition challenges in the country, the Khesar Gyalpo University of Medical Sciences inaugurated its Center for Excellence for Nutrition in the capital today. The center will conduct research, disseminate information to policymakers, and build capacity of health professionals. The establishment of the center was supported by the Health Ministry and UNICEF. The 2023 National Health Survey found almost 18% of children under 5 years stunted. The study also revealed alarming number of adolescent girls, pregnant women, and women in the reproductive age deficient in red blood cells. The Center of Excellence for Nutrition will study reasons for nutrition-related issues such as low red blood cells and micronutrient deficiency. There are some survey report, but then the causes of the deficiency disease are not yet clear. So we are going to do that, and then accordingly, the findings will be disseminated to the to the public for awareness. You need institutional capacity building, and I see the center as a way to support that if all development partners also put sufficient manpower and other things to support the center. According to officials, research conducted by the center will be shared with the Health Ministry and other organizations that can implement intervention for nutrition-related issues. The center will sustain itself financially through funding acquired from training and research. It is quite challenging to sustain, and currently the establishment has been done with support from the UNICEF through the Ministry of Health, and we are expecting to help us until we become very sustainable and resilient, and gradually we are trying to implement the business strategy. Considering the lack of health professionals in nutrition-related issues, the center will also work towards capacity building of health professionals. Nursing and public health students attending the inauguration are looking forward to the center's initiatives. ནད་ང་བཅས་ཀྱིས་བརྒྱ་ཆ་ལས་100་བཀག་ཚུགས་ག་ཟེར། We cannot entirely prevent diseases. However, maybe 50 to 60% can be prevented with nutrition. That is why I think the center will help a lot in preventing diseases. ལས་རིམ་འདི་གིས་ད་ནད་གཞི་བཀག་ཐབས་འབད་ནི་ལུ་གནམ་མེད་ས་མེད་ཕན་ཐོགས་ནི་མས། The center will also conduct periodic symposium to discuss and spread awareness about nutrition in the country. Singye Dema, BBS News. Now in Tsirang, to cut down on juice imports and offer a pure local alternative, an entrepreneur has started manufacturing whey juice made from the liquid leftover after cheese production. This product is expected to help improve the market for dairy farmers by providing them with more opportunities to sell their milk. The whey juice processing unit was officially opened last week. The idea was first conceived in 2019 by 40-year-old Namgyal from Gosarling Gewog while he was exploring yogurt production. He produced a few bottles of whey juice on trial, but his plans stalled when the COVID-19 pandemic hit the following year. In the production process, the whey juice is pasteurized multiple times and flavors are added before packaging. Currently, the unit produces three varieties: mandarin flavored, pineapple flavored, and an unflavored option. The flavors are prepared at the processing unit. རྒྱལ་ཁབ་གཅིག་གཉིས་དེ་ཅིག་ནང་ལུ་ཏེ་ཨ་ནི་སྦེ་ཁོང་གི་གཟུགས་ལུ་ཕན་མི་གི་ཨ་ནི་སྦེ་འདུག། ཏེ་ཨ་ནཱ་ After seeing other countries venturing into whey production, I was inspired to try it here. Since I'm interested in agriculture and livestock, I thought I could make it work locally. The project will not only benefit me and the country, but also dairy farmers from Pungten Chu, Semjong and Tsirang Stod gewogs, as I collect milk from these three gewogs. བུང་ཏེན་ཆུ་སེམས་ལྗོངས་ཏེ་རྩི་རང་སྟོད་ནང་ལས་ལེན་དོ་ལགས། Namgyal said the whey juice production also aims to reduce juice imports. While not scientifically proven, whey is known for being high in protein and calcium content, which may support muscle growth, promote weight loss, and help lower cholesterol. ཀེམ་ཀལ་གྱི་ཨ་ནི་བཟུམ་མའི་ཇུས་སོ་སོ་འདི་ཚུ་གནམ་མེད་ས་མེད་ཐོན་མས་ལགས། ད་ང་བཅས་ཀྱིས་པིའུ་ཨར་སྦེ་ We see a lot of juices being imported, which have a high level of chemicals. But our whey juice is pasteurized and pure. We are optimistic about its market potential. We also add very little sugar while processing the whey juice. For instance, for 1,000 liters of whey, we add only 0.003% of sugar. 0.003 དེ་ཅིག་ཅིག་ཡུཛ་འབདཝ་ལགས། The processing unit collects milk from four gewogs in the district, providing a reliable market for around 40 livestock farmers. पहिला जति अहिले चाहिँ नाफा छैन रहेछ। Selling dairy products has become challenging compared to the past. The processing unit has helped us market our milk, boosting farmers' incomes in the gewogs. It is profitable to sell milk directly than processing cheese and butter. For instance, we earn 50 ngultrum per liter of milk. दुधले यहाँ त 50 रुपियाँ जस्तो पाउँदैछ। The processing unit plans to launch whey juice in the market soon. For Pema Tshewang in Tsirang, this is Singye Dema for BBS News. In Samtse, a major benefit of the upcoming Norbugang Industrial Park is the improved road from Samtse to Diana. The Samtse Diana Road is currently being widened and blacktopped, providing much needed relief for regular commuters. Without improvements, the road has remained in disrepair for quite some time. Residents of Samtse and Norbugang Gewog are pleased to see progress on the widening and blacktopping of the Samtse Diana Road. The initial road cutting is complete and construction is now underway on retaining walls, culverts, drainage and the granular sub-base. Without these much needed upgrades, the Samtse Diana Bridge Road in Chengmari was in poor condition for years, with narrow lanes posing risks to commuters. The road was desperately in need of repair and maintenance. Although this project currently covers Samtse to Diana stretch, we feel the road from Diana to Sipsu and Tendruk also requires similar upgrades. We would be grateful if the government could consider improvements for these areas as well. ས་མིག་རྒྱ་ཆུང་ཀུ་འབད་ནི་དེ་གིས་དེ་ནང་ལུ་གནམ་མེད་ས་མེད་སྟབས་མ་བདེཝ་དེ་སྦོམ་སྦེ་ར་ཡོད་ཟེར་ཞུ་དོ་ལགས། མ་པ་མ་གཞི་ཨ་ནི་སྦེ་གནས་སྟངས་བལྟཝ་ད་དེ། Work on widening the road between Samtse and Diana has begun, and we are very happy to hear about it. We also heard that blacktopping works will follow soon. ཏེ་ཁོང་གིས་ཕཱསཊ་ཀ་ཊིང་ཟེར་སླབ་མི་འོང་ལགས། ཨ་ནི་འདི་ཡང་འདི་ད་ལྟོ་རྐྱབ་པའི་སྒང་འདུག་ཟེར་ཞུ་ནི། While the road construction has sparked excitement, some residents along the route have raised concerns over dust and disruptions, especially with the onset of the dry season. They have requested the Department of Surface Transport to speed up the work to minimize impact on the community. However, the Department of Surface Transport stated that the ongoing project is expected to take 2 years and is scheduled for completion by June 2026. In response to concerns about the poor road conditions beyond Chengmari, the department indicated that the renovation of this road is included in the 13th Five-Year Plan. The department is currently in discussion with the relevant ministry to address this issue. The widening and blacktopping of over 10-kilometer road are part of the ongoing Norbugang Industrial Park development and are being executed in two phases. For Pasang Dorji in Samtse, this is Kinzang Lhaden, BBS News. And the number of international tourists visiting the Royal Highland Festival has been on the rise each year. There were about 290 of them this time around, with most of them coming from the United Kingdom. While many come to immerse themselves in the festival's unique traditions and natural beauty, others come for deeply personal reasons, some choosing the breathtaking landscapes of Laya for a honeymoon experience like no other. While some tourists visit Laya for sightseeing and trekking, others, especially couples, choose this serene and spectacular site to celebrate their honeymoon during the festival. It was a coincidence. So we knew that we wanted to go on our honeymoon in October. We wanted to go to Bhutan, and the tour provider we were working with said, "There's this festival up in Laya, would you like to go?" And we said, "Yes, absolutely." We've just been blown away by the mountains, the people, everything has been incredible. It's so special to be here. It's so special to see the Laya people, to see the customs and the traditions of Bhutan, the nature, the biodiversity. I mean, we woke up this morning, we had our tea, like, looking at the mountains and, like, watching the people prepare for the festival, and it was very magical, very special. Very few people get to see this, so we feel very lucky to be here. For couples seeking a unique honeymoon, this festival offers an extraordinary experience. Newlyweds can taste various highland foods and products. I bought some dried yak meat to try at home. They can also join highlanders from 10 districts in celebrating their rich culture. Actually, our honeymoon with my wife. So we've been choosing Bhutan because it's the country of happiness, right? And the beautiful landscape and nature. A bit tired for the trek, to be honest, and the altitude, but really nice. There's color everywhere, and the festival is amazing. We heard about the festival because we are very interested in traditional way of living in different countries, and so we definitely wanted to be there to meet different people. It's really nice to meet that kind of event. During the festival, homestay and mules for transportation business drew the most income for the people of Laya. With the district administration planning to implement additional incentives to attract more tourists in the future, The festivities are expected to only become grander and more memorable. For Changa Dorji in Gasa, this is Sherab Dorji for BBS News. Now a reminder of the headlines. Her Majesty Queen Mother Sangye Chödrün Wangchuck graces consecration ceremony of restored stupas inside Choeten Nyingpo Monastery in Punakha. Khesar Gyalpo University of Medical Sciences launches Center of Excellence for Nutrition to tackle country's nutrition deficiencies. And record number of tourists visit Royal Highland Festival this year. In the weather forecast from the NCHM, partly to mostly cloudy weather is expected over the country with light rain over a few places in northeastern parts tomorrow. And on Thursday and Friday, partly to mostly cloudy weather is expected over the country. Gusty winds are likely over the isolated places of northern parts of the country during the next three days. And that's it from the newsroom today. You can get all our stories on our website bbs.bt and our social media accounts. Take care and see you soon. The Royal University of Bhutan announces vacancy for one Pro Vice Chancellor, Department of Planning and Resources. Details on eligibility criteria, position and position level, and placement are provided on their website. Eligible candidates may submit your application along with the required documents to the Chief Human Resource Division via email manigyaltsen.ovc@rub.edu.bt, latest by 18 November 2024 before 5 p.m. For more information, please log on to www.rub.edu.bt or call 02336525 during office hours. Nabu dadi-ega. Nabu dadi-ega. Yes, it's happening. Australian Education Day. 16th of November at Global Reach office from 12 p.m. to 5 p.m. The Dzongkhag Administration in Pema Gatshel announces that the annual Pema Gatshel Tshechu will be held at Druk Mijur Dechen Dzong from November 10 to 12, 2024, corresponding to the 9th to 11th day of the 9th month in the Bhutanese calendar. Local government officials and relevant authorities are requested to take note and are cordially invited to attend this auspicious event. Homemade toys. Make and play. Black and white cards. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Newborn babies cannot see properly and they cannot differentiate colors. They can only see high contrast colors like black, white, and gray. That is why the black and white cards are beneficial in improving your child's vision. Materials required to make this toy: white paper, black marker pen or paint, sellotape, cardboard. On white paper, draw an object using black paint or marker pen. Make sure that the object is visible and prominent. To make the toy waterproof and safe, please use sellotape and smooth out the edges. If you place this toy in front of your child during tummy time, it will help develop your child's vision and will also encourage your child to keep their head up and straighten their necks. Make sure to clean the toys often and store them away in a designated area. You can even use a cotton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. Homemade toys. Make and play. Bottle rattle. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Bottle rattle. Materials required to make this toy. Firstly, a bottle. You can use a water or a juice bottle. Sellotape. Then you need grains. You can use any, such as rice and lentils. First of all, let's decorate the bottle. Decorate the bottle using colorful sellotape. Ensure that you seal the bottle lid with sellotape. Remember, every small item is a choking hazard. Ensure that it is secure. Rattles work on the baby's fine motor skills by encouraging various types of grasping skills. They grasp and hold the baby's attention, improving their cognitive growth. Babies observe that as they move their hands, the rattle sounds and start understanding the concept of cause and effect. You can engage with your baby by singing with them and using the rattles as a music instrument to further bond with your little one. Make sure to clean the toys often and store them away in a designated area. You can even use a cotton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. Kuzuzangpo and welcome. I'm Devika Pradhan, and with me today I have an enthusiast and traditional dyeing expert who has experimented with plants, fruits and whatnot for almost three decades. Kencho Dekar is a researcher who has experimented with over 300 plants. Moreover, Kencho has also published a book titled Traditional Dyeing in Bhutan, The Natural Way in 2020. Kencho has also been teaching in one of the universities in Australia, that is Melbourne University. So today it is a pleasure to introduce Kencho Dekar and engage in a conversation with him and of course put up a few questions that we are curious about. Welcome, sir. Thank you very much. First of all, I would like to thank Bhutan Broadcasting Service for giving me this opportunity to share what I am doing and what I'll be doing in future, so that our future generation can see with their eye, feel with their hand the art of dyeing. Secondly, I would like to thank Professor Robin Sloan-Gates, Director to the Grimwade Centre for Material and Culture Conservation, the entire team of the Melbourne University, for giving me this opportunity to share what I had been doing back in the country, to share with the students of the university as well as with the faculties. Thirdly, I would like to thank family, relative, friends and well-wisher for supporting me. Yes, welcome, sir, and I hope to engage in a very meaningful conversation with you today, la. So to begin with, can you tell us what traditional dyeing means to you and the difference it has from synthetic dye to our audience, especially to those younger generation who might not have much idea on traditional dyeing, la? Thank you. Traditional dyeing means, from my point of view, the collecting of raw materials from the forest, getting down to the workplace, boil it without using any chemical substance or a chemical particles in it, just purely using the solution residue of the plants. Whereas for synthetic, they tend to use the chemical, which seems to be a bit dangerous for the environment as well as for the aquatic life in the water. So with that, with the organic materials which we collect from the forest, that even if we drink it, nothing happens to me. Nothing happens. So example, I have drank many times the solution of plants. Yes, of course, it's bitter in taste, but doesn't harm the human body. But example, if someone asks me to drink that synthetic or the chemical, so I'm sorry that I cannot drink that thing directly. That's the difference between the organic and the synthetic. Yes, thank you for breaking it down and making it simpler for us la. From what I've learned so far, you were born and brought up in a professional dyer's family, and it is very interesting that later you decided to take this part in life. So can you share us how the background also shaped what you decided to do today la, and have been doing so far? Thank you. Initially, I started this from year 1995 or 96, and till today, I had been doing the same work which I started from 1995. So during those days, my father was working in National Handloom Development Project in Khaling. It's under Trashigang Dzongkhag. So there they used to do a dyeing and all with the plants and all. And my father, he studied in India at Indian Institute of Handloom Technology, which was fully dealing with the textile dyeing and weaving and all. So my father with other teams, they used to work in the office. So where I was a young boy, as a school goer, and then whenever I get time, so I used to go with them to the forest, collect the materials, get the leaves, boil it, make the solution, and get a white yarn, dip in, and when they just take it out from the solution, the color seems to be with different varieties of color. And then, as a young boy, I thought that it's like a magical thing happening that I can see with my eye. So from there I started to develop my interest, and then I continued till date I had been continuing. And in between 1995 and 2024, so in between I was writing down everything. So whatever the result, whatever the colors provided, given by the different varieties of plants. So till today I have dyed 300 different types of plants with 300 colors, but out of which 60, 70 plants seems to be lasting the color for 20 to 30 years, while some plants, they just last the color for 1, 2 years, and after 1, 2 years, they tend to shed the color. So somewhere in 2020, I have just published a book known as Traditional Dyeing in Bhutan, The Natural Way. If you go through that book, so in that book particularly, I have given those plants which I started to dye from 1995 till date. Those are the plants which they doesn't shed their color within a short span of time. They tend to last for a longer duration. So still I have some samples of dyed yarn as well as the textile product, which are of 30 to 35, 36 to 40 years old. Still the color are very bright. We can just see it that yesterday the yarn has been dyed and today the textile has been produced from that yarn. That's how I have given that thing in the book, as well as the complete two procedure of the dyeing process with indigo and lac. Thank you so much for sharing the details. So from what you have mentioned, you have been doing this since the 90s, starting from 1995. But back then, you were also going to the school and doing it in your free time. So when was that moment or juncture in your life when you decided to fully immerse yourself in traditional dyeing? Thank you very much. From 1995 till 99, I was studying here in Bhutan only. So till that, 1995 till 1999, I took it as an interest. And then from 1999 till 2005, I was in India studying my graduation. I was doing my degree. So from there, during 1999 and 2005, from there I started to make it as a professional, so that thinking that our future generation can have a look that our elderly people have preserved our culture, dyeing culture. Thank you so much for sharing the details. So we know that you have been doing this work for all these years with full dedication and interest. So how do you think you can contribute to the preservation of dyeing culture in Bhutan, which is fast fading? Thank you very much. Firstly, to keep this dyeing art alive, firstly, I have been doing research from the 90s and till date, I have been continuously doing this research. With the support from the University of Melbourne, soon, by end of this year or maybe by the beginning of the next year, my research papers and the articles will be published by the university. Those people who are interested to learn about this dyeing art, they can go through the the university website and they can get the information from the internet. As well as I have published a book which I have already mentioned. In it, if someone has an interest, they can go through that book and they will know the procedure, how it has been done and how it's going to be happening, the entire process with the book. So, because I have given there the detailed procedure, how to get the color from one plant. So in that way, I think that we can preserve the culture of our country. Okay, thank you, sir. So, personally, I also went through the book, and it is interesting and fascinating at the same time to see all the details provided there, step by step. And I was just wondering, sir, were there any specific reasons that you decided to publish this book back in 2022 after two decades of working on it? Honestly, I started to think of publishing book after 2017 only, because in the year 2017, my mom, she got expired. So before 2017, she used to say that to publish a book or not to publish a book, to write down whatsoever she knows about the dyeing and whatsoever I know about the dyeing. But at that time, I didn't listen to her. So after 2017, when she expired, after that only I came to realize that the knowledge which she was having has all been gone away with her. So there's no other way to get back the knowledge as like she had. So in case if something happens to me, again, the knowledge which I'm having will go along with me. So because of that fear, then I published that book and the research paper I submitted to the University of Melbourne. That's really interesting to hear. I mean, to have a personal reason and also bring out knowledge out to the world. That's really interesting, sir. So to move on, we're already aware about the importance of traditional dyeing and the art of traditional dyeing and the role that it plays in our traditional culture, sir. So what do you have to say about the sustainability of traditional dyeing and some of the measures that you have adopted to make it sustainable? As I have mentioned earlier, that sustainability means, so I just wanted to keep this art alive for the longer duration so that our future generation can have a look on the art of dyeing, as well as they can feel proud that the elderly people, they have preserved our culture, and then till date it had been preserving. So from there they can still continue the preservation of the dyeing art culture. So example, today when I go to the Melbourne University, I feel pretty much proud because the forefather, my father, have preserved this dyeing culture till date, and I'm continuously doing it. So I feel proud to represent my country in Australia by giving classes on this topic. So likewise, I want our next generation to feel proud that our parents have preserved this dyeing art culture so that they can continue the preservation process. Yes, sir. So apart from the research paper and the books that, the record that you keep, I'm curious about the raw materials that you use, because you worked with over 300 plants. And are there any specific plants that you have also adopted to planting around the house so that you could use it in the future? Those plants, we have equally growth of plants. I cannot say that the plant which grows in Trashigang doesn't grow in Thimphu. It's not like that. It grows, but with different, bit slightly different in their leaves, colors and all. But among all, the indigo plant, which is grown only in Mongar, Chaskar Pam. So now I'm trying to grow it over here in Thimphu. So I had been trying this for back for 10 years. So still, there is an improvement. There is a growth of the indigo plant here in Thimphu, but has to follow lots, many of procedure. The procedure itself takes lots of time to make that indigo plant to grow here in Thimphu. That's the plant I'm trying to grow here in Thimphu, and that's only the plant which doesn't grow everywhere in the country. It just grows in one particular area. So it sounds like it's going to be a lengthy process. Yes, yes, it is. So to carry on, can you tell us how we as an individual can play a part in traditional dyeing and support it? So from my point of view, I think that it's not that being a Bhutanese, we have to know that our culture, our traditional. It's not that the government is going to do, other people are they going to do. So if example, since I know and I had been doing this dyeing, so if I try to preserve this art, dyeing art, for a longer duration, indirectly I'm trying to preserve a culture. So it depends upon the individual. So if the other people knows, are a bit expert in other field, they can try to preserve that art so that our country's culture has been preserved by someone else. It's not necessary that particular department or a government has to do it. It depends upon the individual. So in line with that, traditional dyeing art, the art of traditional dyeing has given you opportunity, and indeed it is also a reward for taking interest and hard work all these years. So you have been already teaching to international students in one of the universities in Australia, and now we have also heard that you received an invitation from one of the universities in the UK. So can you tell us more about it? Yes, so that also I have to thank University of Melbourne for giving me this platform to share the ideas with the students, faculties and all. So after coming back from Australia, I received an invitation from UK. It's a social organization for summer school camp where they have invited me for 14 days dyeing course on it. So maybe they have seen it through the university website or a Facebook page, and maybe they liked the procedure, how I'm trying to preserve the culture as well as in terms of business and all. So maybe I don't think about in terms of business, but maybe they thought about if they do it as for a business perspective, then it might have a good income, because organic these days, people tend to go for organic instead of synthetic and all. So maybe based on that thing, so they have invited me. Yes, so here, maybe here after 2, 3 months, I might go to United Kingdom for the teaching. Yes, sir. So at this juncture, where most of the Bhutanese are opting to go out abroad for studies, and on the other hand, you have been invited from the universities abroad to teach to international students. So it must be a different experience going out there and talking about traditional dyeing and teaching them the art of traditional dyeing to international students. So can you share about your experience and any particular observations that you have made about international students or the interest in traditional dyeing? So out here in our country, maybe most of people, they doesn't know about the dyeing, but the students over there in Australia, they are pretty much interested in the dyeing, because maybe it's first time for some, and maybe it's some had been doing already from the beginning itself. So I don't know about it, but because of their interest and all, they just collect their leaves by their own, from their own garden, and get it to the university lab. So where we test it with different plants, with the different models and all. Yes, they have the interest and potential to keep this dyeing art as their hobby, as their interest and all. So we are aware that you have experimented with over 300 plants, and I believe that experiment with every different plant must have been different, the color you derive from each plant. But I'm just curious, was there any specific experiment that is really close to your heart, or the result of that experiment came out something out of your expectation? Is there something in particular that you would like to share, a specific experiment that is really close to your heart? The different plants have a different procedure of dyeing. Since 1995 till today, I had dealt with 300 plants, but amongst 300 plants, I found that indigo plant very interesting, because it just grows in eastern Bhutan. It doesn't grow out here in the western or in southern. Previously, I heard about that indigo gives blue and green color, but I didn't knew about it. For that, we have to take a fermentation process, so which I have given everything in the book. If you go through the book, you will find out the details over there. So indigo was the only the plant which I found it very interesting, and it consumed lots of time to get blue and green color. So likewise, it's preserved in Mongar, Chaskar Pam, why the people they preserve that plant is that, so once in a year when they perform a ritual, they have to take a bunch of indigo leaves as a main ingredient in the altar room. And for that, few people have preserved that thing. And I heard about it that it gives blue and green. So later we have to take the fermentation process and all. So I took the fermentation process maybe 100, 200 times. Maybe I made a mistake in such a way that slight mistakes, if we make slight mistake during the fermentation process, the entire color we get will be different thing. Instead of blue, we'll get brown, pink, purple and all. So that's the plant which I'm much interested on it. And then at present, I'm concentrating much on this indigo and lac plant. That's very interesting, sir. Not just the traditional dyeing aspect, but it is interesting to hear how it also has religious significance. So to move on, you have been working hard for all these years with full dedication and interest, and also keeping record of it so that your legacy can be passed on to the future. So how do you plan on following your passion and continue contributing to the arena of traditional dyeing in the history of Bhutan? So as mentioned earlier, I'm not doing it for a business purpose or to make income out of what I am doing. I'm just trying to preserve our country's culture, which had been preserving, doing by our forefathers. So I want to pass down to my legacy as well as to those who wants to learn about it, because we have lots of plants, fruits, nuts, shell, and here in our country only. It's not that we have to get it from other places. We pay buy. We just need to go to forest, collect it, do it by ourselves. So that's how what I'm trying to keep this thing alive. Thank you so much, sir. It also gives us a hope that in the future, more people might take up this interest and want to contribute to the preservation of traditional dyeing. I also understand that there might be some people, our audience, who might be interested in this, or some of the youths in the future might want to take up this field, or they might take it as a hobby. So, do you have any message for aspiring youths willing to take up traditional dyeing and to our audience as a whole? Thank you very much. So I would like to suggest that if particular people, a person or a guy have an interest on this art of dyeing, so I would like to suggest keep continue doing the working on the hobby, and in case if you face any problem with the segregation of the yarns, the finding of plants and all, so do contact me. I'll be happily helping whatsoever I know it. Last, thank you so much, sir. It has been a pleasure to engage in this conversation, not only hear about traditional dyeing, but also the background story that, you know, ultimately shaped the person you are today and the reason why you wanted to continue with this and take up this interest as a lifelong hobby. So I wish you all the best, and we hope to see more research papers in the future. We wrap ourselves in clothes woven with intricate patterns, but we often forget from where the dye comes. So today, it has been a pleasure to engage in this meaningful conversation and know more about traditional dyeing. Thank you and Tashi Delek. Have a look that our elderly people have preserved our cultural dyeing culture. The Royal University of Bhutan announces vacancy for one Pro Vice Chancellor, Department of Planning and Resources. Details on eligibility criteria, position and position level, and placement are provided on their website. Eligible candidates may submit your application along with the required documents to the Chief Human Resource Division via email manigyaltsen.ovc@rub.edu.bt, latest by 18 November 2024 before 5 p.m. For more information, please log on to www.rub.edu.bt or call 02336525 during office hours. ནཱ་བུ་འདྲ་འདྲ་ཡོད་ག། ནཱ་བུ་འདྲ་འདྲ་ཡོད་ག། Yes, it's happening. Australian Education Day. 16th of November at Global Reach office from 12 p.m. to 5 p.m. The The Dzongkhag administration in Pema Gatshel announces that the annual Pema Gatshel Tshechu will be held at Druk Mejur Dechen Dzong from November 10 to 12, 2024, corresponding to the 9th to 11th day of the ninth month in the Bhutanese calendar. Local government officials and relevant authorities are requested to take note and are cordially invited to attend this auspicious event. Homemade toys. Make and play. Black and white cards. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Newborn babies cannot see properly and they cannot differentiate colors. They can only see high contrast colors like black, white, and gray. That is why the black and white cards are beneficial in improving your child's vision. Materials required to make this toy: white paper, black marker pen or paint, sellotape, cardboard. On white paper, draw an object using black paint or marker pen. Make sure that the object is visible and prominent. To make the toy waterproof and safe, please use sellotape and smooth out the edges. If you place this toy in front of your child during tummy time, it will help develop your child's vision and will also encourage your child to keep their head up and straighten their necks. Make sure to clean the toys often and store them away in a designated area. You can even use a carton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. Homemade toys. Make and play. Bottle rattle. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Bottle rattle. Materials required to make this toy. Firstly, a bottle. You can use a water or a juice bottle. Sellotape. Then you need grains. You can use any, such as rice and lentils. First of all, let's decorate the bottle. Decorate the bottle using colorful sellotape. Ensure that you seal the bottle lid with sellotape. Remember, every small item is a choking hazard. Ensure that it is secure. Rattles work on the baby's fine motor skills by encouraging various types of grasping skills. They grasp and hold the baby's attention, improving their cognitive growth. Babies observe that as they move their hands, the rattle sounds and start understanding the concept of cause and effect. You can engage with your baby by singing with them and using the rattles as a music instrument to further bond with your little one. Make sure to clean the toys often and store them away in a designated area. You can even use a carton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. The Royal University of Bhutan announces vacancy for one Pro Vice Chancellor, Department of Planning and Resources. Details on eligibility criteria, position and position level, and placement are provided on their website. Eligible candidates may submit your application along with the required documents to the Chief Human Resource Division via email manigyaltsen.ovc@rub.edu.bt, latest by 18 November 2024 before 5 p.m. For more information, please log on to www.rub.edu.bt or call 02336525 during office hours. ན་བུ་གྲ་སྒྲིག་ཡོད་ག། ན་བུ་གྲ་སྒྲིག་ཡོད་ག། Yes, it's happening. Australian Education Day. 16th of November at Global Reach office from 12 p.m. to 5 p.m. The Dzongkhag administration in Pema Gatshel announces that the annual Pema Gatshel Tshechu will be held at Druk Mejur Dechen Dzong from November 10 to 12, 2024, corresponding to the 9th to 11th day of the 9th month in the Bhutanese calendar. Local government officials and relevant authorities are requested to take note and are cordially invited to attend this auspicious event. Homemade toys. Make and play. Black and white cards. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Newborn babies cannot see properly and they cannot differentiate colors. They can only see high contrast colors like black, white, and gray. That is why the black and white cards are beneficial in improving your child's vision. Materials required to make this toy: white paper, black marker pen or paint, sellotape, cardboard. On white paper, draw an object using black paint or marker pen. Make sure that the object is visible and prominent. To make the toy waterproof and safe, please use sellotape and smooth out the edges. If you place this toy in front of your child during tummy time, it will help develop your child's vision and will also encourage your child to keep their head up and straighten their necks. Make sure to clean the toys often and store them away in a designated area. You can even use a carton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. Homemade toys. Make and play. Bottle rattle. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Bottle rattle. Materials required to make this toy. Firstly, a bottle. You can use a water or a juice bottle. Sellotape. Then you need grains. You can use any, such as rice and lentils. First of all, let's decorate the bottle. Decorate the bottle using colorful sellotape. Ensure that you seal the bottle lid with sellotape. Remember, every small item is a choking hazard. Ensure that it is secure. Rattles work on the baby's fine motor skills by encouraging various types of grasping skills. They grasp and hold the baby's attention, improving their cognitive growth. Babies observe that as they move their hands, the rattle sounds and start understanding the concept of cause and effect. You can engage with your baby by singing with them and using the rattles as a music instrument to further bond with your little one. Make sure to clean the toys often and store them away in a designated area. You can even use a carton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kunley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. Kuzuzangpo, you're watching the English news on BBS with me, Kipchu. In the headlines, Her Majesty Queen Mother Sangye Choden Wangchuck graces consecration ceremony of restored stupas inside Choden Nyingpo Monastery in Punakha. Khesar Gyalpo University of Medical Sciences launches Center of Excellence for Nutrition to tackle country's nutrition deficiencies. And record number of tourists visit Royal Highland Festival this year. Her Majesty Queen Mother Sangye Choden Wangchuck graced the consecration ceremony of restored chortens inside the Choden Nyingpo Lhakhang at Kabisa in Punakha today. Her Majesty was accompanied by Her Royal Highness Princess Yupelma Choden Wangchuck. Ministers, district officials and local leaders also attended the ceremony. The Yonten Lopen of the Central Monastic Body presided over the comprehensive consecration ceremony with the monks of the Choden Nyingpo Gyalsey Dratshang. Among the renovated chortens is a 14-foot tall Jangchub Choten, which has the remains of 18th Druk Desi Jigme Singye, who is believed to be the second reincarnation of the fourth Druk Desi Gyalsey Tenzin Rabgye. Likewise, a Namgyal Choten of the same size contains the remains of Gyalsey Tenzin Rabgye. Additionally, seven Deshi Chortens were also consecrated. According to the Lam of the Choden Nyingpo Gyalsey Dratshang, the chortens are believed to have been built in the 18th century, which are considered as some of the main relics of the monastery. However, as the shrines were crafted from wood, their condition deteriorated over time. The Department of Culture and Dzongkha Development have now fully restored the chortens within 18 months. The Gyalyum Charitable Trust Fund, under the patronage of Her Majesty Queen Mother Sangay Choden Wangchuck, supported the restoration project, spending around 2.3 million ngultrum. མཆོད་རྟེན་སྦོམ་གཉིས་འབད་བ་ཅིན། The wooden body of the two big stupas have been totally damaged by insects. However, the compartments for inner relics were found partially intact, although half of them were found fully damaged. There were boxes of Yeshe Sempa statues, so we have installed them back in the chortens. ཏེ་ལོག་བཏུབ་ཅི་ལགས། He also said that some additional relics have been installed inside the smaller chortens. Choten Nyingpo Lhakhang is believed to have been established by Gyalsey Tenzin Rabgye and was later enlarged to a four-story structure by 18th Druk Desi Jigme Singye. For Changa Dorji in Punakha, this is Tashi Dekar for BBS News. The dental department at the National Referral Hospital has been able to provide improved services with the help of seven new high-end dental chairs and two advanced laser systems since March this year. Pro Bhutan Germany officially handed over the equipment today. Worth almost 20 million ngultrum, it is intended to enhance the standard of dental services with the latest technology. The new dental chairs are a significant improvement, unlike the older models, which are almost 17 years old. The old chairs break down frequently. ཌེན་ཊལ་ཆེར་ཚུ་ག་ར་རྙིངམ་འབད་དོ་བ་ལགས། ག་ར་རྙིངམ། In the past, we could treat only a less number of patients, and sometimes we had to cancel the whole procedure. Patients had to make another appointment, which was very inconvenient for them. ཞབས་ཏོག་བྱིན་མ་ཚུགས། ག་ཅི་སྨོ་ཟེར་བ་ཅིན་ཆེར་རྙིངམ་འདི་ཚུ་ཅོག་ཁར་རྐྱབ་མ་ཚུགས་པས། But the dental laser treatment is yet to begin since there are no trained personnel to operate the equipment. Lasers can be less painful than traditional tools. They can cut more precisely, shape, and remove tissues, resulting in faster healing. Similarly, Pro Bhutan Germany handed over two chemical analyzers to Punakha District Hospital yesterday. I am absolutely convinced that the dedication of the Bhutanese health service, the use of these equipment we have now donated, will be made to the maximum, that the people will benefit from it absolutely to the best of the possibilities. So I know that our donation will be very, very useful. The dental department now has 15 chairs and serves nearly 200 patients every day. Pro Bhutan Germany is a private German philanthropic non-governmental organization. It initiates health, education, and culture projects in Bhutan. For Namgay Dem, this is Tashi Dekar for BBS News. Similarly, the Turkish Cooperation and Coordination Agency, TIKA, handed over pottery equipment for making articles such as pots and dishes worth 40,000 US dollars to Selwa in Thimphu today. Selwa is an organization established under the patronage of Her Majesty the Gyaltsuen in 2019 to support persons with disabilities. Pottery has therapeutic value, which promotes fine motor skills, creativity, and self-expression among students with disabilities. The activity, especially beneficial for children with ADHD, encourages focus and patience and has environmental and economic potential. Teachers from several SEN schools will receive training in pottery, and the equipment will soon be provided to the schools. Vocational training for children with disabilities, particularly through a few SEN schools across the country, is one of Selwa's programs. TIKA's contribution aligns with Selwa's vision to equip children with essential tools, inspiring them to explore their creativity and potential. We have completed a project in cooperation with Selwa, Bhutanese NGO, pottery equipment delivery. We support deaf school and also the Selwa's activities in Bhutan as donating pottery equipments like these children will can be able to show their abilities, they can express themselves. And this is mostly important for cooperation between Bhutan and Turkey. Now, to address the growing nutrition challenges in the country, the Khesar Gyalpo University of Medical Sciences inaugurated its Center for Excellence for Nutrition in the capital today. The center will conduct research, disseminate information to policymakers, and build capacity of health professionals. The establishment of the center was supported by the Health Ministry and UNICEF. The 2023 National Health Survey found almost 18% of children under 5 years stunted. The study also revealed alarming number of adolescent girls, pregnant women, and women in the reproductive age deficient in red blood cells. The Center of Excellence for Nutrition will study reasons for nutrition-related issues such as low red blood cells and micronutrient deficiency. There are some survey report, but then the causes of the deficiency disease are not yet clear. So we are going to do that, and then accordingly, the findings will be disseminated to the public for awareness. You need institutional capacity building, and I see the center as a way to support that if all development partners also put sufficient manpower and other things to support the center. According to officials, research conducted by the center will be shared with the Health Ministry and other organizations that can implement intervention for nutrition-related issues. The center will sustain itself financially through funding acquired from training and research. It is quite challenging to sustain, and currently the establishment has been done with support from the UNICEF through the Ministry of Health, and we are expecting to help us until we become very sustainable and resilient, and gradually we are trying to implement the business strategy. Considering the lack of health professionals in nutrition-related issues, the center will also work towards capacity building of health professionals. Nursing and public health students attending the inauguration are looking forward to the center's initiatives. ནད་ང་བཅས་ཀྱིས་བརྒྱ་ཆ་ལས་100་བཀག་ཚུགས་ག་ཟེར། We cannot entirely prevent diseases. However, maybe 50 to 60% can be prevented with nutrition. That is why I think the center will help a lot in preventing diseases. ལས་རིམ་འདི་གིས་ད་ནད་གཞི་བཀག་ཐབས་འབད་ནི་ལུ་གནམ་མེད་ས་མེད་ཕན་ཐོགས་ནི་མས། The center will also conduct periodic symposium to discuss and spread awareness about nutrition in the country. Singye Dema, BBS News. Now in Tsirang, to cut down on juice imports and offer a pure local alternative, an entrepreneur has started manufacturing whey juice made from the liquid leftover after cheese production. This product is expected to help improve the market for dairy farmers by providing them with more opportunities to sell their milk. The whey juice processing unit was officially opened last week. The idea was first conceived in 2019 by 40-year-old Namgyal from Gosaling Gewog while he was exploring yogurt production. He produced a few bottles of whey juice on trial, but his plans stalled when the COVID-19 pandemic hit the following year. In the production process, the whey juice is pasteurized multiple times and flavors are added before packaging. Currently, the unit produces three varieties: mandarin flavored, pineapple flavored, and an unflavored option. The flavors are prepared at the processing unit. རྒྱལ་ཁབ་གཅིག་གཉིས་དེ་ཅིག་ནང་ལུ་ཏེ་ཨ་ནི་སྦེ་ཁོང་གི་གཟུགས་ལུ་ཕན་མི་གི་ཨ་ནི་སྦེ་འདུག། ཏེ་ཨ་ནཱ་ After seeing other countries venturing into whey production, I was inspired to try it here. Since I'm interested in agriculture and livestock, I thought I could make it work locally. The project will not only benefit me and the country, but also dairy farmers from Pungtenchhu, Semjong and Tsirang Stod gewogs, as I collect milk from these three gewogs. པུང་ཏེན་ཆུ་སེམས་ལྗོངས་ཏེ་རྩི་རང་སྟོད་ནང་ལས་ལེན་དོ་ལགས། Namgyal said the whey juice production also aims to reduce juice imports. While not scientifically proven, whey is known for being high in protein and calcium content, which may support muscle growth, promote weight loss, and help lower cholesterol. ཀེ་མི་ཀལ་གྱི་ཨ་ནི་བཟུམ་མའི་ཇུས་སོ་སོ་འདི་ཚུ་གནམ་མེད་ས་མེད་ཐོནམ་མས་ལགས། ད་ང་བཅས་ཀྱིས་པིའོར་སྦེ་ We see a lot of juices being imported, which have a high level of chemicals. But our whey juice is pasteurized and pure. We are optimistic about its market potential. We also add very little sugar while processing the whey juice. For instance, for 1,000 liters of whey, we add only 0.003% of sugar. 0.003 དེ་ཅིག་ཅིག་ཡུཛ་འབདཝ་ལགས། The processing unit collects milk from four gewogs in the district, providing a reliable market for around 40 livestock farmers. पहिला जति अहिले चाहिँ नाफा छैन रहेछ। Selling dairy products has become challenging compared to the past. The processing unit has helped us market our milk, boosting farmers' incomes in the gewogs. It is profitable to sell milk directly than processing cheese and butter. For instance, we earn 50 ngultrum per liter of milk. दुधले यहाँ आइपुग्दा 50 रुपियाँ जस्तो पाउँदैछ। The processing unit plans to launch whey juice in the market soon. For Pema Tshewang in Tsirang, this is Singye Dema for BBS News. In Samtse, a major benefit of the upcoming Norbugang Industrial Park is the improved road from Samtse to Daina. The Samtse-Daina road is currently being widened and blacktopped, providing much needed relief for regular commuters. Without improvements, the road has remained in disrepair for quite some time. Residents of Samtse and Norbugang Gewog are pleased to see progress on the widening and blacktopping of the Samtse-Daina road. The initial road cutting is complete and construction is now underway on retaining walls, culverts, drainage and the granular sub-base. Without these much needed upgrades, the Samtse-Daina Bridge Road in Chengmari was in poor condition for years, with narrow lanes posing risks to commuters. The road was desperately in need of repair and maintenance. Although this project currently covers Samtse to Daina stretch, we feel the road from Daina to Sipsu and Tendruk also requires similar upgrades. We would be grateful if the government could consider improvements for these areas as well. Work on widening the road between Samtse and Daina has begun, and we are very happy to hear about it. We also heard that blacktopping works will follow soon. While the road construction has sparked excitement, some residents along the route have raised concerns over dust and disruptions, especially with the onset of the dry season. They have requested the Department of Surface Transport to speed up the work to minimize impact on the community. However, the Department of Surface Transport stated that the ongoing project is expected to take 2 years and is scheduled for completion by June 2026. In response to concerns about the poor road conditions beyond Chengmari, the department indicated that the renovation of this road is included in the 13th Five-Year Plan. The department is currently in discussion with the relevant ministry to address this issue. The widening and blacktopping of over 10-kilometer road are part of the ongoing Norbugang Industrial Park development and are being executed in two phases. For Pasang Dorji in Samtse, this is Kinzang Lhaden, BBS News. And the number of international tourists visiting the Royal Highland Festival has been on the rise each year. There were about 290 of them this time around, with most of them coming from the United Kingdom. While many come to immerse themselves in the festival's unique traditions and natural beauty, others come for deeply personal reasons, some choosing the breathtaking landscapes of Laya for a honeymoon experience like no other. While some tourists visit Laya for sightseeing and trekking, others, especially couples, choose this serene and spectacular site to celebrate their honeymoon during the festival. It was a coincidence. So we knew that we wanted to go on our honeymoon in October. We wanted to go to Bhutan, and the tour provider we were working with said, "There's this festival up in Laya, would you like to go?" And we said, "Yes, absolutely." We've just been blown away by the mountains, the people, everything has been incredible. It's so special to be here. It's so special to see the Laya people, see the customs and the traditions of Bhutan, the nature, the biodiversity. I mean, we woke up this morning, we had our tea, like, looking at the mountains and, like, watching the people prepare for the festival, and it was very magical, very special. Very few people get to see this, so we feel very lucky to be here. For couples seeking a unique honeymoon, this festival offers an extraordinary experience. Newlyweds can taste various highland foods and products. I bought some dried yak meat to try at home. They can also join highlanders from 10 districts in celebrating their rich culture. Actually, our honeymoon with my wife. So we've been choosing Bhutan because it's the country of happiness, right? And the beautiful landscape and nature. A bit tired for the trek, to be honest, and the altitude, but really nice. There's color everywhere, and the festival is amazing. We heard about the festival because we are very interested in traditional way of living in different countries, and so we definitely wanted to be there to meet different people. It's really nice to meet that kind of event. During the festival, homestay and mules for transportation business drew the most income for the people of Laya. With the district administration planning to implement additional incentives to attract more tourists in the future, the festivities are expected to only become grander and more memorable. For Changa Dorji in Gasa, this is Sherab Dorji for BBS News. Now a reminder of the headlines. Her Majesty Queen Mother Sangye Chödrön Wangchuck graces consecration ceremony of restored stupas inside Choeten Nyingpo Monastery in Punakha. Khesar Gyalpo University of Medical Sciences launches Center of Excellence for Nutrition to tackle country's nutrition deficiencies. And record number of tourists visit Royal Highland Festival this year. In the weather forecast from the NCHM, partly to mostly cloudy weather is expected over the country with light rain over a few places in northeastern parts tomorrow. And on Thursday and Friday, partly to mostly cloudy weather is expected over the country. Gusty winds are likely over the isolated places of northern parts of the country during the next 3 days. And that's it from the newsroom today. You can get all our stories on our website bbs.bt and our social media accounts. Take care and see you soon. The Royal University of Bhutan announces vacancy for one Pro Vice Chancellor, Department of Planning and Resources. Details on eligibility criteria, position and position level and placement are provided on their website. Eligible candidates may submit your application along with the required documents to the Chief Human Resource Division via email manigyaltsen.ovc@rub.edu.bt, latest by 18 November 2024 before 5 p.m. For more information, please log on to www.rub.edu.bt or call 02336525 during office hours. Nabu dadiga. Nabu dadiga. Yes, it's happening. Australian Education Day. 16th of November at Global Reach office from 12 p.m. to 5 p.m. The Dzongkhag administration in Pema Gatshel announces that the annual Pema Gatshel Tshechu will be held at Druk Mejur Dechen Dzong from November 10 to 12, 2024, corresponding to the 9th to 11th day of the 9th month in the Bhutanese calendar. Local government officials and relevant authorities are requested to take note and are cordially invited to attend this auspicious event. Homemade toys. Make and play. Black and white cards. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Newborn babies cannot see properly and they cannot differentiate colors. They can only see high contrast colors like black, white, and gray. That is why the black and white cards are beneficial in improving your child's vision. Materials required to make this toy: white paper, black marker pen or paint, sellotape, cardboard. On white paper, draw an object using black paint or marker pen. Make sure that the object is visible and prominent. To make the toy waterproof and safe, please use sellotape and smooth out the edges. If you place this toy in front of your child during tummy time, it will help develop your child's vision and will also encourage your child to keep their head up and straighten their necks. Make sure to clean the toys often and store them away in a designated area. You can even use a carton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. Homemade toys. Make and play. Bottle rattle. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Bottle rattle. Materials required to make this toy. Firstly, a bottle. You can use a water or a juice bottle. Sellotape. Then you need grains. You can use any, such as rice and lentils. First of all, let's decorate the bottle. Decorate the bottle using colorful sellotape. Ensure that you seal the bottle lid with sellotape. Remember, every small item is a choking hazard. Ensure that it is secure. Rattles work on the baby's fine motor skills by encouraging various types of grasping skills. They grasp and hold the baby's attention, improving their cognitive growth. Babies observe that as they move their hands, the rattle sounds and start understanding the concept of cause and effect. You can engage with your baby by singing with them and using the rattles as a music instrument to further bond with your little one. Make sure to clean the toys often and store them away in a designated area. You can even use a carton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. Kuzuzangpo and welcome. I'm Devika Pradhan, and with me today I have an enthusiast and traditional dyeing expert who has experimented with plants, fruits and whatnot for almost three decades. Kencho Dekar is a researcher who has experimented with over 300 plants. Moreover, Kencho has also published a book titled Traditional Dyeing in Bhutan, The Natural Way in 2020. Kencho has also been teaching in one of the universities in Australia, that is Melbourne University. So today it is a pleasure to introduce Kencho Dekar and engage in a conversation with him and of course put up a few questions that we are curious about. Welcome, sir. Thank you very much. First of all, I would like to thank Bhutan Broadcasting Service for giving me this opportunity to share what I am doing and what I'll be doing in future, so that our future generation can see with their eye, feel with their hand the art of dyeing. Secondly, I would like to thank Professor Robin Sloan-Gates, Director to the Grimwade Centre for Material and Culture Conservation, the entire team of the Melbourne University, for giving me this opportunity to share what I had been doing back in the country, to share with the students of the university as well as with the faculties. Thirdly, I would like to thank family, relative, friends and well-wisher for supporting me. Welcome, sir, and I hope to engage in a very meaningful conversation with you today la. So to begin with, can you tell us what traditional dyeing means to you and the difference it has from synthetic dye to our audience, especially to those younger generation who might not have much idea on traditional dyeing la? Thank you. Traditional dyeing means, from my point of view, the collecting of raw materials from the forest, getting down to the workplace, boil it without using any chemical substance or a chemical particles in it, just purely using the solution residue of the plants. Whereas for synthetic, they tend to use the chemical, which seems to be a bit dangerous for the environment as well as for the aquatic life in the water. So with that, with the organic materials which we collect from the forest, that even if we drink it, nothing happens to me. Nothing happens. So example, I have drank many times the solution of plants. Yes, of course, it's bitter in taste, but doesn't harm the human body. But example, if someone asks me to drink that synthetic or the chemical, so I'm sorry that I cannot drink that thing directly. That's the difference between the organic and the synthetic. Yes, thank you for breaking it down and making it simpler for us la. From what I've learned so far, you were born and brought up in a professional dyer's family, and it is very interesting that later you decided to take this part in life. So can you share us how the background also shaped what you decided to do today la, and have been doing so far? Thank you. Initially, I started this from year 1995 or 96, and till today, I had been doing the same work which I started from 1995. So during those days, my father was working in National Handloom Development Project in Khaling. It's under Trashigang Dzongkhag. So there they used to do a dyeing and all with the plants and all. And my father, he studied in India at Indian Institute of Handloom Technology, which was fully dealing with the textile dyeing and weaving and all. So my father with other teams, they used to work in the office. So where I was a young boy, as a school goer, and then whenever I get time, so I used to go with them to the forest, collect the materials, get the leaves, boil it, make the solution, and get a white yarn, dip in, and when they just take it out from the solution, the color seems to be with different varieties of color. And then, as a young boy, I thought that it's like a magical thing happening that I can see with my eye. So from there I started to develop my interest, and then I continued till date I had been continuing. And in between 1995 and 2024, so in between I was writing down everything. So whatever the result, whatever the colors provided, given by the different varieties of plants. So till today I have dyed 300 different types of plants with 300 colors, but out of which 60, 70 plants seems to be lasting the color for 20 to 30 years, while some plants, they just last the color for 1, 2 years, and after 1, 2 years, they tend to shed the color. So somewhere in 2020, I have just published a book known as Traditional Dyeing in Bhutan, The Natural Way. If you go through that book, so in that book particularly, I have given those plants which I started to dye from 1995 till date. Those are the plants which they doesn't shed their color within a short span of time. They tend to last for a longer duration. So still I have some samples of dyed yarn as well as the textile product, which are of 30 to 35, 36 to 40 years old. Still the color are very bright. We can just see it that yesterday the yarn has been dyed and today the textile has been produced from that yarn. That's how I have given that thing in the book, as well as the complete two procedure of the dyeing process with indigo and lac. Thank you so much for sharing the details. So from what you have mentioned, you have been doing this since the 90s, starting from 1995. But back then, you were also going to the school and doing it in your free time. So when was that moment or juncture in your life when you decided to fully immerse yourself in traditional dyeing? Thank you very much. From 1995 till 99, I was studying here in Bhutan only. So till that, 1995 till 1999, I took it as an interest. And then from 1999 till 2005, I was in India studying my graduation. I was doing my degree. So from there, during 1999 and 2005, from there I started to make it as a professional, so that thinking that our future generation can have a look that our elderly people have preserved our culture, dyeing culture. Thank you so much for sharing the details. So we know that you have been doing this work for all these years with full dedication and interest. So how do you think you can contribute to the preservation of dyeing culture in Bhutan, which is fast fading? Thank you very much. Firstly, to keep this dyeing art alive, firstly, I have been doing research from the 90s and till date, I have been continuously doing this research. With the support from the University of Melbourne, soon, by end of this year or maybe by the beginning of the next year, my research papers and the articles will be published by the university. Those people who are interested to learn about this dyeing art, they can go through the university website and they can get the information from the internet. As well as I have published a book which I have already mentioned. In it, if someone has an interest, they can go through that book and they will know the procedure, how it has been done and how it's going to be happening, the entire process with the book. So because I have given there the detailed procedure, how to get the color from one plant. So in that way, I think that we can preserve the culture of our country. Okay, thank you, sir. So personally, I also went through the book, and it is interesting and fascinating at the same time to see all the details provided there, step by step. And I was just wondering, sir, were there any specific reasons that you decided to publish this book back in 2022 after two decades of working on it? Honestly, I started to think of publishing book after 2017 only, because in the year 2017, my mom, she got expired. So before 2017, she used to say that to publish a book or not to publish a book, to write down whatsoever she knows about the dyeing and whatsoever I know about the dyeing. But at that time, I didn't listen to her. So after 2017, when she expired, after that only I came to realize that the knowledge which she was having has all been gone away with her. So there's no other way to get back the knowledge as like she had. So in case if something happens to me, again, the knowledge which I'm having will go along with me. So because of that fear, then I published that book and the research paper I submitted to the University of Melbourne. That's really interesting to hear. I mean, to have a personal reason and also bring out knowledge out to the world. That's really interesting, sir. So to move on, we're already aware about the importance of traditional dyeing and the art of traditional dyeing and the role that it plays in our traditional culture, sir. So what do you have to say about the sustainability of traditional dyeing and some of the measures that you have adopted to make it sustainable? As I have mentioned earlier, that sustainability means, so I just wanted to keep this art alive for the longer duration so that our future generation can have a look on the art of dyeing, as well as they can feel proud that the elderly people, they have preserved our culture, and then till date it had been preserving. So from there they can still continue the preservation of the dyeing art culture. So example, today when I go to the Melbourne University, I feel pretty much proud because the forefather, my father, have preserved this dyeing culture till date, and I'm continuously doing it. So I feel proud to represent my country in Australia by giving classes on this topic. So likewise, I want our next generation to feel proud that our parents have preserved this dyeing art culture so that they can continue the preservation process. Yes, sir. So apart from the research paper and the books that, the record that you keep, I'm curious about the raw materials that you use, because you worked with over 300 plants. And are there any specific plants that you have also adopted to planting around the house so that you could use it in the future? Those plants, we have equally growth of plants. I cannot say that the plant which grows in Trashigang doesn't grow in Thimphu. It's not like that. It grows, but with different, bit slightly different in their leaves, colors and all. But among all, the indigo plant, which is grown only in Mongar Chaskar Pam. So now I'm trying to grow it over here in Thimphu. So I had been trying this for back for 10 years. So still, there is an improvement. There is a growth of the indigo plant here in Thimphu, but has to follow lots, many of procedure. The procedure itself takes lots of time to make that indigo plant to grow here in Thimphu. That's the plant I'm trying to grow here in Thimphu, and that's only the plant which doesn't grow everywhere in the country. It just grows in one particular area. So it sounds like it's going to be a lengthy process. Yes, yes, it is. So to carry on, can you tell us how we as an individual can play a part in traditional dyeing and support it? So from my point of view, I think that it's not that being a Bhutanese, we have to know that our culture, our traditional. It's not that the government is going to do, other people are they going to do. So if, example, since I know and I had been doing this dyeing, so if I try to preserve this art, dyeing art, for a longer duration, indirectly I'm trying to preserve our culture. So it depends upon the individual. So if the other people knows, a bit expert in other field, they can try to preserve that art so that our country's culture has been preserved by someone else. It's not necessary that particular department or a government has to do it. It depends upon the individual. So in line with that, traditional dyeing art, the art of traditional dyeing has given you opportunity, and indeed it is also a reward for taking interest and hard work all these years. So you have been already teaching to international students in one of the universities in Australia, and now we have also heard that you received an invitation from one of the universities in the UK. So can you tell us more about it? Yes, so that also I have to thank University of Melbourne for giving me this platform to share the ideas with the students, faculties and all. So after coming back from Australia, I received an invitation from UK. It's a social organization for summer school camp where they have invited me for 14 days dyeing course on it. So maybe they have seen it through the university website or a Facebook page, and maybe they liked the procedure, how I'm trying to preserve the culture as well as in terms of business and all. So maybe I don't think about in terms of business, but maybe they thought about if they do it for a business perspective, then it might have a good income, because organic these days, people tend to go for organic instead of synthetic and all. So maybe based on that thing, so they have invited me. Yes, so maybe here after 2-3 months, I might go to United Kingdom for the teaching. Yes, sir. So at this juncture, where most of the Bhutanese are opting to go out abroad for studies, and on the other hand, you have been invited from the universities abroad to teach to international students. So it must be a different experience going out there and talking about traditional dyeing and teaching them the art of traditional dyeing to international students. So can you share about your experience and any particular observations that you have made about international students or the interest in traditional dyeing? So out here in our country, maybe most of people, they doesn't know about the dyeing, but the students over there in Australia, they are pretty much interested in the dyeing, because maybe it's first time for some, and maybe it's some had been doing already from the beginning itself. So I don't know about it, but because of their interest and all, they just collect their leaves by their own, from their own garden, and get it to the university lab. So where we test it with different plants, with the different models and all. Yes, they have the interest and potential to keep this dyeing art as their hobby, as their interest and all. So we are aware that you have experimented with over 300 plants, and I believe that experiment with every different plant must have been different, the color you derive from each plant. But I'm just curious, was there any specific experiment that is really close to your heart, or the result of that experiment came out something out of your expectation? Is there something in particular that you would like to share, a specific experiment that is really close to your heart? The different plants have a different procedure of dyeing. Since 1995 till today, I had dealt with 300 plants, but amongst 300 plants, I found that indigo plant very interesting because it just grows in eastern Bhutan. It doesn't grow out here in the western or in southern. Previously, I heard about that indigo gives blue and green color, but I didn't knew about it. For that, we have to take a fermentation process, so which I have given everything in the book. If you go through the book, you will find out the details over there. So indigo was the only the plant which I found it very interesting, and it consumed lots of time to get blue and green color. So likewise, it's preserved in Mongar Chaskar Pam, why the people they preserve that plant is that, so once in a year when they perform a ritual, they have to take a bunch of indigo leaves as a main ingredient in the altar room. And for that, few people have preserved that thing, and I heard about it that it gives the blue and green. So later we have to take the fermentation process and all. So I took the fermentation process maybe 100, 200 times. Maybe I made a mistake in such a way that slight mistakes, if we make a slight mistake during the fermentation process, the entire color we get will be different thing. Instead of blue, we'll get brown, pink, purple and all. So that's the plant which I'm much interested on it, and then at present I'm concentrating much on this indigo and lac plant. That's very interesting, sir. Not just the traditional dyeing aspect, but it is interesting to hear how it also has religious significance. So to move on, you have been working hard for all these years with full dedication and interest, and also keeping record of it so that your legacy can be passed on to the future. So how do you plan on following your passion and continue contributing to the arena of traditional dyeing in the history of Bhutan? So as mentioned earlier, I'm not doing it for a business purpose or to make income out of what I am doing. I'm just trying to preserve our country's culture, which had been preserving, doing by our forefathers. So I want to pass down to my legacy as well as to those who wants to learn about it, because we have lots of plants, fruits, nuts, shell, and here in our country only. It's not that we have to get it from other places. We pay, buy. We just need to go to forest, collect it, do it by ourselves. So that's how what I'm trying to keep this thing alive. Thank you so much, sir. It also gives us a hope that in the future, more people might take up this interest and want to contribute to the preservation of traditional dyeing. I also understand that there might be some people, our audience, who might be interested in this, or some of the youths in the future might want to take up this field, or they might take it as a hobby. So, do you have any message for aspiring youths willing to take up traditional dyeing and to our audience as a whole? Thank you very much. So I would like to suggest that if particular people, a person or a guy, have an interest on this art of dyeing, so I would like to suggest keep continue doing the working on the hobby, and in case if you face any problem with the segregation of the yarns, the finding of plants and all, so do contact me. I'll be happily helping whatsoever I know it. Last, thank you so much, sir. It has been a pleasure to engage in this conversation, not only hear about traditional dyeing, but also the background story that, you know, ultimately shaped the person you are today and the reason why you wanted to continue this and take up this interest as a lifelong hobby. So I wish you all the best, and we hope to see more research papers in the future. We wrap ourselves in clothes woven with intricate patterns, but we often forget from where the dye comes. So today, it has been a pleasure to engage in this meaningful conversation and know more about traditional dyeing. Thank you and Tashi Delek. Have a look that our elderly people have preserved our cultural dyeing culture. The Royal University of Bhutan announces vacancy for one Pro Vice Chancellor, Department of Planning and Resources. Details on eligibility criteria, position and position level, and placement are provided on their website. Eligible candidates may submit your application along with the required documents to the Chief Human Resource Division via email moneygyaltsen.ovc@rub.edu.bt, latest by 18 November 2024 before 5 p.m. For more information, please log on to www.rub.edu.bt or call 02336525 during office hours. ན་བུ་གྲ་སྒྲིག་ཡོད་ག། ན་བུ་གྲ་སྒྲིག་ཡོད་ག། Yes, it's happening. Australian Education Day. 16th of November at Global Reach office from 12 p.m. to 5 p.m. The Dzongkhag administration in Pema Gatshel announces that the annual Pema Gatshel Tshechu will be held at Druk Mejur Dechen Dzong from November 10 to 12, 2024, corresponding to the 9th to 11th day of the ninth month in the Bhutanese calendar. Local government officials and relevant authorities are requested to take note and are cordially invited to attend this auspicious event. Homemade toys. Make and play. Black and white cards. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Newborn babies cannot see properly and they cannot differentiate colors. They can only see high contrast colors like black, white, and gray. That is why the black and white cards are beneficial in improving your child's vision. Materials required to make this toy: white paper, black marker pen or paint, sellotape, cardboard. On white paper, draw an object using black paint or marker pen. Make sure that the object is visible and prominent. To make the toy waterproof and safe, please use sellotape and smooth out the edges. If you place this toy in front of your child during tummy time, it will help develop your child's vision and will also encourage your child to keep their head up and straighten their necks. Make sure to clean the toys often and store them away in a designated area. You can even use a carton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. Homemade toys. Make and play. Bottle rattle. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Bottle rattle. Materials required to make this toy. Firstly, a bottle. You can use a water or a juice bottle. Sellotape. Then you need grains. You can use any, such as rice and lentils. First of all, let's decorate the bottle. Decorate the bottle using colorful sellotape. Ensure that you seal the bottle lid with sellotape. Remember, every small item is a choking hazard. Ensure that it is secure. Rattles work on the baby's fine motor skills by encouraging various types of grasping skills. They grasp and hold the baby's attention, improving their cognitive growth. Babies observe that as they move their hands, the rattle sounds and start understanding the concept of cause and effect. You can engage with your baby by singing with them and using the rattles as a music instrument to further bond with your little one. Make sure to clean the toys often and store them away in a designated area. You can even use a carton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. The Royal University of Bhutan announces vacancy for one Pro Vice Chancellor, Department of Planning and Resources. Details on eligibility criteria, position and position level, and placement are provided on their website. Eligible candidates may submit your application along with the required documents to the Chief Human Resource Division via email moneygyaltsen.ovc@rub.edu.bt, latest by 18 November 2024 before 5 p.m. For more information, please log on to www.rub.edu.bt or call 02336525 during office hours. ན་བུ་གྲ་སྒྲིག་ཡོད་ག། ན་བུ་གྲ་སྒྲིག་ཡོད་ག། Yes, it's happening. Australian Education Day. 16th of November at Global Reach office from 12 p.m. to 5 p.m. The Dzongkhag administration in Pema Gatshel announces that the annual Pema Gatshel Tshechu will be held at Druk Mejur Dechen Dzong from November 10 to 12, 2024, corresponding to the 9th to 11th day of the ninth month in the Bhutanese calendar. Local government officials and relevant authorities are requested to take note and are cordially invited to attend this auspicious event. Homemade toys. Make and play. Black and white cards. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Newborn babies cannot see properly and they cannot differentiate colors. They can only see high contrast colors like black, white, and gray. That is why the black and white cards are beneficial in improving your child's vision. Materials required to make this toy: white paper, black marker pen or paint, sellotape, cardboard. On white paper, draw an object using black paint or marker pen. Make sure that the object is visible and prominent. To make the toy waterproof and safe, please use sellotape and smooth out the edges. If you place this toy in front of your child during tummy time, it will help develop your child's vision and will also encourage your child to keep their head up and straighten their necks. Make sure to clean the toys often and store them away in a designated area. You can even use a carton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. Homemade toys. Make and play. Bottle rattle. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Bottle rattle. Materials required to make this toy. Firstly, a bottle. You can use a water or a juice bottle. Sellotape. Then you need grains. You can use any, such as rice and lentils. First of all, let's decorate the bottle. Decorate the bottle using colorful sellotape. Ensure that you seal the bottle lid with sellotape. Remember, every small item is a choking hazard. Ensure that it is secure. Rattles work on the baby's fine motor skills by encouraging various types of grasping skills. They grasp and hold the baby's attention, improving their cognitive growth. Babies observe that as they move their hands, the rattle sounds and start understanding the concept of cause and effect. You can engage with your baby by singing with them and using the rattles as a music instrument to further bond with your little one. Make sure to clean the toys often and store them away in a designated area. You can even use a carton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan.